ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་ཅི་ཁ་ཙ་ནང་ཐེམ་ཐད་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། འཛམ་གླིང་ནང་འཕྲུལ་རིག་གོང་འཕེལ་འགྱུར་ལྡོག་ཡོད་མི་དང་བསྟུན་ཏེ་སློབ་གྲྭ་དང་ཡིག་ཚང་དེ་ལས་དགེ་འདུན་སློབ་གྲྭ་ཚུ་ནང་ལས་ཕར་ཡང་དར་ཁྱབ་འགྱུར་ལྡོག་ཡོདཔ་ཨིན་མས། ཨིན་རུང་མི་ག་ར་ལུ་ད་དུང་འཕྲུལ་རིག་གི་ཤེས་ཡོན་མེདཔ་ལས་ཏེ་རིག་རྩལ་འདི་དར་ཁྱབ་བཏང་ནི་ནང་བརྩོན་ཤུགས་བསྐྱེད་པའི་བསྒང་ར་འདུག། ཏེ་དགེ་སློབ་ཚུ་ལུ་ཡང་ད་དུང་འཕྲུལ་རིག་གི་ཤེས་ཡོན་སྤེལ་ནིའི་དོན་ལས་འཕྲལ་ཁམས་ཅིག་ཁར་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་ཐིམ་ཕུག་ལུ་སྦེ་ཏེ་ཌི་ཇི་ཊལ་མོངཀ་ཨེ་ར་ཟེར་མི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ཉིནམ་གཉིས་ཀྱི་བརྡ་དོན་འཕྲུལ་རིག་གི་སྦྱོང་བརྡར་ལས་རིམ་འདི་ནང་གཞུང་གྲྭ་ཚང་ནང་ལས་དགེ་སློབ་40་དེ་ཅིག་གིས་གྲལ་ཁར་གཏོགས་ཡོདཔ་ད་སྦྱོང་བརྡར་འདི་ཡང་DHI ཨི་ནོ་ཊེཀ་ནང་ལས་མི་ངོམ་བཞི་གིས་བྱིན་ནུག། སྦྱོང་བརྡར་ལས་རིམ་འདི་ཡང་འབྲུག་གི་ནང་པའི་ཆོས་ཀྱི་བསྟན་སྲུང་ཉམས་གསོ་ལྟེ་བའི་བཀོད་ཁྱབ་མདོ་ཆེན་སྐལ་བཟང་ཆོས་སྒྲོན་བཀྲ་ཤིས་ཀྱིས་འགོ་འདྲེན་འཐབ་ཡོདཔ་ད་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་ལུ་ཀྲིཔ་ཊོ་ཀ་རེན་སི་དང་བོལོཀ་ཅེན་དེ་ལས་བཅོས་མའི་རིག་པ་དང་མི་སྡེའི་བརྡ་བརྒྱུད་ཚུ་གི་སྐོར་ལས་གཞི་རྟེན་གྱི་སྦྱོང་བརྡར་ཚུ་བྱིན་ནུག། ད་ནངས་པ་གི་ད་འཕྲུལ་རིག་གསརཔ་ཏེ་ཀྲིཔ་ཊོ་ཀ་རེན་སི་ཨིན་པས། བོལོཀ་ཅེན་ཨིན་པས། ཨེ་ཨའི་ཨིན་པས། དེ་བཟུམ་སྦེ་ང་བཅས་ར་མི་སྡེའི་བརྡ་བརྒྱུད་ཨིན་པས། ཏེ་ཨ་ནི་ཚུ་གི་ཁ་ཐུག་ལས་གནམ་མེད་ས་མེད་དུས་དང་དུས་སུ་འགྱུར་བ་དང་འཁྲིལ་ཏེ་གི་སྦེ་ཁྱབ་སྤེལ་འགྱོ་ཡི་ནང་ལས་ཏེ་ང་བཅས་ར་གྲྭ་ཚང་ནང་ལས་ཏེ་མ་འོངས་པ་ནང་ལུ་ད་ཨ་ནི་བཟུམ་གྱི་ཏེ་ལས་རིམ་འདི་ཚུ་འགོ་འདྲེན་འཐབ་དགོཔ་ཡོདཔ་ལས་བརྟེན་ཏེ་གི་སྦེ་ཉིནམ་གཉིས་ནང་ལུ་ང་བཅས་ཀྱིས་ཨ་ནི་ད་སྦྱོང་བརྡར་འབད་ཐངས་ཀྱི་ཐབས་ལམ་བཟུམ་ཅིག་ཏེ་ག་ཅི་ག་ཅི་ལྷབ་དགོཔ་འདུག་ག་ཨ་ནི་ཚུ་ག་ར་ཏེ་ང་བཅས་ནཱ་ཉིནམ་གཉིས་ཀྱི་སྦྱོང་བརྡར་ནང་ལྷབ་ཅི་ཟེར་ཞུ་ནི་ཨིན་ལགས། ཏེ་ད་དུས་ཀྱི་འགྱུར་བ་དང་འཁྲིལ་ཏེ་གི་སྦེ་ང་བཅས་གོམ་པ་མདུན་དུ་སྤོ་ནི་འདི་གནམ་མེད་ས་མེད་ཁག་ཆེ་དྲགས་སྦེ་ཚོར་ཡི་ལགས། ཏེ་ཨ་ནི་འབདཝ་ད་གཙོ་བོ་ད་རེས་ལས་འགུལ་འདི་ང་བཅས་གྲྭ་ཚང་མངའ་འོག་ལུ་ཡོད་པའི་ལྷ་ཁང་དགོན་སྡེ་ནང་ལུ་ཕར་ཡོད་མི་གི་ཏེ་ཅ་ཆས་འདི་ཚུ་ག་ར་པར་བཏབ་ནི་གི་ལས་རིམ་ཨིན་པས་ལགས། ད་རེས་ནངས་པ་གི་དུས་ཐོག་ལུ་ཌི་ཇི་ཊ་ལའིཛ་འབད་ནི་གི་ལས་རིམ་ཨིན། ཏེ་ཨ་ནཱ་ལུ་ད་ཀེམ་ར་ཊེ་ནིང་ལས་འགོ་བཟུང་ད་རེས་ཀྱི་ནཱ་གི་བཟུམ་ཅིག་འབད་བ་ཅིན་ཨིན་ཊར་ནེཊ་ཟེར་མི་འདི་ག་ཅི་ཨིན་ན། ཀྲིཔ་ཊོ་ཀ་རེན་སི་ལས་འགོ་བཟུང་དེ་ལས་བོལོཀ་ཅེན་དེ་ལས་སོ་ཤལ་མི་ཌི་ཡ་ལག་ལེན་འཐབ་དགོཔ་འདུག་པ་ལགས། ང་འདི་མི་སྡེ་བརྡ་བརྒྱུད་འདི་ཚུ། ཏེ་སྦྱོང་བརྡར་ལས་རིམ་གྱི་སྐབས་ལུ་གྲལ་ཁར་གཏོགས་མི་ཚུ་ལུ་གློག་རིག་ནང་ཡི་གུ་འབྲི་ནི་དང་ཡོངས་འབྲེལ་ནང་ལས་ནང་པའི་ཤེས་ཡོན་ཚུ་གི་སྐོར་ལས་དེ་བཟུམ་སྦེ་ད་རེས་ནང་པའི་འཕྲུལ་རིག་གི་ཐོག་ལས་ཉམས་སྲུང་འབད་ནི་ཚུ་གི་སྐོར་ལས་གསལ་ཞུ་འབད་ནུག། ཨིན་རུང་ཁོང་གྲལ་ཁར་གཏོགས་མི་ཚུ་གིས་འཕྲུལ་རིག་གི་གཞི་རྟེན་མཁོ་ཆས་དང་ལམ་སྲོལ་གྱི་གནས་སྟངས་དང་ཉེན་སྲུང་ཚུ་གི་ཐད་ཁར་སྟབས་མ་བདེཝ་དུམ་གྲ་རེ་ཡོདཔ་སྦེ་བཤད་ཅི། ད་ང་བཅས་ཀྱི་DHI ཨི་ནོ་ཊེཀ་ནང་ལུ་འབད་བ་ཅིན་ཏེ་ད་རེས་ནངས་པ་ཡར་རྒྱས་འགྱོ་ཡོད་པའི་གི་འཕྲུལ་ཆས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་དེ་ལས་བོལོཀ་ཅེན་Internet of Things འདི་ཚུ་ལག་ལེན་འཐབ་ཞིནམ་ལས་འབྲུག་རྒྱལ་ཁབ་ནང་ལུ་ག་དེ་སྦེ་ཕན་ཐོགས་ཚུགས་ག་གི་སྐོར་ལས་ཞིབ་འཚོལ་འདི་ཚུ་འབདཝ་ཨིན། ཏེ་ཨ་ནི་འབདཝ་ད་གཅིག་ཁར་ལུ་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ལུ་ཨི་ནོ་ཝེ་ཤཱན་ཨི་ཀོ་སིསི་ཊེམ་འདི་གནམ་མེད་ས་མེད་སྒྲིང་སྒྲི་སྦེ་བཟོ་ནི་ལུ་ཡང་གཙོ་བོ་བཏོནམ་ཨིན་ཟེར་ཞུ་ནི་ཨིན། ཏེ་ད་ལས་ཕར་ཡང་བརྡ་དོན་འཕྲུལ་རིག་གི་ཤེས་ཚད་ཡར་དྲག་གཏང་ནི་གི་དོན་ལུ་གཞུང་གྲྭ་ཚང་དང་འབྲུག་མི་སེར་རྒྱུ་ནོར་གཞི་བཟུང་གི་མཉམ་འབྲེལ་གྱི་ལས་རིམ་ཚུ་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་དབྱངས་མཚོ་རྒྱལ་གྱི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་བསམ་ཚུལ་ལུ་དུས་ཅི་ལོ་འགོ་འཛུགས་ཁམས་ཅིག་ཁར་མི་སྡེའི་ཞབས་ཏོག་ལྟེ་བ་ཅིག་སྒོ་འབྱེད་འབད་ནུག། ཏེ་མ་གཞི་ལྟེ་བ་འདི་གི་ནང་གི་རྩུབ་སྤྱོད་དང་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་བྱུང་མི་ཚུ་ལུ་རྒྱབ་སྐྱོར་འབད་དོ་ཡོདཔ་ཨིན་རུང་ཏེ་མི་ཚུ་ལུ་རྒྱབ་སྐྱོར་ཚུ་འབད་ནི་ནང་ལུ་སྟབས་མ་བདེཝ་ཐོན་ཏེ་འདུག། དེ་ཡང་ལྟེ་བ་འདི་གིས་ཧེ་མའི་ཟླཝ་བཞི་ནང་ལུ་ཏེ་མི་ངོམ་16་ལུ་རྒྱབ་སྐྱོར་འབད་ནུག། མི་སྡེ་ལྟེ་བ་གསརཔ་དེ་ཡང་བསམ་རྩེ་སྨན་ཁང་གི་རྒྱབ་ཁར་ཡོདཔ་ད་ལྟེ་བ་དེ་ནང་ཡོད་པའི་གློ་བུར་གྱི་སྡོད་ཁྱིམ། ལགས་སོ། དགོངསམ་མ་ཁྲེལ། ད་དུམ་གྲ་ཅིག་འཕྲུལ་ཆས་ཀྱི་སྟབས་མ་བདེཝ་འདི་ཐོན་སྦེ་སྦེ་ཏེ་ད་ལྟོ་གནས་ཚུལ་འདི་གི་ཏེ་འདི་ནང་ལུ་ཁ་གསལ་འདི་ཚུ་ཕུལ་མ་ཚུགས་ལགས། ཏེ་འཕྲོ་མཐུད་དེ་སྦེ་གཞན་མི་གནས་ཚུལ་འདི་ཚུ་ཕུལ་གེ། པདྨ་དགའ་ཚལ་ཆེན་མོ་རྒེད་འོག་ལྟེ་བའི་གི་ལམ་འདི་རྩི་ནག་བཏང་ཚར་བའི་སྒང་ལས་ཏེ་རྫོང་ཁག་དེ་ནང་གི་རྒེད་འོག་ལྟེ་བའི་གི་ལམ་ག་ར་རྩི་ནག་བཏང་ཚར་ནི་ཨིན་མས། ཏེ་མི་ཚུ་གིས་སླབ་མི་ནང་ལུ་རྒེད་འོག་ལྟེ་བའི་གི་ལམ་རྩི་ནག་བཏང་མི་འདི་གིས་གསོ་བའི་མཐུན་རྐྱེན་དང་ཚོང་འབྲེལ་འཐབ་ནི་ནང་ལུ་ཏེ་ཕན་སྦོམ་སྦེ་ར་ཐོགས་ཚུགས་ནི་མས་ཟེར་བཤད་ཅི། ཏེ་ཀི་ལོ་མི་ཊར་26་འབད་མི་ཆེན་མོ་རྒེད་འོག་ལྟེ་བའི་གི་ལམ་རྩི་ནག་བཏང་ནི་འདི་སྤྱི་ལོ་2021་ལུ་འགོ་བཙུགས་ཏེ་ཡོདཔ་ཨིན་རུང་ཏེ་ཁག་འབགཔ་འདི་གིས་ལཱ་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་མི་ལུ་བརྟེན་ཏེ་སྦེ་ཏེ་ལམ་རྩི་ནག་བཏང་ནི་འདི་ཞག་དུས་ཁར་མཇུག་བསྡུ་མ་ཚུགསཔ་ཨིན་མས། ཀ་ཛག་སི་ཐན་ལུ་འགོ་འདྲེན་འཐབ་པའི་བསྒང་ལྷོད་མི་སྐྱེས་ལོ་22་མན་ཆད་ཀྱི་ཨེ་ཤི་ཡ་མཛོ་ཁྱི་འགྲན་བསྡུར་གྱི་ཀོ་ཊར་ཕའི་ནཱལ་ནང་ལུ་ཏེ་ད་རེས་འབྲུག་པའི་མཛོ་ཁྱི་བྱིན་མི་མིག་དམར་རྡོ་རྗེ་འདི་ཀ་ཛག་སི་ཐན་གྱི་ཏེ་ལུས་རྩལ་པ་ཡེ་མར་ཀ་རབ་ལས་ཕམ་སོཔ་ཨིན་མས། ཏེ་ཁོང་ལུས་རྩལ་པ་གཉིས་ཀྱི་བར་ན་ལུ་སྐོར་ཐེངས་གསུམ་ཆ་ར་དོ་འགྲན་འབད་བའི་ཤུལ་ལུ་མཐའ་མཇུག་ཁར་འགོ་དཔོན་ཚུ་གིས་ཏེ་ཀ་ཛག་སི་ཐན་གྱི་ལུས་རྩལ་པ་འདི་རྒྱལ་ཁ་ཐོབ་སྦེ་གསལ་བསྒྲགས་འབད་ཡི། ཏེ་མིག་དམར་གྱི་གཟུགས་ཀྱི་ལྗིད་ཚད་ཀེ་ཇི་48་ཀྱི་དབྱེ་ཁག་ནང་ལུ་དོ་འགྲན་འབད་ནུག། ཏེ་མཛོ་ཁྱི་འགྲན་བསྡུར་དེ་ནང་ལུ་འབྲུག་པའི་མཛོ་ཁྱིཔ་གསུམ་གྱི་གྲས་ལས་དོ་འགྲན་འབད་མི་སྐྱེས་ལོ་19་ལང་མི་ཀུན་ལེགས་ཕུན་ཚོགས་ཀྱིས་རྐྱངམ་གཅིག་ལུས་ཏེ་ཡོདཔ་ད་ཏེ་ཁོ་གིས་ཕྲང་ཕྲང་ས་ར་སྐོར་ཐེངས་གཉིས་པ་ཀོ་ཊར་ཕའི་ནཱལ་ནང་ལུ་གོ་སྐབས་ཐོབ་ཡོདཔ་ཨིན་མས། ཏེ་ཁོ་གིས་གཟའ་པ་སངས་ཀྱི་ཚེ་གཟུགས་ཀྱི་ལྗིད་ཚད་ཀེ་ཇི་51་གི་དབྱེ་ཁག་ནང་ལུ་དོ་འགྲན་འབད་ནི་སྦེ་ཡོདཔ་ད་ཏེ་ཁོ་གི་དབྱེ་ཁག་ནང་ལུ་དོ་འགྲན་འབད་མི་ལུས་རྩལ་པ་13་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་རྒྱལ་ཁབ་25་གི་ནང་ལས་ཏེ་མཛོ་ཁྱི་བྱིན་མི་ལུས་རྩལ་པ་ཨམ་སྲུ་130་དང་ཏེ་ཕོ་སྐྱེས་267་གྱིས་གྲལ་ཁར་གཏོགས་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་23་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་ལྷ་གསོལ་གསོལ་ནི་དང་ཆས་གོས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་དང་ཏེ་ཨ་ལུ་ཟ་སྐལ་ཕྱེད་ཀ་བཏོན་ནི་རྩིས་རྟེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་24་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆས་གོས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་གོང་མའི་ཞབས་ས་བཅར་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ཏེ་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་དེ་དང་གཅིག་ཁར་ས་གནས་ཐེམ་ཐ་ཁ་ལས་ཕར་གནས་ཚུལ་གཟིགས་བཞུགས་མི་ཡོངས་ལུ་ཏེ་ད་རེས་ང་བཅས་ཀྱི་འཕྲུལ་ཆས་ཀྱི་སྟབས་མ་བདེཝ་དུམ་གྲ་ཅིག་ཐོན་སྦེ་སྦེ་ད་གནས་ཚུལ་གྱི་ཏེ་གཙོ་དོན་འདི་ཚུ་མ་གཏོགས་ཏེ་དེ་ནང་གི་ཁ་གསལ་འདི་ཚུ་ད་ལྟོ་ཕུལ་མ་ཚུགས། ཏེ་ག་ར་གིས་ཐུགས་ཀྱིས་འཛོལ་བ་བཞེས་གནང་ལགས། ཏེ་ཁ་གསལ་འདི་ཚུ་ད་མ་ཆུ་ཚོད་7་དང་8་ཀྱི་གནས་ཚུལ་ནང་ལུ་གཟིགས་ཚུགས་ཟེར་ཞུ་གེ། བཀའ་དྲིན་ཆེ། ལུ་གཞི་བཙུགས་འབདཝ་བཞིན་དུ་ད་ཚུན་གྱི་བར་ན་འབད་རུང་སྨན་ཁབ་འདི་ནད་གཞི་ཚུ་བཀག་ཐབས་ལུ་མེད་ཐབས་མེདཔ་ཅིག་ཨིནམ་ད་འབྲེལ་ཡོད་ཕམ་དང་ཨ་ལོ་གཅེས་སྐྱོང་པ་ཚུ་གིས་སྨན་ཁབ་ཚུ་གི་སྐོར་ལས་གོ་བརྡ་སྤེལ་ཏེ་རང་སོའི་ཨ་ལོ་ཚུའི་འཕྲོད་བསྟེན་ལུ་བརྩོན་ཤུགས་བསྐྱེད་དགོཔ་ཨིན་མས། རང་སོའི་ཨ་ལོ་ཚུ་དུས་ཚོད་དང་བསྟུན་སྨན་ཁབ་ཚུ་བཙུགས་ཏེ་གཟུགས་ཁམས་སྒྲིང་སྒྲི་སྦེ་བཞག་ནི་འདི་ག་ར་གི་འགན་ཁུར་ཅིག་ཨིན་མས། དེ་འབདཝ་ལས་སྨན་ཁབ་ཚུ་ཚུལ་མཐུན་སྦེ་བཙུགས་ཞིནམ་ལས་ནད་གཞི་ཚུ་རྩ་མེད་བཏང་སྟེ་འགྲོ་ཡུལ་དེ་ནང་ལུ་དགའ་སྐྱིད་སྤྲོ་གསུམ་གྱི་ངང་ལས་སྡོད་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ། ལགས་སོ། དེ་ཚུ་གཅིག་ཁར་ལས་ང་བཅས་རྫོང་ཁག་ཚོགས་འདུ་གི་ཁྲི་འཛིན་ཚུ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལས་རིམ་འདི་ས་གནས་གཞུང་གི་གནས་ཚད་ཁར་ལུ་སྟབས་བདེཝ་མ་བདེཝ་ག་ཅི་ཐོན་དོ་ག། སྟབས་མ་བདེཝ་འདི་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་འབྲེལ་བ་ཡོད་པའི་དབང་འཛིན་འབྲེལ་བ་ཡོད་པའི་གི་གཙུག་སྡེ་དེ་བཟུམ་སྦེ་བཙག་འཐུ་ལས་གྲུབ་པའི་གཞུང་འདི་ཚུ་དང་གཅིག་ཁར་མཉམ་འབྲེལ་དང་གྲོས་བསྟུན་འདི་ཚུ་ག་ཅི་འབད་དེ་གི་སྦེ་དེ་ཚུ་སྟབས་མ་བདེཝ་ཚུ་སེལ་ནི་གི་འོས་འབབ་དང་གོ་སྐབས་ཚུ་ལེན་དོ་ག་གུ་གཞི་བཟུང་སྦེ་ཞུ་ནི་དྲི་ལན་གྱི་ལས་རིམ་ཅིག་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་རིས་བཟུམ་ཅིག་འབད་བ་ཅིན་ང་ར་གི་སྐུ་མགྲོན་འདི་དབང་འདུས་ཕོ་བྲང་རྫོང་ཁག་ཚོགས་འདུ་གི་ཁྲི་འཛིན་ཀུན་བཟང་འཕྲིན་ལས་ནཱ་བཞུགས་ཏེ་གི་སྦེ་ཡོད་ཟེར། ང་ར་གིས་ཞུ་བ་ཕུལ་བཞིན་དུ་ནཱ་གི་དོན་རྐང་བཙུགས་སྦེ་དབང་འདུས་ལས་ནཱ་གསན་གཟིགས་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ས་གནས་གཞུང་གི་གནས་ཚད་ཁར་ལུ་སྟབས་བདེཝ་མ་བདེཝ་འདི་ཚུ་སེལ་དགོ་ནི་གཅིག་འདི་འཐུས་མི་ཚུ་གི་འགན་ཁུར་འབག་ཐངས་ལྕོགས་གྲུབ་འཇོན་ཐང་འདི་ཚུ་ལུ་རག་ལས་ནི་ཨིན་པས་ཟེར། ཨ་ནི་འབདཝ་ད་ང་ར་གི་དྲི་བ་འདི་ས་གནས་གཞུང་གི་འགན་ཁུར་དང་ས་གནས་གཞུང་གི་གནས་ཚད་ཁར་ལུ་ཕྱག་ཞུ་མི་མི་སྡེ་གི་འགོ་ཁྲིདཔ་འཐུས་མི་འདི་ཚུ་གི་ལྕོགས་གྲུབ་ནི་རྟགས་མཐུན་ཏོག་ཏོ་ཅིག་ཡོདཔ་སྦེ་ག་དེ་སྦེ་གཟིགས་ཅི་ག་ཟེར། ལགས། དང་པ་ར་ང་བཅས་ར་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ད་ང་བཅས་ར་གི་ཏེ་ས་གནས་གཞུང་གི་ཏེ་གནས་སྟངས་ཀྱི་སྐོར་ལས་ཏེ་དེ་བཟུམ་མའི་གི་ལས་རིམ་ཅིག་འགོ་འདྲེན་འཐབ་སྦེ་སྦེ་ཏེ་ང་ར་ཡང་དེ་ནང་བཅའ་མར་གཏོགས་ཚུགས་སྦེ་སྦེ་ཏེ་ང་ར་གི་ཏེ་ཧ་གོ་མི་གི་བསམ་འཆར་ཅིག་ཏེ་ནཱ་ཞུ་ནི་གི་གོ་སྐབས་ཐོབ་མི་འདི་ལུ་ཏེ་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ལགས། གཉིས་པའི་གི་ཐད་ཁར་ད་ང་བཅས་ར་ཏེ་རྒྱང་མཐོང་གཟིགས་ཏེ་གི་སྦེ་བཞུགས་མི་ཏེ་འབྲུག་མི་ཏེ་ཆེ་འབྲིང་ཆུང་གསུམ་ཏེ་ག་ར་ལུ་ཏེ་དང་པ་ར་སྐུ་གཟུགས་བཟང་པོ་ཞུ་གེ་ལགས། གཅིག་ད་ནཱ་གི་གསུང་མི་གི་དྲི་བ་གི་ལན་འདི་སྤྱིར་བཏང་གི་ད་ང་བཅས་ར་གི་ས་གནས་གཞུང་གི་གནས་ཚད་ནང་ལུ་ཏེ་ས་གནས་གཞུང་གི་ཏེ་འཐུས་མི་གི་ཏེ་ལྕོགས་གྲུབ་ཀྱི་གནས་སྟངས་འདི་དང་ཏེ་ད་ལྟོ་གི་ང་བཅས་ར་གཉིས་ཏེ་ག་དེ་སྦེ་ཏེ་མགུ་མཐུད་པས་ག་ཟེར། ད་གཅིག་ས་གནས་གཞུང་གི་ས་གོ་ནང་ལུ་ཏེ་ང་བཅས་ཀྱི་ལཱ་གི་ཏེ་གནས་སྟངས་མ་འདྲཝ་ལེ་ཤ་ཡོད་པའི་གི་ནང་ལས་ཏེ་སྤྱིར་བཏང་ག་ར་ང་བཅས་ཀྱི་འཐུས་མི་གི་ལྕོགས་གྲུབ་ཀྱི་གནས་སྟངས་གུ་གཞི་བཞག་སྦེ་སྦེ་ཏེ་ད་ད་རེས་ནངས་པ་གི་གནས་སྟངས་གུ་གཞི་བཞག་འགྱོ་ཅི་འབད་བ་ཅིན་ཏེ་དེ་ཚུ་དུམ་གྲ་ཏེ་ང་བཅས་ར་གི་ཁ་ཐུག་ལས་ཏེ་ལེགས་བཅོས་འབད་དགོཔ་དང་ཏེ་དེ་ལས་འགྱུར་བ་འབག་དགོ་པའི་གི་ཏེ་གནས་སྟངས་ཏེ་ང་རའི་ཁ་ཐུག་ལས་དུམ་གྲ་རེ་མཇལཝ་མས་ཟེར་ལགས། དཔེ་སྦེ་ཞུ་འགྱོ་ཅི་འབད་བ་ཅིན་ཧེ་མ་ང་བཅས་ར་གི་གནམ་ལོ་2011གི་ཧེ་མ་ལུ་ཏེ་ས་གནས་གཞུང་ཟེར་མི་འདི་མི་ག་ཟེར་བ་ཅིན་འདུག། ཨིནམ་ད་ལུ་འགན་ཁུར་དང་འགན་འཁྲི་ཏེ་གནས་སྟངས་འདི་ཏེ་སོ་སོ་སྦེ་ར་འདུག་ཟེར་ལགས། ཏེ་2011ལས་འགོ་བཟུང་སྟེ་གི་སྦེ་ང་བཅས་ར་གི་ས་གནས་གཞུང་ཏེ་ད་ལྟོ་2024ཚུན་ཚོད་ཀྱི་ནང་འཁོད་ནང་འབདཝ་ད་ལུ་ཏེ་ས་གནས་གཞུང་ཐེངས་གསུམ་པ་འགྱོཝ་ད་འབདཝ་ད་ལུ་ལཱ་འབད་ཐངས་ཀྱི་འགན་ཁུར་འབག་ཐངས་ཀྱི་གནས་སྟངས་ར་སོ་སོ་སྦེ་ཡོད་ཟེར། ཏེ་གཅིག་ག་ཅི་ཡོད་ཟེར་བ་ཅིན་ཏེ་དང་པ་ཅིག་ང་བཅས་ར་གི་ཏེ་གཞུང་གི་རྒྱལ་ཁབ་ཀྱི་གོང་འཕེལ་གྱི་ལས་སྣ་ཏེ་ས་གནས་ཁར་ལུ་འབད་དགོ་པའི་གི་ཏེ་རིགས་ཏེ་དེ་ཚུ་ཁྱབ་ཆེ་ཏོག་ཏོ་སྦེ་མ་དངུལ་དེ་ཚུ་གནང་སྦེ་སྦེ་ཏེ་དེ་ཚུ་གི་ཐད་ཁར་ལུ་ཏེ་སྤྱིར་བཏང་གི་ཧེ་མ་གི་དང་ཕྱདཔ་ད་ལུ་ཏེ་ད་ལྟོ་གི་དེ་ཚུ་ཏེ་ཨ་ཙི་མ་འདྲཝ་ཅིག་སྦེ་འབད་དགོ། གཉིས་པའི་གི་ཐད་ཁར་ད་ང་བཅས་ར་གི་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ད་གཙུག་སྡེ་ཏེ་ལས་ཁུངས་ཏེ་ལས་སྡེ་དེ་ཚུ་མེན་མ་གཞི་ཏེ་ཡོད་རིགས་ཡོད་ཚད་ཅིག་སྦེ་གི་ཏེ་འགྱོ་ས་འདི་ཏེ་འགོ་འདི་ཏེ་དང་པ་ར་ང་བཅས་ར་གི་ཏེ་ས་གནས་གཞུང་གི་ཡིག་ཚང་ནང་ལས་སྦེ་ཏེ་འགོ་བཙུགས་ཏེ་གི་སྦེ་འགྱོ་དགོཔ་འབདཝ་ད་ལུ་ཏེ་གཉིས་པ་འདི་ཏེ་འདུག་ཟེར། ད་མཇུག་འདི་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་ཁྲིམས་དང་ལམ་ལུགས་སྲིད་བྱུས་ག་ཅི་བརྩམས་ཏེ་འབད་དེ་འབད་རུང་ར་ཏེ་དེ་ཚུ་གི་ཐད་ཁར་ལྷོད་དེ་འབདཝ་ད་ལུ་ཏེ་ས་གནས་ཁར་གྱི་ད་ང་བཅས་ར་གི་མི་སྡེ་གི་ཏེ་འགོ་ཁྲིདཔ་ཟེར་སླབ་སྟེ་འབད་དེ་འབད་རུང་འདྲ། ཏེ་ས་གནས་གཞུང་གི་འཐུས་མི་ཟེར་སླབ་སྟེ་འབད་དེ་འབད་རུང་འདྲ། ཏེ་དེ་ཚུ་གི་ལྕོགས་གྲུབ་ཡར་འཕར་གྱི་དོན་ལུ་འབད་དེ་འབད་རུང་འདྲ། དེ་ལས་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་ཨིན་ཏེ་འབད་དེ་འབད་རུང་ཏེ་དེ་ཚུ་དང་གཅིག་ཁར་ལུ་གྲོས་བསྟུན་འབད་དེ་གི་འབད་ཞིནམ་ལས་ཏེ་འབད་དགོ་པས། ཏེ་གནད་དོན་གལ་ཆེན་ཁག་ཆེ་ཏོག་ཏོ་ཨ་ནི་གསུམ་གུ་གཞི་བཞགཔ་ད་ལུ་སྤྱིར་བཏང་གི་ས་གནས་གཞུང་གི་ཏེ་ལྕོགས་གྲུབ་ཀྱི་གནས་སྟངས་དང་དབྱེ་བ་ནང་ལུ་ཏེ་འབྲེལ་བ་འདི་ཏེ་ཁྱད་པར་འདི་ཨ་ནི་སྦེ་ཚོརཝ་ཨིན་པས་ཟེར་ང་རའི་ཁ་ཐུག་ལས་ལགས། ལགས་ལགས། གཅིག་ནཱ་གིས་གཉིས་སྦེ་གཞི་བཞག་སྟེ་གི་སྦེ་གསུངམ་ཨིན་པས། གཅིག་འདི་སྤྱི་ལོ་2011གི་ཧེ་མ་འབད་བ་ཅིན་ས་གནས་གཞུང་གི་འགན་ཁུར་འབག་ཐངས་དང་2011ལས་འགོ་བཙུགས་ད་རེས་2023ས་གནས་གཞུང་ཐེངས་གསུམ་པའི་གི་སྐབས་ལུ་འབདཝ་ད་དུས་ཚོད་ཀྱི་རིམ་པ་དང་འཁྲིལ་འགན་ཁུར་འབག་ཐངས་ཡང་འགྱུར་འགྱོ་བའི་གི་ལོ་རྒྱུས་སྦེ་གསུངས་ཏེ་ལགས། ཨ་ནི་གུ་གཞི་བཞག་སྟེ་གི་སྦེ་ཞུ་དགོ་པས་ཟེར། 2011ལས་ས་གནས་གཞུང་འགོ་བཙུགས་འབདཝ་ད་ལུ་2009གི་ས་གནས་གཞུང་གི་བཅའ་ཁྲིམས་གུ་གཞི་བཞག་སྟེ་སྦེ་འགོ་བཙུགསཔ་ཨིན་པས། 2014ནང་ལུ་དེ་གི་འཕྲི་སྣོན་ཅིག་འབད་སྦེ། ད་རེས་དེ་སྒང་གི་བཅའ་ཁྲིམས་འཕྲི་སྣོན་འབད་མི་དང་བཅའ་ཁྲིམས་གསར་བཞེངས་གནང་མི་གཉིས་ལག་ལེན་ལེགས་ཤོམ་སྦེ་འཐབ་མ་ཚུགསཔ་ལས་ར་ད་རུང་འཆར་གཞི་12པའི་ནང་ལུ་འཆར་གཞི་13པ་ད་རེས་ལོ་ལྔ་འཆར་གཞི་13པའི་ནང་ལུ་ས་གནས་གཞུང་གི་བཅའ་ཁྲིམས་འདི་འཕྲི་སྣོན་འབད་ནི་གི་གདོང་ཁ་གུ་ཨིན་པས་ཟེར། ཨ་ནི་འབདཝ་ད་ད་རེས་བཅའ་ཁྲིམས་འདི་འཕྲི་སྣོན་འབདཝ་འདྲཝ་ཅིག་འབད་བ་ཅིན་ས་གནས་གཞུང་གི་གནས་སྟངས་ནང་ལུ་དེ་ལས་བརྟེན་ཏེ་གི་སྦེ་འགྱུར་བ་ཅིག་ག་ཅི་འོང་དགོ་པའི་གི་རེ་བ་རེ་ཆེ་ཅིག་བསྐྱེདཔ་མས་ག་ཟེར། ལགས། ཏེ་ཨ་ནི་གི་དྲི་བ་འདི་གནམ་མེད་ས་མེད་ང་བཅས་ར་ཁག་ཆེ་ཏོག་ཏོ་ཨིན་པས་ཟེར་ལགས། ད་ལྟོ་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གི་སྦེ་ ཏེ་ད་འགན་ཁུར་དང་རང་དབང་ཏེ་འགན་འཁྲི་འདི་ཚུ་གནང་སྟེ་གི་སྦེ་ཡོད་ག་ཟེར་བ་ཅིན་ཏེ་དེ་ཚུ་གི་ནང་ལུ་དུམ་གྲ་གཞུང་ལྟེ་བ་དང་ཏེ་ས་གནས་གཞུང་གི་བར་ན་ལུ་ཏེ་དུམ་གྲ་ས་སྟོང་ལུས་དོ་བཟུམ་སྦེ་ང་རའི་གི་ཁ་ཐུག་ལས་ཏེ་དེ་སྦེ་མཇལཝ་ཨིན་པས་ཟེར། ད་ང་བཅས་རའི་གི་ས་གནས་གཞུང་གི་བཅའ་ཁྲིམས་ཀྱི་ཏེ་གོ་དོན་དང་འཁྲིལ་འཁྲིལ་བའི་གི་ཏེ་ད་མ་ས་གནས་ཁར་ལུ་ཏེ་ད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་ཧེ་མ་གནམ་ལོ་2011ལུ་ཏེ་ས་གནས་གཞུང་གི་བདག་སྐྱེད་འདི་གནང་སྦེ་འབདཝ་ད་ལུ་ཏེ་ས་གནས་གཞུང་འདི་ཏེ་དམར་ཤོག་ཅིག་མེན་པར་ཏེ་མི་སེར་དང་ཐག་ཉེ་བའི་གཞུང་ཅིག་ཨིན་ཟེར་ཏེ་དེ་བཟུམ་མའི་གི་བཀའ་སློབ་ཅིག་གནང་འབདཝ་ད་ལུ་ཏེ་ང་བཅས་རའི་གི་སེམས་ཁར་ལུ་ད་འགན་ཁུར་འབག་ནི་གི་ནང་ལུ་ཏེ་ཧེང་སྐལ་ར་ཏེ་སེམས་ཤུགས་དང་ཏེ་བློ་སྟོབས་ཏེ་སྦོམ་སྦེ་ར་བྱུང་སྟེ་གི་སྦེ་ལཱ་འབད་འགྱོཝ་ད་ལུ་དུམ་གྲ་ཏེ་ང་བཅས་ར་གིས་ད་ཅི་ཞུ་དོ་བཟུམ་སྦེ་ལྷན་ཁག་ལས་ཁུངས་དེ་ལས་གཙུག་སྡེ་སོ་སོ་གི་བར་ན་ལུ་དུམ་གྲ་ཏེ་ལྷོད་ཏོག་མེད་དོ་བཟུམ་ཅིག་སྦེ་ཏེ་ང་ར་གིས་དེ་སྦེ་ཚོརཝ་ཨིན་པས་ཟེར། ཨིན་རུང་ད་ལྟོ་ནཱ་གིས་གསུངས་མི་གི་ལན་འདི་ཏེ་ཧེ་མ་གི་བཅའ་ཁྲིམས་འདི་ར་ལེགས་ཤོམ་སྦེ་ལྟ་དཔྱད་འབད་མ་ཚུགས་པར་ཏེ་དོ་རུང་ལོག་སྟེ་གི་སྦེ་འཕྲི་སྣོན་འབད་འགྱོ་ནི་འདི་གུ་ཏེ་ག་དེ་སྦེ་བྱ་ཐབས་འདི་འོང་ག་ཏེ་དེ་གི་ཕན་གནོད་ག་དེ་སྦེ་འོང་ག་ཟེར་ལགས། ད་དེ་ལོག་བྱ་ཅི་གི་ཁ་ཐུག་ལས་ང་བཅས་ར་གི་དབང་ཚད་ཕྱིར་སྤེལ་གྱི་དམིགས་ཡུལ་དང་ལྟ་བ་གུ་གཞི་བཞག་སྟེ་གི་སྦེ་ཞིནམ་ལས་ཏེ་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་འདི་འཕྲི་སྣོན་འབདཝ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཕན་རླབས་ཆེ་འོང་ཟེར་ཞུ་ནི་ལགས། ལགས། ཏེ་དེ་ལས་ང་བཅས་ར་གི་དབང་ཚད་ཕྱིར་སྤེལ་གྱི་ལྟ་བ་འདི་གུ་མེན་པར་ཏེ་དུམ་གྲ་ཏེ་ས་གནས་གཞུང་གི་ནང་ལུ་ད་ལྟོ་ཡོད་མི་གི་དོན་ཚན་ཏེ་གནད་དོན་གལ་ཆེན་འདི་ཚུ་ཏེ་བསྒྱུར་བཅོས་འབད་དེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་གི་ཐད་ཁར་ལུ་ཏེ་དུམ་གྲ་ས་གོ་ནང་ལུ་ཞབས་ཏོག་ལེན་མི་ཏེ་མི་སེར་ཨིན་པས། ཏེ་དེ་ཚུ་ལུ་དུམ་གྲ་རེ་ཐོ་ཕོག་ནི་གི་ཉེན་ཁ་མེད་ག་ཟེར་དང་། གཉིས་པའི་གི་ཐད་ཁར་ལྷོད་དེ་འབདཝ་ད་ལུ་གོང་འཕེལ་གྱི་ལཱ་འདི་ཚུ་གུ་ཡང་ཏེ་དེ་ནང་ལུ་ཐོ་ཕོག་ནི་གི་ཉེན་ཁ་སྦོམ་སྦེ་འདུག་ཟེར། ཏེ་དེ་ཚུ་ཕན་པ་དང་གནོད་པ་གི་ཐད་ཁར་ལུ་ཏེ་ཆ་འཇོག་འདི་ང་བཅས་ར་གི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་སྦེ་འབདཝ་ད་ལུ་ཏེ་སྤྱི་ཚོགས་ནང་ལུ་ཆ་འཇོག་གྲུབ་དགོཔ་ཨིན་པས། ཏེ་མ་གྲུབ་པའི་ཧེ་མ་ང་བཅས་ར་གི་བཅའ་ཁྲིམས་འདི་ཚུ་ག་ཅི་ར་བཞེངས་ཏེ་འབད་དེ་འབད་རུང་ད་ལྟོ་བཟུམ་ཅིག་འབད་བ་ཅིན་ས་གནས་གཞུང་གི་བཅའ་ཁྲིམས་འདི་ཨིན་པས། འདི་ཚུ་རྒེད་འོག་205གི་ང་བཅས་ར་གི་ས་གནས་གཞུང་གི་འཐུས་མི་དང་ས་གནས་གཞུང་གི་བདག་སྐྱོང་ཚུ་དང་གཅིག་ཁར་ལུ་ཏེ་ད་ང་བཅས་ར་གི་ཟིན་བྲིས་འདི་གུ་ཏེ་ལེགས་ཤོམ་སྦེ་གྲོས་བསྟུན་གནང་སྟེ་གི་སྦེ་སྤྱི་ཚོགས་ནང་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་འཕྲི་སྣོན་འབད་མི་འདི་གིས་ཕན་ཐོགས་འོང་ཟེར་ལགས། ཏེ་ང་བཅས་ར་གི་ས་གོ་ནང་ལུ་ར་གནས་སྟངས་ཀྱི་ཐད་ཁར་ཏེ་ལེགས་ཤོམ་སྦེ་མ་གཟིགས་པར་ཏེ་ཐད་ཀར་དུ་སྤྱི་ཚོགས་ནང་ཕུལ་ཏེ་གི་སྦེ་ཡར་སོང་པ་ཅིན་ཏེ་དེ་ལས་ང་བཅས་རའི་ས་གནས་ནང་གི་དཀའ་ངལ་འདི་སེལ་ནི་གི་ཏེ་དོན་ཚན་འདི་ཚུ་ཕུལ་ནང་འཁྱོལ་ཚུགས་པ་ལུ་ཏེ་དུམ་གྲ་ཅིག་ལཱ་ཁག་འོང་ཟེར་ལགས། ཏེ་ང་རའི་གི་ཁ་ཐུག་ལས་འབད་བ་ཅིན་ཏེ་ད་ལྟོ་རྒེད་འོག་205གི་ཏེ་ད་ས་གནས་གཞུང་གི་འཐུས་མི་ཚུ་དང་གཅིག་ཁར་ལུ་ཏེ་བཅའ་ཁྲིམས་ཟིན་བྲིས་འདི་གུ་ཏེ་ལེགས་ཤོམ་སྦེ་གསུང་གྲོས་གནང་ཞིནམ་ལས་ཏེ་མ་འོངས་པ་ནང་ལུ་ས་གནས་གཞུང་གི་བཅའ་ཁྲིམས་འདི་ལོག་ཅི་ར་འཕྲི་སྣོན་འབད་མ་དགོཔ་སྦེ་ཏེ་བཟོ་ཚུགས་ནི་གི་གོ་སྐབས་ཅིག་ཏེ་ང་ར་གིས་དེ་སྦེ་མཐོངམ་ཨིན་པས་ཟེར། ཨ་ནི་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཧེ་མ་གི་འཕྲི་སྣོན་འདི་གིས་ཕན་ཐོགས་ཡི། མ་འོངས་པའི་གི་འཕྲི་སྣོན་བཅའ་ཁྲིམས་འདི་གིས་ཏེ་སྦོམ་སྦེ་ར་ཕན་ཐོགས་ནི་གི་གོ་སྐབས་འདུག་ཟེར་ཨ་ནི་ཞུ་ནི་སྦེ། ལགས་བཀའ་དྲིན་ཆེ་ལགས། ཧེ་མ་གི་བཅའ་ཁྲིམས་འདི་བསྟར་སྤྱོད་འབད་མ་ཚུགསཔ་ལས་ད་རེས་ལོག་འཕྲི་སྣོན་འབད་རུང་ཡང་འདི་གིས་ཁེ་ཕན་ཅིག་ག་དེ་སྦེ་འོང་ག་ཟེར་གྱི་དོགས་པ་ཅིག་ནཱ་ལས་གསུངམ་ཨིན་པས། གཅིག་འདི་གྲོས་བསྟུན་དང་མཉམ་འབྲེལ་ར་ས་གནས་གཞུང་དང་གཅིག་ཁར་མ་བཏུབ་བཏུབ་སྦེ་འབད་ཡར་སོང་པ་ཅིན་ད་རེས་འཕྲི་སྣོན་འབད་ནི་གི་ཟིན་བྲིས་འདི་གུ་འདི་ས་གནས་གཞུང་གི་ཁ་ཐུག་ལས་ཐད་ཀར་ཉེ་ཀར་སྦེ་ར་རྒྱབ་སྐྱོར་གནང་ནི་བཟུམ་སྦེ་ནཱ་ལས་འདི་གསུངམ་ཨིན་པས། བཀའ་དྲིན་ཆེ་ཟེར། ད་གཅིག་འདི་སྤྱིར་བཏང་ས་གནས་གཞུང་གི་གནས་ཚད་ནང་གི་ལོ་རྒྱུས་རེ་སླབ་འབད་བ་ཅིན་ལོ་རྒྱུས་སླབ་དགོཔ་ལེ་ཤ་འདུག་ལགས། ཨིན་རུང་ད་རེས་རྫོང་ཁག་གི་གནས་ཚད་ཁར་འབདཝ་ད་རྫོང་ཁག་གི་ལོ་རྒྱུས་སྦེ་ཞུ་དགོ་ནི་མས་ཟེར། ད་ང་བཅས་ར་ས་གནས་གཞུང་ཟེར་བའི་སྒང་ལས་རྫོང་ཁག་ཅིག་ནང་ལུ་གྲོས་ཐག་བཅད་མི་འདུས་ཚོགས་མཐོ་ཤོས་ཅིག་ཨིན་ལགས། ཨ་ནི་འབདཝ་ད་ལུ་ས་གནས་གཞུང་གི་གནས་ཚད་ཁར་གྱི་ཁེ་ཕན་འདི་ཚུ་ག་དེ་སྦེ་འབྱུང་དོ་ག་སྟབས་མ་བདེཝ་ཚུ་ག་དེ་སྦེ་སེལ་དོ་ག་འདི་གཅིག་འདི་ས་གནས་གཞུང་གི་འགོ་ཁྲིདཔ་ཚུ་ལུ་ར་རག་ལསཔ་ཨིན་པས་ཟེར། ད་དབང་འདུས་རྫོང་ཁག་ནང་ལུ་བཟུམ་ཅིག་འབད་བ་ཅིན་སྤུ་ན་བཟང་ཆུ་དང་པ་དང་གཉིས་པ་གཉིས་ཆ་ར་ས་གོ་ཕུ་ནང་ལུ་སྦེ་ད་རེས་ལས་འགུལ་ཚུ་འགོ་བཙུགས་ལ་ལུ་མཇུག་བསྡུ་རན་པ་ལུ་ཡོདཔ་ཅིག་ད་ལོ་གཅིག་མེད་ལགས། ལ་ལུ་ཅིག་ད་རེས་མཇུག་བསྡུ་ན་མ་བསྡུ་ན་ག་ནཱ་ལས་ཕར་འགོ་བཙུགསཔ་ཨིན་ན་མཇུག་བསྡུཝ་ཨིན་ན་མ་ཤེས་པའི་གི་གདོང་ཁ་གུ་འབདཝ་ད་ལས་འགུལ་འདི་ནི་ལས་བརྟེན་ཏེ་གི་སྦེ་སྤུ་ན་བཟང་ཆུ་དང་པ་དང་གཉིས་པ་འདི་ནི་ལས་བརྟེན་ཏེ་གི་སྦེ་དབང་འདུས་རྫོང་ཁག་ཤར་དར་རྒྱས་རྒེད་འོག་15གི་མི་སེར་ཚུ་ལུ་ཁེ་ཕན་ཅིག་ག་ཅི་རེ་བཅོ་དོ་ག་ཟེར། ལགས། ད་སྤྱིར་བཏང་གི་ཧེ་མ་ང་ར་ཁྲི་འཛིན་སྦེ་བཙག་འཐུ་གྲུབ་སྟེ་གི་སྦེ་ཏེ་ཟླ་ངོ་དག་པ་ཅིག་གི་ཤུལ་མ་ལུ་ཏེ་ད་ང་གིས་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་ད་ང་བཅས་ཀྱི་དྲི་བཀོད་ཀྱི་ལས་རིམ་ཅིག་ནང་ལུ་འབདཝ་ད་ལུ་ཏེ་དྲི་བ་འདི་དྲིཝ་ཨིན་ཟེར་ལགས། ད་སྤུ་ན་གཙང་ཆུ་ལས་འགུལ་ལས་བརྟེན་པའི་གི་ས་གནས་ཁར་ལུ་མི་སེར་ལུ་ཏེ་ཕན་གནོད་ཀྱི་སྐོར་ལས་འབད་བ་ཅིན་སྤྱིར་བཏང་གི་ལས་འགུལ་ལས་འདི་ང་བཅས་ར་གི་འབྲུག་རྒྱལ་ཁབ་ཀྱི་ལས་འགུལ་ཅིག་འབདཝ་ད་ལུ་ཏེ་མི་སེར་ལུ་ཏེ་ཕན་པ་དང་གནོད་པ་འདི་གཉིས་ཆ་ར་ཏེ་ཡོདཔ་ཆ་ལམ་ཏེ་འདྲ་མཉམ་སྦེ་ཏེ་འོངམ་མས་ཟེར། ཏེ་ཕན་པ་འདི་ག་ཅི་འདུག་ཟེར་བ་ཅིན་ཏེ་ད་རང་གི་ཚོང་ལམ་གྱི་གོ་སྐབས་ད་མི་སེར་གྱིས་འབད་བ་ཅིན་ཏེ་ཁོང་རའི་གི་ཐོན་ཤུགས་འདི་ཚུ་མཐུན་རྐྱེན་འདི་ཚུ་ཏེ་ད་ཁྲོམ་ཁ་ལུ་བཙོང་འབདཝ་ད་ལུ་ཏེ་མི་རློབས་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་འདི་ཚུ་དུམ་གྲ་ཅིག་ཁེ་ཕན། དེ་ལས་ཁྲོམ་ཁ་གི་གནས་སྟངས་ལུ་གཞི་བཞག་སྟེ་གིས་སྦེ་ཏེ་ཁྲོམ་ཁར་སྡོད་མི་གི་གནས་སྟངས་ལུ་གཞི་བཞག་སྟེ་འབད་བ་ཅིན་ཏེ་བ་འཇོ་ཁྲོམ་ཁ་ལུ་སྡོད་ཁྱིམ་ནང་ལུ་ཏེ་སྡོད་མི་འདི་ཏེ་སྤུན་ཟླ་གཙང་ཆུ་ལས་འགུལ་གྱི་འདི་ཆགས་པའི་སྒང་ལས་ཏེ་སྡོད་མི་མེད་པའི་གི་དཀའ་ངལ་སེལ་ཐབས་ཀྱི་ལམ་ལུ་ཏེ་འདི་ཚུ་ཕན་ཐོགས་ཀྱི་ཐད་ཁར་ཏེ་དབྱེ་ཁག་མ་འདྲཝ་ལེ་ཤ་གི་ཐོག་ལུ་ཏེ་ཕན་ཐོགས་པས་ཟེར། ཏེ་གནོད་པ་གི་ཐད་ཁར་ལྷོད་དེ་འབདཝ་ད་ལུ་འདི་ཏེ་ད་ང་བཅས་ར་ཏེ་ག་ར་གིས་མཁྱེན་ས་ཆེ། ད་ཉེ་འདབས་ཀྱི་གཡུས་ཚན་དེ་ལས་ཉེ་འདབས་ཀྱི་རྒེད་འོག་ཚུ་ནང་ལུ་ཏེ་འདི་ཚུ་ལུ་འདི་གནས་སྟངས་མ་འདྲཝ་ཏེ་ལེ་ཤ་བྱུངམ་ཨིན་པས་ཟེར་ལགས། དང་པ་ཅིག་ང་བཅས་ར་གི་ས་ཆ་གི་སྨོ་ཤིག་ལགས། ད་ས་ཆ་གི་འདི་ཏེ་ང་བཅས་ར་གི་གཞུང་གི་གཞུང་ལུ་ཏེ་ང་བཅས་ཀྱིས་ཁག་ཆེ་འདི་ཨིན་པ་ཅིན་ཏེ་འདི་ང་བཅས་ར་གི་ས་གི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་ཏེ་མི་སེར་གྱི་ཁ་ཐུག་ལས་ཏེ་འདི་ཕུལ་དགོ་པས་ཟེར། ཨིནམ་ད་ལུ་ས་ཚབ་ཀྱི་ཐད་ཁར་ལྷོད་དེ་འབདཝ་ད་ལུ་ཏེ་དུས་ཚོད་དུམ་གྲ་ཏེ་ད་ང་བཅས་ར་གི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་ལས་འགུལ་གྱི་ཁ་ཐུག་ལས་ཨིན་རུང་འདྲ་བར་ན་ཀོ་ལུ་ང་བཅས་ར་གི་རྫོང་ཁག་བདག་སྐྱོང་གི་ཁ་ཐུག་ལས་ཨིན་ཏེ་འབད་དེ་འབད་རུང་འདྲ་ཏེ་དུས་ཚོད་དུམ་གྲ་ཏེ་ད་མི་སེར་ལུ་ཁེ་ཕན་ཡོདཔ་སྦེ་ཏེ་ཕན་ཐོགས་སྦེ་ཏེ་བྱིན་དགོ་པའི་གི་ཏེ་དོན་ཚན་ནང་ལུ་ཏེ་དེ་སྦེ་བཅའ་ཁྲིམས་ཀྱི་དོན་ཚན་ནང་བཀོད་དེ་ཡོད་དེ་འབད་དེ་འབད་རུང་ཏེ་དེ་ཚུ་ག་དེ་སྦེ་ཐོབ་དོ་ག་ཟེར་ཏེ་དེ་ཚུ་ང་བཅས་ཀྱིས་གཟིགས་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ལགས། ཏེ་གནོད་སྐྱོན་གྱི་ཐད་ཁར་འབད་བ་ཅིན་དེ་ལས་ང་བཅས་ར་གི་ས་གནས་ནང་ལུ་ཏེ་ད་མཐའ་འཁོར་གནས་སྟངས་ཀྱི་ཏེ་ག་ཅི་འབད་དེ་འབད་རུང་ཏེ་བཙོག་རླུང་གི་ཐད་ཁར་ལུ་འབདཝ་ད་ལུ་ཏེ་ལོ་ཐོག་ལུ་གནོད་ནི། དེ་ལས་ང་བཅས་ར་གི་སེམས་ཅན་ཏེ་གནོད་སྐྱོན་གྱི་ཐད་ཁར་ཡང་དེ་སྦེ་འདུག། ཏེ་ཕན་རླབས་ཀྱི་ཐད་ཁར་ད་ཅི་གོང་ལས་ཞུ་དོ་བཟུམ་སྦེ་མས། ཨིནམ་ད་ལུ་ཁག་ཆེ་ཤོས་འདི་ཉེ་འདབས་ཀྱི་ཏེ་ས་ལས་འགུལ་ནང་ཚུད་ཡོད་མི་འདི་ཚུ་གི་འདི་དཀའ་ངལ་འདི་ཏེ་ང་བཅས་ཀྱིས་ཕྲན་ཆུང་ཅིག་སྦེ་ སེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་ལས་འགུལ་ཨིན་པས། ཏེ་རྒྱབ་སྐྱོར་འདི་ཕུལ་ར་ཕུལ་དགོ་པས་པ་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་མི་སེར་ལུ་ཡང་ཏེ་ད་ཁྱད་ཆོས་ཡོདཔ་ཅིག་སྦེ་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཕན་ཐོགས་ནི་བཟུམ་སྦེ་ང་ར་གིས་དེ་སྦེ་མཇལ་ཡི་ཟེར། ལགས། ཕན་ཐོགས་དང་གནོད་པ་གཉིས་ཆ་ར་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ད་ཅི་འདི་རྫོང་ཁག་ཚོགས་འདུ་ནང་ལུ་ལོ་དུས་ཅི་སང་ཕོད་མེན་པར་གསུང་གྲོས་ཅིག་གནང་གྲོས་གཞི་ཅིག་བཙུགས་གྲོས་ཆོད་ཅིག་བཏོན་འབད་ཞིནམ་ད་གྲོས་ཆོད་འདི་ཚུ་དང་ལེན་འབད་ནི་གི་རིམ་པ་ནང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གི་ཁ་ཐུག་ལས་འཐུས་ཅིག་ཤོརཝ་མེན་ན་ཟེར། ག་ཅི་སྨོ་ཟེར་བ་ཅིན་གྲོས་གཞི་ལ་ལུ་ཅིག་འདི་ལོ་གཉིས་གཉིས་གསུམ་གསུམ་དེ་རེ་ཐོནམ་མས་ལགས། དབང་འདུས་རྫོང་ཁག་ནང་ལུ་དཔེ་འབད་བ་ཅིན་ཆ་ནི་ལུ་ས་གི་ས་གོ་ཅིག་ལོ་དུས་ཅི་སང་ཕོད་མེན་པར་དཔེ་འབད་ལྕང་མ་ལབ་ས་ཟེར་ཡར་རིན་ཆེན་སྒང་གི་ལྟག་ལས་ཡོད་མི་གི་ལོ་རྒྱུས་འདི་རྫོང་ཁག་ཚོགས་འདུ་ཚར་གཉིས་གསུམ་ཅིག་ནང་ར་ལོ་རྒྱུས་སླབ་ནུག། དུས་ཅི་ལོ་རྒྱུས་ཐོན་དེས་ཟེར། འདི་ན་ཧིང་གཞེས་ཧིང་གྲོས་ཆོད་བཏོན་མི་འདི་དང་ལེན་མ་འབད་བར་བདག་མེད་རྩིས་མེད་སྦེ་ག་དེ་སྦེ་ལུས་སོཔ་ཨིན་ན་ཟེར་མི་གི་དོགས་སེལ་ཅིག་ཞུ་དགོ་ནི་མས་ཟེར། ལགས། ད་ནི་ས་གནས་གཞུང་གི་གནས་ཚད་ནང་ལུ་ང་བཅས་ཀྱིས་ད་རྒེད་འོག་ཚོགས་སྡེ་འབད་དེ་འབད་རུང་འདྲ། རྫོང་ཁག་ཚོགས་འདུ་འབད་དེ་འབད་རུང་འདྲ། ཏེ་དེ་ཚུ་གི་ང་བཅས་ར་གི་དོན་ཚན་ནང་ལུ་འཛུལ་བལྟཝ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ར་གི་རྒེད་འོག་གི་འབད་བ་ཅིན་ཏེ་རྒེད་འོག་གི་ཏེ་གྲོས་ཐག་བཅད་མི་གི་ཏེ་འདུ་ཚོགས་ཏེ་མཐོ་ཤོས་ཅིག། དེ་ལས་རྫོང་ཁག་གི་འབད་བ་ཅིན་རྫོང་ཁག་གི་གནས་ཚད་ནང་ལུ་ཏེ་རྫོང་ཁག་ཚོགས་འདུ་འདི་མཐོ་ཤོས་ཅིག་སྦེ་འདུག་ཟེར་ལགས། ད་ང་ར་གི་ཁ་ཐུག་ལས་གྲོས་གཞི་དང་ལེན་གྱི་ཐད་ཁར་ལྷོད་དེ་འབདཝ་ད་ལུ་ཏེ་གྲོས་གཞི་དང་ལེན་གྱི་འདི་ས་གནས་གཞུང་གི་ཡིག་ཚང་གི་ཁ་ཐུག་ལས་རྫོང་ཁག་ཚོགས་འདུ་གི་ཁ་ཐུག་ལས་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་གསུང་གྲོས་འདི་ལོག་ཅི་ར་ཐོན་མི་འདི་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་དེ་གི་གྲོས་གཞི་འདི་དང་ལེན་འབད་བའི་གི་ཚུལ་ཅིག་སྦེ་ལགས། ཏེ་དེ་ཨིན་ཟེར་ལགས། ད་ཧེ་མ་ང་བཅས་ཀྱི་ད་ལྟོ་དཔེ་འདི་ནང་གི་ཏེ་ང་བཅས་ར་གི་ཆང་ཧེ་ལུ་སི་གི་ས་གོ་གི་གནས་སྟངས་ཅིག་སྦེ་སོང་སྟེ་ཨ་ནི་ནང་ལུ་གནས་སྟངས་མ་འདྲཝ་འདི་ཏེ་ང་བཅས་ཀྱི་ཁ་ཐུག་ལས་ཡི་ན་གི་ས་གོ་འདི་མ་དང་ཕུ་ལས་དོག་དྲགས་འདུག། དེ་ལས་ང་བཅས་ཀྱིས་ཡི་ན་ལས་སྤོ་བཤུད་འབད་དགོ་པས་ཟེར་ཏེ་ས་གོ་གཞན་ཅིག་ཁར་ངོས་འཛིན་འབདཝ་ད་ལུ་ཏེ་རྫོང་ཁག་ཚོགས་འདུ་གི་གྲོས་ཆོད་ཀྱི་ལྟག་ལས་འབད་དེ་གིས་སྦེ་ཏེ་ཕྱག་ལཱ་མཛད་འགྱོ་མི་གི་གཙུག་སྡེ་རེ་རེ་གཉིས་གཉིས་མཇལཝ་ཨིན་པས་ཟེར། ལགས། ཏེ་དེ་སྦེ་འགྱོཝ་ད་ལུ་ཏེ་དེ་ལུ་རྒྱབ་སྐྱོར་འབད་མི་ཅིག་ང་རའི་ཁ་ཐུག་ལས་དཀོན་དྲགས་བཟུམ་ཅིག་སྦེ་ཚོར་ཡི་ཟེར་ལགས། ད་གཙུག་སྡེ་རང་རང་སོ་སོ་གི་རང་དབང་ཅིག་འདུག་པ་ལགས། དཔེ་སྦེ་བཞག་པ་ཅིན་ཏེ་དེ་གྲོས་གཞི་འདི་ལོག་ཅི་ར་གསུང་གྲོས་འདི་མ་གནངམ་ལུ་གནང་དགོ་པས་ཡ་ཟེར། ང་བཅས་རྫོང་ཁག་ཚོགས་འདུ་གི་ཁ་ཐུག་ལས་ངོས་འཛིན་འབད་མི་གི་ས་གནས་ནང་ལུ་ཏེ་ང་བཅས་ཀྱི་ནགས་ཚལ་གྱི་གནང་བ་འདི་ཏེ་ཐོབ་མ་ཚུགས་པ་ལས་བརྟེན་ཏེ་གིས་སྦེ་ཏེ་དོ་རུང་ང་བཅས་ཀྱི་ཚོགས་ཐེངས་རྗེས་མ་ནང་ལུ་ཏེ་གསུང་གྲོས་གནང་དགོ་པའི་གི་གནད་དོན་འདི་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ལགས། དཔེ་དེ་དང་ཅོག་ར་འཐདཔ་སྦེ་ང་བཅས་ར་གི་རྫོང་ཁག་20གི་རྫོང་ཁག་ཚོགས་འདུ་ནང་ལུ་གནས་སྟངས་ག་ར་དེ་སྦེ་ཤར་དོ་འོང་ཟེར་མནོཝ་མས། ཏེ་ནཱ་གི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། རྫོང་ཁག་ཚོགས་འདུ་གི་ཁ་ཐུག་ལས་གྲོས་ཐག་ཆོད་པའི་གི་གྲོས་གཞི་དང་ལེན་འདི་རྫོང་ཁག་ནང་འབད་བ་ཅིན་རྫོང་ཁག་བདག་སྐྱོང་གི་དབུ་ཁྲིདཔ་འདི་དྲག་ཤོས་རྫོང་བདག་ཨིན། དྲག་ཤོས་རྫོང་བདག་ཚུ་གི་ཁ་ཐུག་ལས་རྫོང་ཁག་ཚོགས་འདུ་གི་གྲོས་གཞི་དང་ལེན་འབད་ནི་འདི་བརྟག་དཔྱད་འབད་ནི་འདི་ཏེ་ཐད་ཀར་དུ་ཏེ་ད་ང་བཅས་ར་གི་ལས་ཁུངས་དང་ལས་སྡེ་ཏེ་དེ་ཚུ་གི་ཏེ་འགན་ཁུར་ཨིན་ཟེར་ཞུ་ནི་ལགས། གལ་སྲིད་ གྲོས་ཆོད་འདི་དང་ལེན་མ་འབད་བར་ལྟ་སྤྱོད་མ་འབད་བར་ཡར་སོངམ་འདྲཝ་ཅིག་འབད་བ་ཅིན་གནད་དོན་ག་ཅི་ལས་བརྟེན་ཏེ་གིས་སྦེ་འབད་མ་ཚུགསཔ་ཨིན་ན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཏེ་དེ་དྲི་བ་བཀོད་དེ་གིས་སྦེ་འབད་ནི་གི་འགན་ཁུར་འདི་རྫོང་ཁག་ཚོགས་འདུ་གི་ཏེ་ཡིག་ཚང་ལུ་ཕོག་ཟེར་ཞུ་ནི་ལགས། དང་པ་འདི། གཉིས་པའི་གི་ཐད་ཁར་ད་ང་རའི་གི་ཁ་ཐུག་ལས་ལྟ་བུ་ར་དེ་སྦེ་ཞུ་དོ། ཏེ་ང་ར་རྫོང་ཁག་ཚོགས་འདུ་གི་ཁྲི་འཛིན་ཅིག་སྦེ་འོང་འབད་ཞིནམ་ལས་ཏེ་ད་ང་བཅས་ཀྱི་རྫོང་ཁག་ཚོགས་འདུ་གི་འདི་སྤྱིར་བཏང་རྒྱལ་ཡོངས་ཀྱི་ཁྲིམས་དང་སྲིད་བྱུས་ཀྱི་འོག་ལུ་གནས་དགོ་པའི་གི་གཙུག་སྡེ་ཅིག་འབད་བ་ལས་བརྟེན་ཏེ་གིས་སྦེ་ཕར་ལས་ང་བཅས་ཀྱི་རང་དབང་མེད་པའི་གི་གྲོས་འཆར་སྲིད་བྱུས་བསྒྱུར་བཅོས་འབད་དགོ་པའི་གི་ལེགས་བཅོས་འབད་དགོ་པའི་གི་ཏེ་གྲོས་ཆོད་འདི་ཚུ་ང་བཅས་ཀྱི་ལྷན་ཁག་དང་ལས་ཁུངས་ནང་གཞུང་ལྟེ་བ་ལུ་ཕུལ་ནི་ཡོད་ལགས། ཏེ་དེ་ཚུ་ཡང་ང་བཅས་ཀྱིས་ཐད་ཀར་དུ་ཏེ་ལན་ཚྭ་འདི་ཚུ་ཏེ་ང་བཅས་ར་གི་མནོ་དོ་བཟུམ་ཅིག་དང་ཏེ་ང་བཅས་ར་གི་མི་སེར་གྱི་སྟབས་མ་བདེ་དཀའ་ངལ་འདི་ཐད་ཀར་དུ་སེལ་འོང་མས་ག་ཟེར་བ་ཅིན་ཏེ་དེ་ཚུ་ཡང་དཀའ་ངལ་སྦོམ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ས་གནས་གཞུང་གི་འཐུས་མི་གི་གཙུག་སྡེ་གི་ཁ་ཐུག་ལས་འཐུས་ཤོར་དོ་ཡོད་ག། དེ་ལས་ང་བཅས་ར་གི་ས་གནས་གཞུང་གི་རྒྱབ་ཁ་ལས་ཁྱད་རིག་གི་རྒྱབ་སྐྱོར་གནང་མི་ཞི་གཡོགཔ་དང་དེ་ལས་ལྷན་ཁག་དང་ལས་ཁུངས་འདི་ཚུ་གི་ཁ་ཐུག་ལས་བདག་མེད་སྦེ་བཞག་དོ་ཡོད་ག། ཏེ་ཨ་ནི་གཉིས་ཀྱི་བར་ན་ལུ་དབྱེ་བ་ཕྱེ་ཚུགས་པ་ཅིན་དེ་ལས་ཕར་ད་ས་གནས་གཞུང་གི་གཙུག་སྡེ་འདི་སྒྲིང་སྒྲིང་འགྱོ་འོང་ཟེར་ཞུ་ནི་ལགས། ལགས། རྫོང་ཁག་ཚོགས་འདུ་ནང་ལས་གྲོས་ཆོད་བཏོན་བཏང་མི་གི་ཡང་ཅིན་ཡང་ན་འབྲེལ་བ་ཡོད་པའི་གི་དབང་འཛིན་ཨིན་པས། ཡང་ཅིན་ཞི་གཡོགཔ་རྫོང་ཁག་བདག་སྐྱོང་ཨིན་པས། ཐད་ཀར་དུ་འབྲེལ་བ་ཡོད་མི་འདི་རྫོང་ཁག་ཚོགས་འདུ་ནང་ཨིནམ་འདྲཝ་ཅིག་འབད། དེ་ཚུ་གི་འཐུས་ཤོར་ཐང་ཐད་རེ་ཆགས་འབད་བ་ཅིན་དེ་བདག་མེད་རྩིས་མེད་སྦེ་མ་བཞག་པར་རྩིས་བདའ་བཏང་སྦེ་ཞིནམ་རྟིང་བདའ་སྟེ་ལོ་རྒྱུས་རེ་དྲིས། དེ་ལས་ག་དེ་སྦེ་འབད་དོ་ག་གུ་དེ་སྦེ་འབད་དོ་ག་ཟེར་གི་ལོ་རྒྱུས་སླབ་ནི་གི་དབང་ཚད་དང་འགན་ཁུར་ཡང་རྫོང་ཁག་ཚོགས་འདུ་ལུ་ཡོད་པ་ལགས། དེ་ཅིག་ཡང་ག་དེ་སྦེ་མཛད་དོ་ག་ཟེར། ང་བཅས་ཀྱིས་ག་དེ་སྦེ་མཛད་དོ་ཟེར་བ་ཅིན་རྫོང་ཁག་ཚོགས་འདུ་གིས་ད་ག་ར་ཡོདཔ་ཅིག་ལམ་ཅོག་ར་འཐད་དོ་འོང་ཟེར་ན། དཔེ་སྦེ་ད་ང་གིས་གནད་དོན་ཅིག་གི་ཐོག་ལུ་སྦེ་ཞུ་གེ། ང་རའི་གི་ཕར་ལུ་འབད་བའི་གི་གནད་དོན་ཅིག་གི་ཐོག་ལུ་སྦེ། ཏེ་དང་པ་ར་ང་བཅས་ཀྱི་ད་ས་གནས་གཞུང་གི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་འབདཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ལམ་སྲོལ་འདི་མི་ཉམས་གོང་འཕེལ་དང་ཉམས་པ་སོར་ཆུད་འབད་དགོ་པའི་གི་ཏེ་དོན་ཚན་ཅིག་ཏེ་ང་བཅས་ར་གི་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་ཏེ་འགན་ཁུར་ཅིག་བཀལ་ཏེ་གིས་སྦེ་འདུག་ཟེར་ལགས། ས་གནས་ནང་ལུ་ལྟཝ་འདྲཝ་ཅིག་འབད་བ་ཅིན་ལམ་སྲོལ་འདི་བདག་འཛིན་འབད་དགོ་པ་ཅིན་ས་གནས་ནང་ལུ་མི་རློབས་འདི་དགོ་པས། མཐུན་རྐྱེན་འདི་བྱིན་དགོ་པས། ཏེ་དེ་ཚུ་གི་ཐོག་ལུ་ང་བཅས་རྫོང་ཁག་ཚོགས་འདུ་ནང་ལུ་གསུང་གྲོས་ཞིབ་པར་སྦེ་གནང་སྟེ་གིས་སྦེ་དཔེ་སྦེ་ཞུ་བ་ཅིན་ཤར་གྱི་གློག་ལྕོག། ཉི་ཟེར་སྒང་གི་སྒྲོམ་ཆེན། དར་དཀར་རྒེད་འོག་དབུ་མ་གི་ཚེས་10། དགའ་སེང་མཚོ་ཧོམ་རྒེད་འོག་ང་རའི་གི་རྒེད་འོག་ནང་གི་ཚེས་10། ཏེ་དེ་ཚུ་དུས་སྟོན་གནམ་མེད་ས་མེད་སྦོམ་ཨིན་པས། ཏེ་དེ་ཚུ་ང་བཅས་ཀྱིས་ཉམས་སྲུང་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ཕྱག་དངུལ་འདི་དགོ་པས་ཟེར་རྫོང་ཁག་ཚོགས་འདུ་ནང་ལུ་ཞིབ་པར་སྦེ་གསུང་གྲོས་གནང་ཡི། དེ་ཚུ་གི་སྲིད་བྱུས་ཅིག་དུམ་གྲ་ཅིག་བསྒྱུར་བཅོས་འབད་ཚུགསཔ་འདྲཝ་ཅིག་འབད་བ་ཅིན་ས་གནས་གཞུང་ལུ་རང་དབང་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་ང་བཅས་ཀྱིས་འཛིན་སྐྱོང་འབད་ཚུགས་ནི་མས་ཟེར། ཏེ་གསུང་གྲོས་གནང་སྦེ་སྦེ་དེ་ལས་ང་བཅས་ཀྱི་ས་གནས་གཞུང་སྐྱོང་ལས་བརྒྱུད་དེ་གིས་སྦེ་ནང་སྲིད་ལྷན་ཁག་དང་དངུལ་རྩིས་ལྷན་ཁག་ལུ་ཏེ་ང་བཅས་ཀྱིས་ཞུ་བ་སྦེ་ཕུལ་ཡི། གྲོས་ཆོད་སྦེ་ར་ཕུལ་ཡི་ཟེར་ཞུ་ནི། ཚོགས་ཐེངས་རྗེས་མ་ནང་ལུ་ཐད་ཀར་དུ་ཏེ་ལན་ཚྭ་ཅིག་དགོ་པས། གྲོས་ཆོད་འདི་དེ་སྦེ་ཕུལ་ཡི་ཟེར་ཞུ་ནི། ཨིནམ་ད་ལུ་ཡིག་ཐོག་གི་ཞུ་བ་ཡིག་ཐོག་གི་ལན་ཚྭ་འདི་ང་བཅས་ཀྱིས་མ་ཐོབ་པ་ལས་བརྟེན་ཏེ་གིས་སྦེ་དེ་ལས་ང་རའི་གི་ཁ་ཐུག་ལས་གནད་དོན་ག་ཅི་ལས་བརྟེན་ཏེ་གིས་སྦེ་ཡིག་ཐོག་གི་ལན་ཚྭ་འདི་གནང་མ་ཚུགསཔ་ཨིན་ན། ཏེ་འདི་ང་གིས་ཚོགས་ཐེངས་རྗེས་མ་ནང་ཏེ་ལེགས་ཤོམ་སྦེ་ར་ཏེ་ཁོང་ར་ལུ་གྲོས་བསྟུན་འབད་ཡི་ཟེར་ཞུ་ནི་ལགས། དེ་ལས་རྐྱངམ་ཅིག་ཏེ་དེ་ལས་ང་བཅས་ཀྱིས་ཡིག་ཐོག་གི་ལན་ཚྭ་འདི་ཏེ་དེ་ལས་རྐྱངམ་ཅིག་ཐོབ་ཨིན་པས་ཟེར། ཨ་ནི་འབདཝ་ད་ལུ་ས་གནས་གཞུང་གི་ཡིག་ཚང་གི་དང་འགན་ཁུར་འབག་མི་གི་འཐུས་ཤོར་མེན་པར་ཞིནམ་ལས་རྒྱབ་སྐྱོར་དང་རྒྱབ་སྣོན་ཡིད་ཆེས་བསྐྱེད་མི་ལས་ཡིད་ཆེས་བསྐྱེད་མི་འདི་ཏེ་མར་འགྱོ་བ་ལས་བརྟེན་ཏེ་གིས་སྦེ་མེན་ན་ཟེར། ཏེ་ང་རའི་གི་ཁ་ཐུག་ལས་ད་ཨ་ནི་སྦེ་ཨིན་ཟེར་ཞུ་ནི་ལགས། སྲིད་བྱུས་ཅིག་ལུ་བརྟེན་ཏེ་གིས་སྦེ་སྟབས་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཀྱི་སྲིད་བྱུས་བསྒྱུར་བཅོས་འབད་ནི་རང་དབང་འདི་རྫོང་ཁག་ཚོགས་འདུ་ལུ་མེད་པས་ལགས། གསུངས་ཏེ། རྒྱལ་ཡོངས་ཀྱི་སྲིད་བྱུས་འདི་བསྒྱུར་བཅོས་འབད་ནི་འདི་གཙུག་སྡེ་རང་རང་སོ་སོ་གི་རང་དབང་ཨིན་མས་འགོ་དང་པ། གཉིས་པའི་གི་ཐད་ཁར་ལུ་ང་བཅས་ར་གི་སྤྱི་ཚོགས་ཨིན་པས། ཏེ་འབྲེལ་བ་ཡོད་མི་གི་ལུ་ཕུལ་འབདཝ་ད་ལུ་ཁོང་གི་ཁ་ཐུག་ལས་ཐད་ཀར་གྱི་ཚོགས་ཐེངས་རྗེས་མ་ནང་ལུ་ཏེ་ལན་ཚྭ་འདི་ང་བཅས་ལུ་ཕུལ་དགོ་ནི་ཨིན་པས་ཟེར་ཏེ་ང་རའི་གི་ཁ་ཐུག་ལས་འདི་རེ་བ་འདི་ཨ་ནི་སྦེ་ར་བསྐྱེད་པས་ལགས། བཀའ་དྲིན་ཆེ། བཀའ་དྲིན་ཆེ། ས་གནས་གཞུང་གི་གནས་ཚད་ཁར་ལུ་དུམ་གྲ་ཅིག་ཐབས་ཆག་མི་འདི་ཞུ་བ་ཕུལ་ཏེ་གིས་སྦེ་འབད་རུང་འབྲེལ་བ་ཡོད་པའི་དབང་འཛིན་ཚུ་གིས་དེ་འཕྲོ་ལས་དགོས་མཁོ་ཡོད་པའི་གི་ལན་ཚྭ་ཅིག་འདི་ནང་ལུ་ཁག་ཆེ་ཏོག་ཏོ་ཅིག་སྦེ་མ་བརྩིཝ་ལས་བརྟེན་ཏེ་གིས་སྦེ་ངོས་ལེན་དང་རྒྱབ་སྐྱོར་ཅིག་ལེགས་ཤོམ་མ་ཐོབ་པའི་གི་སྐྱོན་ཅིག་སྦེ་ང་ར་གིས་འདི་དེ་སྦེ་ཚོར་ཡི་ཟེར། བཀའ་དྲིན་ཆེ་ལགས། གཅིག་འདི་ད་ས་གནས་ཀྱི་གནས་ཚད་ནང་ར་གཞི་བཞག་སྟེ་གིས་སྦེ་ཞུ་དགོ་ནི་མས་ལགས། བ་འཇོ་ཁྲོམ་ཁ་གི་འཐུང་ཆུ་འདི་ལགས། དང་པ་ཅིག་འཐུང་ཆུ་འདི་དགོས་མཁོ་དང་ལྡནམ་སྦེ་ལང་མི་ཚུགས་པས་ཟེར། གཉིས་པ་ཅིག་འདི་ནང་ཡོད་མི་ཚུ་ཡང་གཙང་སྦྲ་དང་ལྡན་ཏོག་ཏོ་སྦེ་མཐོང་ནི་མེད་པའི་གི་ལོ་རྒྱུས་འདི་ད་ལྟོ་མེན་ལགས། ལོ་མ་ཧིང་བཟུམ་ཅིག་ཡར་སོ་ཡི། ད་རེས་ནངས་པ་ཡང་བ་འཇོ་ཁྲོམ་ཁར་ཡོད་མི་ཚུ་འདི་བྱ་སྐད་ཤོར་ཤོར་ས་ར་འདུག་ཟེར། དེ་ཅིག་ཡང་ཅིན་འབྲེལ་བ་ཡོད་པའི་གི་དབང་འཛིན་ཚུ་གིས་འགན་ཁུར་འབག་ནི་འཐུས་ཤོར་སོ་ཡི་ག། ཡང་ཅིན་ས་གནས་གཞུང་གི་གནས་ཚད་ནང་གི་ལཱ་འབད་ཐངས་ར་ཐབས་ཅིག་ཆག་སྟེ་གི་སྦེ་ལུས་སོ་པས་ན་ཟེར་བའི་གི་དོགས་པ་ཆགསཔ་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད། ལགས། ད་བ་འཇོ་ཁྲོམ་གྱི་འཐུང་ཆུ་གི་ཐད་ཁར་ཏེ་ད་ལྟོ་ལས་བྱུང་བྱུང་བའི་གི་གསུང་གྲོས་ཅིག་མེན། ནཱ་གིས་དྲི་བ་བཀོད་དོ་བཟུམ་སྦེ་ར་ཨིན། ཧེ་མ་ཏེ་ང་བཅས་ར་གི་ས་གནས་གཞུང་ཐེངས་གཉིས་པ་ནང་ལས་ར་འཆར་གཞི་བརྩམས། འཆར་གཞི་ནང་ལུ་བཀོད། ད་ང་བཅས་ཀྱིས་འཆར་གཞི་གི་ལཱ་འབད་འགྱོཝ་ད་ལུ་ཏེ་དེ་ནང་ལུ་གནང་བ་ལེན་དགོ་པའི་གི་གནས་སྟངས་ཅིག་འདི་ང་བཅས་ལུ་སྟབས་མ་བདེཝ་སྦོམ་འདི་ར་དུས་དང་དུས་གསུམ་ལུ་ང་བཅས་ཀྱིས་གྲུབ་འབྲས་སྟོན་ནི་གི་ནང་ལུ་བྱ་སྟབས་མ་བདེཝ་སྦོམ་ཤོས་འདི་ཨ་ནི་ཨིན་ཟེར་ཞུ་ནི། ལགས། ས་ཨིན་པ་ཅིན་ས་གི་ཕྱོགས་ལས་གནང་བ་ལེན་དགོ། ནགས་ཚལ་གྱི་གནང་བ་ལེན་དགོ། མཐའ་འཁོར་གནས་སྟངས་ཀྱི་གནང་བ་ལེན་དགོ། ཏེ་དེ་ཚུ་ག་ར་འབད་འཆར་དངུལ་གྱི་དུས་ཚོད་འདི་གང་མེད་པས། ཧེ་མ་གི་གནས་སྟངས་ནང་ལུ་གནང་བ་ལས་བརྟེན་ཏེ་གིས་སྦེ་བྱ་སྟབས་མ་བདེཝ་ཡར་སོ་ནུག། དེའི་སྒང་ལུ་ཏེ་ང་ར་བཟུམ་ཅིག་འབད་བ་ཅིན་རྫོང་ཁག་ཚོགས་འདུ་གི་འཐུས་མི་སྦེ་ཕྱག་ཞུ་སྟེ་གིས་སྦེ་འདུག། དེ་ལས་ད་ད་རེས་ནངས་པ་གི་ནང་འབད་བ་ཅིན་ཏེ་ང་བཅས་ཀྱི་རྫོང་ཁག་ཚོགས་འདུ་གི་གནས་ཚད་ནང་ལུ་ཏེ་སྒྲིག་བཀོད་ཀྱི་ལས་རིམ་ཏེ་ད་དུས་ཚོད་དང་འཁྲིལ་ཏེ་གིས་སྦེ་ཏེ་ཁྲིག་ཁྲི་གཉིས་གཉིས་ཁྲིག་ཁྲི་གསུམ་གསུམ་སྦེ་འབདཝ་ད་ལུ་ཏེ་ད་རེས་ཀྱི་ཚོགས་ཐེངས་ནང་ལུ་ང་བཅས་ཀྱིས་ཏེ་སྒྲིག་བཀོད་ཀྱི་ལས་རིམ་གྱི་གོ་སྐབས་ཅིག་བྱིནམ་ད་ལུ་ཏེ་བ་འཇོ་ཁྲོམ་གྱི་འཐུང་ཆུ་གི་སྐོར་ལས་ཏེ་དྲི་བ་རྫོང་ཁག་ལུ་བཀོད་ཡི་ཟེར། བཀོད་སྦེ་འབདཝ་ད་ལུ་རྫོང་ཁག་གི་ཁ་ཐུག་ལས་ཏེ་འཆར་གཞི་13པའི་ནང་ལུ་ཏེ་ད་འཆར་གཞི་བརྩམས་ཏེ་གིས་སྦེ་ཏེ་འཆར་གཞི་13པའི་ནང་བཀོད་དེ་གིས་སྦེ་འདུག། ད་དེ་ཚུ་ད་ལས་ཕར་ད་ང་བཅས་ཀྱིས་འཆར་དངུལ་འདི་ཆ་འཇོག་གྲུབ་འབད་ཞིནམ་ལས་ཏེ་ང་བཅས་ར་གི་རྫོང་ཁག་ཚོགས་སྡེ་གི་ཁ་ཐུག་ལས་ཏེ་ད་འགན་ཁུར་ཅིག་འབག་སྦེ་ཏེ་མཉམ་འབྲེལ་འབད་དེ་གིས་སྦེ་ཏེ་ཕར་བ་འཇོ་དང་ཁྲོམ་ཁ་གི་ཏེ་འཐུང་ཆུ་གི་དཀའ་ངལ་འདི་ཏེ་སེལ་ནི་གི་ནང་ལུ་ཏེ་ད་བརྩོན་ཤུགས་ཅིག་བསྐྱེད་ནི་སྦེ་ར་ཏེ་ང་རའི་ཁ་ཐུག་ལས་ལགས། འདུག་ཟེར་ལགས། ལགས། ཏེ་དེ་ཡང་ང་བཅས་ཀྱིས་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ཁ་ཙ་ཁ་ཉིནམ་གི་ཚོགས་ཐེངས་ནང་ལུ་ཏེ་ང་བཅས་ཀྱིས་སྒྲིག་བཀོད་ནང་བཙུགས་ཏེ་གིས་སྦེ་ཏེ་རྫོང་ཁག་བདག་སྐྱོང་ལུ་ཏེ་དྲི་བ་བཀོད་ཡི་ཟེར་ཞུ་ནི། ཏེ་བཀོདཔ་ད་ལུ་ཏེ་ལན་གསལ་འདི་ག་ཅི་ཐོབ་ཅི་ཟེར་བ་ཅིན་འཆར་གཞི་13པའི་ནང་བཀོད་དེ་གིས་སྦེ་ཡོད། ཏེ་དེ་ཚུ་འཆར་དངུལ་འདི་ཚུ་འབད་རུང་ཏེ་ཡོདཔ་ཆ་ལམ་ག་ར་ཏེ་གྲ་སྒྲིག་ཚུདཔ་སྦེ་ཏེ་ལན་གསལ་འདི་དེ་སྦེ་ཐོབ་སྦེ་འབདཝ་ད་ལུ་ཏེ་ང་རའི་ཁ་ཐུག་ལས་འདི་ཏེ་བསམ་པ་རྫོགས་ཡི་ཟེར། ལགས། འཆར་གཞི་12འགོ་བཙུགསཔ་ད་བ་འཇོ་ཁྲོམ་ཁའི་ལོ་རྒྱུས་འདུག་ལགས། འཆར་གཞི་ནང་ཡང་ཚུད་སོ་ནུག། དེ་ལས་ས་གོ་གི་བརྟག་ཞིབ་སྙན་ཞུ་ཅིག་སྦེ་ཆུ་རྐ་ཅིག་ངོས་འཛིན་འབདཝ་ད་ལུ་ད་རེས་འཆར་གཞི་12མཇུག་བསྡུ་རན་དོ་ཟེར། མཇུག་བསྡུ་རནམ་ཅིག་ཁར་ལུ་ཡང་འགྱུར་བ་ཅིག་ག་ནི་ཡང་མེད་པར་འཆར་གཞི་13པ་ནང་ཚུད་དེ་གིས་སྦེ་འབད་རུང་ཏེ་ས་ལང་དགོཔ་ཅིག་འོང་ག་ཟེར། ད་དེ་གི་ཐད་ཁར་སྤྱིར་བཏང་གི་ང་བཅས་ར་གི་ལཱ་འབད་ནི་གི་དུས་ཚོད་ཀྱི་ཏེ་ད་ང་བཅས་ཀྱི་གནས་སྟངས་ཡང་ཏེ་ཤེས་དགོ་པས། ཏེ་ལས་འགུལ་གྱི་ཏེ་འབུངས་ཤུགས་ཀྱི་གནས་སྟངས་ཡང་མཁྱེན་དགོ་པས། ཏེ་ལས་འགུལ་དེ་སྦོམ་ཅིག་སྦེ། ད་འཆར་གཞི་13པའི་ནང་ལུ་ང་བཅས་ཀྱི་ཧེ་མ་ཐོན་མི་གི་དཀའ་ངལ་འདི་སེལ་ཐབས་ཀྱི་ཐབས་ལམ་སྒྲིག་ནི་ནང་ལུ་ཏེ་ང་བཅས་ཀྱིས་དུས་ཡུན་འདི་གནམ་མེད་ས་མེད་འགོར་དགོཔ་བཟུམ་སྦེ་མི་མཇལ་ཟེར་ཞུ་ནི་ང་རའི་གི་ཁ་ཐུག་ལས། ཧེ་མ་འཆར་དངུལ་འདི་མ་བརྩམ་མི་གི་ཧེ་མ་ལུ་འཐུང་ཆུ་གི་རྐ་ཅིག་བཏགས། ལྟ་ཞིབ་ཀྱི་འབད། དེ་འབདཝ་ད་ཉེ་འདབས་ཀྱི་སྒེར་གྱི་ས་མི་སེར་གྱི་ས་ཆ་ག་དེ་སྦེ་ཡོད་ག་ཏེ་དེ་ཚུ་གི་ཐད་ཁར་ཏེ་ལྟ་ཞིབ་ཅིག་ཏེ་ལེགས་ཤོམ་སྦེ་བྱུང་མ་ཚུགསཔ་བཟུམ་སྦེ་ང་ར་གིས་དེ་སྦེ་ཚོར་ཡི། ལགས། ད་ཨ་ནི་གི་གནས་སྟངས་འདི་ཚུ་གནད་དོན་ག་ཅི་ལས་བརྟེན་ཏེ་གིས་སྦེ་དཀའ་ངལ་འདི་ག་ཅི་ལས་བརྟེན་ཏེ་གིས་སྦེ་ཧེ་མ་གི་ནང་ལུ་གྲུབ་འབྲས་ཐོན་མ་ཚུགསཔ་ཨིན་ན་འདི་ད་ང་བཅས་ཀྱིས་ལེགས་ཤོམ་སྦེ་ཤེས་པ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་འཆར་གཞི་13པའི་ནང་འདི་ང་བཅས་ཀྱི་ཁ་ཐུག་ལས་འདི་ཏེ་གྲུབ་འབྲས་འདི་ཐོན་འོང་ཟེར། རྫོང་ཁག་བདག་སྐྱོང་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་ར་ཏེ་གྲུབ་འབྲས་འདི་ང་བཅས་ཀྱིས་སྟོན་ཚུགསཔ་སྦེ་རྫོང་ཁག་ཚོགས་འདུ་གི་ཁ་ཐུག་ལས་འདི་ལགས། སྟོན་ཚུགསཔ་སྦེ་ར་ལགས། ཕུལ་ནི་གི་རེ་བ་ཡོད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ཏེ་གྲུབ་འབྲས་ཐོན་ཚུགས་པའི་གི་རེ་བ་གུ་བཞག་སྦེ་དྲི་བ་མཇུག་སྦེ་ཞུ་དགོ་ནི་མས་ལགས། ལགས། ད་རེས་སྤྱི་ཚོགས་བཞི་པའི་གཞུང་གི་ཁ་ཐུག་ལས་ས་གནས་གཞུང་གི་སྟབས་མ་བདེཝ་ཚུ་སེལ་ནི་ནང་ལུ་ས་གནས་གཞུང་སྤྱིར་བཏང་གི་ལོ་རྒྱུས་སྦེ་རེ་བ་རེ་ཆེ་ཅིག་ག་ཅི་བསྐྱེད་དོ་ག་ཟེར་ཅིག་ཨ་ནི་ཨིན་ལགས། དེ་དང་འདྲཝ་སྦེ་གཞུང་གི་ཁ་ཐུག་ལས་རྒྱབ་སྐྱོར་ཨ་ནི་བཟུམ་ཅིག་གནང་པ་ཅིན་ང་བཅས་ས་གནས་གཞུང་གིས་དུས་ཚོད་དང་བསྟུན་འགན་ཁུར་ཐེབས་འབག་ཞིནམ་ལས་ཕྱག་ཨ་ནི་བཟུམ་ཅིག་ཞུ་ཚུགས་ཟེར་བའི་གི་ཁས་བླངས་ཅིག་ག་ཅི་ཡོད་ག་ཟེར། ལགས། གནམ་མེད་ས་མེད་བཀའ་དྲིན་ཆེ། ང་བཅས་ཀྱི་སྤྱི་ཚོགས་བཞི་པའི་གི་གཞུང་ལས་རེ་བ་འདི་ཏེ་ང་བཅས་ར་གི་ས་གནས་གཞུང་ལུ་ཁག་ཆེ་ཤོས་འདི་ཅིག་ག་ཅི་འདུག་ཟེར་བ་ཅིན་ད་འཆར་དངུལ་འདི་ར་ཨིན། འཆར་དངུལ་དང་འཁྲིལ་འཁྲིལ་བའི་གི་ཏེ་ད་འགན་ཁུར་འགན་འཁྲི་འབག་ནི་དང་ཏེ་དེ་ཚུ་ང་བཅས་རའི་གི་འགན་ཁུར་ཨིན་པས། བཅའ་ཁྲིམས་ཀྱི་དགོངས་དོན་དང་འཁྲིལ། ད་སྤྱི་ཚོགས་བཞི་པའི་གི་ད་ལྟོ་གི་གཞུང་གི་ཁ་ཐུག་ལས་ཏེ་ད་ང་རའི་གི་ཁ་ཐུག་ལས་འདི་ག་ཅི་མནོཝ་སྨོ་ཟེར་བ་ཅིན་གྲོང་གསེབ་ཀྱི་ས་གོ་ས་གནས་ནང་བ་ལུ་ཏེ་ས་གནས་གཞུང་གི་ཁ་ཐུག་ལས་ཏེ་ང་བཅས་ར་གི་ས་གོ་ནང་ལུ་ལཱ་གཡོག་གི་དཀའ་ངལ་སེལ་ནི་གི་ཐབས་ལམ་ཡང་ཏེ་ང་བཅས་ཀྱིས་སྒྲིག་དགོ་པས། ཏེ་ད་ལྟོ་ཚུན་ཚོད་མ་འགྲིག་པར་ཡོད་ག་ཟེར་བ་ཅིན་ཏེ་དེ་ཚུ་འགྲིག་སྟེ་གི་སྦེ་ར་འདུག་ཟེར་ལགས། ཏེ་ད་ང་བཅས་ར་གི་སོ་ནམ་ལས་བརྟེན་མི་གི་འོང་འབབ་བཟོ་ནི་གི་ལཱ་གཡོག་གི་དཀའ་ངལ། སྒོ་ནོར་ལས་བརྟེན་མི་གི་འོང་འབབ་བཟོ་སྟེ་གི་སྦེ་ལཱ་གཡོག་གི་དཀའ་ངལ་སེལ་ཐབས། ཏེ་ན་གཞོན་འདི་ཚུ་ལུ་དེ་བཟུམ་མའི་གི་དཀའ་ངལ་སེལ་ཐབས་ཀྱི་ཐབས་ལམ་ཏེ་སྟོན་ཏེ་གི་སྦེ་ར་འདུག་ཟེར། ཨིནམ་ད་ལུ་དེ་ཚུ་ནང་ལུ་ང་བཅས་ཀྱི་ཁ་ཐུག་ལས་ཏེ་དུམ་གྲ་རེ་ཏེ་རྒྱབ་སྐྱོར་འབད་ཚུགས་པ་མ་གཏོགས་ཅིག་པོ་ལུ་སྤྱིར་བཏང་གི་ཏེ་ཁོང་གི་རེ་བ་དང་འཁྲིལ་འཁྲིལ་བའི་གི་ཏེ་གྲུབ་འབྲས་སྟོན་ཚུགས་ཨ་ནི་རྒྱབ་སྐྱོར་ཕུལ་ནི་གི་ནང་ལུ་ཏེ་དུམ་གྲ་དཀའ་ངལ་ཡོད་ཟེར། ལགས། ཏེ་དེ་ཚུ་གི་རང་དབང་ཅིག་ཏེ་ས་གནས་གཞུང་ལུ་གནངམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཚུན་ཚོད་འབད་དེ་འབད་རུང་ཏེ་ང་བཅས་ཀྱི་ཁ་ཐུག་ལས་ཏེ་ཕྱག་ཞུ་དང་ཞུ་བཞིན་པ་ར་ཡོད། ཏེ་ད་ལས་ཕར་ད་འབད་དེ་འབད་རུང་ཏེ་ཁས་བླངས་ཟེར་སླབ་སྟེ་འབད་དེ་འབད་རུང་ཏེ་ཨ་ནི་གི་ཏེ་ན་གཞོན་འདི་ཚུ་གི་ལཱ་གཡོག་གི་དཀའ་ངལ་སེལ་དགོཔ་འདྲཝ་ཅིག་འབད་བ་ཅིན་སྡེ་ཚན་བཟོ་སྟེ་གི་སྦེ་སོ་ནམ་གྱི་ཐོན་ཤུགས་བཏོན་ནི་འདི་ཨིན་པས། རང་རང་སོ་སོ་གི་ལྕོགས་གྲུབ་བཏོན་ཏེ་གི་སྦེ་སྒོ་ནོར་གྱི་ཐོན་ཤུགས་བཏོན་ནི་འདི་ཨིན་པས། ཏེ་དེ་ཚུ་ང་བཅས་ཀྱིས་དང་པ་ཁོང་ལུ་རྒྱབ་སྐྱོར་འབད་ནི་གི་རང་དབང་དངུལ་འབྲེལ་གྱི་རང་དབང་། དེ་ལས་ཁོང་ལུ་ག་ཅི་གི་ཐད་ལས་འབད་དེ་འབད་རུང་རྒྱབ་སྐྱོར་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་ཁྲེ་ཁྲེ་སྐབས་ཅིག་རྒེད་འོག་ནང་ལས་འགྱོ་སྟེ་གི་སྦེ་རྫོང་ཁག་ནང་ལས་འགྱོ་སྟེ་གི་སྦེ་ལྷན་ཁག་ཚུན་ཚོད་འགྱོ་དགོ་པའི་གི་གནས་སྟངས་ནང་བཞག། ལཱ་འབད་ནི་གི་དུས་ཚོད་འདི་ཐུང་སུ་ཅིག་སྦེ་ཏེ་དེ་ལས་ང་བཅས་ར་གི་མར་ལས་རིམ་པ་བཙག་དགོ་མི་འདི་རྒེད་འོག་ནང་ལས་སྦེ་བཙག་སྟེ་གི་སྦེ་ཏེ་ལྷན་ཁག་ཚུན་ཚོད་འགྱོ་དགོ་པའི་གི་ཏེ་ལཱ་འདུག། ཏེ་ཚུ་ང་བཅས་ཀྱིས་དུས་ཡུན་ཐུང་ཀུ་ཅིག་ནང་ལུ་ཨ་ལུ་འདི་ཚུ་གིས་ན་གཞོན་འདི་ཚུ་གིས་སྤྲོ་བ་ཡོད་པའི་གི་ལཱ་འདི་ཚུ་དུས་ཡུན་ཐུང་ཀུ་ཅིག་ནང་ལུ་འབད་ཚུགས་པའི་གི་རང་དབང་ཅིག་ས་གནས་གཞུང་གི་གནས་ཚད་ཁར་ལུ་གནང་ཚུགསཔ་འདྲཝ་ཅིག་འབད་བ་ཅིན་གྲུབ་འབྲས་སྦོམ་ཤོས་འདི་དེ་ལས་ལྷག་སྟེ་གི་སྦེ་ང་གིས་འདི་ཏེ་སོ་སོ་མི་མཇལ་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་ད་ང་གིས་ལོ་ལྔ་རྫོང་ཁག་ཚོགས་འདུ་གི་ཁྲི་འཛིན་སྦེ་ཕྱག་ཞུ་སྟེ་ཨིན་ཏེ་འབད་དེ་འབད་རུང་འདྲ། ལོ་ལྔ་དགའ་སེལ་ཚོགས་མི་གི་སྦེ་ཕྱག་ཞུ་སྟེ་ཨིན་ཏེ་འབད་དེ་འབད་རུང་འདྲ། ངེ་གི་གཡུས་ཁ་ལུ་ན་གཞོན་ལཱ་གཡོག་མ་ཐོབ་པའི་གི་སྡོད་མི་གི་ཨ་ལུ་10དེ་ཅིག་ལུ་དེ་བཟུམ་མའི་གི་ལས་འགུལ་ཅིག་འགོ་ཕྱེ་སྟེ་གི་སྦེ་ཞིནམ་ལས་ཁོང་ལུ་ཆ་རོགས་འབད་ཚུགསཔ་འདྲཝ་ཅིག་འབད་བ་ཅིན་ངེ་གི་གནས་ཡུན་ནང་ལས་གྲུབ་འབྲས་སྦོམ་ཤོས་འདི་ཏེ་དེ་འོང་ནི་ཨིན་པས་ཟེར། ཏེ་ང་ར་གིས་ཅིག་འདི་ཨ་ནི་ཅིག་རེ་བ་བསྐྱེདཔ་དོ་ཟེར་ལགས། གཉིས་པའི་གི་ཐད་ཁར་ཏེ་ད་ང་བཅས་ར་གི་དབང་ཚད་ཕྱིར་སྤེལ་གྱི་ལྟ་བ་དང་དམིགས་ཡུལ་ལུ་གཞི་བཞག་སྟེ་གི་སྦེ་ཏེ་འཆར་གཞི་བརྩམ་ནི་གི་འདི་འབད་དེ་འབད་རུང་འདྲ། ས་གནས་ནང་ལས་འཆར་གཞི་བརྩམ་སྦེ་འོང་འབདཝ་ད་ལུ་འདི་ང་བཅས་ཀྱི་ས་གནས་གཞུང་གི་ས་གོ་ནང་འཆར་གཞི་ག་ཅི་ར་བརྩམས་ཏེ་འབད་དེ་འབད་རུང་ད་ལྟོ་བཟུམ་ཅིག་འབད་བ་ཅིན་མང་ཆེ་བ་གཞི་རྟེན་མཐུན་རྐྱེན་གུ་ཏེ་ཤུགས་བཏོན་ཏེ་གི་སྦེ་སྡོད་ནུག་ཞུ་ནི་ས་གནས་གཞུང་གིས། ད་ལས་ཕར་ད་འབད་བ་ཅིན་ང་བཅས་ཀྱི་ས་གནས་གཞུང་གིས་གཞི་རྟེན་མཐུན་རྐྱེན་གུ་ཤུགས་བཏོན་ནི་མེནམ་ཞིནམ་ལས་མི་སེར་གྱི་བཟའ་འཐུང་རང་མགོ་རང་འདྲོངས་དང་དཔལ་འབྱོར་གྱི་གནས་ཚད་ཡར་འཕར་ནི་འདི་གུ་ཤུགས་བཏོན་དགོཔ་འདུག་ཟེར་ང་ར་གིས་དེ་སྦེ་མནོཝ་མས་ཟེར་ཞུ་ནི། དེ་ཚུ་ང་བཅས་ཀྱི་ས་གནས་གཞུང་གིས་ཤུགས་རྐྱབ་དགོཔ་འདྲཝ་ཅིག་འབད་བ་ཅིན་ཐོན་ཤུགས་འདི་ཚུ་ཏེ་ད་ང་བཅས་ཀྱིས་ཕྱི་ཚོང་འཐབ་ནི་ཨིན་ཏེ་འབད་དེ་འབད་རུང་འདྲ། ནང་འཁོད་ནང་ལུ་ཏེ་ང་བཅས་ར་གིས་བཟོ་གྲྭ་འཕྲུལ་ཁང་བཙུགས་ཏེ་གི་སྦེ་ཏེ་དེ་ནང་ལུ་ལག་ལེན་འཐབ་སྟེ་ཨིན་ཏེ་འབད་དེ་འབད་རུང་འདྲ། ཏེ་ས་གནས་ནང་ལས་ཐོན་མི་གི་ཐོན་ཤུགས་འདི་ཏེ་གཞུང་ལྟེ་བ་གི་ཁ་ཐུག་ལས་ཐབས་ལམ་སྟོན་ཏེ་གི་སྦེ་ཞིནམ་ལས་ཏེ་དེ་ཚུ་ཚོང་འབྲེལ་གྱི་ལམ་གོ་སྐབས་སྟབས་བདེ་ཏོག་ཏོ་ཨ་ནི་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ད་ས་གནས་གཞུང་གི་འགན་ཁུར་འདི་ས་གནས་ཀྱི་མི་སེར་གྱི་དཔལ་འབྱོར་གྱི་གནས་སྟངས་བཟའ་འཐུང་གི་རང་མགོ་རང་འདྲོངས་རྒྱལ་ཁབ་ཀྱི་ད་ལྟོ་གི་གནས་སྟངས་དང་འཁྲིལ་ཏེ་འབདཝ་ད་ལུ་ཨ་ནི་འདི་ཚུ་གུ་ཤུགས་བཏོན་མི་དགོ་ག་ཟེར་ང་རའི་གི་ཁ་ཐུག་ལས་འདི་ཏེ་ད་སྤྲོ་བ་ཆེ་ཤོས་འདི་དེ་འབད་ནི་གི་སྤྲོ་བ་ཡོད། ཏེ་དེ་ལས་རྒྱལ་ཁབ་ཀྱི་འགྱུར་བ་དང་འཁྲིལ་འབདཝ་ད་ལུ་ད་ཨ་ནི་ཚུ་གུ་ཤུགས་བཏོན་དགོཔ་བཟུམ་སྦེ་གཉིས་པ་འདི་དེ་མཇལཝ་མས་ཟེར་ཞུ་ནི་ལགས། གསུམ་པ་ཟེརཝ་ད་ལུ་ང་བཅས་ཀྱི་ད་སྐྱིན་འགྲུལ་གྱི་ལམ་ལུགས་ད་ལྟོ་ང་བཅས་ཀྱི་ས་གནས་གཞུང་གི་མི་སེར་གྱི་གནས་སྟངས་ནང་ལུ་སྐྱིན་འགྲུལ་གྱི་ལམ་ལུགས་འདི་གྲོང་གསེབ་ཀྱི་ནང་ལུ་ཏེ་ང་བཅས་འབྲུག་གོང་འཕེལ་དངུལ་ཁང་ལས་ལྷག་སྟེ་གི་སྦེ་ཏེ་སོ་སོ་དངུལ་ཁང་གིས་བྱིན་མི་གི་ལམ་མིན་འདུག། ཏེ་དེ་ཚུ་ཅིག་ཏེ་ད་དུམ་གྲ་སྐྱིན་འགྲུལ་གྱི་ལམ་ལུགས་འདི་ཚུ་གུ་ཡངས་ཁྲོལ་ཁྲོལ་སྟབས་བདེ་ཏོག་ཏོ་བཟོ་སྟེ་གི་སྦེ་མི་སེར་སོ་ནམ་པ་ཚུ་གི་འོང་འབབ་དང་ཏེ་དེ་ལས་ང་བཅས་ཀྱི་སོ་ནམ་གྱི་ཐོན་ཤུགས་ཡར་དྲག་བཏང་ནི་གི་དོན་ལུ་ཏེ་སྐྱིན་འགྲུལ་གྱི་ལམ་ལུགས་དང་གནས་སྟངས་འདི་ཚུ་ཏེ་ད་འགྱུར་བཅོས་རྐྱབ་སྟེ་གི་སྦེ་ཞིནམ་ལས་ཏེ་འབད་ནི་གི་དུས་ཚོད་ཅིག་གུ་ལྷོད་སྨ་རེ་ག་ཟེར། ཏེ་ཨ་ནི་འདི་ཚུ་ག་ར་ལྷོད་སོངམ་འདྲཝ་ཅིག་འབད་བ་ཅིན་ཏེ་ང་རའི་གི་ཁ་ཐུག་ལས་སྤྱིར་བཏང་ང་བཅས་རའི་གི་ས་གནས་གཞུང་རྫོང་ཁག་20ཨིན་པས། རྒེད་འོག་205ཨིན་པས། ཏེ་རེ་བ་འདི་ཧ་ལམ་ག་ར་གཅིག་མཚུངས་འོང་ཟེར་མནོཝ་ཨིན་པས་ལགས། དངུལ་འབྲེལ་གྱི་མི་སྟོབས་ཀྱི་ཏེ་ག་ཅི་གི་ཐད་ལས་འབད་རུང་བྱ་སྟབས་བདེ་ཏོག་ཏོ་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཁ་ཐུག་ལས་འདི་དུས་དང་དུས་གསུམ་ཕྱག་ཞུ་སྟེ་གི་སྦེ་ཏེ་གྲུབ་འབྲས་སྟོན་ནི་གི་ཏེ་གྲ་སྒྲིག་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། དུས་ཚོད་དང་འཁྲིལ་འབདཝ་ད་ཨ་ནེམ་ཅིག་སྦེ་མཚམས་འཇོག་འབད་དགོ་ནི་མས། གོ་སྐབས་ལོག་ཤུལ་ལས་ཞུ་སྟེ་གི་སྦེ་གྲོས་བསྡུར་འབད་ནི་གི་ས་གོ་ཡང་ལེ་ཤ་འདུག་ལགས། ད་རེས་ནཱ་བྱོན་པ་གིས་མ་ཚད་མ་བཏུབ་བཏུབ་སྦེ་གསན་གནང་སྟེ་ལགས། ནཱ་ལས་བཅུད་ཅིག་ལེན་ཏེ་གི་སྦེ་ང་ར་ནཱ་མི་མང་ལུ་ཞུཝ་འདྲཝ་ཅིག་འབད་བ་ཅིན་ས་གནས་གཞུང་གི་ཏེ་གྲོས་ཐག་ག་ཅི་ར་བཅད་དེ་གི་སྦེ་འབྲེལ་བ་ཡོད་པའི་གི་དབང་འཛིན་ལུ་ཕུལ་སྦེ་ཡོད་མི་ཚུ་འདི་ཚུ་བདག་མེད་རྩིས་མེད་སྦེ་མ་བཞག་པར་ངོས་ལེན་ཐེབས་གནང་དགོ་པའི་གི་ཞུ་བ་ཅིག་ནཱ་ལས་ཞུཝ་ཨིན་པས་ལགས། གཅིག་འདི་གཞུང་ལྟེ་བ་ལས་སྲིད་བྱུས་ཀྱི་དབང་ཚད་ཅིག་སྲིད་བྱུས་ཀྱི་རང་དབང་ཅོག་འབདན་བདག་སྐྱོང་དང་འབྲེལ་བའི་གི་དབང་ཚད་དེ་བཟུམ་སྦེ་དངུལ་འབྲེལ་དང་འབྲེལ་བའི་གི་དབང་ཚད་ཅིག་ས་གནས་གཞུང་ལུ་ཁ་འབག་ཧྲིལ་བུ་སྦེ་གནང་ཚུགསཔ་འདྲཝ་ཅིག་འབད་བ་ཅིན་ས་གནས་ནང་ལཱ་གཡོག་གི་དཀའ་ངལ་ཚོང་ལམ་གྱི་དཀའ་ངལ་འདི་ཚུ་ཡང་ས་གནས་གཞུང་གི་ཁ་ཐུག་ལས་ཀྱི་སྦེ་འགན་ཁུར་བསྣམས་ཏེ་གི་སྦེ་འདི་ཚུ་སེལ་ཚུགས་པའི་གི་འོས་འབབ་འདུག་ཟེར་ནཱ་ཁྲི་འཛིན་གྱིས་གསལ་གནང་མི་ཨིན་པས་ཟེར། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2019་79་ལུ་གཞི་བཙུགས་འབདཝ་བཞིན་དུ་ད་ཚུན་གྱི་བར་ན་འབད་རུང་སྨན་ཁབ་འདི་ནད་གཞི་ཚུ་བཀག་ཐབས་ལུ་མེད་ཐབས་མེདཔ་ཅིག་ཨིནམ་ད་འབྲེལ་ཡོད་ཕམ་དང་ཨ་ལོ་གཅེས་སྐྱོང་པ་ཚུ་གིས་སྨན་ཁབ་ཚུ་གི་སྐོར་ལས་གོ་བརྡ་སྤེལ་ཏེ་རང་སོའི་ཨ་ལོ་ཚུའི་འཕྲོད་བསྟེན་ལུ་བརྩོན་ཤུགས་བསྐྱེད་དགོཔ་ཨིན་མས། རང་སོའི་ཨ་ལོ་ཚུ་དུས་ཚོད་དང་བསྟུན་སྨན་ཁབ་ཚུ་བཙུགས་ཏེ་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་འདི་ག་ར་གི་འགན་ཁུར་ཅིག་ཨིན་མས། དེ་འབདཝ་ལས་སྨན་ཁབ་ཚུ་ཚུལ་མཐུན་སྦེ་བཙུགས་ཞིནམ་ལས་ནད་གཞི་ཚུ་རྩ་མེད་བཏང་སྟེ་འགྲོ་ཡུལ་དེ་ནང་ལུ་དགའ་སྐྱིད་སྤྲོ་གསུམ་གྱི་ངང་ལས་སྡོད་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་བ་འབདཝ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་ཆུ་མཛོད་ཁང་ནང་ལུ་ཆུ་ལྷག་སོང་མི་ལུ་བརྟེན་ཆུ་བཏོན་དགོཔ་ལས་འབྲེལ་ཡོད་ཡོངས་ཀྱིས་ཝང་ཆུ་འཐམ་བདའ་འགྱོ་ནི་དང་ཡང་ན་སྟབས་ཅིག་ཆུ་མཛོད་ཁང་གི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་མས། ག་ར་གིས་ཁྱབ་བསྒྲགས་འདི་ལུ་ངོས་ལེན་མཛད་དེ་གོང་འཁོད་ས་ཁོངས་ཉེ་འདབས་ལུ་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེ་ཅིག་སྦེ་འདི་ལུ་ངོས་ལེན་མེད་པར་སྟབས་མ་བདེཝ་རེ་བྱུང་པ་ཅིན་ཆུ་ཁ་དང་དྭགས་ལ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་མས། ལཱ་གཡོག་དང་ལས་མི་བཅའ་ཁྲིམས་དང་བཅའ་ཡིག་གི་ལཱ་ཡིག་ཉེན་སྲུང་ངེས་གཏན་རྫོང་ཨིན། དེ་ཡང་ལཱ་འབད་མི་ཚུ་ལས་སྡེ་ནང་ཕན་ཐོགས་ཅན་སྦེ་བརྩི་མཐོང་བསྐྱེད་དོ་བཟུམ་གྱི་ཚོར་བ་དང་རྒྱབ་སྐྱོར་ཡོད་པའི་ཚོར་བ་ཚུ་བྱིན་ཚུགསཔ་ལས་ཧེང་སྐལ་ར་སེམས་ཤུགས་ཐོབ་སྟེ་ཐོན་ཁུངས་ཡར་དྲག་བཏང་ཚུགསཔ་ཨིན། ཉེན་སྲུང་དང་འཕྲོད་བསྟེན་ཅན་གྱི་ལཱ་འབད་ས་གི་ས་ཁོངས་ཀྱིས་ལཱ་འབད་མི་ཚུ་གི་ཚ་གྱང་མར་ཕབ་བཏང་ནི་དེ་གིས་སེམས་ཁམས་ཀྱི་ཞི་བདེ་བྱིན་ཚུགསཔ་ལས་ཐོན་ཁུངས་ཡར་འཕར་འགྱོ་ཚུགསཔ་ཨིན། ལཱ་འབད་ས་གི་ས་ཁོངས་ཚུ་ཉེན་སྲུང་དང་ལྡནམ་སྦེ་བཟོ་བ་ཅིན་དེ་གིས་ལཱ་འབད་མི་ཚུ་ཉེན་སྲུང་འབདཝ་མ་ཚད་ལས་སྡེ་དེ་ཡང་ཉེན་ཆེ་གྱོང་གུད་ཕོག་ནི་གི་ཉེན་ཁ་ལས་བཀག་ཚུགསཔ་ཨིན། ལཱ་འབད་ས་གི་ས་ཁོངས་དེ་ལཱ་གི་ཉེན་སྲུང་དང་འཕྲོད་བསྟེན་གྱི་ཁྲིམས་ལུགས་དང་ལམ་ལུགས་ལུ་རྐྱངམ་ཅིག་མེན་པར་གློ་བུར་གྱི་ལས་རིམ་ཉེན་སྲུང་སྦྱོང་བརྡར་དང་ཉེན་ཁ་དབྱེ་ཞིབ་ལ་སོགས་པའི་ལས་རིམ་ཚུ་ཡང་ཡར་དྲག་གཏང་དགོ། འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་སྤྱི་ལོ་2007་ཅན་མ་དང་དེའི་སྒྲིག་གཞི་ཚུ་དང་འཁྲིལ་བ་ཅིན་ལཱ་གཡོག་བྱིན་མི་ཡང་ན་ལཱ་གཡོགཔ་གང་རུང་ཅིག་གིས་བཅའ་ཡིག་དང་བཅའ་ཁྲིམས་དེ་ལས་འགལ་བ་ཡོད་པ་ཅིན་ཉེས་བྱ་དང་ཉེས་ཁྲིམས་ཚུ་ལུ་བསྙད་དགོཔ་མ་ཚད་ཁྲིམས་མཐུན་བསྟར་སྤྱོད་འབད་དགོ་ཟེར་བཀོད་དེ་ཡོདཔ་ཨིན། ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་སྙན་ཞུ་དང་མང་ཚོགས་སྤྲོད་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སྤིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའིསི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་སྙན་ཞུ་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གིས་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་སྙན་ཞུ་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནད་དོན་གྱི་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངོས་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་གནད་དོན་ལག་ལེན་པ་དང་ཁྲིམས་རྩོདཔ་གི་གཅིག་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་སེལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་གུ་གཱལ་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཁྱོད་ཀྱིས་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་འགོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནད་དོན་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་ནེཊ་ཝརཀ་སི་པིཌ་ཊེསཊ་ཨེཔ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་ར་གི་སི་ཀིརིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས་དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་སིག་ནཱལ་སི་ཊེན་ཐི་ཌི་ཝའིསི་མོ་ཌེལ་དང་མོ་བཱའིལ་ཨོ་ཨེསི་ཝར་ཤཱན་ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་རི་ཊེསཊ་ནང་ཨེབ་གནང་། ཁྱོད་ཀྱི་བོའིསི་ཀོལ་སྤུས་ཚད་ཉམས་མྱོང་ལེགས་ཉེས་ཚད་རྟགས་བཀོད་ནི་གི་དོན་ལུ་ཀོལ་ཨེགསི་པི་རི་ཡེནསི་ཕིཌ་བེཀ་ནང་ཨེབ་སྟེ་ཁྱོད་ར་གི་ལེགས་ཉེས་ཚད་རྟགས་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ཚུན་མཐོ་རིམ་ཤེས་ཡོན་སྦྱང་ཚར་མི་ཚུ་གི་དོན་ལས་མཐར་འཁྱོལ་མཛད་སྒོ་དུས་སྟོན་ཐེངས་15པ་དེ་རང་སོའི་མཐོ་རིམ་སློབ་གྲྭ་ཚུ་ནང་ལུ་སྦེ་འགོ་འདྲེན་འཐབ་འོང་ཟེར་མས། དེ་འབདཝ་ལས་མཐོ་རིམ་སློབ་གྲྭ་ཚུ་གིས་ཚེས་གྲངས་དང་གཞན་མི་ཁ་གསལ་གྱི་སྐོར་ལས་ཡོངས་འབྲེལ་ནང་ལུ་བྱོན་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་མཐོ་རིམ་སློབ་གྲྭ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ཚུན་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་སྤྱི་ལོ་2024ལོའི་མཐར་འཁྱོལ་མཛད་སྒོ་དེ་སྤྱི་ཟླ་ལྔ་པའི་གི་སྤྱི་ཚེས་22ལུ་མཐོ་རིམ་སློབ་གྲྭའི་ས་གོ་ནང་ལུ་སྦེ་བརྩི་སྲུང་ཞུ་ནི་ཟེར་མས། དེ་འབདཝ་ལས་འབྲེལ་ཡོད་སློབ་ཕྲུག་ཚུ་གིས་སྤྱི་ཟླ་ལྔ་པའི་གི་སྤྱི་ཚེས་8ཀྱི་ནང་འཁོད་ཡོངས་འབྲེལ་འཆར་སྒོ་www.gcps.edu.bt གི་ཐོག་ལས་Register for Convocation2024གི་འོག་ལུ་ཐོ་བཀོད་འབད་གནང་ཟེར་མས། ལུས་ཀྱི་བདེ་ཐབས་དང་སེམས་ཀྱི་བདེ་ཐབས་གཉིསཔོ་འདི་གཙོ་བོ་ར་མི་ཚེ་འཚོ་སྐྱོང་འཐབ་ཐངས་ལུ་རག་ལསཔ་ཨིན། དེ་ཡང་ཚད་དང་ལྡན་པའི་བཞེས་སྒོ་བཟའ་ནི། ཉིན་ལྟར་ལུས་སྦྱོང་འབད་ནི། གཉིད་ལེགས་ཤོམ་སྦེ་ཁུག་ནི་དང་སེམས་ཁམས་བདེ་ཏོག་ཏོ་སྦེ་བཞག་ནི་ཚུ་ཨིན། རྒྱལ་སྤྱིའི་གནས་ཚད་ནང་ལུ་ཀོ་བིཌ་ཀྱི་ནད་ཡམས་ཀྱི་རིགས་གསརཔ་ཐོན་པའི་དུས་ལུ་ཉེན་ཚབས་བཀག་ནི་གདོང་ལེན་འབད་ནིའི་དོན་ལུ་སྨན་ཁབ་རྐྱབ་ནི་ཚུ་མེད་ཐབས་མེདཔ་ཅིག་ཨིན། བཞེས་སྒོའི་འཕྲོད་བསྟེན་ལེགས་ཤོམ་དཔེར་ན་འབྲུ་སྣ་ཚོད་བསྲེ་སྣ་ཚོགས་ཟས་བཅུད་ཡོད་པའི་རིགས་དང་ཤིང་འབྲས་ཚུ་བཟའ་བ་ཅིན་འབུ་ནད་ལས་བཀག་འཛིན་འབད་དེ་གཟུགས་ཁམས་སྒྲིང་སྒྲིང་བཞག་ཚུགས། ཧུམ་དང་གུ་རམ་ཡོད་པའི་སྨན་རྫས་ཅན་གྱི་བཞེས་སྒོའི་རིགས་ཚུ་ལས་ག་དེ་དྲག་དྲག་འཛེམ་དགོ། རང་གི་གཟུགས་ཁམས་བདེ་ཏོག་ཏོ་དང་སྒྲིང་སྒྲིང་སྦེ་བཞག་ནིའི་ཐབས་ལམ་ཅིག་ཉིན་ལྟར་ལུས་སྦྱོང་འབད་ནི་འདི་ཨིན། ཉིནམ་གཅིག་གི་ནང་ཉུང་མཐའ་སྐར་མ་60གི་རིང་ལུས་སྦྱོང་འབད་དགོཔ་ཁག་ཆེ། ཉིན་ལྟར་གྱི་ལུས་སྦྱོང་ལྕོགས་ཐེབས་སྦེ་གཉིད་ལེགས་ཤོམ་སྦེ་ཁུག་ནི་འདི་ཡང་ལུས་སེམས་བདེ་ཏོག་ཏོ་སྦེ་བཞག་ནིའི་ཐབས་ཤེས་གཙོ་བོ་ཅིག་ཨིན། ལོ་ན་སྨིན་པའི་མི་ཚུ་གིས་ཉུང་མཐའ་ཆུ་ཚོད་7རེ་ཉལ་བ་ཅིན་ལེགས་ཤོམ་ཨིནམ་སྦེ་མཁས་མཆོག་ཚུ་གིས་སླབ་སྟོན་འབདཝ་ཨིན་པས། གཟུགས་ཁམས་བདེ་ཏོག་ཏོ་སྦེ་བཞག་དགོ་དོ་བཟུམ་སྦེ་སེམས་ཁམས་ཡང་བདེ་ཏོག་ཏོ་སྦེ་བཞག་དགོཔ་ཁག་ཆེ་ཏོག་ཏོ་ཨིན། སེམས་ཁམས་བདེ་ཏོག་ཏོ་སྦེ་བཞག་ཐབས་ལུ་སྒོམ་དང་ཡོ་ག་སྦྱང་ནི། རང་བཞིན་གནས་སྟངས་གང་དང་ལག་ཤེས་རྐྱབ་ནི། དཔེ་དེབ་ལྷག་ནི་དང་སེམས་ལུ་ཞི་བདེ་སྤྲོད་ཚུགས་པའི་མཉེན་ཆས་རིགས་ཚུ་ཉན་ནི་ཚུ་ཡང་ཁག་ཆེ་ཏོག་ཏོ་ཨིན། དེང་སང་ཀོ་བིཌ་བཟུམ་གྱི་ནད་ཡམས་ཐོན་པའི་དུས་ལུ་ལུས་དང་སེམས་གཉིས་བདེ་ཏོག་ཏོ་སྦེ་བཞག་དགོཔ་འདི་གནམ་མེད་ས་མེད་ཁག་ཆེ། ཀོ་བིཌ་ཀྱི་ཁབ་རྐྱབ་ནི་འདི་ཡང་ནད་ཡམས་བཀག་ཐབས་ཀྱི་དོན་ལུ་ཁག་ཆེ། ནད་ཡམས་སྔོན་འགོག་འདི་ཁག་ཆེཝ་ལས་བརྟེན་མི་མང་གིས་གསོ་བའི་བསླབ་སྟོན་དཔེར་ན་རང་གི་ལགཔ་འཕྲལ་འཕྲལ་གླང་ལེབ་བཏབ་སྟེ་འཁྱུ་ནི། ལྷབ་རྩེ་ནི་དང་གློ་ཁོག་པའི་སྐབས་ལུ་ཁ་བསུབ་ནི། མི་འཛོམས་སར་ཁ་རས་སྤུབ་ནི། ཚ་ཁྲིམས་ཀྱི་དུས་ལུ་མི་དང་ས་སྟོང་བཞག་ནི། འཕྲལ་འཕྲལ་ར་རང་གི་ལགཔ་རེག་དགོ་པའི་ཁྱིམ་དང་ཡིག་ཚང་གི་ས་གོ་ཚུ་ཧིང་སངས་ས་སྦེ་ཆ་བཞག་དགོཔ་ཚུ་ཁག་ཆེ། ཉིན་ལྟར་བཞིན་དེ་བཟུམ་མའི་གོམས་འདྲིས་ལེགས་ཤོམ་ཚུ་ལས་བརྟེན་ཏེ་དང་པ་ནད་གཞི་བཀག་ཚུགས་ནི་དང་གཉིས་པ་ལུས་སེམས་བདེ་ཏོག་ཏོ་སྦེ་བཞག་ཚུགས། དེ་འབདཝ་ལས་ཉིནམ་ཨ་རྟག་ར་རང་གི་གསོ་བའི་འཕྲོད་བསྟེན་ལེགས་ཤོམ་བཟོ་ནི་འདི་གདམ་ཁ་འཛིན་གནང་། ཨོ་ཀེ་ལགས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། བིཛ་ནེསི་ཕི་བར་ཤོ་ཐེངས་དང་པ་གི་ལས་རིམ་འདི་དབྱིན་ཟླ་ལྔ་པའི་གི་དབྱིན་ཚེས་2་སློབ་དཔོན་གྱི་ཉིནམ་དང་མི་དབང་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གི་འཁྲུངས་སྐར་དུས་ཆེན་དང་འབྲེལ་ཏེ་སྦེ་འབྲུག་རྒྱང་བསྒྲགས་ལས་འཛིན་དང་ཨོ་ཀེ་ལགས་ཕེསི་བུཀ་པེཇ་གཉིས་ནང་ལས་སྦེ་དངོས་མཐོང་སྦེ་རྒྱང་བསྒྲགས་ཞུ་ནི་ཟེར་ཞུ་ནི་ལགས། དེ་ནང་ལུ་རྫོང་ཁ་གི་གསལ་བཤད་པ་སྦེ་མགོན་རྡོ་རྗེ་ང་ར་གིས་ལས་རིམ་འདི་ཚུ་གོ་རིམ་སྒྲིག་སྟེ་སྦེ་སྤྲོ་བ་ཆེ་ཏོག་ཏོ་སྦེ་ཕུལ་ནི། ནཱ་བུ་ཡང་གྲ་སྒྲིག་སྦེ་གཟིགས་གནང་འོང་མནོ་བའི་རེ་བ་ཡོད་ལགས། ལས་རིམ་འདི་ཕྱི་རུ་ཆུ་ཚོད་6ལས་ཆུ་ཚོད་9ཚུན་ཚོད་ཀྱི་ནང་འཁོད་ནང་ལུ་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་ཕུལ་འོང་ཟེར་ཞུ་ནི་ལགས། ནཱ་བུ་ཡང་གཟིགས་གནང་ཟེར་ཞུ་ནི་ལགས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་མདའ་རྩེད་ལུ་སྤྲོ་བ་ཡོད་མི་ཚུ་གི་དོན་ལུ་རྒྱལ་ཡོངས་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་དྲུག་པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་29འི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཐོ་བཀོད་འབད་བའི་སྐབས་ལུ་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་གྱི་གྲས་དང་སྡེ་ཚན་གྱི་མིང་ཚུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ལོའི་ནང་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་མཐར་འཁྱོལ་མཛད་སྒོའི་ལས་རིམ་འདི་སྤྱི་ཟླ་ལྔ་པའི་སྤྱི་ཚེས་21ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་གཙུག་ལག་ཤེས་ཡོན་སྦྱང་མི་སློབ་ཕྲུག་དང་ཧེ་མ་ལས་ལག་ཁྱེར་ཐོབ་ཚར་མི་ཚུ་གིས་ཡང་བཅའ་མར་གཏོགས་ནི་དང་འདོད་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་5འི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.jnec.edu.bt ནང་ལུ་གཟིགས་གནང་ཟེར་ཨིན་མས། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་23ཚུན་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་སྤྱི་ལོ་2024ལོའི་མཐར་འཁྱོལ་མཛད་སྒོ་འདི་མི་དབང་འབྲུག་རྒྱལ་བཞི་པ་ཁྲི་མངའ་གསོལ་མཛད་པའི་དུས་སྟོན་དང་འབྲེལ་སྤྱི་ཟླ་དྲུག་པའི་སྤྱི་ཚེས་2ལུ་མཐོ་རིམ་སློབ་གྲྭའི་ས་གོ་ནང་ལུ་སྦེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སློབ་ཕྲུག་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་16གི་ནང་འཁོད་ཡོངས་འབྲེལ་འཆར་སྒོ་cnr.edu.bt དང་ཡང་ན་ཕེསི་བུཀ་པེཇ་གི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྒྲུབ་ཆུ་བཟང་མོ་དང་གཅིག་ཁར་17862636དང་dvasangmo.cnr@rub.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ། ཨ་ཡ། ཨ་ཡ། ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལ། ཝའི་ཟ་ལ། ལོག་ད་མི་འོང་ག། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2019-79ལུ་གཞི་བཙུགས་འབདཝ་བཞིན་དུ་ད་ཚུན་གྱི་བར་ན་འབད་རུང་སྨན་ཁབ་འདི་ནད་གཞི་ཚུ་བཀག་ཐབས་ལུ་མེད་ཐབས་མེདཔ་ཅིག་ཨིནམ་ད་འབྲེལ་ཡོད་ཕམ་དང་ཨ་ལུ་གཅེས་སྐྱོང་པ་ཚུ་གིས་སྨན་ཁབ་ཚུ་གི་སྐོར་ལས་གོ་བརྡ་སྤེལ་ཏེ་རང་སོའི་ཨ་ལུ་ཚུའི་འཕྲོད་བསྟེན་ལུ་བརྩོན་ཤུགས་བསྐྱེད་དགོཔ་ཨིན་མས། རང་སོའི་ཨ་ལུ་ཚུ་དུས་ཚོད་དང་བསྟུན་སྨན་ཁབ་ཚུ་བཙུགས་ཏེ་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་འདི་ག་ར་གི་འགན་ཁུར་ཅིག་ཨིན་མས། དེ་འབདཝ་ལས་སྨན་ཁབ་ཚུ་ཚུལ་མཐུན་སྦེ་བཙུགས་ཞིནམ་ལས་ནད་གཞི་ཚུ་རྩ་མེད་བཏང་སྟེ་འགྲོ་ཡུལ་དེ་ནང་ལུ་དགའ་སྐྱིད་སྤྲོ་གསུམ་གྱི་ངང་ལས་སྡོད་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་བ་འབདཝ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་ཆུ་མཛོད་ཁང་ནང་ལུ་ཆུ་ལྷག་སོང་མི་ལུ་བརྟེན་ཆུ་བཏོན་དགོཔ་ལས་འབྲེལ་ཡོད་ཡོངས་ཀྱིས་ཝང་ཆུ་ཐམ་བདའ་འགྱོ་ནི་དང་ཡང་ན་སྟབས་གཅིག་ཆུ་མཛོད་ཁང་གི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་མས། ག་ར་གིས་ཁྱབ་བསྒྲགས་འདི་ལུ་ངོས་ལེན་མཛད་དེ་གོང་འཁོད་ས་ཁོངས་ཉེ་འདབས་ལུ་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེ་ཅིག་སྦེ་འདི་ལུ་ངོས་ལེན་མེད་པར་སྟབས་མ་བདེཝ་རེ་བྱུང་པ་ཅིན་ཆུ་ཁ་དང་དྭགས་ལ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་མས། ལཱ་གཡོག་དང་ལས་མི་བཅའ་ཁྲིམས་དང་བཅའ་ཡིག་གི་ལཱ་ཡིག་ངོས་སུ་ངེས་གཏན་བཟོཝ་ཨིན། དེ་ཡང་ལཱ་འབད་མི་ཚུ་ལས་སྡེ་ནང་ཕན་ཐོགས་ཅན་སྦེ་བརྩི་མཐོང་བསྐྱེད་དོ་བཟུམ་གྱི་ཚོར་བ་དང་རྒྱབ་སྐྱོར་ཡོད་པའི་ཚོར་བ་ཚུ་བྱིན་ཚུགསཔ་ལས་ཧེང་སྐལ་ར་སེམས་ཤུགས་ཐོབ་སྟེ་ཐོན་ཁུངས་ཡར་དྲག་བཏང་ཚུགསཔ་ཨིན། ཉེན་སྲུང་དང་འཕྲོད་བསྟེན་ཅན་གྱི་ལཱ་འབད་ས་གི་ས་ཁོངས་ཀྱི་ལཱ་འབད་མི་ཚུ་གིས་ཚ་གྱང་མར་ཕབ་བཏང་ནི་དེ་གིས་སེམས་ཁམས་ཀྱི་ཞི་བདེ་བྱིན་ཚུགསཔ་ལས་ཐོན་ཁུངས་ཡར་འཕར་འགྱོ་ཚུགསཔ་ཨིན། ལཱ་འབད་ས་གི་ས་ཁོངས་ཚུ་ཉེན་སྲུང་དང་ལྡནམ་སྦེ་བཟོ་བ་ཅིན་དེ་གིས་ལཱ་འབད་མི་ཚུ་ཉེན་སྲུང་འབདཝ་མ་ཚད་ལས་སྡེ་དེ་ཡང་ ཉིན་བྱེད་གྱོང་གུད་ཕོག་ནི་གི་ཉེན་ཁ་ལས་བཀག་ཚུགསཔ་ཨིན། ལཱ་འབད་ས་གི་ས་ཁོངས་འདི་ལཱ་གི་ཉེན་སྲུང་དང་འཕྲོད་བསྟེན་གྱི་ཁྲིམས་ལུགས་དང་ལམ་ལུགས་ལུ་རྐྱངམ་ཅིག་མེན་པར་གློ་བུར་གྱི་ལས་རིམ་ཉེན་སྲུང་སྦྱོང་བརྡར་དང་ཉེན་ཁ་དབྱེ་ཞིབ་ལ་སོགས་པའི་ལས་རིམ་ཚུ་ཡང་ཡར་དྲག་གཏང་དགོ། འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་སྤྱི་ལོ་2007ཅན་མ་དང་དེའི་སྒྲིག་གཞི་ཚུ་དང་འཁྲིལ་བ་ཅིན་ལཱ་གཡོག་བྱིན་མི་ཡང་ན་ལཱ་གཡོགཔ་གང་རུང་ཅིག་གིས་བཅའ་ཡིག་དང་བཅའ་ཁྲིམས་དེ་ལས་འགལ་བ་ཡོད་པ་ཅིན་ཉེས་བྱ་དང་ཉེས་ཁྲིམས་ཚུ་ལུ་བསྙད་དགོཔ་མ་ཚད་ཁྲིམས་མཐུན་བསྟར་སྤྱོད་འབད་དགོ་ཟེར་བཀོད་དེ་ཡོདཔ་ཨིན། ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་སྙན་ཞུ་དང་མང་ཚོགས་སྤྲོད་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སྤིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའིསི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་སྙན་ཞུ་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གིས་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་སྙན་ཞུ་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནད་དོན་གྱི་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངོས་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་གནད་དོན་ལག་ལེན་པ་དང་ཁྲིམས་རྩོདཔ་གི་སྤྱི་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་སེལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་གུ་གཱལ་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཁྱོད་ཀྱིས་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་འགོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནད་དོན་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་ནེཊ་ཝརཀ་སི་པིཌ་ཊེསཊ་ཨེཔ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་རའི་སི་ཀི་རིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས། དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་སིག་ནཱལ་སི་ཊེནཐ། ཌི་ཝའིསི་མོ་ཌེལ་དང་མོ་བཱའིལ་ཨོ་ཨེསི་ཝར་ཤཱན་ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་རི་ཊེསཊ་ནང་ཨེབ་གནང་། ཁྱོད་ཀྱི་བོའིསི་ཀོལ་སྤུས་ཚད་ཉམས་མྱོང་ལེགས་ཉེས་ཚད་རྟགས་བཀོད་ནི་གི་དོན་ལུ་ཀོལ་ཨེགསི་པི་རི་ཡེནསི་ཕིཌ་བེཀ་ནང་ཨེབ་སྟེ་ཁྱོད་རའི་ལེགས་ཉེས་ཚད་རྟགས་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། སྐུ་གཟུགས་བཟང་པོ། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ཀྱི་ནང་པའི་ཆོས་སྡེ་ཁག་ཚུ་ནང་གི་ལམ་སྲོལ་ཚུ་ད་རེས་ནངས་པའི་འཕྲུལ་རིག་གི་ཐོག་ལས་ཉམས་སྲུང་འབད་ནིའི་དོན་ལུ་དགེ་སློང་ཚུ་ལུ་བརྡ་དོན་འཕྲུལ་རིག་གི་སྦྱོང་བརྡར་བྱིན་དོ་ཡོདཔ་ཨིན་མས། འབྲུག་པའི་རྫོགས་མཁན་འཇིགས་མེད་སྨིན་མ་རྡོ་རྗེ་འདི་ད་རེས་ཀོ་ཊར་ཕའི་ནཱལ་ནང་ཀ་ཛག་སི་ཐན་གྱི་ལུས་རྩལཔ་ཡེ་མར་ཀ་རོབ་ལས་ཕམ་སོཔ་ཨིན་མས། ད་གནས་ཚུལ་ཁ་གསལ། འཛམ་གླིང་ནང་འཕྲུལ་རིག་གོང་འཕེལ་འགྱོ་དོ་ཡོད་མི་དང་བསྟུན་ཏེ་སློབ་གྲྭ་དང་ཡིག་ཚང་དེ་ལས་དགེ་འདུན་སློབ་གྲྭ་ཚུ་ནང་ལས་ཕར་ཡང་ཏེ་དར་ཁྱབ་འགྱོ་དོ་ཡོདཔ་ཨིན་མས། ཨིན་རུང་མི་ག་ར་ལུ་བརྡ་དོན་འཕྲུལ་རིག་གི་ཤེས་ཡོན་མེདཔ་ལས་ཏེ་རིག་རྩལ་འདི་དར་ཁྱབ་གཏང་ནི་ནང་ལུ་བརྩོན་ཤུགས་བསྐྱེད་པའི་བསྒང་ར་འདུག། ཏེ་དགེ་སློང་ཚུ་ལུ་ཡང་བརྡ་དོན་འཕྲུལ་རིག་གི་ཤེས་ཡོན་སྤེལ་ནིའི་དོན་ལས་འཕྲལ་ཁམས་ཅིག་ཁར་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་ཏེ་ཐིམ་ཕུག་ལུ་སྦེ་ཌི་ཇི་ཊལ་མོངཀ་ཨེ་ར་ཟེར་མི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ཉིནམ་གཉིས་ཀྱི་བརྡ་དོན་འཕྲུལ་རིག་གི་སྦྱོང་བརྡར་ལས་རིམ་འདི་ནང་གཞུང་གྲྭ་ཚང་ནང་ལས་དགེ་སློང་40་དེ་ཅིག་གིས་གྲལ་ཁར་གཏོགས་ཡོདཔ་ད་སྦྱོང་བརྡར་འདི་ཡང་DHI ཨི་ནོ་ཊེཀ་ནང་ལས་མི་ངོམ་བཞི་གིས་བྱིན་ནུག། སྦྱོང་བརྡར་ལས་རིམ་འདི་ཡང་འབྲུག་གི་ནང་པའི་ཆོས་ཀྱི་བསྟན་སྲུང་ཉམས་གསོ་ལྟེ་བའི་བཀོད་ཁྱབ་མདོ་ཆེན་སྐལ་བཟང་ཆོས་སྒྲོན་བཀྲ་ཤིས་ཀྱིས་འགོ་འདྲེན་འཐབ་ཡོདཔ་ད་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་ལུ་ཀྲིཔ་ཊོ་ཀ་རེན་སི་དང་བོལོཀ་ཅེན་དེ་ལས་བཅོས་མའི་རིག་པ་དང་མི་སྡེ་བརྡ་བརྒྱུད་ཚུ་གི་སྐོར་ལས་གཞི་རྟེན་གྱི་སྦྱོང་བརྡར་ཚུ་བྱིན་ནུག། ད་ནངས་པ་གི་ད་འཕྲུལ་རིག་གསརཔ་ཏེ་ཀྲིཔ་ཊོ་ཀ་རེན་སི་ཨིན་པས། བོལོཀ་ཅེན་ཨིན་པས། ཨེ་ཨའི་ཨིན་པས། དེ་བཟུམ་སྦེ་ང་བཅས་ར་མི་སྡེ་བརྡ་བརྒྱུད་ཨིན་པས། ཏེ་ཨ་ནི་ཚུ་གི་ཁ་ཐུག་ལས་གནམ་མེད་ས་མེད་དུས་དང་དུས་སུ་འགྱུར་བ་དང་འཁྲིལ་ཏེ་གིས་སྦེ་ཁྱབ་སྤེལ་འགྱོ་ཡི་ནང་ལས་ཏེ་ང་བཅས་ར་གྲྭ་ཚང་ནང་ལས་ཏེ་མ་འོངས་པ་ནང་ལུ་ད་ཨ་ནི་བཟུམ་གྱི་ཏེ་ལས་རིམ་འདི་ཚུ་འགོ་འདྲེན་འཐབ་དགོཔ་ཡོདཔ་ལས་བརྟེན་ཏེ་གིས་སྦེ་ཉིནམ་གཉིས་ནང་ལུ་ང་བཅས་ཀྱིས་ཨ་ནི་ད་སྦྱོང་བརྡར་འབད་ཐངས་ཀྱི་ཐབས་ལམ་བཟུམ་ཅིག་ཏེ་ག་ཅི་ག་ཅི་ལྷབ་དགོཔ་འདུག་ག་ཨ་ནི་ཚུ་ག་ར་ཏེ་ང་བཅས་ནཱ་ཉིནམ་གཉིས་ཀྱི་སྦྱོང་བརྡར་ནང་ལྷབ་ཅི་ཟེར་ཞུ་ནི་ཨིན་ལགས། ཏེ་ད་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ང་བཅས་གོམ་པ་མདུན་དུ་སྤོ་ནི་འདི་གནམ་མེད་ས་མེད་ཁག་ཆེ་དྲགས་སྦེ་ཚོར་ཡི་ལགས། ཏེ་ཨ་ནི་འབདཝ་ད་གཙོ་བོ་ད་རེས་ལས་འགུལ་འདི་ང་བཅས་གྲྭ་ཚང་མངའ་འོག་ལུ་ཡོད་པའི་ལྷ་ཁང་དགོན་སྡེ་ནང་ལུ་ཕར་ཡོད་མི་གི་ཏེ་ཅ་ཆས་འདི་ཚུ་ག་ར་པར་བཏབ་ནི་གི་ལས་རིམ་ཨིན་པས་ལགས། ད་རེས་ནངས་པ་གི་དུས་ཐོག་ལུ་ཌི་ཇི་ཊ་ལའིཛ་འབད་ནི་གི་ལས་རིམ་ཨིན། ཏེ་ཨ་ནཱ་ལུ་ད་ཀེམ་ར་ཊེ་ནིང་ལས་འགོ་བཟུང་ད་རེས་ཀྱི་ནང་གི་བཟུམ་ཅིག་འབད་བ་ཅིན་ཨིན་ཊར་ནེཊ་ཟེར་མི་འདི་ག་ཅི་ཨིན་ན། ཀྲིཔ་ཊོ་ཀ་རེན་སི་ལས་འགོ་བཟུང་དེ་ལས་བོལོཀ་ཅེན་དེ་ལས་སོ་ཤལ་མི་ཌི་ཡ་ལག་ལེན་འཐབ་དགོཔ་འདུག་པ་ལགས། ང་འདི་མི་སྡེ་བརྡ་བརྒྱུད་འདི་ཚུ། ཏེ་སྦྱོང་བརྡར་ལས་རིམ་གྱི་སྐབས་ལུ་གྲལ་ཁར་གཏོགས་མི་ཚུ་ལུ་གློག་རིག་ནང་ཡི་གུ་འབྲི་ནི་དང་ཡོངས་འབྲེལ་ནང་ལས་ནང་པའི་ཤེས་ཡོན་ཚུ་གི་སྐོར་ལས་དེ་བཟུམ་སྦེ་ད་རེས་ནང་པའི་འཕྲུལ་རིག་གི་ཐོག་ལས་ཉམས་སྲུང་འབད་ནི་ཚུ་གི་སྐོར་ལས་གསལ་ཞུ་འབད་ནུག། ཨིན་རུང་ཁོང་གྲལ་ཁར་གཏོགས་མི་ཚུ་གིས་འཕྲུལ་རིག་གི་གཞི་རྟེན་མཁོ་ཆས་དང་ལམ་སྲོལ་གྱི་གནས་སྟངས་དང་ཉེན་སྲུང་ཚུ་གི་ཐད་ཁར་སྟབས་མ་བདེཝ་དུམ་གྲ་རེ་ཡོདཔ་སྦེ་བཤད་ཅི། ད་ང་བཅས་ཀྱི་DHI ཨི་ནོ་ཊེཀ་ནང་ལུ་འབད་བ་ཅིན་ཏེ་ད་རེས་ནངས་པ་ཡར་རྒྱས་འགྱོ་ཡོད་པའི་གི་འཕྲུལ་ཆས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་དེ་ལས་བོལོཀ་ཅེན་ཨིན་ཊར་ནེཊ་ཨོཕ་ཐིངསི་འདི་ཚུ་ལག་ལེན་འཐབ་ཞིན་ན་འབྲུག་རྒྱལ་ཁབ་ནང་ལུ་ག་དེ་སྦེ་ཕན་ཐོགས་ཚུགས་ག་གི་སྐོར་ལས་ཞིབ་འཚོལ་འདི་ཚུ་འབདཝ་ཨིན། ཏེ་ཨ་ནི་འབདཝ་ད་གཅིག་ཁར་ལུ་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ལུ་ཨི་ནོ་ཝེ་ཤཱན་ཨི་ཀོ་སིསི་ཊེམ་འདི་གནམ་མེད་ས་མེད་སྒྲིང་སྒྲི་སྦེ་བཟོ་ནི་ལུ་ཡང་གཙོ་བོ་བཏོནམ་ཨིན་ཟེར་ཞུ་ནི་ཨིན། ཏེ་ད་ལས་ཕར་ཡང་བརྡ་དོན་འཕྲུལ་རིག་གི་ཤེས་ཚད་ཡར་དྲག་གཏང་ནི་གི་དོན་ལུ་གཞུང་གྲྭ་ཚང་དང་འབྲུག་མི་སེར་རྒྱུ་ནོར་གཞི་བཟུང་གི་མཉམ་འབྲེལ་གྱི་ལས་རིམ་ཚུ་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་དབྱངས་མཚོ་རྒྱལ་གྱི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་བསམ་རྩེ་ལུ་དུས་ཅི་ལོ་འགོ་བཙུགས་ཁམས་ཅིག་ཁར་མི་སྡེའི་ཞབས་ཏོག་ལྟེ་བ་ཅིག་སྒོ་འབྱེད་འབད་ནུག། ཏེ་མ་གཞི་ལྟེ་བ་དེ་ནང་ལུ་ནང་འཁོད་རྩུབ་སྤྱོད་དང་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་ཚུ་བྱུང་མི་ཚུ་ལུ་ཏེ་རྒྱབ་སྐྱོར་འབད་དོ་ཡོདཔ་ད་ཏེ་མི་ཚུ་ལུ་རྒྱབ་སྐྱོར་འབད་ནི་ནང་ལུ་ཡང་ཏེ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་དེ་ཡང་ལྟེ་བ་དེ་གིས་ཧེ་མའི་ཟླཝ་བཞི་ནང་མི་ངོམ་16་ལུ་རྒྱབ་སྐྱོར་འབད་ནུག། མི་སྡེ་ལྟེ་བ་གསརཔ་དེ་ཡང་བསམ་རྩེ་སྨན་ཁང་གི་རྒྱབ་ཁར་ཡོདཔ་ད་ལྟེ་བ་དེ་ནང་ཡོད་པའི་གློ་བུར་གྱི་སྡོད་ཁྱིམ་ནང་མི་ངོམ་བརྒྱད་དེ་ཅིག་ཤོང་ཚུགས་ནི་ཨིན་མས། ཨིན་རུང་མི་ལེ་ཤ་ཅིག་གིས་ར་ཞབས་ཏོག་དེ་གི་སྐོར་ལས་མི་ཤེས་དོ་ཡོདཔ་ཨིན་མས། From January to April. སྤྱི་ཟླ་དང་པ་ལས་ད་ལྟོ་ཚུན་ཚོད་གནད་དོན་ཁག་16་ལས་བརྒལ་མ་ལྷོད། ཏེ་གནད་དོན་མང་ཤོས་ཅིག་ར་སེམས་ཚོར་དང་དཔལ་འབྱོར་དེ་ལས་གཟུགས་ཁམས་དང་འབྲེལ་བའི་རྩུབ་སྤྱོད་ཚུ་ཨིན་མས། ནཱ་ལུ་ཁོང་ར་གིས་འོང་མི་དེ་དག་པ་ཅིག་ལས་བརྒལ་མེད། གནད་དོན་མང་ཤོས་ཅིག་ར་སྨན་ཁང་དང་ཁྲིམས་སྲོལ་འགག་སྡེ་དེ་ལས་རྫོང་ཁག་བདག་སྐྱོང་གིས་བཏང་མི་ཚུ་ཨིན། From Dzongkhag administrations and all. ཏེ་གནད་དོན་དེ་སེལ་ནི་གི་དོན་ལས་ལྟེ་བ་དེ་གིས་གྲོང་གསེབ་ཀྱི་ས་གནས་ཚུ་ནང་ལས་ཕར་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་ནི་གི་ལས་རིམ་འདུག། People from far-flung areas, they are not well aware of Renew Center. མཐའ་ཟུར་གྱི་མི་ཚུ་གིས་མི་སྡེ་ཞབས་ཏོག་ལྟེ་བའི་སྐོར་ལས་མི་ཤེས་པས། དེ་གིས་སྦེ་ང་བཅས་ཀྱིས་རྒྱབ་སྐྱོར་དགོ་མི་ཚུ་ལུ་རྒྱབ་སྐྱོར་བྱིན་ནི་ནང་ཐོ་ཕོགཔ་མས། ཨིན་རུང་དུས་ཅི་ང་བཅས་ཀྱིས་གྲོང་གསེབ་ཀྱི་ས་གནས་ཚུ་ནང་འགྱོ་སྟེ་ཞབས་ཏོག་ཚུ་བྱིན་ནི་ནང་གཙོ་རིམ་བཟུང་ནི་ཨིན། where the people, they are not aware of this center and the services that we provide. ལྟེ་བ་འདི་གིས་གནད་དོན་འཛིན་སྐྱོང་དང་བསླབ་སྟོན་ལས་རིམ་གྱིས་མ་དོ་བར་ཨམ་སྲུ་དང་ཨ་ལུ་དེ་ལས་རྩུབ་སྤྱོད་ལས་བརྟེན་སྟབས་མ་བདེཝ་ཐོན་མི་ཕོ་སྐྱེས་ཚུ་ལུ་དབང་ཆ་བྱིན་ནི་གི་དོན་ལས་འཚོ་བའི་གནས་སྟངས་ཀྱི་རིག་རྩལ་ཚུ་ཡང་བྱིན་དོ་ཡོདཔ་ཨིན་མས། ད་རེས་རྫོང་ཁག་10ནང་མི་སྡེ་ཞབས་ཏོག་ལྟེ་བ་10ཡོདཔ་ཨིན་མས། ཏེ་ན་ཧིང་ཨམ་སྲུའི་ཕྱག་བཞེས་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་གནད་དོན་ཁག་800དེ་ཅིག་ལྷོད་ས་ལས་སེམས་ཚོར་གྱི་རྩུབ་སྤྱོད་ཁག་270ལྷགཔ་ཅིག་ལྷོད་མི་འདི་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཁག་216སྙན་ཞུ་འབད་མི་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ཆུ་མོ་རྒེད་འོག་ལྟེ་བའི་གི་ལམ་འདི་རྩི་ནག་བཏང་ཚར་བའི་སྒང་ལས་ཏེ་རྫོང་ཁག་དེ་ནང་གི་རྒེད་འོག་ལྟེ་བའི་གི་ལམ་ག་ར་རྩི་ནག་བཏང་ཚར་ནི་ཨིན་མས། ཏེ་མི་ཚུ་གིས་སླབ་མི་ནང་རྒེད་འོག་ལྟེ་བའི་གི་ལམ་འདི་རྩི་ནག་བཏང་མི་དེ་གིས་གསོ་བའི་མཐུན་རྐྱེན་དང་ཏེ་ཚོང་འབྲེལ་འཐབ་ནི་ནང་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་མས་ཟེར་བཤད་ཅི། ཀི་ལོ་མི་ཊར་26འབད་མི་ཆུ་མོ་རྒེད་འོག་ལྟེ་བའི་གི་ལམ་རྩི་ནག་བཏང་མི་དེ་སྤྱི་ལོ་2021ལུ་འགོ་བཙུགས་ཡོདཔ་ཨིན་རུང་ཏེ་ཁག་འབགཔ་ཅིག་གིས་ལཱ་དུས་ཚོད་ཁར་མཇུག་བསྡུ་མ་ཚུགས་མི་ལུ་བརྟེན་ལམ་རྩི་ནག་བཏང་ནི་གི་ལཱ་དེ་ཞག་དུས་ཁར་མཇུག་བསྡུ་མ་ཚུགསཔ་ཨིན་མས། ཁག་འབག་གི་ལཱ་དེ་ཡང་དབྱེ་ཁག་གསུམ་སྦེ་ཡོད་ས་ལས་དབྱེ་ཁག་གཅིག་གི་ལཱ་རྐྱངམ་ཅིག་དུས་ཚོད་ཁར་མཇུག་བསྡུ་ཡོདཔ་ཨིན་མས། ཨིན་རུང་ལཱ་དབྱེ་ཁག་གཉིསཔ་དེ་ཁག་འབགཔ་ཅིག་སྦེ་ཡོདཔ་ད་ཁག་འབགཔ་དེ་གིས་ལཱ་དུས་ཚོད་ཁར་མཇུག་བསྡུ་མ་ཚུགསཔ་ལས་ཆ་མེད་བཏང་དགོཔ་ཐོན་ནུག། འཕྲུལ་ཁང་གི་ལས་རིམ་འདི་ཐོན་སྦེ་འབདཝ་ད་དེ་ལས་འབད་མི་ཡང་མ་ཐོབ། འབད་འབད་ནི་དེ་གིས་ཏེ་དུས་ཚོད་འགོར་སོ་ཡི་ལགས། ཏེ་དུས་ཚོད་ཕོ་བྲང་ཚུད་ཅིན་ནཱ་ས་ཁ་ཅིག་ཚུད་མ་ཚུགས་པ་ལུ་བརྟེན་ཏེ་སྦེ་ཁོ་གིས་ལཱ་དུས་ཚོད་ཨ་ནེམ་ཅིག་ནང་ལུ་ཆ་ཆ་ཨ་ནེམ་ཅིག་སྟོན་ནི་ཟེར་མི་འདི་ང་བཅས་ཀྱིས་འགན་འཛིན་གྱིས་བཟོ་འབདཝ་ད་ཏེ་ནཱ་ས་ཁ་ཅིག་ཚུད་མ་ཚུགས་པར་འབད་ནི་དེ་གིས་ཏེ་ང་བཅས་ཀྱིས་རིན་བསྡུར་གྱི་ལམ་ལུགས་དང་འཁྲིལ་ཏེ་གིས་སྦེ་ཁོ་ཚར་ཅིག་ང་བཅས་ཀྱིས་ཊར་མི་ནེཊ་བཏང་དགོཔ་ཐོན་སོ་ཡི་ཟེར་ཞུ་ནི་ལགས། དེ་གིས་སྦེ་ཁག་འབག་གི་ལཱ་འཕྲོ་མཐུད་དེ་འཕྲལ་ཁམས་ཅིག་ཁར་གཞན་མི་ཁག་འབགཔ་ཅིག་ལུ་སྤྲོད་ནུག། ཏེ་ད་རེས་ཐུང་གོ་ལས་ཡུ་རུང་ཚུན་ཀི་ལོ་མི་ཊར་10འབད་མི་རྒེད་འོག་ལྟེ་བའི་ལམ་འདི་རྩི་ནག་བཏང་བའི་སྒང་ར་ཡོདཔ་ད་ལམ་རྩི་ནག་བཏང་མི་དེ་གིས་ད་ལྟོ་ལས་ར་མི་སེར་ཚུ་ལུ་ཕན་ཐོགས་འབྱུང་ནི་འགོ་བཙུགས་ཏེ་འདུག། ཁོང་སྣུམ་འཁོར་བཏང་མི་ཚུགས་ཀྱི་འབད་རུང་ཐུགས་བསམ་ལེགས་ཤོམ་བཏང་སྦེ་ང་བཅས་ལུ་ཨ་ཙི་ཙི་མར་ཕབ་སྦེ་ནེམ་ཅིག་ག་ཟེར་ཏེ་རེ་བ་ནེ་སྦེ་བསྐྱེད་དེ་ཡོད་ཟེར་ཞུ་ནི་ལགས། ཧེ་མ་འབད་བ་ཅིན་གེར་ཝན་དང་ཊུ་ནང་རྐྱངམ་ཅིག་མ་གཏོགས་གཞན་གནམ་མེད་ས་མེད་འགྱོ་མི་ཚུགས་ལགས། ཧ་གོ་ག་ཡོད་ནི་དེ་གིས་ད་རེས་ནངས་པ་འདི་ད་ཚར་གསུམ་དེ་ཅིག་ཧེ་མས་ལགས། ཊའི་མིང་འདི་ཡང་འདི་ཐུང་ཀུ་ཅིག་ནང་ལཱ་འདི་ཚར་སོང་མས་ལགས། སེམས་དགའ་ཡི་ལགས། གཙོ་བོ་ར་ཞིང་ལམ་འདི་ཚུ་འདི་མེད་པ་ལགས། རྩི་ནག་བཏང་མི་འདི་གིས་འདི་ནཱ་འདི་ཚ་སྟེ་འབད་རུང་ར་སྨན་ཁང་ནང་འགྱོ་དགོ་སྟེ་འབད་རུང་ར་རྩི་ནག་འདི་བཏང་པའི་སྒང་ལས་ག་འདྲ་ཤི་སྟེ་མ་དགོ་པར་ག་འདྲ་ནི་དེ་ཅིག་ནང་ལུ་ཧེ་ཚུད་དེ་གིས་སྦེ་ཏེ་ང་བཅས་ཀྱི་མི་གིས་སོ་སོ་སྦེ་འབད་ཚུགས་ནི་མས། ལམ་རྩི་ནག་བཏང་ནི་གི་ལཱ་འདི་ཡང་ཤུལ་མའི་ཟླཝ་བར་ཁམས་ཅིག་ལས་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་མས། ཏེ་རྒེད་འོག་ལྟེ་བའི་ལམ་རྩི་ནག་བཏང་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་108ལྷགཔ་ཅིག་གནས་ནི་ཨིནམ་ད་ལས་འགུལ་གྱི་ལཱ་འདི་མཇུག་བསྡུ་བའི་སྒང་ལས་ཆུ་མོ་དང་ཡུ་རུང་རྒེད་འོག་གཉིས་ཀྱི་ཁྱིམ་གུང་པ་བརྒྱ་ཀ་ཀོ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། ཀ་ཛག་སི་ཐན་ལུ་འགོ་འདྲེན་འཐབ་པའི་བསྒང་ལྷོད་མི་སྐྱེས་ལོ་22མན་ཆད་ཀྱི་ཨེ་ཤི་ཡ་མཛོ་ཁལ་འགྲན་བསྡུར་གྱི་ཀོ་ཊར་ཕའི་ནལ་ནང་ད་རེས་འབྲུག་པའི་མཛོ་ཁལ་བྱིན་མི་མིག་དམར་རྡོ་རྗེ་འདི་ཀ་ཛག་སི་ཐན་གྱི་ལུས་རྩལཔ་ཡེ་མར་ཀ་རབ་ལས་ཕམ་ཡོདཔ་ཨིན་མས། ཏེ་ཁོང་ལུས་རྩལཔ་གཉིས་ཀྱི་བར་ན་སྐོར་ཐེངས་གསུམ་ཆ་ར་དོ་འགྲན་འབད་བའི་ཤུལ་མཐའ་མཇུག་ཁར་སྐུ་དཔོན་ཚུ་གིས་ཏེ་ཀ་ཛག་སི་ཐན་གྱི་ལུས་རྩལཔ་འདི་རྒྱལ་ཁ་ཐོབ་པའི་སྦེ་གསལ་བསྒྲགས་འབད་ཡི། ཏེ་མིག་དམར་གྱིས་གཟུགས་ཀྱི་ལྗིད་ཚད་ཀེ་ཇི་48ཀྱི་དབྱེ་ཁག་ནང་དོ་འགྲན་འབད་ནུག། ཏེ་མཛོ་ཁལ་འགྲན་བསྡུར་དེ་ནང་འབྲུག་པའི་མཛོ་ཁལ་གསུམ་གྱི་གྲས་ལས་ཏེ་དོ་འགྲན་འབད་མི་སྐྱེས་ལོ་19ལང་མི་ཀུན་ལེགས་ཕུན་ཚོགས་རྐྱངམ་ཅིག་ལུས་ཏེ་ཡོདཔ་ད་ཏེ་ཁོ་གིས་ཕྲང་ཕྲང་ས་ར་ཏེ་སྐོར་ཐེངས་གཉིས་པའི་གི་ཀོ་ཊར་ཕའི་ནལ་ནང་ལུ་གོ་སྐབས་ཐོབ་ཡོདཔ་ཨིན་མས། ཏེ་ཁོ་གིས་གཟའ་པ་སངས་ཀྱི་ཚེ་གཟུགས་ཀྱི་ལྗིད་ཚད་ཀེ་ཇི་51གི་དབྱེ་ཁག་ནང་ལུ་དོ་འགྲན་འབད་ནི་སྦེ་ཡོདཔ་ད་ཏེ་ཁོ་གི་དབྱེ་ཁག་ནང་ལུ་དོ་འགྲན་འབད་མི་ལུས་རྩལཔ་13ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་རྒྱལ་ཁབ་25ཡི་ནང་ལས་མཛོ་ཁལ་བྱིན་མི་ལུས་རྩལཔ་ཨམ་སྲུ་130དང་ཕོ་སྐྱེས་267གྱིས་གྲལ་ཁར་གཏོགས་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། རྒྱལ་ཁབ་ཀྱི་ནང་པའི་ཆོས་སྡེ་ཁག་ཚུ་ནང་གི་ལམ་སྲོལ་ཚུ་ད་རེས་ནངས་པ་གི་འཕྲུལ་རིག་གི་ཐོག་ལས་ཉམས་སྲུང་འབད་ནིའི་དོན་ལུ་ཏེ་དགེ་སློང་ཚུ་ལུ་བརྡ་དོན་འཕྲུལ་རིག་གི་སྦྱོང་བརྡར་བྱིན་དོ་ཡོདཔ་ཨིན་མས། འབྲུག་པའི་མཛོ་ཁལ་བྱིན་མི་མིག་དམར་རྡོ་རྗེ་འདི་ད་རེས་ཀོ་ཊར་ཕའི་ནལ་ནང་ལུ་ཀ་ཛག་སི་ཐན་གྱི་ལུས་རྩལཔ་ཡེ་མར་ཀ་རབ་ལས་ཕམ་སོཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་23་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་གཞན་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་24་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7་གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་དེ་དང་གཅིག་ཁར་ད་རུང་ར་དེ་ལས་ང་བཅས་ར་གནས་ཚུལ་གཟིགས་གནང་མི་ཡོངས་ལུ་ད་ང་བཅས་ར་འཕྲལ་འཕྲལ་སྦེ་ར་བར་ན་ལས་འཕྲུལ་ཆས་ཀྱི་སྟབས་མ་བདེཝ་ཅིག་ཐོན་སྦེ་སྦེ་སྦེ་ཏེ་འཕྲལ་འཕྲལ་ཁར་སྦེ་ར་ང་བཅས་ཀྱིས་ད་གནས་ཚུལ་བལྟ་ནི་གི་ཏེ་ས་གོ་འདི་སོར་སྦེ་སྦེ་བལྟ་དགོཔ་ཐོན་སྦེ་འབདཝ་ད་ལུ་ད་ག་ར་ད་ཐུགས་བག་ཕེབས་ཏོག་ཏོ་སྦེ་ཏེ་གཟིགས་མ་ཚུགསཔ་འོང་། ཨིན་རུང་ག་ར་གིས་ཐུགས་ཀྱིས་བཟོད་པ་བཞེས་གནང་། ཏེ་ལོག་སྟེ་ར་གནས་ཚུལ་འདི་ཚུ་ཏེ་ཧིང་སངས་ས་སྦེ་ཆུ་ཚོད་8་ཀྱི་གནས་ཚུལ་ནང་ལུ་ཕུལ་འོང་ཟེར་ཞུ་གེ། བཀའ་དྲིན་ཆེ། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2019-79ལུ་གཞི་བཙུགས་འབདཝ་བཞིན་དུ་ད་ཚུན་གྱི་བར་ན་འབད་རུང་སྨན་ཁབ་འདི་ནད་གཞི་ཚུ་བཀག་ཐབས་ལུ་མེད་ཐབས་མེདཔ་ཅིག་ཨིནམ་ད་འབྲེལ་ཡོད་ཕམ་དང་ཨ་ལུ་གཅེས་སྐྱོང་པ་ཚུ་གིས་སྨན་ཁབ་ཚུ་གི་སྐོར་ལས་གོ་བརྡ་སྤེལ་ཏེ་རང་སོའི་ཨ་ལུ་ཚུའི་འཕྲོད་བསྟེན་ལུ་བརྩོན་ཤུགས་བསྐྱེད་དགོཔ་ཨིན་མས། རང་སོའི་ཨ་ལུ་ཚུ་དུས་ཚོད་དང་བསྟུན་སྨན་ཁབ་ཚུ་བཙུགས་ཏེ་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་འདི་ག་ར་གི་འགན་ཁུར་ཅིག་ཨིན་མས། དེ་འབདཝ་ལས་སྨན་ཁབ་ཚུ་ཚུལ་མཐུན་སྦེ་བཙུགས་ཞིནམ་ལས་ནད་གཞི་ཚུ་རྩ་མེད་བཏང་སྟེ་འགྲོ་ཡུལ་དེ་ནང་ལུ་དགའ་སྐྱིད་སྤྲོ་གསུམ་གྱི་ངང་ལས་སྡོད་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་བ་འབདཝ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་ཆུ་མཛོད་ཁང་ནང་ལུ་ཆུ་ལྷག་སོང་མི་ལུ་བརྟེན་ཆུ་བཏོན་དགོཔ་ལས་འབྲེལ་ཡོད་ཡོངས་ཀྱིས་ཝང་ཆུ་འཐམ་ད་འགྱོ་ནི་དང་ཡང་ན་སྟབས་ཅིག་ཆུ་མཛོད་ཁང་གི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་ཨིན་མས། ག་ར་གིས་ཁྱབ་བསྒྲགས་འདི་ལུ་ངོས་ལེན་མཛད་དེ་གོང་འཁོད་ས་གོའི་ཉེ་འདབས་ལུ་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེ་ཅིག་སྦེ་འདི་ལུ་ངོས་ལེན་མེད་པར་སྟབས་མ་བདེཝ་རེ་བྱུང་པ་ཅིན་ཆུ་ཁ་དང་དྭགས་ལ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། ལཱ་གཡོག་དང་ལས་མི་བཅའ་ཁྲིམས་དང་བཅའ་ཡིག་གི་ལཱ་ཡིག་ངོས་སུ་ངེས་གཏན་བཟོཝ་ཨིན། དེ་ཡང་ལཱ་འབད་མི་ཚུ་ལས་སྡེ་ནང་ཕན་ཐོགས་ཅན་སྦེ་བརྩི་མཐོང་བསྐྱེད་དོ་བཟུམ་གྱི་ཚོར་བ་དང་རྒྱབ་སྐྱོར་ཡོད་པའི་ཚོར་བ་ཚུ་བྱིན་ཚུགསཔ་ལས་ཧེང་སྐལ་ར་སེམས་ཤུགས་ཐོབ་སྟེ་ཐོན་ཁུངས་ཡར་དྲག་བཏང་ཚུགསཔ་ཨིན། ཉེན་སྲུང་དང་འཕྲོད་བསྟེན་ཅན་གྱི་ལཱ་འབད་ས་གི་ས་ཁོངས་ཀྱིས་ལཱ་འབད་མི་ཚུ་གི་ཚ་གྱང་མར་ཕབ་བཏང་ནི་དེ་གིས་སེམས་ཁམས་ཀྱི་ཞི་བདེ་བྱིན་ཚུགསཔ་ལས་ཐོན་ཁུངས་ཡར་འཕར་འགྱོ་ཚུགསཔ་ཨིན། ལཱ་འབད་ས་གི་ས་ཁོངས་ཚུ་ངལ་གསོ་དང་ལྡནམ་སྦེ་བཟོ་བ་ཅིན་དེ་གིས་ལཱ་འབད་མི་ཚུ་ཉེན་སྲུང་འབདཝ་མ་ཚད་ལས་སྡེ་དེ་ཡང་ཉེན་ཆེ་གྱོང་རྒུད་ཕོག་ནི་གི་ཉེན་ཁ་ལས་བཀག་ཚུགསཔ་ཨིན། ལཱ་འབད་ས་གི་ས་ཁོངས་དེ་ལཱ་གི་ཉེན་སྲུང་དང་འཕྲོད་བསྟེན་གྱི་ཁྲིམས་ལུགས་དང་ལམ་ལུགས་ལུ་རྐྱངམ་ཅིག་མེན་པར་གློ་བུར་གྱི་ལས་རིམ་ཉེན་སྲུང་སྦྱོང་བརྡར་དང་ཉེན་ཁ་དབྱེ་ཞིབ་ལ་སོགས་པའི་ལས་རིམ་ཚུ་ཡང་ཡར་དྲག་གཏང་དགོ། འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་སྤྱི་ལོ་2007་ཅན་མ་དང་དེའི་སྒྲིག་གཞི་ཚུ་དང་འཁྲིལ་བ་ཅིན་ལཱ་གཡོག་བྱིན་མི་ ཡང་ན་ལཱ་གཡོགཔ་གང་རུང་ཅིག་གིས་བཅའ་ཡིག་དང་བཅའ་ཁྲིམས་དེ་ལས་འགལ་བ་ཡོད་པ་ཅིན་ཉེས་བྱ་དང་ཉེས་ཁྲིམས་ཚུ་ལུ་བསྙད་དགོཔ་མ་ཚད་ཁྲིམས་མཐུན་བསྟར་སྤྱོད་འབད་དགོ་ཟེར་བཀོད་དེ་ཡོདཔ་ཨིན། ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་སྙན་ཞུ་དང་མང་ཚོགས་སྤྲོད་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སྤིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའིསི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་སྙན་ཞུ་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གི་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་སྙན་ཞུ་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནས་སྡུད་ཀྱི་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངུལ་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་གནས་སྡུད་ལག་ལེན་པ་དང་ཁྲིམས་རྩོདཔ་གི་སྤྱི་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་སེལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་གུ་གཱལ་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཁྱོད་ཀྱིས་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་བཀོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནས་སྡུད་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་ནེཊ་ཝརཀ་སྤིཌ་ཊེསཊ་ཨེཔ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་རའི་སི་ཀི་རིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས། དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་སིག་ནཱལ་སི་ཊེནཐ། ཌི་ཝའིསི་མོ་ཌེལ་དང་མོ་བཱའིལ་ཨོ་ཨེསི་ཝར་ཤཱན་ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་རི་ཊེསཊ་ནང་ཨེབ་གནང་། ཁྱོད་ཀྱི་བོའིསི་ཀོལ་སྤུས་ཚད་ཉམས་མྱོང་ལེགས་ཉེས་ཚད་རྟགས་བཀོད་ནི་གི་དོན་ལུ་ཀོལ་ཨེགསི་པི་རི་ཡེནསི་ཕིཌ་བེཀ་ནང་ཨེབ་སྟེ་ཁྱོད་རའི་ལེགས་ཉེས་ཚད་རྟགས་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ནང་ལས་ཏེ་ཚོང་ལཱ་འབད་མི་ཏེ་ད་རིས་ཁོ་ར་གཉིས་ཡོད་ཟེར་ཞུ་ནི་ལགས། ཏེ་ཚོང་ལཱ་འབད་མི་གཅིག་འདི་ཚེ་དབང་རྡོ་རྗེ་ཨིན་མས་ཟེར་ཞུ་ནི། དེ་ལས་གཉིས་པ་གི་ཐད་ཁར་ལུ་འབད་བ་ཅིན་ཏེ་བསྟན་འཛིན་རྡོ་རྗེ། ཏེ་ཁོ་ར་གཉིས་ཏེ་ད་རིས་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ཏེ་མཉམ་རུབ་ཀྱི་ཐོག་ལས་སྦེ་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ར་ཕྱག་ལཱ་མཛད་དེ་གིས་སྦེ་ཏེ་དེ་སྦེ་སྡོད་ནུག་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཚོང་ལཱ་འདི་ག་ཅི་ཟེར་མི་འདི་འགོ་བཙུགས་ཡི་ག། ཏེ་ནཱ་གི་ཁ་ཐུག་ལས་མནོ་བསམ་ག་ཅི་བཟུམ་བཏང་སྟེ་གིས་སྦེ་ད་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་སྟེ་གིས་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ལགས་སོ་ལགས། ད་དང་པ་ར་ནཱ་རྒྱང་བསྒྲགས་དང་པ་ཕྱག་ལཱ་གནང་མི་གི་ག་ར་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ནཱ་འབོ་གནང་མི་འདི་ལུ་ལགས། ད་ང་བཅས་ཀྱི་ཚོང་གི་ཐད་ཁར་འབད་བ་ཅིན་ད་མང་ཤོས་ཅིག་ ཏེ་ང་བཅས་ཀྱིས་སྐུ་ལུ་གཙོ་བཏོན་ཏེ་གི་ཡོད་ཟེར་ཞུ་དོ་ལགས། ད་སྐུ་འདི་ང་བཅས་ཀྱིས་གནམ་ལོ་འབད་བ་ཅིན་ནམ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ཀྱིས་གནམ་ལོ་2018ལུ་འགོ་བཙུགས་འགོ་བཙུགས་ཏེ་གི་སྦེ་ད་ལྟོ་གནམ་ལོ་2024ཚུན་ད་ལྟོ་ཨ་ནི་སྦེ་འགོ་བཙུགས་ཏེ་ཡོད་ཟེར་ཞུ་དོ་ལགས། འགོ་བཙུགས་པའི་གི་ནམ་དེ་ལུ་ཏེ་ད་ལྟོ་འགོ་བཙུགསཔ་ད་ཏེ་ང་བཅས་ཀྱིས་ལཱ་ཁག་འདི་སེམས་ལཱ་ཁག་བཏང་ཡི་ཟེར་ཞུ་དོ་ལགས། འགོ་བཙུགསཔ་ད་ད་ང་བཅས་ཀྱིས་རོགས་ཀྱིས་ང་བཅས་ཀྱིས་ཧེ་མ་ཨ་ནི་སྦེ་གྲ་སྒྲིག་ང་བཅས་ཀྱིས་ཨ་ནི་སྦེ་གནམ་ལོ་2018ལུ་ང་བཅས་ཀྱིས་འགོ་བཙུགས་འབདཝ་ད་ད་ཐོན་ཁུངས་འདི་གཙོ་བོ་ར་ང་བཅས་ཀྱི་མ་དངུལ་འདི་ཨིན་མས། མ་དངུལ་འདི་གིས་ཨ་ཙི་ཙི་དཀའ་ངལ་འདི་སྦོམ་སྦེ་ར་ཐོན་ཡི་ཟེར་ཞུ་དོ་ལགས། ལགས་ལགས། ད་ནཱ་ལུ་ཞུ་གེ་ལགས། དྲི་བ་འཕྲོ་མཐུད་དེ་ར་ཏེ་ད་རིས་ང་བཅས་ར་ད་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ལགས། ག་ཅི་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ཏེ་གི་འབད་བ་ཅིན་རུང་ད་རིས་ནངས་པ་ག་ཏེ་འགྱོ་རུང་མ་པ་ཏེ་ཚོང་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་རང་གིས་འདི་ནང་ལུ་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་བསམ་བཏང་སྦེ་འབདཝ་ད་ལུ་ཏེ་འདི་ནང་ལུ་འགོ་བཙུགས་པའི་གི་ནམ་དུས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་ཡི་ག་ཨ་ནི་ཅིག་སླབ་གནང་ཟེར་ཞུ་གེ་ལགས། དང་པ་ར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ནཱ་རྒྱང་བསྒྲགས་ལུ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་ཀྱིས་ཚོང་ལཱ་འགོ་བཙུགས་ནི་འདི་ད་ལྟོ་ནཱ་ཕོ་རྒནམ་གིས་གསུང་དོ་བཟུམ་སྦེ་ར་གནམ་ལོ་2018ལས་དེ་སྦེ་འགོ་བཙུགས་ཡི་ཟེར་ཞུ་དོ་ལགས། ད་མ་པ་ཨ་ནི་བཟུམ་སྦེ་ཚོང་ལཱ་འགོ་བཙུགས་མི་དང་དེ་ལས་ཚོང་འདི་ག་ཅི་ཨིན་ཏེ་འབད་རུང་ད་འགོ་བཙུགསཔ་ད་འདི་ཨ་ཙི་ཙི་ལཱ་ཁག་ཙམ་ཅིག་སྦེ་ར་འདུག་ཟེར་ཞུ་ནི་ལགས། ཏེ་ལཱ་ཁག་ཨིན་མས་མནོ་སྟེ་རྒྱབ་ཁར་མ་བཅུག་པར་ཞིནམ་ན་ཏེ་ང་བཅས་ར་གདོང་ཁར་ཡོད་མི་འདི་དང་ཨ་ནི་འདི་བལྟ་སྦེ་ལཱ་ཅིག་འབད་འགྱོ་འབད་བ་ཅིན་ཏེ་ཧ་ལམ་ཅིག་འགྱོ་ཡི་ཟེར་ཞུ་དོ་ལགས། ད་ལྟོ་གི་ཨ་ནི་རིང་ལུ་འབད་བ་ཅིན། ལགས། ད་འགོ་བཙུགསཔ་ད་ལུ་ད་མ་དངུལ་གྱི་ཐད་ལུ་འབད་རུང་ད་ང་བཅས་ར་གི་ངོ་མ་ཏེ་ང་བཅས་ར་མ་དངུལ་གཞི་བཙུགས་འབད་དགོཔ་འདི་ད་ང་བཅས་ར་གི་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་འབད་བ་ཅིན་ཏེ་ད་རིས་རྒྱུན་བཟོ་གི་ནང་ལུ་ཕྱག་ལཱ་མཛད་དོ་ཨིན་མས། ད་ཨ་ནི་སྦེ་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་གཞི་བཙུགས་ཅིག་ག་དེ་སྦེ་མཛད་ནི་ཨིན་ག། ཡང་ཅིན་མ་དངུལ་གནམ་མེད་ས་མེད་ཅིག་མེད་དེ་འབད་ཅི་རུང་ད་ཚོང་ལཱ་འདི་ནཱ་བུ་གི་ཁ་ཐུག་ལས་ཏེ་མ་དངུལ་ད་ཨ་ཙི་ཅིག་དེ་སྦེ་གཞི་བཙུགས་འབད་དེ་གི་འགོ་བཙུགས་བཙུགསཔ་ཨིན་ན་འདི་ཚུ་ག་དེ་སྦེ་བྱུང་ཡི། གནས་སྟངས་ཅིག་གསུང་གནང་མས་ལགས། འགོ་བཙུགས་པའི་གི་ནམ་དུས་ལུ་གནས་སྟངས་ག་དེ་སྦེ་འགོ་བཙུགས་ཡི་ག། ལགས་སོ་ལགས། ལགས་སོ། མ་པ་ཨིན་ལགས། སྤྱིར་བཏང་གི་ང་བཅས་ཀྱི་ཚོང་བཏང་ཐངས་ཚོང་འགོ་བཙུགས་ཐངས་ཀྱི་ཨ་ནི་ལས་རིམ་ཅིག་ཨ་ནི་སྦེ་འབདཝ་ད་ལུ་མ་པ་མི་འདི་ཚུ་གིས་ག་གིས་ཨིན་ཏེ་འབད་རུང་ལགས། ད་རང་གི་སྦོམ་སྦོམ་སྦེ་མེདཔ་འགྱོ་འབད་བ་ཅིན་ཚོང་ལཱ་འགོ་བཙུགས་མི་ཚུགས་པས་ཟེར་ཞུ་ནི་ལགས། ད་ང་བཅས་གཉིས་ཀྱིས་བཟུམ་ཅིག་འབད་བ་ཅིན་ལགས། ད་དང་པ་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་ལགས། དང་པ་ར་སྐུ་གིས་སྦེ་དེ་སྦེ་འགོ་མ་བཙུགས་ཟེར་ཞུ་ནི་ལགས། ལགས། ད་ང་བཅས་དང་པ་ང་བཅས་ཀྱིས་ང་ད་ནཱ་ལས་མར་ཞུ་དགོ་པས་སྨོ་ཤིག་ལགས། ང་བཅས་ཨ་ནི་དང་པ་འདི་ང་གིས་ནུམོ་ཅིག་ལགས། ལགས། སྟོང་ཕྲག་22་སྐྱིད་སྦེ་ནུམོ་ལས་ལགས། སྐྱིད་དེ་གིས་སྦེ་ང་བཅས་ཚོང་ལཱ་འགོ་བཙུགས་ཡི་ཟེར་ཞུ་ནི་ལགས། ད་ཚོང་ལཱ་སྟོང་ཕྲག་22་འགོ་བཙུགསཔ་ད་ལུ་ལགས། ད་སྟོང་ཕྲག་10་འདི་ག་ནི་ཡང་མེད་པར་ཡར་སོ་ཡི་ཟེར་ཞུ་ནི་ལགས། ལགས། ང་བཅས་ཀྱིས་ལགས། སྟོང་ཕྲག་10་འདི་ག་དེ་སྦེ་ཡར་སོ་ཡི་ཟེར་བ་ཅིན་ནཱ་མར་རྒྱ་གར་ལས་ཡར་ད་འོང་མི་གི་ཨ་ནི་མར་ལྕང་གླིང་ཐང་ལུ་ཊེ་རེཌ་ཤོ་ཟེར་མི་ཅིག་འདུག་པ་ལགས། ལགས། ལགས། ཨ་ནཱ་ལུ་ང་ཚོང་ལཱ་དང་པ་ང་བཅས་འགོ་བཙུགསཔ་ད་ལུ་ཨ་ནཱ་ལུ་འགྱོ་བལྟཝ་ད་ལུ་ད་ང་བཅས་ཚོང་ལཱ་ཅིག་འགོ་བཙུགས་དགོ་པས་མནོ་སྟེ་ཨ་ནཱ་འགྱོ་བལྟཝ་ད་ལུ་ད་ང་བཅས་ཟུ་ཀི་ཟེར་སྨོ་ཤིག་ལགས། ལགས། དེ་ལས་ཅན་ཨ་ནི་འདི་ཚུ་མཐོང་ཡི་ལགས། ཏེ་ག་ཅི་ཨིན་ན་ར་མ་ཤེས་ལགས། ད་ང་བཅས་གཉིས་ཀྱིས་འཆར་གཞི་འདི་ག་ཅི་བཏང་ཡི་ཟེར་བ་ཅིན་ད་ཨ་ནི་བེག་ནང་ལུ་བཙུགས་ཏེ་གིས་སྦེ་ཡར་མར་ཏེ་བཙོང་དགོ་པས་མནོ་སྟེ་གིས་སྟོང་ཕྲག་10་འདི་ཨ་ནཱ་ལུ་མེདཔ་བཏང་ད་ཡི་ལགས། ལགས། ད་མ་པ་ཨ་ནི་སྟོང་ཕྲག་10་འདི་གིས་ད་ཡར་ལོང་མི་ཚུགས་ནི་བཟུམ་ཅིག་འདུག་སྨ་རེ། ད་ག་དེ་སྦེ་བཙོང་ན་ཟེར་ཏེ་སྤོབས་པ་ཡང་མ་ལྷོད་ལགས། ཏེ་མནོ་བསམ་ཅིག་མ་འདྲཝ་ཅིག་བཏང་སྦེ་ད་ལོག་སྟོང་ཕྲག་10་འདི་ལས་སྟོང་ཕྲག་12་ང་བཅས་ཀྱི་ལགཔ་ཁར་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཀོ་བཞག་སྦེ་ཨའོ་ད་ག་ར་འདི་ཉོ་ནི་མི་འོང་མས་ཟེར་མནོ་སྟེ་གིས་ཁྱིམ་ནང་འོངམ་ད་ལུ་ཕྱི་རུ་གཉིད་ཡང་ལོང་མ་ཚུགས་ཟེར་ཞུ་ནི་ལགས། ལགས། ད་རོགས་ལས་སྐྱིད་པ་ཏེ་རང་ལོག་སྐྱེལ་མ་བྱིན་དགོ་པས། ཏེ་ཨ་ནི་ཏི་རུ་འདི་ག་ནི་ཡང་མེདཔ་སྦེ་འགྱོ་ནི་མས་ཟེར་མནོ་སྟེ་གིས་ཏེ་དེ་ཚེ་གི་ནངས་པ་བཟུམ་ཅིག་ར་ཏེ་མར་ཨིན་ཌི་ཡ་ལུ་འགྱོ་ཡི་ཟེར་ཞུ་ནི་ལགས། ང་བཅས་གཉིས་ད་མར་ཨིན་ཌི་ཡ་ལུ་འགྱོ་ཇ་ཁང་ལུ་འགྱོ་ཞིནམ་ད་ང་བཅས་འབྲུག་ལུ་ཡང་སྡོད་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ཙི་ཙི་ཨ་ནི་སྦེ་འབད་ནི་དེ་མར་ཇ་ཁང་ལུ་ར་སྡོད་ཡི་ལགས། ཁེ་ཟེར་ཨིན་ན། ཨ་ཙི་གོང་ཨ་ཙི་ཁེ་སྦེ་པ་ལགས། མར་ལུ་ཕྲང་སྟེ་ར་ཞུ་ནི། ཏེ་ཨ་ནི་ཁེབ་ད་ལུ་མར་སྡོད་དེ་ཆུ་ཚོད་9་དེ་ཅིག་ཁར་ལུ་ད་མནོ་བསམ་འདྲ་མིན་སྣ་ཚོགས་བཏང་མས་ལགས། ཝའེ་ད་ཨ་ནི་བཟུམ་འབདཝ་ད་ལུ་མི་བཏུབ་པས་ཟེར་མནོ་སྟེ་ད་ཡར་ལོང་སྦེ་ཚར་གཅིག་ཚོང་ཁང་ཅིག་བཤལ་དགོ་པས་ཟེར་མནོ་སྟེ་དེ་སྦེ་བཤལ་སྦེ་འགྱོ་ཡི་ལགས། ཚོང་ཁང་ཅིག་བཤལ་སྦེ་འགྱོ་བའི་གི་ནམ་དུས་ནང་ལུ་ང་བཅས་ཀྱི་རི་མོ་ཟེར་ཞུ་མི་སྨོ་ཤིག་ལགས། ཨ་ནི་རི་མོ་ཅིག་མཐོང་ཡི་ལགས། ཝའེ་ད་ཨ་ནི་རི་མོ་ཅིག་མ་འདྲཝ་ཅིག་འདུག་མས་ཟེར་མནོ་སྟེ་ང་ཚོང་ཁང་ནང་ལུ་དེ་འཕྲོ་ལས་དྲོ་པ་ཧ་སག་ར་ཨིན་ལགས། ད་མར་རྒྱ་གར་འདི་ཚུ་ག་ཅི་ཅིག་མི་སླབ་ག་ཟེར་ཡང་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་བོ་ནི་ཁ་རབ་ཟེར་སླབ་མི་སྨོ་ཤིག་ལགས། ལགས་ལགས། ཨ་ནི་བཟུམ་ཅིག་སླབ་ནི་འདུག་པ་ལགས། ཝའེ་ད་མར་ཨ་ནི་བཟུམ་ཅིག་སླབ་འོང་ཟེར་མནོ་སྟེ་ཚར་གཅིག་དྲིས་ད་ཡི་ལགས། ཝའེ་ད་ཁྱོད་ཨ་ནི་གོང་འདི་ག་དེམ་ཅིག་སྨོ་ཟེར་རྒྱ་གར་ལུ་དྲིས་ད་ལུ་ང་གིས་འབག་ཚུགས་མི་ ཅ་ལ་ཅིག་ཐོབ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྨོ་ཟེརཝ་ད་ཏེ་ཨ་ནེམ་ཅིག་ཁོ་གི་གོང་འདི་ཡང་1800 ཨིན་ན་2000 ཨིན་ན་ཅིག་སླབ་དེས་ལགས། ལགས། ཝའི་ཏེ་ངེའི་10,000 གིས་ད་ཐོབ་ནི་མས་ཟེར་མནོ་སྟེ་གིས་སྦེ་དེ་ལས་ངེའི་རི་མོ་གཉིས་འདི་ཨ་ནཱ་ལས་འབག་སྦེ་ནཱ་ད་ལོག་འོང་ད་ཡི་ཟེར་ཞུ་ནི་ལགས། ལགས། འབྲུག་ལུ། ལགས། ད་འོང་སྦེ་ད་ཨ་ནི་འོང་སྦེ་ཏེ་ང་བཅས་ནཱ་འོངམ་ད་ལུ་ད་བཙོང་ས་གི་ས་གོ་ཅིག་དགོ་པས་པ་ལགས། ད་བཙོང་ས་གི་ས་གོ་ཅིག་མེད་པས། ད་མར་ཆུ་ཕར་ཁ་ཟམ་ཅིག་སྨོ་ལགས། མར་ལགས། སབ་ཇི་བ་ཛར་ཆུ་ཕར་གི་ཟམ་གྱི་ཨ་ནི་ཟམ་ཐོག་ཁ་ལུ་བཙོང་སྟེ་ཡི་ལགས། ལགས། ད་ཨ་ནཱ་ལུ་འགྱོ་སྦེ་ད་ཞྭམོ་ཅིག་བཙུགས་སྦེ་ད་ང་བཅས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ངོ་ཡང་ཚཝ་མས་ལགས། ལགས། ཏེ་ཨིན་དེ་འབད་རུང་ད་ཞྭམོ་ཅིག་བཙུགས་སྦེ་ད་བཙོངམ་སྡོདཔ་ད་ལུ་ཕར་ཆུ་ཕར་ཁ་གི་ང་བཅས་རོགས་སྒྲིག་གཞི་ཅིག་འདུག་པ་ལགས། ཨ་ནཱ་ཟམ་ཐོག་ཁ་ལུ་བཙོང་འཐབ་མ་ཆོག་པའི་གི་སྒྲིག་གཞི་ཅིག་འདུག་པ་ལགས། ད་ཨ་ནཱ་ལུ་མར་ལས་ཚོགས་པ་འདི་ཚུ་བྱོན་སྦེ་ཝ་ད་ཁྱོད་ཨ་ནི་བཙོང་འཐབ་མི་ཆོག་སྨ་རེ་ཟེར། ཚོད་ལྟ་ཡང་ནོ་ནེམ་ཅིག་ར་ལགས་ལགས། ཐོབ་ཅི་ལགས། ཏེ་ལགས་སོ་ལགས་སོ། ཏེ་ག་ཏེ་བཙོང་དགོཔ་སྨོ་ཟེར་ཞུཝ་ད་ལུ་ཏེ་ཁྱོད་ཕར་ཁ་ཆུ་ཕར་ཁ་ད་ལུ་ས་གོ་ཅིག་ཡོད་ག་ཟེར་གསུངས་ཏེ་ལགས། ཡ་ད་ཆུ་ཕར་ཁ་ང་ལུ་ས་གོ་ཅིག་ཡང་མེད་ཟེར། ང་བཅས་གཉིས་ལུ་ས་གོ་ཅིག་ཡང་མེད་ཟེར་ཞུཝ་ད་ལུ་ཏེ་ཡུདཔ་ཅིག་ཁ་ལས་ཨ་ཕར་ས་གོ་སྟོངམ་ཅིག་འདུག་ཟེར་རོགས་ཚོགས་པ་གིས་བཀའ་ཅིག་གནང་སྦེ་དེ་ལས་ང་བཅས་ཆུ་ཕར་ཁ་འགྱོ་སྦེ་ཨ་ནི་རིམ་གཉིས་འདི་ལགས། མར་ཆུ་ཕར་ཁ་ལུ་འགྱོ་སྦེ་ད་འགྱོཝ་ད་ལུ་ཉིནམ་གཅིག་ཁར་ལུ་ར་ཨ་ནི་རིམ་གཉིས་འདི་བཙོང་ཚུགས་ཅི་ཟེར་ཞུ་ནི་ལགས། ལགས། ཨ་ནི་བཙོང་ཚུགསཔ་ད་ལུ་ཏི་རུ་སྟོང་ཕྲག་ ཁེབ་ས་ག་དེམ་ཅིག་བཟོ་ཚུགས་ཅི་ལགས། ཨ་ནི་གིས་ལགས། སྟོང་ཕྲག་གསུམ་བཞི་འདི་གསུམ་དེ་ཅིག་ལྷགཔ་ཅིག་བཟོ་ཚུགས་ཅི་ལགས། དེ་ལས་ཨ་ནི་གི་བསྡོམས་སྦེ་ཏེ་དེ་ཚེ་ནངས་པ་ལས་ར་ལོག་མར་ཨིན་ཌི་ཡ་ལུ་འགྱོ་ཡི་ལགས། དེ་ལས་ནཱ་ལུ་ཁེབ་ས་ཅིག་འདུག་མནོ་སྟེ་གིས་སྦེ་ལོག་སྟེ་ད་འཕྲོ་མཐུད་དེ་སྦེ་དགོ་པས་ཟེར་མནོ་སྟེ་གིས་འདུག་མནོ་སྟེ་གིས་སྦེ་ད་མར་ཨིན་ཌི་ཡ་ལུ་འགྱོ་ཡི་ལགས། ཨིན་ཌི་ཡ་འགྱོ་སྦེ་ད་ཧེ་མ་རི་མོ་གཉིས་བཏོན་འབག་སྦེ་འདི་སིལ་སྙན་དང་བེ་རི་བཏོན་འབག་འབག་ཡི་ལགས། ད་ཤུལ་མ་འདི་བཞི་བཏོན་འབག་ཡི་ལགས་རི་མོ། སིལ་སྙན་གཉིས་དང་བེ་རི་གཉིས། ཨ་ནི་བཏོན་འབག་སྦེ་ཏེ་ང་བཅས་ཚོང་ལཱ་འདི་ཨ་ནཱ་ལས་ཡར་ད་འགོ་བཙུགས་ཡི་ཟེར་ཞུ་ནི་ལགས། ལགས་སོ། ད་ཨ་ནི་སྦེ་བཙུགས་པའི་གི་ནམ་དུས་ནང་ལུ་ར་ཏེ་ཝའི་ཏེ་ད་ང་བཅས་ཀྱིས་ཅིག་མནོ་བསམ་ཅིག་བཏང་སྦེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏི་རུ་འདི་ཚུ་ག་ར་རོགས་ཕྱི་གི་རྒྱལ་ཁབ་ལུ་འགྱོཝ་མས་ཟེར་མནོ་སྟེ་དེ་ཡང་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་དེ་གིས་དེ་ལས་ཡར་ད་འགོ་བཙུགས་ཏེ་གིས་སྦེ་ཏེ་ང་བཅས་གཉིས་ལོ་ཅིག་སླབ་ཞིནམ་ལས་ཡ་ཏེ་ང་བཅས་ཅ་ལ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་འབྲུག་གི་ཏི་རུ་འདི་ག་ར་མར་ཕྱི་རྒྱལ་ཁབ་ནང་འགྱོ་ནི་མས། ད་དེ་ང་བཅས་མནོ་བསམ་ཅིག་བཏང་དགོ་པས་སླབ་སྦེ་ཏེ་ང་བཅས་གཉིས་ཨ་ནི་སྦེ་སྦེ་དེ་ལས་འདི་ཡ་ཨ་ནི་ལས་ཡར་ད་འགོ་བཙུགས་ཏེ་གིས་སྦེ་སྐུ་བཟོ་ནི་གི་འགོ་འདི་ཨ་ནི་ལས་ཡར་ད་བཙུགས་ཡི། ལགས་སོ། ཟེར་ཞུ་ནི་ལགས། ད་ལྟོ་ནཱ་གིས་གནམ་མེད་ས་མེད་ཏེ་ནཱ་གི་ཁ་ཐུག་ལས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་ག་དེ་སྦེ་དཀའཝ་སྤྱད་ཅི་ག་ལགས་སོ། འདི་ཚུ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དེ་འབདཝ་ད་ལུ་ད་ལོག་སྟེ་ར་ནཱ་སློབ་དཔོན་ཚེ་དབང་ལུ་ཞུ་དགོ་པས། ཚོང་འདི་ཏེ་ཁྱོད་ར་ནི་གཅིག་ཁར་སྦེ་འགོ་བཙུགས་ནུག། ཏེ་ད་ལྟོ་ནཱ་ཏེ་སློབ་དཔོན་བསྟན་འཛིན་གྱིས་གསུངས་མི་མས་ལགས། འགོ་དང་པ་ཅ་ཆས་འདི་མར་ལས་ཏེ་ང་བཅས་ར་ས་མཚམས་ཀྱི་ཚོང་ཁྲོམ་ད་ཇའི་སྒང་ནང་ལས་འབག་འོང་། ད་རེས་ནཱ་བཙོང་ས་གི་ས་གོ་ཅིག་ཡང་མ་ཐོབ་པའི་སྒང་ལས་དཀའ་ངལ་ག་དེ་སྦེ་བྱུང་ཡི་ག་འདི་ཚུ་ཏེ་དེ་སྦེ་གསུངས་མི་མས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ལགས། ད་ཚོང་ལཱ་གཞི་ཆགས་ཚར་བའི་སྒང་ལས་འདི་ཁྱད་མིན་འདུག་པ་ལགས། འགོ་བཙུགས་པའི་གི་སྒང་དུ་ག་དེམ་ཅིག་དཀའཝ་སྤྱད་དོ་ག། ད་གཞུང་གི་ཁ་ཐུག་ལས་འབད་རུང་ནཱ་གིས་འབད་བ་ཅིན་མཛད་དགོཔ་ཅིག་ཆ་རོགས་མཛད་དགོཔ་ཅིག་ཚོང་ལཱ་འགོ་བཙུགས་མི་འདི་ཚུ་ལུ་ག་ཅི་བཟུམ་ཅིག་འབད་དགོཔ་འདུག་ག། ད་རེས་ནཱ་གིས་སླབ་མི་འདི་ནང་ལུ་ཚོང་བཙོང་ས་གི་ས་ཁོངས་མ་ཐོབ། ཅིག་ནཱ་སྡོད་པ་ཅིན་ཕར་སོང་ཟེར། ཕར་སྡོད་པ་ཅིན་ཏེ་མར་སོང་ཟེར། དེ་སྦེ་སླབ་འབདཝ་ད་ལུ་ག་དེམ་ཅིག་དཀའཝ་སྤྱད་དོ་ག། ཨ་ནི་བཟུམ་མའི་གི་གནས་སྟངས་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་ག་ཅི་འདུག་ག། ཨ་ནི་ཅིག་གསུང་གནང་། ལགས་སོ། བཀའ་དྲིན་ཆེ་ལགས། ད་ད་རེས་ནཱ་གོ་སྐབས་བཟངམ་ཟེར་ད་རེས་ཨིན་མས་ཟེར་དེ་སྦེ་མནོ་བསམ་ཡང་བཏང་འོང་ཡི་ཟེར་ཞུ་དོ་ལགས། ད་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་ཨིན་ལགས། ད་རང་གིས་ག་ཅི་ཐད་ཁར་འབད་རུང་ར་ཡང་ཅིན་ང་བཅས་ཀྱི་ཚོང་ཟོག་བཙོང་ས་གི་ས་གོ་ཅིག་བརྟན་ཏོག་ཏོ་ཅིག་དགོ་ར་དགོ་པས་ལགས། ཏེ་ཨ་ནི་ཐོག་ཁ་ལས་ང་བཅས་ཀྱི་མ་དངུལ་ཅིག་དགོ་ར་དགོ་པས་ལགས། ཏེ་ཨ་ནི་གཉིས་མེདཔ་འདྲཝ་ཅིག་འབད་བ་ཅིན་རང་སོ་སོ་གི་མཐུན་རྐྱེན་ཚངམ་ད་ཡང་ལཱ་ཁག་འདུག་ལགས། དེ་འབདཝ་ད་རོགས་གཞུང་གིས་ང་བཅས་ཀྱི་ཆ་རོགས་མ་གནང་ག་ཟེར་བ་ཅིན་ཨ་ནི་ཡང་མེན་ལགས། རོགས་མངའ་བདག་རིན་པོ་ཆེ་གི་འོག་ལུ་ང་བཅས་ཀྱིས་དགའ་ཏོག་ཏོ་སྐྱིད་ཏོག་ཏོ་ཐོབ་མི་གི་དེ་ལུ་ཏེ་ད་ལྟོ་ཐོབ་པ་ལས་ཀྱི་བརྟེན་ཏེ་གིས་སྦེ་ད་ལྟོ་ཨེམ་ཅིག་སྦེ་སྡོད་དགོ་མི་གི་ཏེ་ང་བཅས་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་གི་བཀའ་དྲིན་ལས་ང་བཅས་ཨེམ་ཅིག་སྦེ་སྡོད། དེ་འབདཝ་ད་ང་བཅས་ཀྱིས་གཙོ་ར་ང་བཅས་ཀྱིས་ད་ལྟོ་ཡང་དཀའ་ངལ་ཐོན་ཏེ་ར་ཡོད་ཟེར་ཞུ་དོ་ལགས། ལགས། ཏེ་ང་བཅས་ཀྱི་བསྟན་འཛིན་བསམ་འཕེལ་ཚོང་ལཱ་སྡེ་ཚན་འདི་ང་བཅས་ད་ལྟོ་ཡར་མུ་ཏི་ཐང་ལུ་ཨ་ནི་སྦེ་གཞི་བཅའ་སྟེ་གིས་སྦེ་ང་བཅས་ལཱ་འབད་དེ་ཡོད་ཟེར་ཞུ་དོ་ལགས། ད་ལྟོ་ལགས། ཏེ་ཨ་ནི་འབདཝ་ད་ད་ལྟོ་ཡང་ས་ཆ་གི་དཀའ་ངལ་མེད་ག་ཟེར་བ་ཅིན་མེན་ལགས། ད་ལྟོ་དཀའ་ངལ་ཡོད་ལགས། ད་ག་ཅི་གི་ཐད་ཁར་འབད་རུང་ར་ད་ཏི་རུ་གི་ཐད་ཁར་འབད་རུང་ར་ད་ལྟོ་ང་བཅས་ཀྱིས་ཡར་རྒྱས་བཏང་ནི་གི་དུས་ཚོད་ཅིག་མེད་པ་ལགས། ད་ལྟོ་ལགས། དུས་ཚོད་ཨེམ་ཅིག་ཡོདཔ་ད་ད་ཨ་ནི་གི་བཏང་ནི་གི་དོན་ལས་ཏེ་ང་བཅས་ཀྱིས་ག་ཅི་ཐོག་ཁར་འབད་རུང་ར་ང་བཅས་ཀྱིས་མ་དངུལ་ཅིག་དགོ་པས། ད་ཨ་ནི་གི་དཀའ་ངལ་ཐོན་ཏེ་གིས་ཡོད་ཞུ་དོ་ལགས། ཏེ་ད་ལྟོ་གི་ས་གོ་གི་ཐད་ཁར་འབད་རུང་ར་རོགས་ཀྱིས་ཨ་ནི་སྦེ་དྲག་ཤོས་ཅིག་གིས་ང་བཅས་ཀྱི་ཡར་ལས་ཀྱི་ས་ལིསི་ཨ་ནི་ཞུ་དགོ་པས་ལགས། ད་ད་རིས་མ་པ་ནཱ་གི་ཏེ་ཚོང་ལཱ་འདི་གནམ་ལོ་2018ལས་འགོ་བཙུགས་ཏེ་གིས་སྦེ་ད་རིས་འབད་བ་ཅིན་ལོ་དྲུག་དེ་ཅིག་བྱུང་ནུག་ལགས། ད་ཨ་ནི་འབདཝ་ད་ལུ་ད་རིས་ས་གོ་འབད་བ་ཅིན་ག་དེ་སྦེ་མཛད་དོ་ག། རོགས་ལུ་ད་འདི་ནང་ལུ་སྐྱིན་འགྲུལ་གྱི་ཐོག་ལས་སྦེ་སྨོ་ལགས། ད་མ་དངུལ་སྤྲོད་དེ་གིས་སྦེ་དེ་ཚུ་དེ་སྦེ་མཛད་དོ་ག། ཏེ་ག་དེ་སྦེ་འབད་དོ་ལགས། ད་ས་གོ་གི་ཐད་ཁར་འབད་བ་ཅིན་ང་བཅས་ཀྱི་ཡ་གི་མུ་ཏི་ཐང་ཨ་ནི་དྲག་ཤོས་ཅིག་གི་ཡོད་པ་ལགས། ད་ཨ་ནཱ་ལས་རོགས་ས་ང་བཅས་ཀྱི་ལིསི་ནང་ ལིསི་ནང་ཟེར་རུང་ང་བཅས་ཀྱིས་རེནཊ་ནང་ལེན་ཏེ་གིས་སྦེ་ད་ཡར་ལོ་གསུམ་ལང་ནི་འབད་དོ་ལགས་ད་ལྟོ། ད་ལོ་གསུམ་མ་འགྱོ་ལགས། ཨིན་རུང་ར་ང་བཅས་ཀྱིས་ཨ་ཙི་ཙི་ང་བཅས་ཚ་གྱང་ཅིག་ལང་སྟེ་ར་ཡོད་ཟེར་ཞུ་དོ་ལགས། ད་རུང་གི་ཀོན་སི་ཊརཀ་ཤཱན་ནམ་འོང་དོ་ག་ནམ་འགྱོ་སླབ་དོ་ག་སླབ་འོང་ག་ང་བཅས་ཀྱིས་ཞུ་ནི་མེད། ཏེ་ཨ་ནི་འབད་རུང་གི་ཏེ་འགྱོ་ཟེར་སླབ་པ་ཅིན་ང་བཅས་ཨ་ནི་སྤོ་འགྱོ་དགོཔ་འདི་ངེས་གཏན་ར་ཨིན། ཏེ་ང་བཅས་ཀྱི་ནཱ་ལས་ཏེ་ཨ་ཙི་ཙི་དཀའ་ངལ་འདི་གཙོ་བོ་ར་ང་བཅས་ཀྱི་ས་གོ་གི་དཀའ་ངལ་འདི་གནམ་མེད་ས་མེད་ཅིག་ཁག་ཆེ་ཤོས་ཅིག་ཨ་ནི་ཨིན་ལགས། ད་ལཱ་འབད་མི་ཡང་ང་བཅས་ཀྱི་ཨ་ཙི་ཙི་ཧ་ལམ་35 30 དེ་ཅིག་གོ་ཆ་འདི་ང་བཅས་དང་གཅིག་ཁར་ཡོད། དེ་འབདཝ་ད་ཨ་ནི་ཐེངས་པ་ཅིག་སྤོ་འགྱོཝ་ད་ཡང་ང་བཅས་གནམ་མེད་ས་མེད་ལཱ་ཁག་འདུག་ཟེར་ད་ལྟོ་ཚ་གྱང་ལང་སྟེ་ར་ཡོད་ཟེར་ཞུ་དོ། ལགས། གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལུ་འཕྲོ་མཐུད་དེ་ནཱ་ལུ་ཞུ་དགོ་པས་ལགས། ད་འདི་ནང་ལུ་ད་ས་གོ་འདི་ད་ལྟོ་རོགས་ལས་ཏེ་སྐྱིན་འགྲུལ་གྱི་ཐོག་ལུ་སྦེ་སྨོ་ལགས། དེ་ཚུ་ཕྱག་ལཱ་དེ་སྦེ་མཛད་དོ་ཨིན་མས། ཏེ་འདི་ནང་ལུ་འདི་དང་འཁྲིལ་འཁྲིལ་བའི་གི་ད་རིས་འདི་ནང་གི་ཏེ་ད་ལྟོ་གསུངས་མི་དང་བལྟ་བ་ཅིན་འདི་ནང་ལུ་ད་ལཱ་འབད་མི་ཡང་ཏེ་མི་ངོམ་35དེ་ཅིག་ཡོད་ཟེར་སྦེ་གསུངས་མི་འབདཝ་ད་ལུ་འདི་ནང་ལུ་ཏེ་རྒྱ་ཆེཝ་སྦེ་ར་དེ་ཚུ་དེ་སྦེ་མཛད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གཅིག་ལས་བལྟ་བ་ཅིན་ནཱ་གི་ཁ་ཐུག་ལས་ལཱ་གཡོག་གི་གོ་སྐབས་སྦེ་གནམ་མེད་ས་མེད་བྱིན་ཚུགས་ཏེ་གི་སྦེ་འདུག་ལགས། དེ་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། སྤྱོད་བརྟན་བཏུབ་པའི་གི་ཏེ་ཚོང་ལཱ་ཅིག་ཏེ་ད་རིས་དེ་སྦེ་འགོ་བཙུགསཔ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་ལཱ་འབད་མི་འདི་ཚུ་ཏེ་ཐད་ལུ་འབད་རུང་ཏོ་ལོབ་འདི་ཚུ་ག་དེ་སྦེ་སྤྲོད་ཚུགས་པས་ག། ཁོང་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་སྒེར་སྡེ་གི་ཏེ་ཕྱག་ལཱ་ཅིག་ད་འདི་ནང་ལུ་ལཱ་ཅིག་འབད་དོ་ཟེར་མནོ་བསམ་བཏང་སྟེ་གི་སྦེ་ཁོང་གི་ཁ་ཐུག་ལས་འབད་རུང་ལཱ་འདི་ཚུ་རྩ་འགེངས་ཏེ་གི་སྦེ་ག་དེ་སྦེ་འབད་དོ་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཐད་ཁར་འབད་བ་ཅིན་ང་བཅས་ཀྱི་ག་ར་སྤྱི་རུ་གི་ཐད་ཁར་སྦེ་ཏེ་ང་བཅས་གཉིས་རྐྱངམ་ཅིག་མེན་པར་ཞིནམ་ལས་ད་ང་བཅས་ཀྱིས་འགོ་བཙུགསཔ་ད་ང་བཅས་ཀྱི་བསྟན་འཛིན་བསམ་འཕེལ་གྱི་ཚོང་ལས་སྡེ་ཚན་འདི་ང་བཅས་ཀྱིས་འགོ་བཙུགས་བཙུགསཔ་ཨིན་ཟེར་ཞུ་དོ་ལགས། ད་ང་བཅས་ཀྱིས་2018ལས་འགོ་བཙུགས་ཏེ་གི་ད་ལྟོ་རིང་ལུ་འབདཝ་ད་ལོ་ལྔ་དྲུག་དེ་ཅིག་ལང་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ང་བཅས་ཀྱི་ལཱ་འབད་མི་ཡང་ད་སློབ་དཔོན་གྱིས་གསུངས་དོ་བཟུམ་སྦེ་ར་ང་བཅས་ཀྱི་ཧ་ལམ་35དེ་ཅིག་འདི་ང་བཅས་དང་གཅིག་ཁར་ཡོད། ཏེ་ཨ་ནི་ག་ར་གིས་ང་བཅས་ད་ལྟོ་དུས་ཚོད་ཨེམ་ཅིག་ལུ་ད་ས་གོ་གི་ཨ་ཙི་ཙི་དཀའ་ངལ་ཐོན་མ་གཏོགས་ད་ལཱ་གི་ཐད་ཁར་འབད་བ་ཅིན་འདི་ང་གནམ་མེད་ས་མེད་རྩ་འགེངས་འབད་བའི་ཙང་ཙང་ར་ཡོད་ཟེར་ཞུ་དོ། ཏེ་ང་བཅས་ཀྱིས་ནཱ་ལས་བརྟེན་ཏེ་གི་སྦེ་ད་ང་བཅས་ག་ར་ལུ་ང་བཅས་སྦྱིན་བདག་ཟེར་མི་ད་ང་བཅས་ལཱ་འབད་མི་ཟེར་མི་ལགས། ང་བཅས་ག་ར་ལུ་ང་བཅས་ཞུ་ཡང་ཞུ་དོ། ང་བཅས་ཀྱིས་གཙོ་ར་ང་བཅས་ཀྱི་ལཱ་འདི་ག་ཏེ་འབད་རུང་ར་ང་བཅས་ཀྱིས་རྩ་འགེངས་སྦེ་འབད་ད་པ་ཅིན་ཏེ་རོགས་ཀྱི་སྦྱིན་བདག་གི་ཨིན་ང་གི་ཨིན་ཟེར་མེན་པར་ཞིནམ་ལས་ག་ར་ང་བཅས་ཨ་ནི་ཚོང་ལཱ་འདི་ང་བཅས་ཀྱི་སྤྱི་རུབ་ཀྱི་ཨིན། ང་བཅས་ཀྱིས་ར་ད་ཨ་ནི་སྦེ་འཐེན་དགོ་ཟེར་རྩ་འགེངས་སྦེ་འཐེན་དགོ་ཟེརཝ་ད་རོགས་ཨ་ལུ་ཚུ་གིས་ར་ལཱ་རྩ་འགེངས་ཏེ་གི་སྦེ་ད་ལྟོ་ཚུན་ཚོད་འདི་དང་པ་ར་ང་བཅས་ཀྱི་དཀོན་མཆོག་གསུམ་གྱི་ཐུགས་རྗེ་དང་བྱིན་རླབས་ལུ་བརྟེན་ཏེ་གི་སྦེ་ང་བཅས་ད་ལྟོ་གནམ་མེད་ས་མེད་དཀའ་ངལ་ཅིག་ཏེ་མ་བྱུང་ཟེར་ཞུ་དོ་ལགས། ད་ཏིག་ཏིག་ཐོན་འོང་ཡི་ཟེར་ཞུ་དོ། ཏེ་ནཱ་ལས་ཕར་འབད་རུང་ར་ད་དཀའ་ངལ་འདི་མ་གཞི་མི་འབྱུང་ཟེར་མེན་པར་ཞིནམ་ལས་དཀའ་ངལ་འདི་འབྱུང་འབྱུང་ས་ར་འདུག། ཨིན་རུང་ར་རང་གི་དཀོན་མཆོག་གསུམ་གྱི་ཐུགས་རྗེ་གི་བྱིན་རླབས་ལས་ད་བཟའ་ནི་དང་འཐུང་ནི་གི་ལམ་ཅིག་ང་བཅས་ཀྱིས་ཏོ་ལོབ་འདི་ཕར་ཚུར་སྦེ་འབད་ནི་ཅིག་བཅའ་ནི་གི་ཙམ་ཅིག་འདི་ང་བཅས་ལང་སྦེ་ར་འོང་ཡི་ཟེར་ཞུ་དོ་ལགས། ད་སློབ་དཔོན་བསྟན་འཛིན་ལུ་འཕྲོ་མཐུད་དེ་ཞུ་དགོ་པས། ཏེ་ད་ཅི་ནཱ་གི་ལོ་རྒྱུས་ད་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་སྤྲོ་ཆེ་ཏོག་ཏོ་སྦེ་གསུང་གནང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ལགས། ད་ཁྱོད་ར་མར་ཏེ་ས་མཚམས་ཀྱི་ཁྲོམ་རྒྱ་སྒང་ནང་ལས་འགྱོ། ད་ང་བཅས་ར་རི་མོ་ཆ་གཉིས་འབད་མི་ཅིག་འབག་འོང་། ནཱ་བཙོང་ས་གི་ས་གོ་ནང་ལྷོད་པའི་གི་སྐབས་ལུ་ད་འདི་ནང་ལུ་གཡང་ཟ་བ་ཟ་གི་ཐོག་ལས་སྦེ་འདི་ནང་ལུ་བཙོང་སྡོད་པའི་གི་ནམ་དུས་ལུ་ད་ཨ་ནི་བཟུམ་མའི་གི་ཉམས་མྱོང་འདི་ཚུ་ནཱ་ལུ་ཡོདཔ་འབདཝ་ད་ལུ་ད་ནཱ་ལས་ཕར་ང་བཅས་ར་གི་ན་གཞོན་འདི་ཚུ་ཚོང་ལཱ་འགོ་བཙུགས་ནི་ཨིན་མི་འདི་ཚུ་གི་ཁ་ཐུག་ལས་འབད་རུང་དེ་བཟུམ་སྦེ་ར་འབྱུང་དོ་འོང་ལགས། ད་ཨ་ནི་འབདཝ་ད་ལུ་བསླབ་བྱ་ཅིག་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ཁྱོད་ར་གིས་འབད་ཡི་ག་ཨ་ནི་སྐོར་ལས་ཅིག་གསུང་གནང་པ་ཅིན་ལགས། ན་གཞོན་འདི་ཚུ་ལུ། བཀའ་དྲིན་ཆེ་ལགས། ཏེ་ང་ཨ་ནི་ད་ཅི་ཨ་ཙི་ཙི་ཨ་ནི་ཅིག་ཞུ་ནི་གི་ཨ་ནི་ཅིག་ལགས་སོ་ལགས། ང་མར་ཚོང་ལཱ་མར་གྱི་ཚེམ་བཟོ་ཁྲོམ་གྱི་ཕར་ཁ་ཐུག་ཨ་ནི་ཆུ་ཕར་ཁ་གི་ཨ་ནི་གནང་མི་དེ་ནཱ་རོགས་གཞུང་གིས་དེ་སྦེ་གནང་ཡི་ཟེར་ཞུ་ནི་ལགས། གཞུང་གིས་དེ་བཟུམ་ཅིག་མི་ཉམ་ཆུང་ལུ་སྐྱིད་སྡུག་སྦེ་གནང་ནུག་ལགས། ཨ་ནི་འབད་ནི་དེ་གནམ་མེད་ས་མེད་དང་པ་ར་གཞུང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་ཅིག་འགོ་བཙུགས་ནི་ཟེར་མནོ་མི་ལེ་ཤ་འདུག་ལགས། དཔེར་ན་དཔེ་བཟུམ་ཅིག་ཞུ་བ་ཅིན་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཨ་ལོ་ཀོ་ལེཇ་རྫོགས་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ཚུ་ཡང་ཨ་ནི་བཟུམ་སྦེ་ལཱ་ཕྱག་ལེན་མཛད་ནི་གི་རེ་བ་འདི་ལེ་ཤ་འདུག་ལགས། དེ་འབདཝ་ད་ལུ་དང་པ་ཟེརཝ་ད་ལུ་ང་བཅས་བ་ཇེཊ་ཀྱི་དགོ་པས་ལགས། གཉིས་པ་ཟེརཝ་ད་ལུ་ཨ་ནི་བཟུམ་སྦེ་གི་གནས་སྟངས་ས་གོ་ཅིག་དགོ་པས་ཟེར་ཞུ་ནི་ལགས། ཨ་ནི་འབད་འབད་ནི་དེ་གིས་ཏེ་ཨ་ནི་བཟུམ་སྦེ་ས་གོ་ཅིག་མེད། ཏེ་རང་ལུ་བ་ཇེཊ་ཅིག་མེདཔ་འདྲཝ་འབད་བ་ཅིན་དེ་བཟུམ་སྦེ་ཕྱག་ལེན་གནང་ཚུགས་པར་ཡང་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ད་ཨིན་དེ་འབད་རུང་ད་ཨ་ནི་ད་ས་གོ་མིན་འདུག་ཟེར་མནོ་སྟེ་གིས་སྦེ་ད་རྒྱབ་ཁར་བཅུག་ནི་དང་དེ་ལས་ཨ་ནི་ཡར་ལས་སྦེ་མ་གནང་ཟེར་མནོ་སྟེ་གིས་སྦེ་རྒྱབ་ཁར་བཅུག་བཞག་ནི་མེད་པར་ཞིནམ་ལས་ལགས། ད་ང་བཅས་ཀྱིས་ག་ཅི་འབད་དེ་འབད་རུང་ལགས། ལཱ་འདི་འབད་ནི་ཟེར་བ་ཅིན་ཏེ་རང་གིས་ཤེསཔ་རང་གིས་འབད་མ་ཤེསཔ་རོགས་ལུ་དྲིས་ཏེ་གིས་སྦེ་ལཱ་ཨ་ནི་བཟུམ་ཅིག་གནངམ་འདྲཝ་འབད་བ་ཅིན་གནམ་མེད་ས་མེད་ཨ་ནི་འདུག་ཟེར་ཞུ་ནི་ལགས། ལགས། ཚར་གཅིག་འབདཝ་ད་ལུ་ང་བཅས་ཀྱིས་ལམ་འདི་མཐོང་ར་མཐོངམ་མས་ཟེར་ཞུ་ནི་ལགས། ལགས། ད་ནཱ་གི་ཁ་ཐུག་ལས་ད་རིས་ཏེ་ཚོང་ལཱ་འདི་ཏེ་ང་བཅས་ར་ད་བྱིན་བཟོ་གི་ནང་ལུ་ཨིན་མས་པ་ལགས། མང་ཤོས་ཅིག་འདི་ནང་ལུ་མཛད་དོ་ཨིན་མས། ད་ཨ་ནི་འབདཝ་ད་ལུ་ ད་དང་པ་ཚོང་ལཱ་རྐྱབ་དགོ་པ་ཅིན་རང་གིས་ལེགས་ཤོམ་སྦེ་ར་ཤེས་དགོ་པས་ལགས། ད་ཚོང་ག་ཅི་ནང་རྐྱབ་ནི་ཨིན་ན་འདི་ནང་ལུ་རང་གི་རིག་རྩལ་འབད་རུང་རང་གིས་དགོ་ནི་མས། འདི་ནང་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་རང་གིས་ལེགས་ཤོམ་སྦེ་ར་ཧ་གོ་ཚུགས་དགོ་པས་ལགས། ཅ་ལ་ཅ་ཆས་འདི་གི་སྐོར་ལས་ལགས། ཨ་ནི་འབདཝ་ད་ལུ་ད་རེས་རྒྱུན་ཚོགས་ཀྱི་ནང་ལུ་ཏེ་ནཱ་ནི་གི་ཁ་ཐུག་ལས་ཕྱག་ལཱ་མཛད་སྦེ་འབདཝ་ད་ལུ་ད་ནཱ་ཁྱོད་ར་འབད་དོ་འབད་ཞུ་རུང་འདི་ནང་ལུ་སྦྱོང་བརྡར་རེ་ག་དེ་སྦེ་འབད་ཡི་ག་འདི་ཚུ་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ་ལགས་སོ་ལགས། ཏེ་ཨ་ནི་འདི་ཡང་ལགས་ཏེ་དང་པ་རང་གིས་ལཱ་མ་འབད་བའི་ཧེ་མ་ལུ་ཏེ་འཆར་གཞི་ཅིག་སྒྲིག་དགོ་པས་ལགས། ད་མ་འོངས་པ་ལུ་ད་འཆར་གཞི་སྒྲིགཔ་ད་ལུ་དེ་གིས་ད་ང་བཅས་ཀྱི་མར་ཀེཊ་ནང་ལུ་འདི་སྤྱིར་བཏང་གི་མར་ཀེཊ་ནང་ལུ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་འཐོན་ཚུགས་པས་ཟེར་ཞུ་ནི་ལགས། ད་མར་ཀེཊ་ལས་ཕར་ཕྱི་ཁར་བཙོང་ནི་གི་འདི་ཐབས་ལམ་འདི་རང་གིས་སྒྲིག་དགོ་པས་ཟེར་ཞུ་ནི་ལགས། དང་པ་ར་ཏེ་ཚོང་མ་མཛད་པའི་གི་ཧེ་མ་ལུ་ལགས། ཚོང་མ་གནང་མི་གི་ཧེ་མ་ལུ་ད་ཨ་ནི་ཅིག་འཆར་གཞི་གནང་དགོ་པས་ལགས། ག་ཨིན་དེ་འབད་རུང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་མར་ཀེཊ་ལུ་འཐོན་ཚར་ཞིནམ་ལས་ཏེ་ད་ང་བཅས་གཙོ་བོ་འདི་ཚོང་གི་འདི་ག་ཅི་འགྱོ་དགོཔ་སྨོ་ཟེར་བ་ཅིན་ང་བཅས་མ་དངུལ་འདི་ལུ་འགྱོ་དགོ་པས་ལགས། ད་ཨ་ནཱ་ལུ་ཚོང་ལམ་གྱི་ཨ་ནཱ་ལུ་འགྱོ་དགོ་པས། འདི་གིས་ད་ཨ་ནཱ་འགྱོཝ་ད་ལུ་འདི་ང་བཅས་ཀྱི་ཚོང་འབྲེལ་འདི་ད་ཕྱི་ཁ་ལུ་ཚོང་བཙོང་ཨ་ནི་བཟུམ་སྦེ་ཕར་འགྱོ་དགོ་པས་ལགས། ཨ་ནི་འདི་ང་བཅས་ཧེ་མ་ལས་ར་མནོ་བསམ་ཅིག་བཏང་དགོ་པས་ཟེར་ཞུ་ནི་ལགས། ཨ་ནི་བཏངམ་ད་ལུ་ཏེ་ད་དང་པ་ར་རང་གིས་ལཱ་ཅིག་ག་ཅི་ཨ་ནི་འགོ་བཙུགས་མནོ་བསམ་བཏང་སྦེ་ལཱ་འགོ་བཙུགས་ཡི་ཟེར་བ་ཅིན་ད་ཧེ་མ་ར་ད་ང་བཅས་ཀྱི་སྐུ་འདི་ཨིན་ལགས། ད་སྐུ་འགོ་བཙུགསཔ་ད་ལུ་ང་བཅས་གཉིས་ཀྱིས་ཨ་ནི་ལུ་མནོ་བསམ་ཅིག་བཏང་སྦེ་ང་བཅས་ཏི་རུ་འདི་ག་ར་རོགས་ཕྱི་རྒྱལ་ཁབ་ལས་འགྱོཝ་མས། ད་ང་བཅས་ཏི་རུ་འདི་ཕྱི་རྒྱལ་ཁབ་ལུ་མི་བཏང་ཟེར། ད་ང་བཅས་འབྲུག་ནང་འཁོད་ནང་ལུ་ར་བཞག་ནི་ཟེར་ང་བཅས་ཀྱིས་མནོ་བསམ་ཨ་ནི་བཟུམ་བཏང་སྦེ་ཏེ་ང་བཅས་ཀྱིས་སྐུ་འདི་ཚོང་ལཱ་དང་པ་འགོ་བཙུགས་དགོ་མི་འདི་ཨ་ནི་ཨིན་ལགས། གཅིག་ཨ་ནི་ཨིན་ལགས། གཉིས་ནི་ང་བཅས་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་མས་མནོ་སྟེ་གིས་ཨ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཚོང་འདི་ད་ང་བཅས་ཀྱི་སྐུ་ཟེར་མི་འདི་ད་མ་པ་སྤྱིར་བཏང་གི་ད་གནམ་མེད་ས་མེད་གོང་སྦོམ་ཅིག་སྦེ་ལུ་འགྱུར་སོང་ནུག་ཟེར་ཞུ་ནི་ལགས། ང་བཅས་སྐུ་གི་འདི་ཚོང་འདི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པས། ཏེ་ཨ་ནི་ཨིནམ་ད་ལུ་རོགས་ཏི་རུ་ཡོད་མི་འདི་ཚུ་གིས་འདི་ག་བཟུམ་ཅིག་འབད་རུང་ཉོ་ཚུགས་མས་པ་ལགས། ཟངས་སྐུ་ཡང་ཉོ་ཚུགས་མས་ལགས། ཐ་ན་ཟངས་སྐུ་གནམ་མེད་ས་མེད་གསེར་དངུལ་མ་འགྲོ་འགྲོ་མི་འདི་ཡང་ཉོ་ཚུགས་མས་ཟེར་ཞུ་ནི་ལགས། མི་ཉམ་ཆུང་ང་བཟུམ་ཅིག་འདི་ཚུ་གིས་འདི་ཉོ་མི་ཚུགས་པས་པ་ལགས། ཨ་ནི་འབད་འབད་ནི་འདི་གིས་ཨ་ནི་གི་དམིགས་གཏད་ཨ་ནི་བཟུམ་ཅིག་ལུ་བསྐྱེད་ཞིནམ་ན་ང་བཅས་ཀྱིས་ཚོང་ལཱ་དང་པ་འགོ་བཙུགས་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ག་ཅི་བཟུམ་ཅིག་གི་ད་ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་སྐུ་ག་ཅི་ག་ཅི་བཟུམ་ཅིག་ར་བཟོ་དོ་ག། ཏེ་ག་ར་ང་བཅས་ར་གི་མ་པ་ད་ལྟོ་ནཱ་ལོ་རྒྱུས་གསུང་མི་ལྟཝ་ད་ཏེ་ང་བཅས་ར་མི་དྲག་ཞན་ཆེ་ཆུང་ག་ར་གིས་ཏེ་འདི་ནང་ལུ་འབད་ཚུགས་པའི་གི་འདི་ཚུ་བཟོ་དོ་བཟུམ་ཅིག་ཚོར་ཡི་ལགས། གསུངས་ཤིག། ལགས་སོ། ད་ད་ལྟོ་ང་བཅས་ཀྱིས་འབད་བ་ཅིན་ནཱ་ལུ་མེན་སྐུ་བཟོ་དོ་ཟེར་ཞུ་ནི་ལགས། ད་མེན་སྐུ་ཟེར་ད་ང་བཅས་ཀྱི་ཨ་ནི་ལགས། ད་ང་བཅས་ས་སྐུ་འདི་དང་རྡོ་སྐུ་ཟེར་ཅིག་ཨིན་ལགས། རྡོ་ཕྱེ་གི། ད་ང་བཅས་གཉིས་ཀྱིས་རྡོ་ཕྱེ་གི་ཡང་བཟོ་དོ་ཟེར་ཞུ་ནི་ལགས། ད་རྡོ་ཕྱེ་གི་འདི་ང་བཅས་མོར་གྱིས་སྦེ་མི་ཤིང་གིས་སྦེ་བཟོ་དོ་ཟེར་ཞུ་ནི་ལགས། ད་ཨ་ནི་བཟོ་ཞིནམ་ན་ད་གཟུངས་ག་ར་བཙུགས། ད་ང་བཅས་ཚོང་འབྲེལ་བཟུམ་ཅིག་འགྱོཝ་མས་སྨོ་ཤིག་ལགས། ད་ཞུ་དགོ་པས། ད་ང་བཅས་ཀྱིས་ཨ་ནི་བཟོ་ཞིནམ་ན་ད་གཙོ་བོ་འདི་ར་ང་བཅས་མི་ཉམ་ཆུང་འདི་ཚུ་གིས་ད་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིནམ། དེ་སྒང་ལས་ཏེ་ཁྱིམ་ནང་ལུ་འགྱོ་ལྟ་བའི་སྒང་ལས་ཏེ་ནང་ལུ་སྐུ་རྟེན་གསུང་རྟེན་ཡང་མེདཔ་སྦེ་ལ་ལུ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་ཡང་དྲི་བ་ཅིག་དྲིས་ཟེར་ཞུ་ནི་ལགས་ང་གིས། ད་ཁྱོད་ཨ་ནི་བཟུམ་སྦེ་ད་རིམ་གྲོ་འདི་ཨ་རྟག་ར་བཏངམ་མས། དེ་འབདཝ་ད་ཨ་ནི་བཟུམ་སྐུ་རྟེན་གསུང་རྟེན་ཅིག་ཡང་མ་གྲུབ་ནུག་ཟེར་ཞུཝ་ད་ལུ་ད་གནམ་མེད་ས་མེད་གོང་སྦོམ་མས་ཟེར་ཨ་ནི་སྦེ་ཉོ་མི་ཚུགས་པས་ཟེར་གསུངས་ཏེ་ལགས། དེ་འབདཝ་ཨ་ནི་འབད་འབད་ནི་འདི་གིས་ང་བཅས་ཀྱིས་ད་ག་དེ་སྦེ་བཟོ་དོ་ཟེར་བ་ཅིན་ད་སྐུ་འདི་ཡོངས་རྫོགས་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། སྐུ་རྟེན་གསུང་རྟེན་འདི་ད་ང་བཅས་འབྲུག་རྒྱལ་ཁབ་ནང་ལོ་འཁོར་12ཀྱི་སྐུ་འདི་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། ཨ་ནི་ཐོབ་ད་ལུ་ཡང་ལགས་ང་བཅས་ག་ནི་བ་གོང་ཁེ་ལགས། ག་ཅི་སྨོ་ཟེར་བ་ཅིན་ད་9ཨིན་ཅིས་ལགས། ཡར་ད་6ཨིན་ཅི་ལས་ཡར་ད་འགོ་བཙུགས་ཏེ་ཨིན་ལགས། ད་ང་བཅས་9ཨིན་ཅིས་བཟུམ་ཅིག་འབད་བ་ཅིན་ཨིན་ཅི་རེ་ལུ་སྟོང་ཕྲག་རེ་སྦེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཁ་མེད་ལགས་རོགས་བཙོང་བཏང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ལགཔ་གིས་ར་བཞེངས་ཏེ་སྦེ་སྨོ་ཤིག་ལགས། ལགཔ་གིས་ར་བཞེངས་པའི་སྒང་ལས་ཏེ་ཉི་མ་མངམ་དགོ། དེ་སྒང་ལས་དེ་དང་བསྟུན་ཏེ་གིས་སྦེ་ཨ་ཙི་ལག་ཆ་ཅིག་འཐེན་དགོ་པས་པ་ལགས། ཨ་ནི་ཅིག་འདུག་ལགས། ཏེ་ང་བཅས་ཀྱིས་འབད་བ་ཅིན་མོར་མི་ཤིང་གིས་བཟོ་འབད་འབད་ནི་འདི་གིས་མོར་གྱིས་བཟོ་བཏང་པའི་སྒང་ལས་ད་ཉིནམ་གཅིག་ནང་ང་བཅས་ཀྱིས་སྐུ་ཡོདཔ་ཅིག་50 60 70ཨ་ནི་སྦེ་བཟོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་འདི་ཚུ་གི་གཏན་ལ་ཕབ་ཞིནམ་ན་ཚུར་ད་ཨ་ནི་ཕབ་ཞིནམ་ན་དེ་ལས་ང་བཅས་གཉིས་ཀྱིས་ད་སྐུ་རེ་རེ་ལུ་སྟོང་ཕྲག་རེ་སྦེ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། གཟུངས་ག་ར་ཕུལ། ཐ་ན་ང་བཅས་རབ་གནས་ག་ར་ཕུལ་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཨ་ནི་འབད་འབད་ནི་འདི་གིས་ད་རེས་སྐབས་ཅིག་ཁར་འདི་ང་བཅས་ཀྱི་ཚོང་ཁང་བཟུམ་ཅིག་འབད་བ་ཅིན་མར་སབ་ཇི་བ་ཛར་ཟེར་ས་གི་ཉེ་འདབས་ལུ་ཡོད་ཟེར་ཞུ་ནི་ལགས་ཚོང་ཁང་འདི། ཨ་ནཱ་ལས་ད་མི་འདི་ཚུ་གིས་ཡང་ད་ཨ་ནི་གི་ལོ་རྒྱུས་འདི་ཧ་གོ་སྦེ་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་ཨིན་མས་ཟེར་མནོ་སྟེ་གིས་མི་མངམ་ཅིག་ར་ང་བཅས་འབད་སར་འོང་དོ་ཟེར་ཞུ་ནི་ལགས། བྱིན་དོ་ལགས། ད་ཚོང་ལམ་གྱི་ཐད་ལུ་ཅིག་ཞུ་དགོ་པས་ལགས། ཏེ་ག་དེ་སྦེ་འདི་ཚུ་ད་ལེགས་ཤོམ་སྦེ་ར་འབད་ཚུགས་པས་ག་ལགས། དེ་ནང་ལུ་ཡང་ཅིན་ད་ང་བཅས་ར་གི་ད་རིས་ནཱ་ང་བཅས་ར་འབྲུག་ནང་འཁོད་ནང་ལུ་རྐྱངམ་ཅིག་འབད་དོ་ག། ཕྱི་ལུ་ཡང་ཕྱི་རྒྱལ་ཁབ་ནང་ལུ་ཡང་ད་ལགས་ཡང་ཅིན་ད་ཚོང་ལམ་རེ་ཏེ་འདི་ཚུ་མཛད་དོ་ག་ཟེར་མི་ཅིག་ལགས། ག་དེ་སྦེ་འབད་དོ་ལགས། ད་ཨ་ནི་གི་ཐད་ཁར་འབད་བ་ཅིན་གཙོ་བོ་ར་རང་སོ་སོ་གི་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་གཙོ་བོ་རང་སོ་སོ་གི་ཚོང་ལམ་ཅིག་དགོ་ར་དགོ་པས་པ་ལགས། ད་ང་བཅས་ཀྱི་འཆར་གཞི་དང་ནི་སྲིད་བྱུས་དང་ཨ་ནི་སྦེ་ཧེ་མ་ལས་ར་ང་བཅས་ཀྱིས་ཚོང་མ་རྐྱབ་ཀྱི་ཧེ་མ་ལས་ར་ང་བཅས་ཀྱིས་ག་ཏེ་ལས་བཙུགསཔ་དྲག་ག། ཏེ་ང་བཅས་ཀྱི་ནང་ལས་མར་ཀེཊ་འདི་འཐོན་ད་ཡི། དེ་འབདཝ་ད་ཕྱི་ཁ་ལུ་ག་དེ་འབདཝ་དྲག་ག་ཟེར་ང་བཅས་ཀྱིས་འཆར་གཞི་ཅིག་བརྩམ་དགོ་པས་ལགས། ད་ཨ་ནི་འཆར་གཞི་བརྩམ་ཞིནམ་ལས་ང་བཅས་ཀྱིས་བཙུགས་ས་གི་ས་གོ་ཅིག་ངེས་ཏེ་དགོ་ར་དགོ་པས། དེ་འབདཝ་ད་ང་བཅས་ཀྱིས་ད་ལྟོ་ཚུན་ཚོད་འདི་ང་བཅས་ཀྱིས་ཨ་ནི་བཙུགས་ནི་གི་དཀའ་ངལ་འདི་མ་གཞི་ཨ་ཙི་རེ་ཏེ་ཐོན་མས། འདི་ཨིན་རུང་ར་ང་བཅས་ཀྱིས་རོགས་བཟུམ་ཅིག་སྦེ་གནམ་མེད་ས་མེད་སྦོམ་འདི་ག་ནི་ཡང་མ་ཐོན་ཟེར་ཞུ་དོ། ད་ཨིན་རུང་ང་བཅས་ཀྱི་ནཱ་འབྲུག་ལུང་པ་བཟུམ་ཅིག་འབད་བ་ཅིན་ང་བཅས་ཀྱི་ག་ར་ཆོས་ལྡན་གྱི་རྒྱལ་ཁབ། ཏེ་གཅིག་འདི་ཨ་ནི་མས། གཅིག་འདི་ང་བཅས་ཀྱི་ལཱ་ག་ཅི་འབད་འབད་རུང་ར་ང་བཅས་ཀྱི་མཐུན་ལམ་དང་མཐུན་སྒྲིལ་གྱི་ཐོག་ཁ་ལུ་སྦེ་ལཱ་འབད་དགོ་པས། ཏེ་ཨ་ནི་ཐོག་ཁ་ལུ་སྦེ་འབད་ཏེ་ང་བཅས་ཀྱི་གོང་ག་ནི་བ་ཁེ་ཨ་ནི་འབད་ཞིནམ་ང་བཅས་འབྲུག་ནང་ལུ་ར་བཙུགས་ཚུགསཔ་ཅིག་ཞུ་དོ། ཏེ་ཨ་ཙི་རེ་ང་བཅས་ཀྱི་ཡར་ལ་དྭགས་བཟུམ་ཅིག་ཏེ་ཨ་ནི་བཟུམ་ཡར་ཨོ་སི་ཀྲི་ལི་ཡ་མ་ད་ཡར་འབག་ནི་ཟེར་ཏེ་ཧེ་ཅིག་ལགས་ཧེ་ནི་འདི། དེ་འབདཝ་ད་ད་ལྟོ་ཨོ་སི་ཀྲི་ལི་ཡ་ཕར་ལྟ་སྦེ་ཏེ་ང་བཅས་ཀྱི་རོགས་ཀྱི་མར་ལས་ཀྱི་འོང་མི་གི་མི་འདི་ཚུ་གིས་རེ་རེ་གཉིས་གཉིས་འབགཔ་མ་གཏོགས་ཅིག་ང་བཅས་ཀྱིས་གནམ་མེད་ས་མེད་སྦོམ་སྦེ་ཏེ་བཙུགས་མ་ཚུགས་ཟེར་ཞུ་དོ་ལགས། ང་བཅས་ནཱ་ར་འབྲུག་ལུ་ར་ཨ་ནི་སྦེ་བཙུགས་སྦེ་ད་ལྟོ་ཨ་ནི་སྦེ་དེ་ར་ཡོད་ཟེར་ཞུ་དོ་ལགས། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབད་ནི་འདི་གིས་དྲི་བ་མཇུག་ཅིག་ཏེ་ནཱ་ལུ་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ནཱ་ཏེ་ཚོང་ལཱ་འདི་འགོ་བཙུགས་བཙུགས་སྦེ་ད་ལོ་དྲུག་དེ་ཅིག་འགྱོ་ནུག། ཏེ་ཨ་ནེམ་ཅིག་གི་ནང་འཁོད་ནང་ལུ་ད་རིས་ལོ་རྒྱུས་རེ་ཏེ་གསུངས་སྦེ་འབདཝ་ད་ལུ་གནམ་མེད་ས་མེད་ད་ཚོང་འབྲེལ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དོ་བཟུམ་ཅིག་ཏེ་ང་གིས་འབད་བ་ཅིན་དེ་སྦེ་ཚོར་ཡི་ལགས། ཏེ་ནཱ་ལུ་ལཱ་འབད་མི་ར་ཏེ་མི་ངོམ་ཏེ་35་དེ་ཅིག་བཙུགས་ཚུགས་པ་ཅིན་འདི་གནམ་མེད་ས་མེད་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འདི་ད་རིས་ག་དེམ་ཅིག་དཀའཝ་སྤྱད་ཡི་ག་ནཱ་གི་ཁ་ཐུག་ལས་གསུངམ་ཨིན་མས། ད་ཨ་ནི་འབདཝ་ད་ལུ་སྤྱིར་བཏང་ན་གཞོན་འདི་ཚུ་གིས་དཔེ་ཨ་ནི་བཟུམ་ཅིག་ལུ་འབག་སྟེ་གི་སྦེ་དཔེ་ཨ་ནི་བཟུམ་ཅིག་ལུ་ཏེ་མནོ་བསམ་བཏང་སྟེ་གི་སྦེ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་དཀའཝ་ཨ་ནི་སྦེ་སྤྱད་དོ་ཨིན་མས། ཨིན་རུང་ཏེ་ཚོང་ལཱ་ཟེར་མི་འདི་ང་བཅས་ཀྱིས་འཕྲོ་མཐུད་དེ་ག་དེ་སྦེ་འབད་དགོ་ག་ཨ་ནི་ཞུ་ཅི་ལགས། ལགས་སོ་ལགས། ཏེ་མ་པ་ང་བཅས་ཀྱི་ཚོང་ལཱ་འདི་ད་འགོ་བཙུགས་སྦེ་འགོ་བཙུགསཔ་ད་ད་མཇུག་བསྡུ་མི་འདི་འཇམ་མས་ཟེར་ཞུ་ནི་ལགས། འགོ་བཙུགསཔ་ད་ཡང་འཇམ་ཏེ་མཇུག་བསྡུཝ་ད་ཡང་འཇམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ལགས་ད་རེས་སྐབས་ཅིག་ཁར་ཏེ་ཚོང་འབྲེལ་ལས་ཨ་ནི་སློབ་སྦྱོང་མཐར་འཁྱོལ་ཡི་ཟེར་སླབ་མི་གི་འདི་ཚུ་འགྱོཝ་མས་ལགས། ཚོང་ནང་མར་ཚོང་བཙོང་ཡོདཔ་ཅིག་ཁ་ལས་ཚོང་འགོ་བཙུགས་སྦེ་ད་མཇུག་བསྡུཝ་ད་ཡང་ཟླཝ་གཉིས་གསུམ་བཞི་དེ་ཅིག་ཁ་ལས་མཇུག་བསྡུ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཅི་ལས་འབདན་ཝའི་ག་དེ་སྦེ་ཨིན་ན་སྨོ་ཟེར་དེ་སྦེ་མནོ་དོ་ལགས། ད་ཨ་ནི་མེད་པར་ཞིནམ་ན་ང་བཅས་ཀྱི་ང་གི་བསམ་འཆར་བཟུམ་ཅིག་འབད་བ་ཅིན་དེ་སྦེ་མེད་པར་ཞིནམ་ན་ང་བཅས་ཀྱི་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འགོ་བཙུགསཔ་ད་ལུ་ཡང་ད་ལཱ་ཁག་ཙམ་ཅིག་སྦེ་འདུག་ཟེར་ཞུ་ནི། ད་མཇུག་བསྡུཝ་ད་ལུ་ཡང་ད་ང་བཅས་ཀྱིས་ཨ་ཙི་ཙི་རྒྱུན་ཐག་རིངམོ་གི་མནོ་བསམ་ཅིག་བཏང་སྦེ་དེ་སྦེ་ཕྱག་ལས་གནང་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དཀའ་ངལ་འདི་ག་བཟུམ་ཅིག་ར་འབྱུངམ་མས་ལགས། གདོང་ལེན་འདི་ག་བཟུམ་ཅིག་འོངམ་མས་ལགས། ཨིན་དེ་འབད་རུང་ཨ་ནཱ་ལུ་མ་བལྟ་ཞིནམ་ན་ད་ང་བཅས་ཀྱི་གཙོ་བོ་འདི་ར་ད་མ་འོངས་པ་གི་ད་ང་བཅས་ཀྱི་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་པས་ག། ཏེ་ང་བཅས་ཀྱི་ད་གཞན་ལུ་གཞན་དང་གཞན་ལུ་རང་ལུ་ག་དེ་སྦེ་ཕན་ཐོགས་པས་ག་ཨ་ནི་མནོ་བསམ་ཅིག་བཏང་ཞིནམ་ན་ཏེ་ག་ལཱ་འདི་ག་ཅི་འབད་དེ་འབད་རུང་ཨ་ནི་མནོ་བསམ་བཏང་ཞིནམ་ན་ཕྱག་ལེན་ཅིག་གནང་དྲགས་འབད་བ་ཅིན་ཏེ་མི་འགྱོ་ཟེར་མི་འདི་མིན་འདུག་ཟེར་ཞུ་ནི་ལགས། ལགས། འགྱོ་ར་འགྱོཝ་མས་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་འབད་རུང་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ཚོང་ལཱ་འགོ་བཙུགས་ཏེ་གི་སྦེ་ཏེ་ད་ལོ་ངོ་དྲུག་དེ་ཅིག་འགྱོ་ནུག། ད་ཚོང་ལཱ་རྐྱབ་སྡོད་པའི་གི་བར་ན་ལུ་འཕྲལ་འཕྲལ་སྐབས་ཏེ་འདི་ནང་ལུ་མ་དངུལ་རེ་མ་ལང་པའི་གི་དཀའ་ངལ་རེ་དེ་སྦེ་ཐོན་སྲིད་དོ་འོང་ལགས། ཏེ་ལོ་རྐྱབ་དགོཔ་ཏེ་མི་35་དེ་ཅིག་འདི་ནང་ལུ་ཏེ་ལཱ་འབད་མི་འདུག། ཨ་ནི་འབདཝ་ད་ཨ་ནི་བཟུམ་གྱི་དཀའ་ངལ་རེ་ག་དེ་སྦེ་བྱུང་ཡི་ག། དེ་ལས་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ག་ཅི་ར་གསུང་ནི་ཡོད་ལགས། བཀའ་དྲིན་ཆེ་ལགས། ད་ཞུ་ནི་ཅིག་ཨ་ནི་འདི་ད་ལེ་ཤ་ར་འདུག་ཟེར་ཞུ་དོ། དེ་འབདཝ་ད་དུས་ཚོད་མིན་འདུག་ལགས། དུས་ཚོད་དང་འཁྲིལ་ཏེ་གི་སྦེ་ཞུ་དགོ་པས། ཏེ་ནཱ་ལུ་ང་བཅས་ཀྱིས་དང་པ་ར་ད་ཅི་ཞུ་ཡི་ལགས། ནཱ་རྒྱང་བསྒྲགས་ཀྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་ལས་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་ར་ང་བཅས་ཀྱིས་ཨ་ནི་སྦེ་ར་ཞུ་དོ་ལགས། ད་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་དོ་ལགས། ང་བཅས་ཀྱི་ལཱ་འབད་མི་ཧ་ལམ་35་དེ་ཅིག་ང་བཅས་ནཱ་གཅིག་ཁར་ཡོད། ཏེ་ཨ་ནི་གི་ཏོ་ལོབ་རྐྱབ་དགོ་པས། ད་རེ་རེ་ཏེ་གཉིས་གཉིས་མེན་པར་ཞིནམ་ལས་ང་བཅས་ཀྱིས་ཨ་ནི་ཏོ་ལོབ་རྐྱབ་ཞིནམ་ལས་ད་གདོང་ལེན་འདི་ང་བཅས་ཀྱིས་ག་དེ་འབདཝ་དྲག་ག་ཟེར་ང་བཅས་གཉིས་ཡང་བསྟུན་གྲོས་འབད་འབད་ས་རེ་ཡོད་ཟེར་ཞུ་དོ་ལགས། ཏེ་ང་བཅས་ཀྱིས་གཙོ་གཙོ་ར་ང་བཅས་ཀྱིས་ཨ་ནི་སྦེ་མར་ཀེ་ཊིང་འདི་ཨིན་མས་པ་ལགས། ཕར་བཙུགས་ཚུགསཔ་ཅིག་འབད་དགོ་པས་པ་ལགས། ཏེ་ང་བཅས་ཀྱིས་ཚོང་ལཱ་ར་ང་བཅས་ཀྱིས་ཕར་ད་སྦེ་བཙུགས་ཚུགས་ཨ་ནི་བཟུམ་འབད་ད་པ་ཅིན་ཏེ་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་མི་ཐོན་པས་ཟེར་ཞུ་དོ་ལགས། ཏེ་ང་བཅས་ཀྱིས་ཕར་གྱི་བཙུགས་ས་གི་ས་གོ་ཅིག་ལེགས་ཤོམ་ཅིག་ར་ཡོད་པ་ཅིན་ང་བཅས་ཀྱིས་གདོང་ལེན་འབད་དེ་གི་སྦེ་ང་བཅས་ཀྱིས་བཙུགས་ས་གི་ས་གོ་ལེགས་ཤོམ་སྦེ་སྒྲིང་སྒྲིང་ཡོད་པ་ཅིན་ང་བཅས་ཀྱིས་ཕར་གྱི་ཨ་ནི་སྦེ་ལཱ་འབད་མི་གི་ཏེ་གཅིག་འདི་ཨ་ནི་ཞུ་དགོ་པས་ལགས། ད་ང་བཅས་ཀྱི་ལཱ་འབད་མི་ཆ་ཁྱབ་རྐྱངམ་ཅིག་མེན་པར་ཞིནམ་ལས་ང་བཅས་སྦྱིན་བདག་དང་ང་བཅས་ཀྱི་ལས་འགུལ་ནང་ལུ་ཞུགས་མི་གི་ཨ་ལུ་ཚུ་དང་ང་བཅས་ག་ར་ལགཔ་མཐུན་དགོ་པས་ཟེར་ཞུ་དོ་ལགས། ད་ཨ་ནི་སྦེ་མཐུན་ང་བཅས་ཀྱིས་ལཱ་གཅིག་ཁར་སྦེ་འབད་ད་པ་ཅིན་ང་བཅས་ཀྱིས་ཨ་ནི་ཚུ་འཐོན་ཚུགས་ར་ཚུགས་པས་ཟེར་ཞུ་དོ་ལགས། ཏེ་གཅིག་འདི་ང་བཅས་ཀྱིས་ཞུ་དགོ་པས་ལགས། དུས་ཚོད་ལེན་ཏེ་སྦེ་སྐར་མ་གཅིག་དེ་ཅིག་སྦེ་ལགས། ད་ཨ་ལུ་ཚུ་གིས་མང་ཤོས་ཅིག་ང་བཅས་ནཱ་གཅིག་ཁར་དཔེ་ཆ་ལྟ་མི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ། ཏེ་ཕམ་ཉམ་ཆུང་གི་ཨ་ལུ་ཡང་ཡོད་ཟེར་ཞུ་དོ། ལ་ལུ་ཚུ་ཁ་བྲལ་འགྱོ་མི་གི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ། ལ་ལུ་ཚུ་གིས་ཕམ་མེད་ཕམ་ཡ་བྲལ་འགྱོ། ཏེ་ལ་ལུ་ཚུ་གིས་མཔ་དང་ཨམ་ཆི་མཔ་དང་ཨམ་སྲུ་འདི་ཁ་འབྱལ་འགྱོ། ཏེ་ཨ་ནི་གིས་ང་བཅས་ནཱ་ལུ་ལྷོད་དེ་གི་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ཏེ་ང་ཤེས་ཤེས་མཐོང་མཐོང་གི་ཏེ་སླབ་བྱ་མེན་ལགས། དྲན་གསོ་བཟུམ་ཅིག་སྦེ་ ཏེ་ཨ་ལུ་ཚུ་ག་ཏེ་འབད་རུང་ར་ང་བཅས་ཀྱི་རྒྱལ་ཁབ་སྤང་སྟེ་གི་སྦེ་རོགས་རྒྱལ་ཁབ་ལུ་འགྱོ་ནི་མ་འགྱོ་རུང་ར་ང་བཅས་ནཱ་རྒྱལ་ཁབ་ལུ་ར་རྩ་འགེངས་ཏེ་གི་སྦེ་ད་པ་ཅིན་ང་བཅས་ནཱ་ལུ་ར་འདུག་ཟེར་ཞུ་དོ་ལགས། ད་ཏེ་ཨིན་ཅི་མིན་ཅི་ར་ང་བཅས་ཀྱི་ཨོ་ཕིསི་ནང་འགྱོ་སྦེ་ར་ང་བཅས་ཀྱིས་དཔེ་ཅིག་བལྟ་ཡི། ང་ཨོ་ཕིསི་ནང་འགྱོ་སྦེ་ར་ང་བཅས་ཟ་དགོ་པས་སྡོད་དགོ་པས་ཟེར་མེན་པར་ཞིན་ན་སྦེ་ད་ལཱ་འབད་རུང་ར་སྦོམ་སྦོམ་ཆུང་ཆུང་ཚུ་ལཱ་ཨ་ནི་སྦེ་བལྟ་ནི་མེན་པར་ཞིན་ན་སྦེ་ང་བཅས་ཀྱི་ལཱ་ཟེར་མི་འདི་ག་ཅི་ཐད་ཁར་འབད་རུང་ར་རྩ་འགེངས་ཏེ་གི་སྦེ་ང་བཅས་ལཱ་འབད་འགྱོ་ཅི་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ར་འདུག་ཟེར་ཏེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ད་རིས་ང་བཅས་ར་གི་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་ནཱ་ལུ་ཏེ་དྲི་ལན་འདི་ཚུ་འབད་དེ་གི་སྦེ་ད་ཏེ་ནཱ་ལུ་གཙོ་བོ་ང་བཅས་ར་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་ཏེ་ག་དེ་སྦེ་དཀའཝ་སྤྱད་དོ་ག་གདོང་ལེན་ག་དེ་སྦེ་བྱུང་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ང་བཅས་ནཱ་ལས་མར་ཏེ་དྲི་ལན་འདི་ཚུ་འབད་བའི་སྒང་ར་ཡོད་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གི་ད་ང་བཅས་ར་ཚོང་ལཱ་འགོ་བཙུགས་མི་འདི་ཚུ་ཏེ་ནཱ་ལས་མར་ད་འདི་ཚུ་གཟིགས་མི་འདི་ཚུ་དང་གཅིག་ཁར་ལུ་ད་ང་བཅས་ར་གི་ནཱ་ལས་རིམ་ནང་ལུ་བྱོན་ནི་གི་ཏེ་མནོ་བསམ་རེ་ཡོད་པ་ཅིན་ཏེ་ང་བཅས་དང་གཅིག་ཁར་ལུ་འབྲེལ་བ་འབད་གནང་ཟེར་ཞུ་ནི་ལགས། ང་བཅས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་ནི་གི་གོ་སྐབས་ཅིག་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཏེ་ང་བཅས་ར་ཁོ་ར་གི་ཏེ་ཚོང་ལཱ་བཟུམ་ཅིག་འབད་བ་ཅིན་ཏེ་སྦྱིན་བཟོཔ་ནང་ལུ་ཨིན་མས་ཟེར་ཞུ་ནི་ལགས། བསྟན་འཛིན་ཏེ་བསམ་འཕེལ་ཚོང་ལས་སྡེ་ཚན་འདི་ཚུ་གི་ཁ་ཐུག་ལས་འབད་བ་ཅིན་ལོ་ངོ་དྲུག་དེ་ཅིག་གི་རིང་ལུ་ཏེ་ཕྱག་ལཱ་མཛད་དེ་གི་སྦེ་ད་རིས་ཏེ་འདི་ནང་ལུ་ཏེ་ང་བཅས་ར་ལཱ་འབད་མི་འདི་ཚུ་ཡང་ཏེ་ལཱ་གཡོག་གི་གོ་སྐབས་འདི་ཚུ་ཡང་མང་ཤོས་ཅིག་ར་བྱིན་ཚུགས་ཏེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གཞན་ང་བཅས་ར་གི་གསརཔ་ད་ཚོང་ལཱ་འབད་ནི་གི་མནོ་བསམ་བཏང་སྟེ་གི་ཏེ་ཡོདཔ་འདྲཝ་ཅིག་འབད་བ་ཅིན་ད་འདི་ཁོང་འདི་ཚུ་གཅིག་ཁར་ལུ་འབྲེལ་བ་རེ་འཐབ་སྟེ་གི་སྦེ་མཛད་རུང་ར་འདི་ཚུ་གནས་སྐབས་དང་རིག་པ་འདི་ཚུ་ཐོབ་ཚུགས་ནི་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ཚུན་མཐོ་རིམ་ཤེས་ཡོན་སྦྱང་ཚར་མི་ཚུ་གི་དོན་ལས་མཐར་འཁྱོལ་མཛད་སྒོ་དུས་སྟོན་ཐེངས་15པ་དེ་རང་སོའི་མཐོ་རིམ་སློབ་གྲྭ་ཚུ་ནང་ལུ་སྦེ་འགོ་འདྲེན་འཐབ་འོང་ཟེར་མས། དེ་འབདཝ་ལས་མཐོ་རིམ་སློབ་གྲྭ་ཚུ་གིས་ཚེས་གྲངས་དང་གཞན་མི་ཁ་གསལ་གྱི་སྐོར་ལས་ཡོངས་འབྲེལ་ནང་ལུ་བྱོན་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་མཐོ་རིམ་སློབ་གྲྭ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ཚུན་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་སྤྱི་ལོ་2024ལོའི་མཐར་འཁྱོལ་མཛད་སྒོ་དེ་སྤྱི་ཟླ་ལྔ་པའི་གི་སྤྱི་ཚེས་22ལུ་མཐོ་རིམ་སློབ་གྲྭའི་ས་གོ་ནང་ལུ་སྦེ་བརྩི་སྲུང་ཞུ་ནི་ཟེར་མས། དེ་འབདཝ་ལས་འབྲེལ་ཡོད་སློབ་ཕྲུག་ཚུ་གིས་སྤྱི་ཟླ་ལྔ་པའི་གི་སྤྱི་ཚེས་8ཀྱི་ནང་འཁོད་ཡོངས་འབྲེལ་འཆར་སྒོ་www.gcps.edu.bt གི་ཐོག་ལས་Register for Convocation2024གི་འོག་ལུ་ཐོ་བཀོད་འབད་གནང་ཟེར་མས། ལུས་ཀྱི་བདེ་ཐབས་དང་སེམས་ཀྱི་བདེ་ཐབས་གཉིསཔོ་འདི་གཙོ་བོ་ར་མི་ཚེ་འཚོ་སྐྱོང་འཐབ་ཐངས་ལུ་རག་ལསཔ་ཨིན། དེ་ཡང་ཚད་དང་ལྡན་པའི་བཞེས་སྒོ་ཟ་ནི། ཉིན་ལྟར་ལུས་སྦྱོང་འབད་ནི། གཉིད་ལེགས་ཤོམ་སྦེ་ཁུག་ནི་དང་སེམས་ཁམས་བདེ་ཏོག་ཏོ་སྦེ་བཞག་ནི་ཚུ་ཨིན། རྒྱལ་སྤྱིའི་གནས་ཚད་ནང་ལུ་ཀོ་བིཌ་ཀྱི་ནད་ཡམས་ཀྱི་རིགས་གསརཔ་ཐོན་པའི་དུས་ལུ་ཉེན་ཚབས་བཀག་ནི་གདོང་ལེན་འབད་ནིའི་དོན་ལུ་སྨན་ཁབ་རྐྱབ་ནི་ཚུ་མེད་ཐབས་མེདཔ་ཅིག་ཨིན། བཞེས་སྒོའི་འཕྲོད་བསྟེན་ལེགས་ཤོམ་དཔེར་ན་འབྲུ་སྣ་ཚོད་བསྲེ་སྣ་ཚོགས་ཟས་བཅུད་ཡོད་པའི་རིགས་དང་ཤིང་འབྲས་ཚུ་ཟ་བ་ཅིན་འབུ་ནད་ལས་བཀག་འཛིན་འབད་དེ་གཟུགས་ཁམས་སྒྲིང་སྒྲིང་བཞག་ཚུགས། ཧུམ་དང་གུ་རམ་ཡོད་པའི་སྨན་རྫས་ཅན་གྱི་བཞེས་སྒོའི་རིགས་ཚུ་ལས་ག་དེ་དྲག་དྲག་འཛེམ་དགོ། རང་གི་གཟུགས་ཁམས་བདེ་ཏོག་ཏོ་དང་སྒྲིང་སྒྲིང་སྦེ་བཞག་ནིའི་ཐབས་ལམ་ཅིག་ཉིན་ལྟར་ལུས་སྦྱོང་འབད་ནི་འདི་ཨིན། ཉིནམ་གཅིག་གི་ནང་ཉུང་མཐའ་སྐར་མ་60གི་རིང་ལུས་སྦྱོང་འབད་དགོཔ་ཁག་ཆེ། ཉིན་ལྟར་གྱི་ལུས་སྦྱོང་ཅོག་འཐདཔ་སྦེ་གཉིད་ལེགས་ཤོམ་སྦེ་ཁུག་ནི་འདི་ཡང་ལུས་སེམས་བདེ་ཏོག་ཏོ་སྦེ་བཞག་ནིའི་ཐབས་ཤེས་གཙོ་བོ་ཅིག་ཨིན། ལོ་ན་སྨིན་པའི་མི་ཚུ་གིས་ཉུང་མཐའ་ཆུ་ཚོད་7རེ་ཉལ་བ་ཅིན་ལེགས་ཤོམ་ཨིནམ་སྦེ་མཁས་མཆོག་ཚུ་གིས་བསླབ་སྟོན་འབདཝ་ཨིན་པས། གཟུགས་ཁམས་བདེ་ཏོག་ཏོ་སྦེ་བཞག་དགོ་དོ་བཟུམ་སྦེ་སེམས་ཁམས་ཡང་བདེ་ཏོག་ཏོ་སྦེ་བཞག་དགོཔ་ཁག་ཆེ་ཏོག་ཏོ་ཨིན། སེམས་ཁམས་བདེ་ཏོག་ཏོ་སྦེ་བཞག་ཐབས་ལུ་སྒོམ་དང་ཡོ་ག་སྦྱང་ནི། རང་བཞིན་གནས་སྟངས་གང་དང་ལག་ཤེས་རྐྱབ་ནི། དཔེ་དེབ་ལྷག་ནི་དང་སེམས་ལུ་ཞི་བདེ་སྤྲོད་ཚུགས་པའི་མཉེན་ཆས་རིགས་ཚུ་ཉན་ནི་ཚུ་ཡང་ཁག་ཆེ་ཏོག་ཏོ་ཨིན། དེང་སང་ཀོ་བིཌ་བཟུམ་གྱི་ནད་ཡམས་ཐོན་པའི་དུས་ལུ་ལུས་དང་སེམས་གཉིས་བདེ་ཏོག་ཏོ་སྦེ་བཞག་དགོཔ་འདི་གནམ་མེད་ས་མེད་ཁག་ཆེ། ཀོ་བིཌ་ཀྱི་ཁབ་རྐྱབ་ནི་འདི་ཡང་ནད་ཡམས་བཀག་ཐབས་ཀྱི་དོན་ལུ་ཁག་ཆེ། ནད་ཡམས་སྔོན་འགོག་འདི་ཁག་ཆེཝ་ལས་བརྟེན་མི་མང་གིས་གསོ་བའི་བསླབ་སྟོན་དཔེར་ན་རང་གི་ལགཔ་འཕྲལ་འཕྲལ་གླང་ལེབ་བཏབ་སྟེ་འཁྱུ་ནི། ལྷབ་བརྩི་ནི་དང་གློ་ཁོག་པའི་སྐབས་ལུ་ཁ་བསུབ་ནི། མི་འཛོམས་སར་ཁ་རས་སྤུབ་ནི། ཚ་ཁྲིམས་ཀྱི་དུས་ལུ་མི་དང་ས་སྟོང་བཞག་ནི། འཕྲལ་འཕྲལ་ར་རང་གི་ལགཔ་རེག་དགོ་པའི་ཁྱིམ་དང་ཡིག་ཚང་གི་ས་གོ་ཚུ་ཧིང་སངས་ས་སྦེ་ཕྱགས་བཞག་དགོཔ་ཚུ་ཁག་ཆེ། ཉིན་ལྟར་བཞིན་དེ་བཟུམ་མའི་གོམས་འདྲིས་ལེགས་ཤོམ་ཚུ་ལས་བརྟེན་ཏེ་དང་པ་ནད་གཞི་བཀག་ཚུགས་ནི་དང་གཉིས་པ་ལུས་སེམས་བདེ་ཏོག་ཏོ་སྦེ་བཞག་ཚུགས། དེ་འབདཝ་ལས་ཉིནམ་ཨ་རྟག་ར་རང་གི་གསོ་བའི་འཕྲོད་བསྟེན་ལེགས་ཤོམ་བཟོ་ནི་འདི་གདམ་ཁ་མཛད་གནང་། ཨོ་ཀེ་ལགས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། བིཛ་ནེསི་ཕི་བར་ཤོ་ཐེངས་དང་པ་གི་ལས་རིམ་འདི་དབྱིན་ཟླ་5པའི་གི་དབྱིན་ཚེས་2་སློབ་དཔོན་གྱི་ཉིནམ་དང་མི་དབང་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གི་འཁྲུངས་སྐར་དུས་ཆེན་དང་འབྲེལ་ཏེ་སྦེ་འབྲུག་རྒྱང་བསྒྲགས་ལས་འཛིན་དང་ཨོ་ཀེ་ལགས་ཕེསི་བུཀ་པེཇ་གཉིས་ནང་ལས་སྦེ་དངོས་མཐོང་སྦེ་རྒྱང་བསྒྲགས་ཞུ་ནི་ཟེར་ཞུ་ནི་ལགས། དེ་ནང་ལུ་རྫོང་ཁག་གི་གསལ་བཤད་པ་སྦེ་མགོན་རྡོ་རྗེ་ང་ར་གིས་ལས་རིམ་འདི་ཚུ་གོ་རིམ་སྒྲིག་སྟེ་སྦེ་སྤྲོ་བ་ཆེ་ཏོག་ཏོ་སྦེ་ཕུལ་ནི། ནཱ་བུ་ཡང་གྲ་སྒྲིག་སྦེ་གཟིགས་གནང་འོང་མནོ་བའི་རེ་བ་ཡོད་ལགས། ལས་རིམ་འདི་ཕྱི་རུ་ཆུ་ཚོད་6ལས་ཆུ་ཚོད་9ཚུན་ཚོད་ཀྱི་ནང་འཁོད་ནང་ལུ་ག་ནི་སྤྲོ་བ་ཆེ་ཏོག་ཏོ་སྦེ་ཕུལ་འོང་ཟེར་ཞུ་ནི་ལགས། ནཱ་བུ་ཡང་གཟིགས་གནང་ཟེར་ཞུ་ནི་ལགས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་མདའ་རྩེད་ལུ་སྤྲོ་བ་ཡོད་མི་ཚུ་གི་དོན་ལུ་རྒྱལ་ཡོངས་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་6པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་5པའི་སྤྱི་ཚེས་29འི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཐོ་བཀོད་འབད་བའི་སྐབས་ལུ་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་གྱི་གྲས་དང་སྡེ་ཚན་གྱི་མིང་ཚུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་176དང་7723དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ལོའི་ནང་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་མཐར་འཁྱོལ་མཛད་སྒོའི་ལས་རིམ་འདི་སྤྱི་ཟླ་5པའི་སྤྱི་ཚེས་20ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་གཙུག་ལག་ཤེས་ཡོན་སྦྱང་མི་སློབ་ཕྲུག་དང་ཧེ་མ་ལས་ལག་ཁྱེར་ཐོབ་ཚར་མི་ཚུ་གིས་ཡང་བཅའ་མར་གཏོགས་ནི་དང་འདོད་ཡོད་མི་ཚུ་གིས་སྤྱི་ཟླ་5པའི་སྤྱི་ཚེས་5འི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.jnec.edu.bt ནང་ལུ་གཟིགས་གནང་ཟེར་ཨིན་མས། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་23ཚུན་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་སྤྱི་ལོ་2024ལོའི་མཐར་འཁྱོལ་མཛད་སྒོ་དེ་མི་དབང་འབྲུག་རྒྱལ་བཞི་པ་ཁྲི་མངའ་གསོལ་མཛད་པའི་དུས་སྟོན་དང་འབྲེལ་སྤྱི་ཟླ་6པའི་སྤྱི་ཚེས་2ལུ་མཐོ་རིམ་སློབ་གྲྭའི་ས་གོ་ནང་ལུ་སྦེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སློབ་ཕྲུག་ཚུ་གིས་སྤྱི་ཟླ་5པའི་སྤྱི་ཚེས་16གི་ནང་འཁོད་ཡོངས་འབྲེལ་འཆར་སྒོ་cnr.edu.bt དང་ཡང་ན་ཕེསི་བུཀ་པེཇ་གི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྒྲུབ་ཆུ་བཟང་མོ་དང་གཅིག་ཁར་17862636དང་ dzangmo.cnr@rub.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ། ཨ་ཡ། ཨ་ཡ། ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ལཱ་ཁག་ཆེ་ཏོག་ཏོ་ཅིག་ཐོན་འགྱོ་དགོ་པས། ཟ་ལ། ཝའི་ཟ་ལ། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. ཚེ་ སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འོང་འབབ་དང་ཅ་དམ་ལས་ཁུངས་དང་འཁྲིལ་བ་ཅིན་ད་རེས་རྒྱུ་དངོས་ཁྲལ་བཏབ་ནི་གི་དུས་ཚོད་མཇུག་ཨིན་ཏེ་འབད་རུང་ཏེ་ད་ལྟོ་ཡང་རྒྱུ་དངོས་ཀྱི་ཇོ་བདག་སྟོང་ཕྲག་40་དེ་ཅིག་གིས་ཁོང་རའི་རྒྱུ་དངོས་ཀྱི་ཁྲལ་ཚུ་མ་བཏབ་པས་ཟེར་ཨིན་མས། ཨ་ལུ་ཚུ་ལུ་འཕྲུལ་རིག་གི་རིག་རྩལ་གོང་འཕེལ་གཏང་ནི་གི་དོན་ལས་ཡུ་རོབ་སྤྱི་བསྡོམས་ཚོགས་པ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ཡུ་རོ་ས་ཡ་1་བྱིན་ནི་ཨིན་མས། ད་གནས་ཚུལ་ཁ་གསལ། འོང་འབབ་དང་ཅ་དམ་ལས་ཁུངས་དང་འཁྲིལ་བ་ཅིན་ཏེ་ད་རེས་རྒྱུ་དངོས་ཁྲལ་བཏབ་ནི་གི་དུས་ཚོད་མཇུག་ཨིན་ཏེ་འབད་རུང་ད་ལྟོ་ཡང་ཏེ་རྒྱུ་དངོས་ཀྱི་ཇོ་བདག་སྟོང་ཕྲག་40་དེ་ཅིག་གིས་ཁོང་རའི་རྒྱུ་དངོས་ཀྱི་ཁྲལ་ཚུ་མ་བཏབ་པར་ཡོདཔ་ཨིན་མས། ཏེ་དེ་གིས་སྦེ་ལས་ཁུངས་ཀྱིས་ད་རུང་ར་རྒྱུ་དངོས་ཀྱི་ཁྲལ་བཏབ་ནི་གི་ལམ་ལུགས་འདི་ཟླཝ་གཅིག་གི་རིང་ཁྲལ་བཏབ་བཏུབ་སྦེ་བཞག་ནི་གི་འཆར་གཞི་འདུག། ཏེ་ག་དེ་ཅིག་སྦེ་ཟླཝ་གཅིག་གི་དུས་ཚོད་བྱིན་ནི་སྦེ་ཡོད་མི་འདི་ཆ་འཇོག་གྲུབ་པ་ཅིན་ཁྱིམ་གྱི་ཁང་གླ་ལུ་བརྟེན་འོང་འབབ་བཟོ་མི་ཚུ་གིས་ཏེ་ཁོང་རའི་འོང་འབབ་ཀྱི་ཁྲལ་འདི་ཡང་དུས་ཚོད་འདི་ནང་བཏབ་བཏུབ་ནི་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་རྒྱུ་དངོས་ཀྱི་ཁྲལ་འདི་དུས་ཅི་སྤྱི་ཟླ་དང་པའི་ནང་ལས་བསྡུ་ནི་འགོ་བཙུགས་ནུག། ཨིན་རུང་ཁྲལ་བཏབ་ནི་གི་ལམ་ལུགས་འདི་ད་རེས་འགོ་དང་པ་ལག་ལེན་འཐབ་མི་དེ་གིས་ཁྲལ་བསྡུ་ནི་གི་དུས་ཚོད་འདི་ཕྱིས་ཏེ་ཡོདཔ་ཨིན་མས། དེ་གིས་སྦེ་གཞུང་གིས་དུས་ཚོད་འདི་སྤྱི་ཟླ་གསུམ་པ་ཚུན་འབདཝ་ད་ཟླཝ་གཅིག་གི་ཕར་འཕུལ་རྐྱབ་ནུག། ཏེ་ད་རེས་རྒྱུ་དངོས་ཀྱི་ཁྲལ་བཏབ་ནི་དུས་ཚོད་ཉིནམ་མཇུག་འབདཝ་ལས་རྒྱལ་ཁབ་ནང་འཁོད་ཀྱི་འོང་འབབ་དང་ཅ་དམ་ཡིག་ཚང་ཚུ་དང་རྒེད་འོག་ལྟེ་བ་ཚུ་ནང་ལས་ཕར་ཁྲལ་བཏབ་མི་མི་ལེ་ཤ་སྦེ་འཛོམས་ཡོདཔ་ཨིན་མས། དེ་སྒང་འབྲུག་རྒྱང་བསྒྲགས་ཀྱིས་མི་ཚུ་དང་གཅིག་ཁར་འབྲེལ་བ་འཐབ་ལྟ་བའི་སྐབས་མི་ཚུ་གིས་ཁྲལ་དུས་ཚོད་ཁར་བཏབ་མ་ཚུགས་མི་དེ་ཡང་ཁྲལ་བཏབ་ནི་གི་ལམ་ལུགས་དེ་ལཱ་འབད་མ་བཏུབ་ནི་དེ་གིས་ཨིན་ཟེར་བཤད་ཅི། ཨའི་མི་སེར་གྱིས་ནི་ཁྲལ་བཏབ་པའི་སྒང་མང་པ་ལ་མང་གི་ལགས། མི་སེར་རྒད་པོ་ང་བཅས་ཀྱིས་ཉིནམ་རིན་ཆེན་མེད་པར་ཁྲལ་བཏབ་པར་འོང་སྟེ་ར་འབད་རུང་ལམ་ལུགས་ར་ལཱ་འབད་མི་བཏུབ་པས། ཉིནམ་ཨ་རྟག་ར་ལམ་ལུགས་འདི་ལཱ་འབད་མ་བཏུབ་ལས་ཉེས་བྱ་བཀལ་ནི་འདི་འོས་འབབ་མིན་འདུག་ཟེར་མནོཝ་མས། ཨའི་མི་སེར་ག་ཕན་བཀལ་བའི་ག་འོས་འབབ་དང་ས་ད་པུ་ལས་ཐོན་མི་མ་ལགས། ཨ་ནི་ཅིག་ཅ་ཁོ་ནི་ཞུ་ལེ་གི་ལ་ལ་ཅ་ལོ་གི། ཁྲལ་བཏབ་མ་ཚར་མི་འདི་མི་སེར་གྱིས་ཁྲལ་བཏབ་པར་མ་འོངམ་མེན་པར་འབད་ཞིནམ་ལས་ཏེ་སིས་ཊེམ་འདི་ར་ཏེ་མ་པ་ལས་མ་བཏུབ་པས། ཏེ་ཡུདཔ་ཅིག་ཉིནམ་གཅིག་ནང་ལུ་ང་བཅས་ཀྱིས་མི་གཉིས་གཉིས་གསུམ་གསུམ་དེ་བ་གིས་ཨ་ནེམ་ཅིག་བ་གིས་བཏབ་མ་ཚུགས། ཁྲལ་ཁྲལ་འདི་ཉིནམ་གཅིག་ནང་ཕུད་རྡོག་གཅིག་ཡང་བཏབ་མ་ཚུགས་ལགས། མི་སེར་ནཱ་རྒེད་འོག་ལྟེ་བ་ནང་དཔུང་འཛོམས་སྦེ་འོང་། ཏེ་ང་བཅས་ཀྱིས་ནཱ་སིས་ཊེམ་འདི་ལཱ་འབད་མ་བཏུབ་པས། ཏེ་དག་པ་ཅིག་ལུས་ཏེ་ཡོད་ཟེར་ཞུ་ནི་ལགས། ཏེ་མི་སེར་ལ་ལུ་འདི་ད་འདུག་སྟེ་ཅིག་འོག་བཟུམ་ཅིག་འབད་བ་ཅིན་གྷན་ཊ་དྲུག་དེ་ཅིག་གི་ས་ཁར་ཨིན་ཟེར་ཞུ་ནི་ལགས། ཕར་ལས་ཚུར་ད་གྷན་ཊ་དྲུག་དེ་རེ་རྐང་ཐོག་འོང་། ནཱ་འོང་སིས་ཊེམ་འདི་མ་བཏུབ། ལོག་སྟེ་གྷན་ཊ་དྲུག་དེ་རེ་ཏེ་ཕྱི་ནང་འགྱོ་དགོ་པས། ཨ་ནི་སྦེ་གི་དུས་ཚོད་འཐེན་ཟེར་ཞུ་ནི་ལགས། ས་ཁྲལ་བསྡུ་ནི་གི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ཨིན་ཊར་ནེཊ་གི་དཀའ་ངལ་ཐོན་ཡི་ལགས། ད་ང་བཅས་མཐའ་ཟུར་གྱི་སྤྱི་འོག་འདི་ཚུ་ནང་ལུ་ད་ང་བཅས་རྒེད་འོག་གི་ཉིནམ་འདི་སྒྲིག་འབད་དེ་གིས་ས་ཁྲལ་བསྡུ་ལེན་འབདཝ་ད་ལུ་ད་ཨིན་ཊར་ནེཊ་གིས་མ་བཏུབ་པར་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ཏེ་དུས་ཚོད་ཁར་འབད་མ་ཚུགས་པར་ལགས། དུས་ཚོད་ཁར་འབད་མ་ཚུགས་པར་ས་གོ་གཅིག་ནང་འབད་མ་ཚུགས་པར་ས་གོ་སྤོ་ཡི་སྤོ་ཡི་འབད་ཨ་ནི་བཟུམ་འབད་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ཨིན་ཊར་ནེཊ་གིས་མ་བཏུབ་པའི་སྒང་ལས་ད་ཁོང་ལཱ་ལྟོ་བཅའ་འདི་ནང་ལས་ལཱ་འདི་མ་བཏུབ་འབདཝ་ད་ལུ་ཏེ་དགྲཝ་མ་འདྲཝ་ཉོ་ཤེས་སྐྱེཝ་མས། ཏེ་རྒྱལ་ཡོངས་ས་ཆ་ལྷན་ཚོགས་ཀྱི་ཐོ་བཀོད་དང་འཁྲིལ་བ་ཅིན་རྒྱུ་དངོས་ཀྱི་ཇོ་བདག་འབུམ་གཉིས་མ་ལངམ་ཅིག་ཡོད་ཟེར་ཨིནམ་ད་དེ་ནང་ལས་ཁྲལ་བཏབ་མི་མི་འབུམ་གཅིག་དང་སྟོང་ཕྲག་54ལས་ཁྲལ་དངུལ་ཀྲམ་ས་ཡ་424དེ་ཅིག་བསྡུ་ནུག། དེ་དང་གཅིག་ཁར་མི་ཚུ་གིས་ལམ་ལུགས་འདི་ལཱ་འབད་མ་བཏུབ་སྦེ་སླབ་དོ་ཡོད་རུང་འོང་འབབ་དང་ཅ་དམ་ལས་ཁུངས་ཀྱིས་འབད་བ་ཅིན་ཉིནམ་རེ་ནང་ཁྲལ་དངུལ་ཀྲམ་ས་ཡ་བཞི་དང་ལྔ་དེ་ཅིག་བཏབ་མི་ཐོནམ་མས་ཟེར་བཤད་ཅི། ད་ལྟོ་རྒྱུ་དངོས་ཀྱི་ཁྲལ་བཏབ་ནི་གི་སིས་ཊེམ་གྱི་དཀའ་ངལ་དུམ་གྲ་ཅིག་ཐོན་ཏེ་ཡོད་ཟེར་ཞུ་ནི་སྦེ། འདི་དང་ཞག་ལས་ར་ཐོན་དོ་འདི་རྩ་ལས་ར་མེན། ད་ཉིནམ་དག་པ་ཅིག་ཡར་སོ་གཉིས་གསུམ་དེ་ཅིག་ད་འདི་ཐོན་དགོ་མི་གནད་དོན་ངོ་མ་ར་ཏེ་ད་ཁྲལ་བཏབ་ནི་གི་དུས་ཚོད་མཇུག་ལུ་འོང་ནི་འདི་གིས་ཏེ་ཁྲལ་བཏབ་མི་གི་གྱངས་ཁ་འདི་ལེ་ཤ་གིས་ཡར་སེང་འགྱོ་ནི་འདི་གིས་མི་སྟོང་ཕྲག་གསུམ་བཞི་དེ་ཅིག་གིས་ཏེ་ཐེངས་པོ་གཅིག་གུ་སྦེ་སིས་ཊེམ་འདི་སྤྱོད་པའི་སྒང་ལས་འདི་སིས་ཊེམ་གྱི་ལྗིད་འབག་མ་ཐེག་པའི་གི་དཀའ་ངལ་གྱིས་སྦེ་བརྟེན་ཏེ་གིས་སྦེ་ཏེ་ད་ལྟོ་གི་གནད་དོན་དཀའ་ངལ་དུམ་གྲ་ཅིག་ཐོན་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ། ད་རུང་ཁོ་གིས་སླབ་མི་ནང་རྒྱུ་དངོས་ཁྲལ་གྱི་ལམ་ལུགས་འདི་འབྲུག་གི་སྤྱི་བསྡོམས་འོང་འབབ་འཛིན་སྐྱོང་གི་ལམ་ལུགས་དང་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་འཛིན་སྐྱོང་འཐབ་མི་ཨི་ས་སྐོར་གྱི་ལམ་ལུགས་དང་གཅིག་ཁར་མཐུད་འབྲེལ་འབད་དེ་ཡོདཔ་ལས་ལམ་ལུགས་འདི་ཚུ་ནང་ལུ་སྟབས་མ་བདེཝ་ཐོནམ་མས་ཟེར་ཨིན་མས། དེ་ཡང་ལམ་ལུགས་གཅིག་ནང་སྟབས་མ་བདེཝ་ཐོན་པ་ཅིན་དེ་གིས་རྒྱུ་དངོས་ཁྲལ་གྱི་ལམ་ལུགས་ལཱ་འབད་ནི་ལུ་ཐོ་ཕོགཔ་མས་ཟེར་བཤད་ཅི། ཁྲལ་བཏབ་མ་ཚུགས་པར་མི་སྟོང་ཕྲག་40དེ་ཅིག་ཡོདཔ་ཨིན་པས། ད་འདི་གི་ཐབས་ལམ་འདི་ང་བཅས་ཁ་ཐུག་ལས་འབད་བ་ཅིན་འདི་ད་ཡ་རུང་ཡར་ལྷན་ཁག་དང་གཅིག་ཁར་སྙན་ཞུ་ཅིག་ཕུལ་ཞིནམ་ལས་དུས་ཚོད་ཀྱི་ཕར་འགྱངས་འདི་མེད་ཟེར་ཞུ་ནི་སྦེ། དུས་ཚོད་ཀྱི་ཕར་འགྱངས་འདི་མེན་པར་ད་ད་རིས་ལས་ད་ཟླཝ་གཅིག་གི་ནང་འཁོད་ནང་ལུ་ཁྲལ་བཏབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁ་ཐུག་ལས་རོགས་ཡར་ལྷན་ཁག་ལུ་སྙན་ཞུ་ཕུལ་ཞིནམ་ལས་ཏེ་ཉེས་ཆད་འདི་མེདཔ་སྦེ་ཏེ་ཉེས་ཆད་འདི་མེདཔ་སྦེ་ཏེ་འབད་ནི་གི་ཏེ་ཐབས་ལམ་ཅིག་བཏོན་དོ་ཟེར་ཞུ་ནི་ཨིན་ལགས། ཏེ་གཞུང་གི་འཕྲུལ་རིག་དང་འབྲེལ་བའི་ཞབས་ཏོག་ལེགས་ཤོམ་སྦེ་བྱིན་ནི་ནང་འགན་ཁག་ཕོག་མི་འབྲུག་གཞུང་འཕྲུལ་རིག་ལས་སྡེ་གིས་བཀལ་མི་ནང་ལམ་ལུགས་གཡོ་བཀལ་མི་ལེ་ཤ་ཐོན་ཏེ་ལཱ་འབད་མ་བཏུབ་པའི་དཀའ་ངལ་འདི་སེལ་ནིའི་དོན་ལས་ད་ལྟོ་ལམ་ལུགས་བཟོ་མི་དང་གཅིག་ཁར་བློ་སླབ་པའི་བསྒང་ར་ཡོད་ཟེར་ཨིན་མས། ཨིན་རུང་ཤུལ་མའི་ཁྲལ་བཏབ་ནི་གི་དུས་ཚོད་ནང་ལས་སྟབས་མ་བདེཝ་མེདཔ་སྦེ་སེལ་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ལགས་སོ། ད་གནད་དོན་དེ་གི་ཐོག་ལུ་ཏེ་རྫོང་ཁག་ཚུ་ནང་ལས་ཕར་ད་གནས་སྟངས་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཏེ་ང་བཅས་ཀྱི་རྫོང་ཁག་ཁག་ལས་ཕར་ཡོད་པའི་གི་གནས་ཚུལ་བསྡུ་ལེན་པ་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གི་སྦེ་ཕུལ་གེ་ལགས། ད་ད་ལྟོ་དང་པ་ར་ཏེ་ང་བཅས་བཀྲ་ཤིས་སྒང་ལས་ང་བཅས་གནས་ཚུལ་བསྡུ་ལེན་འབད་མི་བསོད་ནམས་དར་རྒྱས་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ཕུལ་གེ་ལགས། ལགས་བསོད་ནམས་དར་རྒྱས་གསན་ཚུགས་པས་སྨོ་ལགས། གསན་ཚུགས་པས་ག་ལགས། ལགས་སོ། ད་ད་ལྟོ་བསོད་ནམས་དར་རྒྱས། གོ་ཡི་ལགས། ལགས་སོ། བསོད་ནམས་དར་རྒྱས་ད་ད་ལྟོ་ཧིང་སངས་ས་སྦེ་གསན་ཚུགས་པས་སྨོ་ལགས། གོ་ཡི་ལགས། ལགས་སོ། ད་དང་པ་ར་ད་ད་ལྟོ་ཏེ་རྒྱུ་དངོས་ཁྲལ་བཏབ་ནི་གི་ཐད་ཁར་ལུ་ལྷོད་འབདཝ་ད་ལུ་ཏེ་མ་པ་ད་ག་ར་ཏེ་ད་ཕར་བཀྲ་ཤིས་སྒང་རྫོང་ཁག་རྐྱངམ་ཅིག་མེན། ད་ག་ར་དེ་སྦེ་ར་འུབ་ཅིག་འཐབ་སྟེ་ནུག། ད་ཨ་ནི་རྒྱུ་དངོས་ཁྲལ་བཏབ་ནི་གི་ཐད་ཁར་ལུ་ཏེ་ལ་ང་བཅས་གོ་དོ་བཟུམ་འབད་བ་ཅིན་ཏེ་ལ་ལུ་ཅིག་ད་དུས་ཡུན་ཆུད་ཟོས་ལས་བཅད་དེ་གི་སྦེ་ད་ཨ་ནི་བཏབ་ནི་ནང་ལུ་འགོར་དོ་ཡོད་པའི་གི་ལོ་རྒྱུས་སྦེ་འདུག། ཏེ་ཕར་བཀྲ་ཤིས་སྒང་གི་ས་གོ་ནང་ལས་ཕར་འབད་བ་ཅིན་གནས་སྟངས་ཅིག་ག་དེ་སྦེ་ར་འདུག་ལགས། ལགས། ད་མ་པ་ད་རྒྱུ་དངོས་ཁྲལ་བཏབ་ནི་གི་ཐད་ཁར་ད་ལུ་ཏེ་ང་ར་གི་ཏེ་ས་ཁོངས་ནང་འདི་ཅིག་མ་བལྟ་ཟེར་ཞུ་ནི་ཨིན་རུང་ཏེ་ང་བཅས་ཀྱིས་དང་ཞག་ཁམས་ཅིག་ཁ་ལས་ར་སྙན་ཞུ་ལྷོད་དོ་བཟུམ་ཅིག་འབད་བ་ཅིན་དེ་ཡང་ཏེ་རོགས་རྒེད་འོག་གི་འགོ་ཁྲིདཔ་དང་ཏེ་བདག་སྐྱོང་གི་འགོ་དཔོན་ཏེ་སྤྱི་འོག་གི་ཚོགས་པ་དང་མི་སེར་འདི་ཚུ་གིས་དེ་སྦེ་ད་འདི་ནང་ལུ་ཏེ་རྒྱུ་དངོས་ཀྱི་ཁྲལ་འདི་ཚུ་ག་བཏབ་ནི་གི་ནང་ལུ་ཏེ་ཡོངས་འབྲེལ་སིསི་ཊེམ་འདི་ཚུ་ཏེ་ལ་ལས་འདི་ནང་ལུ་ལེགས་ཤོམ་སྦེ་འགྱོ་མ་བཏུབ་པའི་ཏེ་འདི་གི་དཀའ་ངལ་ཡོད་པའི་གི་ལོ་རྒྱུས་ཏེ་གོ། ཏེ་འདི་ནང་ལུ་ང་བཅས་ཀྱིས་ཏེ་ད་ཅི་དྲོ་པ་ཡང་ང་བཅས་ཀྱིས་ཏེ་བཀྲ་ཤིས་གཡང་རྩེ་བཟུམ་སྦེ་འབད་བ་ཅིན་ཏེ་མ་ཡ་ལམ་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཕར་དུག་ཏི་ཟེར་མི་འདི་གཡུས་ཚན་ད་མཐའ་ཟུར་ཅིག་ཨིན་ལགས། དེ་ནང་ལུ་ཧ་ལམ་ཏེ་དུས་ཡུན་འབད་བ་ཅིན་ཆུ་ཚོད་4་དང་5་6་དེ་ཅིག་འགོར་བའི་གི་ས་ཁར་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་མི་འདི་ཚུ་ཡང་ཏེ་དྲོ་པ་རྐང་སྟོང་སྦེ་ད་ཕར་ད་རྒེད་འོག་ལྟེ་བ་ལུ་དེ་ནང་ལུ་ཏེ་རྒྱུ་དངོས་ཀྱི་ཁྲལ་བཏབ་པར་འོང་། ཏེ་དེ་ནང་ལུ་རིམ་ལུགས་འདི་ཏེ་སིསི་ཊེམ་འདི་ཏེ་མ་བཏུབ་སྦེ་འབདཝ་ད་ལུ་ཏེ་ལོག་སྟེ་ཕྱི་རུ་ཁམས་ཅིག་ཁར་ལོག་འགྱོ། ད་ཨ་ནི་བཟུམ་སྦེ་དེ་བཟུམ་སྦེ་ཏེ་ལ་ལུ་ཏེ་ཉིནམ་གཅིག་མེན་པས་ལགས། ཉིནམ་གཉིས་གཉིས་གསུམ་གསུམ་ཨ་ནི་སྦེ་འོང་དགོཔ་ཐོན། ཏེ་དེ་བཟུམ་སྦེ་ཕར་ཝམ་རོང་བཟུམ་ཅིག་ནང་ཡང་ཏེ་ཅོག་ར་འཐདཔ་སྦེ་ཨིན་མས་ལགས། ཏེ་དེ་བཟུམ་སྦེ་ཕར་ཡང་ཉེར་རྒེད་འོག་བཟུམ་ཅིག་ནང་ལུ་ཏེ་ང་བཅས་ཀྱིས་ང་ར་གིས་འབྲེལ་བ་འཐབ་ཚུགས་ཚུགས་ཀྱི་ས་ཁོངས་ནང་ལས་ཕར་ལགས། ད་ཨ་ནི་བཟུམ་མའི་གི་དཀའ་ངལ་ལས་ཏེ་ལ་ལུ་ད་དུས་ཡུན་ཆུད་ཟོས་ལས་བཅད་དེ་རྐང་སྟོང་སྦེ་འོང་དགོཔ་སྦེ་ཏེ་དེ་མ་ཚད་ཏེ་རོགས་ཏེ་སྣུམ་འཁོར་ནང་འོང་དགོཔ་ཐོན་ཏེ་འབད་དེ་འབད་རུང་ལགས། ད་ལོག་སྟེ་ར་ཏེ་སྣུམ་འཁོར་གྱི་ཏེ་མ་དངུལ་འདི་ཚུ་དེ་ནང་ལུ་ཟད་འགྲོ་བཏང་སྦེ་འོང་དགོཔ་སྦེ་འབདཝ་ད་ལུ་དེ་ནང་ལུ་ཨ་ཙི་ཙི་མི་སེར་འདི་ཚུ་ཡང་ཏེ་ཧེ་མ་ལས་མ་པ་གཞུང་གི་ཁྲལ་འདི་ཚུ་ཨ་ཙི་ཙི་ཡར་སེང་འབད་དེ་ཡོད་ས། ཏེ་དོ་རུང་དེ་ནང་ལུ་ཨ་ནི་བཟུམ་མའི་གི་ཏེ་བཏབ་ནི་གི་རྒྱུ་དངོས་ཀྱི་ཁྲལ་འདི་ཚུ་བཏབ་ནི་གི་རིམ་ལུགས་ནང་ལུ་ད་དུམ་གྲ་རེ་དཀའ་ངལ་ཐོན་སྦེ་འབདཝ་ད་ལུ་དེ་ནང་ལུ་དཀའ་ངལ་ད་ཐོན་པའི་གི་ལོ་རྒྱུས་ཨིན་མས་ཟེར་ཞུ་ནི་ཨིན་ལགས། ཏེ་ཅིག་འདི་ད་མ་པ་དང་ཞག་དུམ་གྲ་རེ་བཏུབ་སྟེ་གི་ད་ལཱ་འབད་དེ་གི་འདུག། ཨིན་རུང་ང་བཅས་ཀྱིས་ད་རྒེད་འོག་གི་འགོ་ཁྲིདཔ་ཚུ་དང་གཅིག་ཁར་འབྲེལ་བ་འཐབ་སྦེ་བལྟ་སྦེ་འབདཝ་ད་ལུ་ཏེ་ཉི་མ་ཁམས་ཅིག་ཁར་ལུ་ཏེ་གནམ་མེད་ས་མེད་མ་བཏུབ་པས། ཏེ་ཁོང་གི་ཁ་ཐུག་ལས་ཏེ་ག་དེ་དྲག་དྲག་ད་ནཱ་ལུ་ཁྲལ་འདི་ཚུ་དུས་ཚོད་ཁར་བཏབ་ནི་གི་ཐད་ཁར་ད་དྲོ་པ་དང་ཕྱི་རུ་ཁམས་ཅིག་ཁར་ད་དུས་ཚོད་འདི་ཚུ་ལེན་ཏེ་གི་སྦེ་བཏབ་བཏབ་ཀྱི་ཏེ་ལོ་རྒྱུས་འདི་ཚུ་ཡང་ཏེ་རོགས་ད་འགོ་དཔོན་འདི་ཚུ་གིས་དེ་སྦེ་བཤདཔ་ཨིན་མས་ཟེར་ཞུ་གེ་ལགས། ལགས། ད་ཅི་འདི་ད་ང་བཅས་ཀྱི་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ད་ཨ་ནི་རོགས་ད་སིསི་ཊེམ་འདི་ཚུ་མ་བཏུབ་པའི་གི་ཏེ་དེ་བཟུམ་དཀའ་ངལ་འདི་ཏེ་ད་ཉིནམ་དག་པ་ཅིག་གི་དོན་ལུ་རྐྱངམ་ཅིག་འདུག་ཟེར་ཨིན་པས་ལགས། ད་ཕར་ཏེ་གནས་སྟངས་ཕར་གྱི་གནས་སྟངས་བལྟ་འབདཝ་ད་ལུ་ད་ཉིནམ་དག་པ་ཅིག་གི་དོན་ལུ་རྐྱངམ་ཅིག་ད་ཉིནམ་གཉིས་གསུམ་ཅིག་ནང་ལུ་རྐྱངམ་ཅིག་སྟབས་མ་བདེཝ་འདི་ཐོན་ཐོནམ་ཨིན་ན། དང་ཞག་འགོ་བཙུགས་པའི་སྒང་ལས་ར་དེ་སྦེ་སྡོད་སྡོདཔ་ཨིན་ན་ག་དེ་སྦེ་ཨིན་ན་ཨ་ནི་ཅིག་ལགས། ལགས། མ་པ་ད་འདི་གི་ཐད་ཁར་ཡང་ད་ལུ་ང་བཅས་ཀྱིས་དང་ཞག་ད་ཁྲལ་བཏབ་པའི་གི་འགོ་ཐོག་དང་པ་དང་ཞག་བཏབ་ཅི་པ་སྨོ་ལགས། ད་ཨ་ནི་སྦེ་གི་ཏེ་འདི་ཤུལ་ལས་རྐྱངམ་ཅིག་ད་ཟླ་ངོ་གཅིག་དེ་ཅིག་ཕར་འཕུལ་གནང་ཡི་པ་ལགས། ད་ཟླ་ངོ་གཅིག་གི་སྔོན་མ་ཡང་ཏེ་དེ་སྦེ་དཀའ་ངལ་ཐོན་ཐོནམ་གི་ང་བཅས་ལུ་སྙན་ཞུ་ལྷོད་ཅི་ལགས། ད་ཨ་ནི་སྦེ་འབདཝ་ད་ལུ་ད་བར་སྐབས་ཅིག་ལས་འདི་ཁོང་གིས་ད་ད་ཅི་གོང་ལུ་ཞུ་དོ་བཟུམ་སྦེ་རྒེད་འོག་གི་ཁ་ཐུག་ལས་ད་ཁྲལ་ཁྲལ་སྐབས་ཉིནམ་རེ་ནང་ལུ་གསུམ་གསུམ་བཞི་ལྔ་ལྔ་དེ་སྦེ་བཏུབ་བཏུབ་བཟུམ་ཅིག་སྦེ་གི་ལོ་རྒྱུས་ཡང་དེ་སྦེ་བཤདཔ་ཨིན་མས། ཏེ་དེ་མ་བཏུབ་མི་འདི་ཚུ་ཏེ་ད་གནད་དོན་ག་ཅི་ལས་བརྟེན་ཏེ་ཨིན་ན་ང་བཅས་ཞུ་དགོཔ་མིན་འདུག། ད་དེ་ཤུལ་ལས་ད་དེ་མ་བཏུབ་མི་འདི་ཚུ་ཏེ་རོགས་རྒེད་འོག་གི་ཁ་ཐུག་ལས་ད་དྲོ་པ་དང་ཕྱི་རུ་ཁམས་ཅིག་ཁར་ལུ་འབདཝ་ད་ཨ་ཙི་རེ་དུམ་གྲ་ཅིག་བཏུབ་བཏུབ་བཟུམ་ཅིག་སྦེ་གི་ལོ་རྒྱུས་དེ་སྦེ་བཤདཔ་ཨིན་མས་ཟེར་ཞུ་ནི་ཨིན་ལགས། ལགས། ད་བསོད་ནམས་དར་རྒྱས་ཅིག་ཨ་ནི་ཞུ་དགོ་པས། ད་རུང་ད་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ད་ཨ་ནི་མི་སེར་འདི་ཚུ་ལུ་ཁྲལ་བཏབ་ད་ལུ་ཏེ་ཆ་རོགས་ཅིག་འབད་ཚུགས་མནོ་སྟེ་སྦེ་ཏེ་དམངས་མི་དང་ཚོགས་པ་འདི་ཚུ་ཡང་ད་རུང་ཁོང་རའི་ཁ་ཐུག་ལས་སྦྱོང་བརྡར་ཅིག་དེ་སྦེ་བྱིན་བྱིན་མི་གི་ལོ་རྒྱུས་ཨིན་མས། འདི་ཚུ་གིས་ད་ཕར་ལུ་ཕན་ཐོགས་མ་ཐོགས་འདི་ཚུ་གི་གནས་སྟངས་ག་དེ་སྦེ་འདུག་ལགས། ལགས། ད་འདི་རིགས་ད་རུང་གི་སྦྱོང་བརྡར་ཡང་ད་ང་བཅས་ཀྱིས་ག་དེ་སྦེ་ཐོབ་ཅི་ག་མ་ཐོབ་ག་སྐོར་ལས་ང་བཅས་ར་གིས་དྲི་ལྟ་ཡི་ཟེར་ཞུ་ནི་ལགས། ཨིནམ་ད་ལུ་ད་ཁོང་ད་འདི་ཡང་ད་ཉིནམ་གཅིག་དེ་ཅིག་ཐོབ་ཐོབ་ཀྱི་སྐོར་ལས་ལོ་རྒྱུས་ཅིག་ཡང་དེ་སྦེ་བཤདཔ་ཨིན་མས་ཟེར་ཞུ་ནི་ལགས། ད་འདི་ཐོབ་མི་འདི་གིས་ད་ཁོང་ད་རྒེད་འོག་གི་འགོ་ཁྲིདཔ་འདི་ཚུ་གིས་ཐོབ་མི་སྦྱོང་བརྡར་ཐོབ་མི་འདི་གིས་འདི་ཚུ་ལག་ལེན་འཐབ་སྦེ་ཁོང་ད་ཆ་རོགས་འབད་དོ་ཡོདཔ་འོང་ནི་མས་པ་ལགས། ཨིནམ་ད་ལུ་འདི་ནང་ལུ་དཀའ་ངལ་ཅིག་འདི་ད་ཅི་གོང་ལུ་ཞུ་བཟུམ་སྦེ་འདི་ནང་ལུ་ཁོང་གིས་རྒྱུ་དངོས་ཁྲལ་བཏབ་པའི་གི་འདི་ཨོན་ལའིན་སིས་ཊམ་འདི་ར་འདི་ནང་ལུ་ཁ་ཕྱེ་མ་བཏུབ་མི་འདི་དེ་ལས་བརྟེན་ཏེ་གིས་ལགས། ད་དཀའ་ངལ་འདི་འདི་ཨིན་མས་ལགས། ཏེ་རོགས་མང་ཤོས་ཅིག་ང་བཅས་ག་ར་གིས་མཁྱེན་ལགས། གཡུས་ཁའི་མི་སེར་འདི་ཚུ་འདི་ད་གནམ་མེད་ས་མེད་འདི་ནང་ལུ་ད་ད་རེས་ནངས་པ་སྨོ་ལགས། ད་ཨོན་ལའིན་ད་འདི་ནང་ལུ་ང་བཅས་ཀྱི་ད་ཡི་གུ་ད་ཡོན་ཏན་ལྷག་མི་གང་མེདཔ་ལས་བརྟེན་ཏེ་ག་ར་རོགས་རྒེད་འོག་ཚོགས་པ་དམངས་མི་དེ་ལས་རྒཔོ་དང་དེ་བཟུམ་སྦེ་རྒེད་འོག་བདག་སྐྱོང་འགོ་དཔོན་འདི་ཚུ་ལག་ལེན་འཐབ་མས་ལགས། ད་ཨ་ནི་སྦེ་འབདཝ་ད་ལུ་ངོ་མ་འདི་འདི་ནང་ལུ་སིས་ཊམ་འདི་ར་མ་བཏུབ་སྦེ་འབད་ནི་དེ་གིས་ད་ཁོང་རའི་ཁ་ཐུག་ལས་འདི་ད་ཅི་གོང་ལུ་ཞུ་བཟུམ་སྦེ་ད་ཉི་མ་འབདཝ་མ་ཚད་ཏེ་ད་དྲོ་པ་ཁམས་ཅིག་ཁར་ཡང་འདི་ནང་ལུ་ཏེ་དུས་ཚོད་བཏོན་ཏེ་གིས་སྦེ་ཕྱི་རུ་ཡང་དེ་སྦེ་ཏེ་རེམ་ཉིནམ་གི་ལེན་ཏེ་གིས་དེ་སྦེ་ཆ་རོགས་འབད་བའི་གི་ལོ་རྒྱུས་འདི་ཚུ་དེ་སྦེ་བཤདཔ་ཨིན་མས་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས་བསོད་ནམས་དར་རྒྱས། ད་ད་རུང་ང་བཅས་ཀྱིས་ཏེ་ད་དབང་འདུས་ཕོ་བྲང་ལས་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་ཅིག་ང་དོ་ཅིག་ང་བཅས་ཀྱི་བརྒྱུད་ལམ་ནང་ལུ་ཡོད་ལགས། ད་ད་དབང་འདུས་ཕོ་བྲང་རྫོང་ཁག་གི་ནང་ལུ་ཡང་གནས་སྟངས་འདི་ཚུ་ག་དེ་སྦེ་ར་འདུག་ག་ཚར་གཅིག་འབྲེལ་བ་འཐབ་སྟེ་གིས་སྦེ་ཕུལ་གེ། ལགས་སོ་སྤྱན་སྔ་གསན་ཚུགས་པས་སྨོ་ལགས། ལགས་སོ། སྤྱན་སྔ་རྡོ་རྗེ་གསན་ཚུགས་པས་ག་ལགས། གསན་ཚུགས་པས་ག་ལགས་སྤྱན་སྔ་རྡོ་རྗེ། ད་ད་ལྟོ་བརྒྱུད་ལམ་ཨ་ཙི་ཙི་སྟབས་མ་བདེཝ་ཅིག་ཐོན་ཐོནམ་བཟུམ་ཅིག་འདུག། ད་ག་དེ་སྦེ་སྤྱན་སྔ་རྡོ་རྗེ་ད་རུང་ཚར་གཅིག་གསན་ཚུགས་པས་ག་ལགས། ལགས་སོ། གོ་ཡི་ཟེར་ཞུ་དོ་ལགས། ལགས། ལགས། སྤྱན་སྔ་རྡོ་རྗེ་ད་ད་ལྟོ་ཏེ་ང་བཅས་ད་ཁྲལ་བཏབ་ནི་གི་ཐད་ཁར་ལུ་ཏེ་ཕར་བཀྲ་ཤིས་སྒང་ལས་ཕར་གྱི་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཚར་གཅིག་ཕུལ་ཚར་ཡི། ད་ཕར་དབང་འདུས་ཕོ་བྲང་གི་ཐད་ཁར་ལྷོདཔ་འབད་རུང་ད་མ་པ་ད་ག་ར་ཏེ་ད་ད་རིས་སོངམ་ད་ལུ་ཏེ་དེ་ནང་ལུ་སིས་ཊམ་འདི་ཚུ་མ་བཏུབ་སྟེ་བརྒྱུད་ལམ་འདི་ཚུ་དེ་སྦེ་མ་བཏུབ་སྦེ་སྦེ་སྦེ་ད་འུ་ཅི་འཐབ་པའི་སྒང་ར་འོང་། ད་མི་འདི་ཚུ་གིས་ད་ཨ་ནི་ཁྲལ་བཏབ་ནི་གི་དུས་ཚོད་འདི་ད་ད་རེས་ཟླཝ་གཅིག་ནང་ལུ་ད་རེས་ཉིནམ་མཇུག་གི་ད་ནང་ལུ་བཏབ་དགོ་པས། དེ་སྦེ་ཨུ་ཚུགས་བསྐྱེད་བསྐྱེདཔ་མེན་པས། མ་པ་ཏེ་ཟླཝ་དག་པ་ཅིག་ཡར་སོ་ཡི་པ་ལགས། ད་ཨ་ནི་སྦེ་བཏབ་དགོ་པས། ད་ཨ་ནི་མི་འདི་ཚུ་གིས་ཏེ་ད་རེས་རྐྱངམ་ཅིག་ཏེ་ད་རེས་ཚུན་ཚོད་ར་ག་ཅི་སྦེ་སྒུག་བཞག་བཞགཔ་ཨིན་ན། ཨ་ནི་གི་ཏེ་ཕར་དང་ཚུར་ལོ་རྒྱུས་རེ་དྲིས་ཏེ་ག་དེ་སྦེ་ཨིན་མས་ལགས། ལགས་སོ། ཏེ་ད་མ་གཞི་འདི་གི་སྐོར་ལས་ཏེ་ངེའི་ཆ་རོགས་ཆ་ཁྱབ་ཀྱིས་དེ་ལས་ཞུ་མི་ར་ཞུ་དེས་ཟེར་ཞུ་ནི། ཏེ་ད་ང་བཅས་ནཱ་དབང་འདུས་དང་སྤུ་ན་ཁ་དེ་བཟུམ་སྦེ་མགར་ས་རྫོང་ཁག་ཚུ་ནང་ལས་ར་འབད་དེ་འབད་ཟེར་ཞུ་རུང་ཡང་ཏེ་དུས་ཚོད་ཨ་ནེམ་ཅིག་ཁར་གྱི་ཁོང་རའི་རྒེད་འོག་ནང་ལས་ཕར་དེ་ལས་ས་གནས་གཞུང་གི་ས་གོ་ཚུ་ནང་ལས་ཕར་གྱི་ཏེ་ད་ཧུབ་བརྗེ་འདི་འབད་བ་ཅིན་ཏེ་ད་ང་བཅས་རའི་གི་རྒྱུ་དངོས་ཁྲལ་བཏབ་ནི་གི་ཏེ་ད་ཧུབ་བརྗེ་འདི་ར་ཨིན་པས་ཟེར་ཞུ་ནི་ལགས། ད་ལྟོ་ང་གིས་དག་པ་ཅིག་ཡར་དང་མར་སྦེ་སྦེ་ཏེ་ད་དྲི་བ་དྲིས་ལན་འདི་ཚུ་འབད་ད་ཡི། ཏེ་ད་རིས་ཏེ་ད་ཁོང་ར་གི་དུས་ཚོད་འདི་ཏེ་མ་བཏུབ་བཏུབ་སྦེ་ར་གནང་སྟེ་ར་འབད་ཟེར་ཞུ་རུང་ཏེ་ད་རིས་མཐའ་མཇུག་ཁར་ལུ་ཏེ་ཧུབ་བརྗེ་འཐབ་དགོ་པའི་གི་རྒྱུ་མཚན་འདི་ག་ཅི་ཨིན་ན་ཟེར་དེ་སྦེ་གསུངས་གནངམ་ཨིན་པས། ད་ཨིནམ་ད་ལུ་འདི་ཚུ་ཏེ་ད་ང་བཅས་ར་གིས་ཡར་ཏེ་ད་རེ་རེ་གཉིས་གཉིས་ལུ་དྲི་བ་དྲིས་ལན་ཚུ་འབད་ད་སྦེ་འབདཝ་ད་ལུ་ད་ཅི་ཏེ་ཁོང་ཁོང་ར་གིས་ཏེ་མ་གཞི་གིས་ཏེ་ད་ཁོང་མི་སེར་རེ་རེ་བཞིན་དུ་ཁོང་ཁོང་ར་གིས་སྦེ་འབད་དགོ་པས་སྦེ་ཨིན་པས། ཨིནམ་ད་ལུ་ཏེ་ང་བཅས་ར་ལ་ལུ་ཅིག་ཤེས་ཚད་མེད། དེ་ལས་ཏེ་ད་ཁོང་ར་གིས་ལ་ལུ་ཅིག་ས་གོ་ནང་ལུ་སྡོད་མི་མེད། ཏེ་ཐག་རིང་ས་ལས་འོང་དགོ་པས་སྦེ། ཏེ་ལ་ལུ་ཅིག་ཏེ་ད་ཨ་ནི་བཟུམ་མའི་གི་ཏེ་ད་ང་བཅས་ར་ཨོན་ལའིན་ང་བཅས་ར་གློག་འཕྲུལ་གྱི་ཐོག་ལས་སྦེ་ཏེ་ལག་ལེན་འཐབ་ནི་གི་དོན་ལུ་མཐུན་རྐྱེན་འདི་ཚུ་འབད་མི། ཏེ་ཨ་ནི་ཏེ་ལ་ལུ་ཅིག་ཏེ་མ་གཞི་གི་གོ་བ་དང་འཁྲིལ་ཏེ་ར་ས་གནས་གཞུང་གི་ད་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་ཏེ་བྱིན་ཏེ་ར་ཡོད་ཟེར་ཁོང་གི་ཁ་ཐུག་ལས་དེ་སྦེ་སླབ་ཨིན་པས། ཨིན་དེ་འབད་ཟེར་ཞུ་རུང་ལ་ལུ་ཅིག་ཏེ་ལཱ་གིས་མ་ཁོམ། ཏེ་ལ་ལུ་ཅིག་ཏེ་ད་འདི་གནམ་མེད་ས་མེད་ཅིག་སྟབས་མ་བདེཝ་ཅིག་དེ་སྦེ་ར་ཏེ་མི་འོང་རུང་རྒེད་འོག་གི་ཅིག་ཆ་རོགས་འབད་བྱིན་མས་ཟེར་ཏེ་གིས་སྦེ་ཏེ་ཨ་ནི་བཟུམ་སྦེ་ཨ་ཙི་རེ་ཏེ་ད་ཨ་ཙི་ཅིག་ད་ལྟོ་མཇུག་ལུ་དུས་ཚོད་ཨ་ནེམ་ཅིག་ནང་ལུས་དགོ་མི་གི་རྒྱུ་མཚན་འདི་དེ་སྦེ་མེན་ན་ཟེར་དེ་སྦེ་མནོ་བསམ་འཆར་ཡང་བཏང་ཡི་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་རེམ་ཉིནམ་གི་དེ་སྦེ་སླབ་མི་འདུག་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས་སྤྱན་སྔ་རྡོ་རྗེ། ལགས། ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། འཛམ་གླིང་ནང་འཕྲུལ་རིག་གོང་འཕེལ་འགྱོ་དོ་ཡོད་མི་དང་བསྟུན་ཏེ་ཏེ་སློབ་གྲྭ་དང་ཡིག་ཚང་དེ་ལས་དགེ་འདུན་སློབ་གྲྭ་ཚུ་ནང་ལས་ཕར་ཡང་ཏེ་དར་ཁྱབ་འགྱོ་དོ་ཡོདཔ་ཨིན་མས། ཨིན་རུང་མི་ག་ར་ལུ་བརྡ་དོན་འཕྲུལ་རིག་གི་ཤེས་ཡོན་འདི་མེདཔ་ལས་ཏེ་རིག་རྩལ་འདི་དར་ཁྱབ་བཏང་ནི་ནང་ལུ་བརྩོན་ཤུགས་བསྐྱེད་པའི་བསྒང་ར་འདུག། ཏེ་དགེ་སློབ་ཚུ་ལུ་ཡང་བརྡ་དོན་འཕྲུལ་རིག་གི་ཤེས་ཡོན་སྤེལ་ནིའི་དོན་ལས་འཕྲལ་ཁམས་ཅིག་ཁར་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་ཏེ་ཐིམ་ཕུག་ལུ་སྦེ་ཌི་ཇི་ཊལ་མོངཀ་ཨེ་ར་ཟེར་མི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ལས་རིམ་འདི་འབྲུག་གཞི་ཚོགས་ཀྱིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ནུག། ཉིནམ་གཉིས་ཀྱི་བརྡ་དོན་འཕྲུལ་རིག་གི་སྦྱོང་བརྡར་ལས་རིམ་འདི་ནང་གཞུང་གྲྭ་ཚང་ནང་ལས་དགེ་སློབ་40་དེ་ཅིག་གིས་གྲལ་ཁར་གཏོགས་ཡོདཔ་ད་སྦྱོང་བརྡར་འདི་ཡང་DHI ཨི་ནོ་ཊེཀ་ནང་ལས་མི་ངོམ་བཞི་གིས་བྱིན་ནུག། སྦྱོང་བརྡར་ལས་རིམ་འདི་ཡང་འབྲུག་གི་ནང་པའི་ཆོས་ཀྱི་བསྟན་སྲུང་ཉམས་གསོ་ལྟེ་བའི་བཀོད་ཁྱབ་མདོ་ཆེན་སྐལ་བཟང་ཆོས་སྒྲོན་བཀྲ་ཤིས་ཀྱིས་འགོ་འདྲེན་འཐབ་ཡོདཔ་ད་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་ལུ་ཀྲིཔ་ཊོ་ཀ་རེན་སི་དང་བོལོཀ་ཅེན་དེ་ལས་བཅོས་མའི་རིག་པ་དང་མི་སྡེ་བརྡ་བརྒྱུད་ཚུ་གི་སྐོར་ལས་གཞི་རྟེན་གྱི་སྦྱོང་བརྡར་ཚུ་བྱིན་ནུག། ད་ནངས་པ་གི་ད་འཕྲུལ་རིག་གསརཔ་ཏེ་ཀྲིཔ་ཊོ་ཀ་རེན་སི་ཨིན་པས། བོལོཀ་ཅེན་ཨིན་པས། ཨེ་ཨའི་ཨིན་པས། དེ་བཟུམ་སྦེ་ང་བཅས་ར་མི་སྡེ་བརྡ་བརྒྱུད་ཨིན་པས། ཏེ་ཨ་ནི་ཚུ་གི་ཁ་ཐུག་ལས་ཏེ་གནམ་མེད་ས་མེད་དུས་དང་དུས་སུ་འགྱུར་བ་དང་འཁྲིལ་ཏེ་གིས་སྦེ་ཁྱབ་སྤེལ་འགྱོ་བའི་སྒང་ལས་ཏེ་ང་བཅས་ར་གྲྭ་ཚང་ནང་ལས་ཏེ་མ་འོངས་པ་ནང་ལུ་ད་ཨ་ནི་བཟུམ་གྱི་ཏེ་ལས་རིམ་འདི་ཚུ་འགོ་འདྲེན་འཐབ་དགོཔ་ཡོདཔ་ལས་བརྟེན་ཏེ་གིས་སྦེ་ཉིནམ་གཉིས་ནང་ལུ་ང་བཅས་ཀྱིས་ཨ་ནི་ད་སྦྱོང་བརྡར་འབད་ཐངས་ཀྱི་ཐབས་ལམ་བཟུམ་ཅིག་ཏེ་ག་ཅི་ག་ཅི་ལྷབ་དགོཔ་འདུག་ག་ཨ་ནི་ཚུ་ག་ར་ཏེ་ང་བཅས་ནཱ་ཉིནམ་གཉིས་ཀྱི་སྦྱོང་བརྡར་ནང་ལྷབ་ཅི་ཟེར་ཞུ་ནི་ཨིན་ལགས། ཏེ་ད་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ང་བཅས་གོམ་པ་མདུན་དུ་སྤོ་ནི་འདི་གནམ་མེད་ས་མེད་ཁག་ཆེ་དྲགས་སྦེ་ཚོར་ཡི་ལགས། ཏེ་ཨ་ནི་འབདཝ་ད་གཙོ་བོ་ད་རེས་ལས་འགུལ་འདི་ང་བཅས་གྲྭ་ཚང་མངའ་འོག་ལུ་ཡོད་པའི་ལྷ་ཁང་དགོན་སྡེ་ནང་ལུ་ཕར་ཡོད་མི་གི་ཏེ་ཅ་ཆས་འདི་ཚུ་ག་ར་པར་བཏབ་ནི་གི་ལས་རིམ་ཨིན་པས་ལགས། ད་རེས་ནངས་པ་གི་དུས་ཐོག་ལུ་ཌི་ཇི་ཊ་ལའིཛ་འབད་ནི་གི་ལས་རིམ་ཨིན། ཏེ་ཨ་ནཱ་ལུ་ད་ཀེམ་ར་ཊེ་ནིང་ལས་འགོ་བཟུང་ད་རེས་ཀྱི་ནཱ་གི་བཟུམ་ཅིག་འབད་བ་ཅིན་ཨིན་ཊར་ནེཊ་ཟེར་མི་འདི་ག་ཅི་ཨིན་ན། ཀྲིཔ་ཊོ་ཀ་རེན་སི་ལས་འགོ་བཟུང་དེ་ལས་བོལོཀ་ཅེན་དེ་ལས་སོ་ཤལ་མི་ཌི་ཡ་ལག་ལེན་འཐབ་དགོཔ་འདུག་པ་ལགས། ང་འདི་མི་སྡེ་བརྡ་བརྒྱུད་འདི་ཚུ། ཏེ་སྦྱོང་བརྡར་ལས་རིམ་གྱི་སྐབས་ལུ་གྲལ་ཁར་གཏོགས་མི་ཚུ་ལུ་གློག་རིག་ནང་ཡི་གུ་འབྲི་ནི་དང་ཡོངས་འབྲེལ་ནང་ལས་ནང་པའི་ཤེས་ཡོན་ཚུ་གི་སྐོར་ལས་དེ་བཟུམ་སྦེ་ད་རེས་ནང་པའི་འཕྲུལ་རིག་གི་ཐོག་ལས་ཉམས་སྲུང་འབད་ནི་ཚུ་གི་སྐོར་ལས་གསལ་ཞུ་འབད་ནུག། ཨིན་རུང་ཁོང་གྲལ་ཁར་གཏོགས་མི་ཚུ་གིས་འཕྲུལ་རིག་གི་གཞི་རྟེན་མཁོ་ཆས་དང་ལམ་སྲོལ་གྱི་གནས་སྟངས་དང་ཉེན་སྲུང་ཚུ་གི་ཐད་ཁར་སྟབས་མ་བདེཝ་དུམ་གྲ་རེ་ཡོདཔ་སྦེ་བཤད་ཅི། ད་ང་བཅས་ཀྱི་DHI ཨིན་ནོ་ཊེཀ་ནང་ལུ་འབད་བ་ཅིན་ཏེ་ད་རེས་ནངས་པ་ཡར་རྒྱས་འགྱོ་ཡོད་པའི་གི་འཕྲུལ་ཆས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་དེ་ལས་བོལོཀ་ཅེན་Internet of Things འདི་ཚུ་ལག་ལེན་འཐབ་ཞིན་ན་འབྲུག་རྒྱལ་ཁབ་ནང་ལུ་ག་དེ་སྦེ་ཕན་ཐོགས་ཚུགས་ག་གི་སྐོར་ལས་ཞིབ་འཚོལ་འདི་ཚུ་འབདཝ་ཨིན། ཏེ་ཨ་ནི་འབདཝ་ད་གཅིག་ཁར་ལུ་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ལུ་ཨི་ནོ་ཝེ་ཤཱན་ཨི་ཀོ་སིསི་ཊེམ་འདི་གནམ་མེད་ས་མེད་སྒྲིང་སྒྲི་སྦེ་བཟོ་ནི་ལུ་ཡང་གཙོ་བོ་བཏོནམ་ཨིན་ཟེར་ཞུ་ནི་ཨིན། ཏེ་ད་ལས་ཕར་ཡང་བརྡ་དོན་འཕྲུལ་རིག་གི་ཤེས་ཚད་ཡར་དྲག་གཏང་ནི་གི་དོན་ལུ་གཞུང་གྲྭ་ཚང་དང་འབྲུག་མི་སེར་རྒྱུ་ནོར་གཞི་བཟུང་གི་མཉམ་འབྲེལ་གྱི་ལས་རིམ་ཚུ་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་དབྱངས་མཚོ་རྒྱལ་གྱི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། ཨམ་སྲུའི་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་གི་བསམ་རྩེ་ལུ་དུས་ཅི་ལོ་འགོ་བཙུགས་ཁམས་ཅིག་ཁར་མི་སྡེ་ཞབས་ཏོག་ལྟེ་བ་ཅིག་སྒོ་འབྱེད་འབད་ནུག། ཏེ་མ་གཞི་ལྟེ་བ་འདི་གིས་ནང་འཁོད་རྩུབ་སྤྱོད་དང་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་བྱུང་མི་ཚུ་ལུ་རྒྱབ་སྐྱོར་འབད་དོ་ཡོདཔ་ཨིན་རུང་ཏེ་མི་ཚུ་ལུ་རྒྱབ་སྐྱོར་ཚུ་འབད་ནི་ནང་སྟབས་མ་བདེཝ་ཐོན་ཏེ་འདུག། ཏེ་དེ་ཡང་ལྟེ་བ་འདི་གིས་ཧེ་མའི་ཟླཝ་བཞི་ནང་མི་ངོམ་16་ལུ་རྒྱབ་སྐྱོར་ཚུ་འབད་ནུག། མི་སྡེ་ལྟེ་བ་གསརཔ་དེ་ཡང་བསམ་རྩེ་སྨན་ཁང་གི་རྒྱབ་ཁར་ཡོདཔ་ད་ལྟེ་བ་དེ་ནང་ཡོད་པའི་གློ་བུར་གྱི་སྡོད་ཁྱིམ་ནང་མི་ངོམ་བརྒྱད་དེ་ཅིག་ཤོང་ཚུགས་ནི་ཨིན་མས། ཨིན་རུང་མི་ལེ་ཤ་ཅིག་གིས་ར་ཞབས་ཏོག་དེ་གི་སྐོར་ལས་མི་ཤེས་དོ་ཡོདཔ་ཨིན་མས། From January to April. སྤྱི་ཟླ་དང་པ་ལས་ད་ལྟོ་ཚུན་ཚོད་གནད་དོན་ཁག་16་ལས་བརྒལ་མ་ལྷོད། ཏེ་གནད་དོན་མང་ཤོས་ཅིག་ར་སེམས་ཚོར་དང་དཔལ་འབྱོར་དེ་ལས་གཟུགས་ཁམས་དང་འབྲེལ་བའི་རྩུབ་སྤྱོད་ཚུ་ཨིན་མས། ནཱ་ལུ་ཁོང་ར་གིས་འོང་མི་དེ་དག་པ་ཅིག་ལས་བརྒལ་མེད། གནད་དོན་མང་ཤོས་ཅིག་ར་སྨན་ཁང་དང་ཁྲིམས་སྲུང་འགག་སྡེ་དེ་ལས་རྫོང་ཁག་བདག་སྐྱོང་གིས་བཏང་མི་ཚུ་ཨིན། From Dzongkhag administrations and all. ཏེ་གནད་དོན་དེ་སེལ་ནི་གི་དོན་ལས་ལྟེ་བ་དེ་གིས་གྲོང་གསེབ་ཀྱི་ས་གནས་ཚུ་ནང་ལས་ཕར་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་ནི་གི་ལས་རིམ་འདུག། People from far-flung areas, they are not well aware of Renew Center. མཐའ་ཟུར་གྱི་མི་ཚུ་གིས་མི་སྡེ་ཞབས་ཏོག་ལྟེ་བའི་སྐོར་ལས་མི་ཤེས་པས། དེ་གིས་སྦེ་ང་བཅས་ཀྱིས་རྒྱབ་སྐྱོར་དགོ་མི་ཚུ་ལུ་རྒྱབ་སྐྱོར་བྱིན་ནི་ནང་ཐོ་ཕོགཔ་མས། ཨིན་རུང་དུས་ཅི་ང་བཅས་ཀྱིས་གྲོང་གསེབ་ཀྱི་ས་གནས་ཚུ་ནང་འགྱོ་སྟེ་ཞབས་ཏོག་ཚུ་བྱིན་ནི་ནང་གཙོ་རིམ་བཟུང་ནི་ཨིན། Where the people, they are not aware of this center and the services that we provide. ལྟེ་བ་དེ་གིས་གནད་དོན་འཛིན་སྐྱོང་དང་བསླབ་སྟོན་ལས་རིམ་གྱིས་མ་དོ་བར་ཨམ་སྲུ་དང་ཨ་ལུ་དེ་ལས་རྩུབ་སྤྱོད་ལས་བརྟེན་སྟབས་མ་བདེཝ་ཐོན་མི་ཕོ་སྐྱེས་ཚུ་ལུ་དབང་ཆ་བྱིན་ནི་གི་དོན་ལས་འཚོ་བའི་གནས་སྟངས་ཀྱི་རིག་རྩལ་ཚུ་ཡང་བྱིན་དོ་ཡོདཔ་ཨིན་མས། ད་རེས་རྫོང་ཁག་10་ནང་མི་སྡེ་ཞབས་ཏོག་ལྟེ་བ་10་ཡོདཔ་ཨིན་མས། ཏེ་ན་ཧིང་ཨམ་སྲུའི་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་གནད་དོན་ཁག་800་དེ་ཅིག་ལྷོད་ས་ལས་སེམས་ཚོར་གྱི་རྩུབ་སྤྱོད་ཁག་270་ལྷགཔ་ཅིག་ལྷོད་མི་དེ་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཁག་216་སྙན་ཞུ་འབད་མི་དེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཨ་ལུ་ཚུ་ལུ་འཕྲུལ་རིག་གི་རིག་རྩལ་ཚུ་གོང་འཕེལ་གཏང་ནི་དང་ཏེ་འཕྲུལ་རིག་གི་མཁས་པ་དེ་ཉུང་སུ་བཟོ་ནི་གི་དོན་ལས་ཡུ་རོབ་སྤྱི་བསྡོམས་ཚོགས་པ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ཡུ་རོ་ས་ཡ་1་བྱིན་ནི་ཨིན་མས། དེ་ཡང་ཡུ་རོབ་སྤྱི་བསྡོམས་ཚོགས་པ་དང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱི་བར་ན་མཉམ་འབྲེལ་གསརཔ་བརྒྱུད་དེ་འབད་ནི་ཨིནམ་ད་ཏེ་གནད་དོན་དེ་ཡང་ད་རེས་ཐིམ་ཕུག་ལུ་གསལ་བསྒྲགས་འབད་ནུག། ཏེ་ལས་རིམ་འདི་འགོ་འདྲེན་འཐབ་ནི་གི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་འོག་ལུ་ཡོད་པའི་ཚན་རིག་འཕྲུལ་རིག་དང་བཟོ་རིག་རྩིས་དང་གསར་གཏོད་ལས་ཚན་གྱིས་ལཱ་ཚུ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་གཅིག་ཁར་འབད་ནི་ཨིན་མས། ཏེ་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱི་གནས་སྡུད་སྐུ་ཚབ་དང་འཁྲིལ་བ་ཅིན་ཏེ་ལོ་གསུམ་གྱི་ལས་རིམ་འདི་གིས་རྒྱལ་ཁབ་ནང་འཕྲུལ་རིག་གི་མཐུད་འབྲེལ་དང་ཏེ་ཤེས་ཡོན་གྱི་གོ་སྐབས་ཚུ་ཡར་དྲག་བཏང་ཚུགས་ཟེར་ཨིན་མས། So, following His Majesty's vision of developed Bhutan, we need to ensure that our children are ready for the 21st century and that they have those required. མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་ཨ་ལུ་ཚུ་ལུ་དུས་རབས་21པའི་ནང་དགོ་པའི་རིག་རྩལ་ཚུ་ཡོདཔ་བཟོ་དགོཔ་ཁག་ཆེ། དེ་གིས་སྦེ་ང་བཅས་ཀྱིས་ཡུ་རོབ་གཅིག་བསྡོམས་ཚོགས་པའི་རྒྱབ་སྐྱོར་བྱིན་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་མཉམ་འབྲེལ་འབད་ཞིནམ་ལས་ཨ་ལུ་ཚུ་ལུ་དུས་རབས་21པའི་ནང་དགོ་པའི་འཕྲུལ་རིག་གི་མཐུད་འབྲེལ་དང་ལྷབ་སྦྱང་གི་རིག་རྩལ་ཚུ་ཡོདཔ་བཟོ་ནི་ཨིན། ཏེ་ལས་རིམ་འདི་བརྒྱུད་དེ་གཞུང་གི་ལམ་ལུགས་དང་ཨ་ལུ་ཚུ་གི་དོན་ལས་ཡོངས་འབྲེལ་ཉེན་སྲུང་ཡོདཔ་བཟོ་ནི་ཨིནམ་མ་ཚད་སློབ་གྲྭ་ག་ར་ནང་འཕྲུལ་རིག་གི་གོ་སྐབས་ཚུ་འདྲན་འདྲ་སྦེ་ཡོདཔ་བཟོ་ནི་ཨིན། And that schools are connected in an equitable way, so all children having access to digitization in their schools. པདྨ་དགའ་ཚལ་ཕྱི་མོང་རྒེད་འོག་ལྟེ་བའི་གི་ལམ་དེ་རྩི་ནག་བཏང་ཚར་བའི་སྒང་ལས་ཏེ་རྫོང་ཁག་དེ་ནང་གི་རྒེད་འོག་ལྟེ་བའི་གི་ལམ་ག་ར་རྩི་ནག་བཏང་ཚར་ནི་ཨིན་མས། ཏེ་མི་ཚུ་གིས་སླབ་མི་ནང་རྒེད་འོག་ལྟེ་བའི་གི་ལམ་རྩི་ནག་བཏང་མི་དེ་གིས་གསོ་བའི་མཐུན་རྐྱེན་དང་ཚོང་འབྲེལ་འཐབ་ནི་ནང་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་མས་ཟེར་བཤད་ཅི། ཀི་ལོ་མི་ཊར་26འབད་མི་ཕྱི་མོང་རྒེད་འོག་ལྟེ་བའི་གི་ལམ་རྩི་ནག་བཏང་ནི་དེ་སྤྱི་ལོ་2021ལུ་འགོ་བཙུགས་ཡོདཔ་ཨིན་རུང་ཏེ་ཁག་འབགཔ་ཅིག་གིས་ལཱ་དུས་ཚོད་ཁར་མཇུག་བསྡུ་མ་ཚུགས་མི་ལུ་བརྟེན་ཏེ་ལམ་རྩི་ནག་བཏང་ནི་གི་ལཱ་དེ་ཞག་དུས་ཁར་མཇུག་བསྡུ་མ་ཚུགསཔ་ཨིན་མས། ཁག་འབག་གི་ལཱ་དེ་ཡང་དབྱེ་ཁག་གསུམ་སྦེ་ཡོད་ས་ལས་དབྱེ་ཁག་གཅིག་གི་ལཱ་རྐྱངམ་ཅིག་དུས་ཚོད་ཁར་མཇུག་བསྡུ་ཡོདཔ་ཨིན་མས། ཨིན་རུང་ལཱ་དབྱེ་ཁག་གཉིསཔ་དེ་ཁག་འབགཔ་ཅིག་སྦེ་ཡོདཔ་ད་ཁག་འབགཔ་དེ་གིས་ལཱ་དུས་ཚོད་ཁར་མཇུག་བསྡུ་མ་ཚུགསཔ་ལས་ཆ་མེད་བཏང་དགོཔ་ཐོན་ནུག། འཕྲུལ་ཁང་གི་ལས་རིམ་འདི་ཐོན་སྦེ་འབདཝ་ད་དེ་ལས་འབད་མི་ཡང་མ་ཐོབ། འབད་འབད་ནི་དེ་གིས་ཏེ་དུས་ཚོད་འགོར་སོ་ཡི་ལགས། ཏེ་དུས་ཚོད་ཕར་འགྱངས་སོ་ཅི། ནཱ་ས་ཁར་ཅིག་ཚུད་མ་ཚུགས་པ་ལུ་བརྟེན་ཏེ་སྦེ་ཁོ་གིས་ལཱ་དུས་ཚོད་ཨ་ནེམ་ཅིག་ནང་ལུ་ཆ་ཆ་ཨ་ནེམ་ཅིག་སྟོན་ནི་ཟེར་མི་འདི་ང་བཅས་ཀྱིས་འགན་འཛིན་གྱིས་བཟོ་འབདཝ་ད་ཏེ་ནཱ་ས་ཁར་ཅིག་ཚུད་མ་ཚུགས་པར་འབད་ནི་དེ་གིས་ཏེ་ང་བཅས་ཀྱིས་རིན་བསྡུར་གྱི་ལམ་ལུགས་དང་འཁྲིལ་ཏེ་གིས་སྦེ་ཁོ་ཚར་ཅིག་ང་བཅས་ཀྱིས་ཊར་མི་ནེཊ་བཏང་དགོཔ་ཐོན་སོ་ཡི་ཟེར་ཞུ་ནི་ལགས། དེ་གིས་སྦེ་ཁག་འབག་གི་ལཱ་འཕྲོ་མཐུད་དེ་འཕྲལ་ཁམས་ཅིག་ཁར་གཞན་མི་ཁག་འབགཔ་ཅིག་ལུ་སྤྲོད་ནུག། ཏེ་ད་རེས་ཐུང་གོ་ལས་ཡུ་རུང་ཚུན་ཀི་ལོ་མི་ཊར་10འབད་མི་རྒེད་འོག་ལྟེ་བའི་ལམ་འདི་རྩི་ནག་བཏང་བའི་སྒང་ར་ཡོདཔ་ད་ལམ་རྩི་ནག་བཏང་མི་དེ་གིས་ད་ལྟོ་ལས་ར་མི་སེར་ཚུ་ལུ་ཕན་ཐོགས་འབྱུང་ནི་འགོ་བཙུགས་ཏེ་འདུག། ཁོང་སྣུམ་འཁོར་བཏང་མི་ཚུགས་ཀྱི་འབད་རུང་ཐུགས་བསམ་ལེགས་ཤོམ་བཏང་སྦེ་ང་བཅས་ལུ་ཨ་ཙི་ཙི་མར་ཕབ་སྦེ་ནེམ་ཅིག་ག་ཟེར་ཏེ་རེ་བ་ནེ་སྦེ་བསྐྱེད་དེ་ཡོད་ཟེར་ཞུ་ནི་ལགས། ཧེ་མ་འབད་བ་ཅིན་གེར་ཝན་དང་ཊུ་ནང་རྐྱངམ་ཅིག་མ་གཏོགས་གཞན་གནམ་མེད་ས་མེད་འགྱོ་མི་ཚུགས་ཡི་ལགས། ཧ་གོ་ག་ཡོད་ནི་དེ་གིས་ད་རེས་ནངས་པ་འདི་ད་ཚར་གསུམ་དེ་ཅིག་ཧེ་མས་ལགས། ཊའི་མིང་འདི་ཡང་འདི་ཐུང་ཀུ་ཅིག་ནང་ལཱ་འདི་ཚུ་ཡང་བཟོ་མས་ལགས། སེམས་དགའ་ཡི་ལགས། གཙོ་བོ་ར་ཞིང་ལམ་འདི་ཚུ་འདི་མེད་པར་རྩི་ནག་བཏང་མི་དེ་གིས་འདི་ནཱ་འདི་ཚ་སྟེ་འབད་རུང་ར་སྨན་ཁང་ནང་འགྱོ་དགོ་སྟེ་འབད་རུང་ར་རྩི་ནག་འདི་བཏང་པའི་སྒང་ལས་ག་འདྲ་ཤི་སྟེ་མ་དགོ་པར་ག་འདྲ་ཉེ་དེ་ཅིག་ནང་ལུ་ལྷོད་ཚུགས་ཏེ་གིས་སྦེ་ཏེ་ང་བཅས་ཀྱིས་མི་གིས་སོ་སོ་སྦེ་འབད་ཚུགས་ནི་མས། ལམ་རྩི་ནག་བཏང་ནི་གི་ལཱ་འདི་ཡང་ཤུལ་མའི་ཟླཝ་བར་ཁམས་ཅིག་ལས་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་མས། ཏེ་རྒེད་འོག་ལྟེ་བའི་ལམ་རྩི་ནག་བཏང་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་108ལྷགཔ་ཅིག་གནས་ནི་ཨིནམ་ད་ལས་འགུལ་གྱི་ལཱ་འདི་མཇུག་བསྡུ་བའི་སྒང་ལས་ཕྱི་མོང་དང་ཡུ་རུང་རྒེད་འོག་གཉིས་ཀྱི་ཁྱིམ་གུང་པ་100ཅིག་ལུ་ཕན་ཐོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། འོང་འབབ་དང་ཅ་དམ་ལས་ཁུངས་དང་འཁྲིལ་བ་ཅིན་ཏེ་ད་རེས་རྒྱུ་དངོས་ཀྱི་ཁྲལ་བཏབ་ནི་གི་དུས་ཚོད་མཇུག་ཨིན་ཏེ་འབད་རུང་ད་ལྟོ་ཡང་རྒྱུ་དངོས་ཀྱི་ཇོ་བདག་40000དེ་ཅིག་གིས་ཁོང་རའི་རྒྱུ་དངོས་ཀྱི་ཁྲལ་ཚུ་མ་བཏབ་པས་ཟེར་ཨིན་མས། ཨ་ལུ་ཚུ་ལུ་འཕྲུལ་རིག་གི་རིག་རྩལ་གོང་འཕེལ་བཏང་ནི་གི་དོན་ལུ་ཡུ་རོབ་སྤྱི་བསྡོམས་ཚོགས་པ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ཡུ་རོ་ས་ཡ་1བྱིན་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ཚུན་མཐོ་རིམ་ཤེས་ཡོན་སྦྱང་ཚར་མི་ཚུ་གི་དོན་ལས་མཐར་འཁྱོལ་མཛད་སྒོ་དུས་སྟོན་ཐེངས་15པ་དེ་རང་སོའི་མཐོ་རིམ་སློབ་གྲྭ་ཚུ་ནང་ལུ་སྦེ་འགོ་འདྲེན་འཐབ་འོང་ཟེར་མས། དེ་འབདཝ་ལས་མཐོ་རིམ་སློབ་གྲྭ་ཚུ་གིས་ཚེས་གྲངས་དང་གཞན་མི་ཁ་གསལ་གྱི་སྐོར་ལས་ཡོངས་འབྲེལ་ནང་ལུ་བྱོན་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་མཐོ་རིམ་སློབ་གྲྭ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ཚུན་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་སྤྱི་ལོ་2024ལོའི་མཐར་འཁྱོལ་མཛད་སྒོ་དེ་སྤྱི་ཟླ་ལྔ་པའི་གི་སྤྱི་ཚེས་22ལུ་མཐོ་རིམ་སློབ་གྲྭའི་ས་གོ་ནང་ལུ་སྦེ་བརྩི་སྲུང་ཞུ་ནི་ཟེར་མས། དེ་འབདཝ་ལས་འབྲེལ་ཡོད་སློབ་ཕྲུག་ཚུ་གིས་སྤྱི་ཟླ་ལྔ་པའི་གི་སྤྱི་ཚེས་8ཀྱི་ནང་འཁོད་ཡོངས་འབྲེལ་འཆར་སྒོ་www.gcbs.edu.bt གི་ཐོག་ལས་Register for Convocation2024གི་འོག་ལུ་ཐོ་བཀོད་འབད་གནང་ཟེར་མས། ལུས་ཀྱི་བདེ་ཐབས་དང་སེམས་ཀྱི་བདེ་ཐབས་གཉིསཔོ་འདི་གཙོ་བོ་ར་མི་ཚེ་འཚོ་སྐྱོང་འཐབ་ཐངས་ལུ་རག་ལསཔ་ཨིན། དེ་ཡང་ཚད་དང་ལྡན་པའི་བཞེས་སྒོ་བཟའ་ནི། ཉིན་ལྟར་ལུས་སྦྱོང་འབད་ནི། གཉིད་ལེགས་ཤོམ་སྦེ་ཁུག་ནི་དང་སེམས་ཁམས་བདེ་ཏོག་ཏོ་སྦེ་བཞག་ནི་ཚུ་ཨིན། རྒྱལ་སྤྱིའི་གནས་ཚད་ནང་ལུ་ཀོ་བིཌ་ཀྱི་ནད་ཡམས་ཀྱི་རིགས་གསརཔ་ཐོན་པའི་དུས་ལུ་ཉེན་ཚབས་བཀག་ནི་གདོང་ལེན་འབད་ནིའི་དོན་ལུ་སྨན་ཁབ་རྐྱབ་ནི་ཚུ་མེད་ཐབས་མེདཔ་ཅིག་ཨིན། བཞེས་སྒོའི་འཕྲོད་བསྟེན་ལེགས་ཤོམ་དཔེར་ན་འབྲུ་སྣ་ཚོད་བསྲེ་སྣ་ཚོགས་ཟས་བཅུད་ཡོད་པའི་རིགས་དང་ཤིང་འབྲས་ཚུ་བཟའ་བ་ཅིན་འབུ་ནད་ལས་བཀག་འཛིན་འབད་དེ་གཟུགས་ཁམས་སྒྲིང་སྒྲིང་བཞག་ཚུགས། ཧུམ་དང་གུ་རམ་ཡོད་པའི་སྨན་རྫས་ཅན་གྱི་བཞེས་སྒོའི་རིགས་ཚུ་ལས་ག་དེ་དྲག་དྲག་འཛེམ་དགོ། རང་གི་གཟུགས་ཁམས་བདེ་ཏོག་ཏོ་དང་སྒྲིང་སྒྲིང་སྦེ་བཞག་ནིའི་ཐབས་ལམ་ཅིག་ཉིན་ལྟར་ལུས་སྦྱོང་འབད་ནི་འདི་ཨིན། ཉིནམ་གཅིག་གི་ནང་ཉུང་མཐའ་སྐར་མ་60གི་རིང་ལུས་སྦྱོང་འབད་དགོཔ་ཁག་ཆེ། ཉིན་ལྟར་གྱི་ལུས་སྦྱོང་ལྕོགས་ཐེབས་སྦེ་གཉིད་ལེགས་ཤོམ་སྦེ་ཁུག་ནི་འདི་ཡང་ལུས་སེམས་བདེ་ཏོག་ཏོ་སྦེ་བཞག་ནིའི་ཐབས་ཤེས་གཙོ་བོ་ཅིག་ཨིན། ལོ་ན་སྨིན་པའི་མི་ཚུ་གིས་ཉུང་མཐའ་ཆུ་ཚོད་7རེ་ཉལ་བ་ཅིན་ལེགས་ཤོམ་ཨིནམ་སྦེ་མཁས་མཆོག་ཚུ་གིས་བསླབ་སྟོན་འབདཝ་ཨིན་པས། གཟུགས་ཁམས་བདེ་ཏོག་ཏོ་སྦེ་བཞག་དགོ་དོ་བཟུམ་སྦེ་སེམས་ཁམས་ཡང་བདེ་ཏོག་ཏོ་སྦེ་བཞག་དགོཔ་ཁག་ཆེ་ཏོག་ཏོ་ཨིན། སེམས་ཁམས་བདེ་ཏོག་ཏོ་སྦེ་བཞག་ཐབས་ལུ་སྒོམ་དང་ཡོ་ག་སྦྱང་ནི། རང་བཞིན་གནས་སྟངས་གང་དང་ལག་ཤེས་རྐྱབ་ནི། དཔེ་དེབ་ལྷག་ནི་དང་སེམས་ལུ་ཞི་བདེ་སྤྲོད་ཚུགས་པའི་མཉེན་ཆས་རིགས་ཚུ་ཉན་ནི་ཚུ་ཡང་ཁག་ཆེ་ཏོག་ཏོ་ཨིན། དེང་སང་ཀོ་བིཌ་བཟུམ་གྱི་ནད་ཡམས་ཐོན་པའི་དུས་ལུ་ལུས་དང་སེམས་གཉིས་བདེ་ཏོག་ཏོ་སྦེ་བཞག་དགོཔ་འདི་གནམ་མེད་ས་མེད་ཁག་ཆེ། ཀོ་བིཌ་ཀྱི་ཁབ་རྐྱབ་ནི་འདི་ཡང་ནད་ཡམས་བཀག་ཐབས་ཀྱི་དོན་ལུ་ཁག་ཆེ། ནད་ཡམས་སྔོན་འགོག་འདི་ཁག་ཆེཝ་ལས་བརྟེན་མི་མང་གིས་གསོ་བའི་བསླབ་སྟོན་དཔེར་ན་རང་གི་ལགཔ་འཕྲལ་འཕྲལ་གླང་ལེབ་བཏབ་སྟེ་འཁྱུ་ནི། ལྷབ་རྩེ་ནི་དང་གློ་ཁོག་པའི་སྐབས་ལུ་ཁ་བསུབ་ནི། མི་འཛོམས་སར་ཁ་རས་སྤུབ་ནི། ཚ་ཁྲིམས་ཀྱི་དུས་ལུ་མི་དང་ས་སྟོང་བཞག་ནི། འཕྲལ་འཕྲལ་ར་རང་གི་ལགཔ་རེག་དགོ་པའི་ཁྱིམ་དང་ཡིག་ཚང་གི་ས་གོ་ཚུ་ཧིང་སངས་ས་སྦེ་ཆ་བཞག་དགོཔ་ཚུ་ཁག་ཆེ། ཉིན་ལྟར་བཞིན་དེ་བཟུམ་མའི་གོམས་འདྲིས་ལེགས་ཤོམ་ཚུ་ལས་བརྟེན་ཏེ་དང་པ་ནད་གཞི་བཀག་ཚུགས་ནི་དང་གཉིས་པ་ལུས་སེམས་བདེ་ཏོག་ཏོ་སྦེ་བཞག་ཚུགས། དེ་འབདཝ་ལས་ཉིནམ་ཨ་རྟག་ར་རང་གི་གསོ་བའི་འཕྲོད་བསྟེན་ལེགས་ཤོམ་བཟོ་ནི་འདི་གདམ་ཁ་མཛད་གནང་། ཨོ་ཀེ་ལགས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། བིཛ་ནེསི་ཕི་པཱལ་ཤོ་ཐེངས་དང་པ་གི་ལས་རིམ་འདི་དབྱིན་ཟླ་5པའི་གི་དབྱིན་ཚེས་2སློབ་དཔོན་གྱི་ཉིནམ་དང་མི་དབང་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གི་འཁྲུངས་སྐར་དུས་ཆེན་དང་འབྲེལ་ཏེ་སྦེ་འབྲུག་རྒྱང་བསྒྲགས་ལས་འཛིན་དང་ཨོ་ཀེ་ལགས་ཕེསི་བུཀ་པེཇ་གཉིས་ནང་ལས་སྦེ་དངོས་མཐོང་སྦེ་རྒྱང་བསྒྲགས་ཞུ་ནི་ཟེར་ཞུ་ནི་ལགས། དེ་ནང་ལུ་རྫོང་ཁ་གི་གསལ་བཤད་པ་སྦེ་མགོན་རྡོ་རྗེ་ང་ར་གིས་ལས་རིམ་འདི་ཚུ་གོ་རིམ་སྒྲིག་སྟེ་སྦེ་སྤྲོ་བ་ཆེ་ཏོག་ཏོ་སྦེ་ཕུལ་ནི། ནཱ་བུ་ཡང་གྲ་སྒྲིག་སྦེ་གཟིགས་གནང་འོང་མནོ་བའི་རེ་བ་ཡོད་ལགས། ལས་རིམ་འདི་ཕྱི་རུ་ཆུ་ཚོད་6ལས་ཆུ་ཚོད་9ཚུན་ཚོད་ཀྱི་ནང་འཁོད་ནང་ལུ་ག་ནི་སྤྲོ་བ་ཆེ་ཏོག་ཏོ་སྦེ་ཕུལ་འོང་ཟེར་ཞུ་ནི་ལགས། ནཱ་བུ་ཡང་གཟིགས་གནང་ཟེར་ཞུ་ནི་ལགས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་མདའ་རྩེད་ལུ་སྤྲོ་བ་ཡོད་མི་ཚུ་གི་དོན་ལུ་རྒྱལ་ཡོངས་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་འདི་སྤྱི་ཟླ་6པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་5པའི་སྤྱི་ཚེས་29འི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཐོ་བཀོད་འབད་བའི་སྐབས་ལུ་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་གྱི་གྲས་དང་སྡེ་ཚན་གྱི་མིང་ཚུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ལོའི་ནང་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་མཐར་འཁྱོལ་མཛད་སྒོའི་ལས་རིམ་འདི་སྤྱི་ཟླ་5པའི་སྤྱི་ཚེས་20ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་གཙུག་ལག་ཤེས་ཡོན་སྦྱང་མི་སློབ་ཕྲུག་དང་ཧེ་མ་ལས་ལག་ཁྱེར་ཐོབ་ཚར་མི་ཚུ་གིས་ཡང་བཅའ་མར་གཏོགས་ནི་དང་འདོད་ཡོད་མི་ཚུ་གིས་སྤྱི་ཟླ་5པའི་སྤྱི་ཚེས་5འི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.jnec.edu.bt ནང་ལུ་གཟིགས་གནང་ཟེར་ཨིན་མས། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་23ཚུན་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་སྤྱི་ལོ་2024ལོའི་མཐར་འཁྱོལ་མཛད་སྒོ་དེ་མི་དབང་འབྲུག་རྒྱལ་བཞི་པ་ཁྲི་མངའ་གསོལ་མཛད་པའི་དུས་སྟོན་དང་འབྲེལ་སྤྱི་ཟླ་དྲུག་པའི་སྤྱི་ཚེས་2ལུ་མཐོ་རིམ་སློབ་གྲྭའི་ས་གོ་ནང་ལུ་སྦེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སློབ་ཕྲུག་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་16གི་ནང་འཁོད་ཡོངས་འབྲེལ་འཆར་སྒོ་cnr.edu.bt དང་ཡང་ན་ཕེསི་བུཀ་པེཇ་གི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྒྲུབ་ཆུ་བཟང་མོ་དང་གཅིག་ཁར་17862636དང་dvasangmo.cnr@rub.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ། ཨ་ཡ། ཨ་ཡ། ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཐོན་འགྱོ་དགོ་པས། ཟ་ལ། ཝའི་ཟ་ལ། ལོག་ད་མི་འོང་ག། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ལས་འགོ་བཙུགས་ཏེ་གི་སྦེ་ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་ཚོང་ལཱ་འབད་མི་ད་ང་བཅས་ར་ད་ཨིང་སྐད་ནང་ལུ་བཟུམ་ཅིག་འབད་བ་ཅིན་ད་ཨེན་ཊར་པི་རི་ནར་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ད་ཁོང་ར་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་དེ་ནང་ལུ་ཏེ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ཚོང་ལཱ་འབད་བའི་གི་ནམ་དུས་ལུ་ད་དེ་ནང་ལུ་ད་རང་ལུ་དགོ་པའི་གི་ད་རིག་རྩལ་འདི་ཚུ་གི་ཐད་ལས་འབད་རུང་འདི་ཚུ་དགོཔ་ག་ཅི་བཟུམ་ཅིག་འདུག་ག། གཞུང་གི་ཁ་ཐུག་ལས་འབད་རུང་དེ་ནང་ལུ་རྒྱབ་སྐྱོར་ཚུ་ཟེར་དགོཔ་ག་ཅི་འདུག་ག། ཚོང་ལཱ་རྐྱབ་མི་རང་གི་ཁ་ཐུག་ལས་འབད་རུང་དེ་ནང་ལུ་ཏེ་གནས་སྐབས་གསརཔ་འདྲཝ་བཏོན་ཏེ་གི་སྦེ་དེ་ནང་ལུ་ཏེ་འབད་དགོཔ་བཅའ་དགོཔ་འདི་ཚུ་ག་ཅི་ར་འདུག་ག། ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་ད་རིས་ང་བཅས་ར་ཏེ་རང་ལུགས་བཟོ་གྲྭ་ཁང་ནང་ལུ་ཏེ་ཚོང་ལཱ་ཅིག་ཏེ་མཛད་མི་ཏེ་སློབ་དཔོན་དབང་ཕྱུག་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་ཨ་ནི་ཞུ་དགོ་པས་ལགས། ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་ཚོང་འབྲེལ་འདི་ཏེ་ནམ་ལས་འགོ་བཙུགས་ཡི་ག། ད་ནཱ་གི་ཚོང་འདི་ག་ཅི་བཟུམ་ཅིག་ནང་ལུ་ཞུ་ཏེ་དེ་ནང་ལུ་ཏེ་གཙོ་བོ་བཏོན་ཏེ་གི་སྦེ་ཏེ་ཕྱག་ལཱ་མཛད་ནི་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་བཀའ་དྲིན་ཆེ་ལགས། དེ་སྦེ་ཏེ་ནཱ་ད་རིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ང་བཅས་ར་རྒྱང་བསྒྲགས་ཁང་གི་ལས་རོགསཔ་དང་ག་ར་ལུ་ཏེ་གོ་སྐབས་དེ་བཟུམ་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་ངེ་གི་ཚོང་འདི་བཟུམ་ཅིག་ཨིན་པ་ཅིན་ཏེ་ད་རུང་སྤྱིར་བཏང་གི་ཚོང་གི་གཞན་དང་ཕྱདཔ་ད་ལུ་ཨ་ཙི་ཙི་མ་འདྲཝ་ཅིག་ཡོད་ལགས། ཏེ་མ་འདྲཝ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ད་རུང་གཞན་མི་འདི་ཚུ་འབད་བ་ཅིན་ག་ར་ཏེ་ད་རུང་ཕྱི་ཁ་གི་ཚོང་འདི་ཚུ་བསྣམས་བྱོན་ཏེ་དེ་ལས་ཨ་ནི་བཟུམ་སྦེ་མཛད་དོ་ཡོདཔ་མས་ལགས། ཏེ་ད་ང་ར་བཟུམ་ཅིག་ཨིན་པ་ཅིན་ང་བཅས་ར་གི་འབྲུག་པའི་གི་རང་ལུགས་ལགས། ད་ཚོང་བཟུམ་ཅིག་སློབ་སྦྱོང་བཟུམ་ཅིག་འབད་བ་ཅིན་བཟོ་རིག་13་ད་འབྲུག་རྒྱལ་ཁབ་ནང་འབད་བ་ཅིན་ཁག་གསུམ་བཞི་དེ་ཅིག་འདུག། ཏེ་ཨ་ནི་ནང་ལས་ཏེ་མཐར་འཁྱོལ་ཨ་ནི་བཟུམ་མའི་གི་བྱོན་མི་གི་ཨ་ལུ་ཚུ་གཅིག་ཁར་ཏེ་ང་བཅས་ར་ཨ་ནི་སྦེ་ཏེ་གཅིག་ཁར་སྦེ་བློ་སླབ་སྦེ་ཏེ་ང་བཅས་ཨ་ནི་སྦེ་ཏེ་ད་ང་བཅས་ར་གི་འབྲུག་པའི་གི་རང་ལུགས་ཀྱི་བཟོ་གྲྭ་ཅིག་ཏེ་མཆོད་བཤམ་དང་དེ་ལས་ང་བཅས་ར་རང་ལུགས་ཀྱི་ག་ཅི་བཟོ་མི་ཅིག་ཏེ་དེ་ལས་ཨ་ནི་བཟུམ་ཅིག་གི་ལཱ་ཅིག་ཏེ་འགོ་བཙུགས་སྦེ་ཏེ་ད་དུས་ཅི་གི་འབད་བ་ཅིན་ལོ་དགུ་དེ་ཅིག་ཡོད་སོ་ནུག་ལགས། ཏེ་ད་ལཱ་འདི་གི་ཚོང་འདི་འགོ་འདི་འབད་བ་ཅིན་2016དེ་ཅིག་ལས་འགོ་བཙུགས་ཡི་ལགས། ཨ་ནི་ཅིག་ལས་འགོ་བཙུགས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཏེ་ལཱ་འདི་ཏེ་ང་བཅས་ར་ཨ་ནི་ར་འབད་དེ་ཡོད་ཟེར་ཞུ་དོ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ ཏེ་ཚོང་ཅིག་རྐྱབ་དགོ་པས་ཟེར་མནོ་བསམ་བཏང་མི་ད་རིས་ང་བཅས་ར་ན་གཞོན་འབད་རུང་འདྲ་ད་དེ་ཚུ་གུ་ཏེ་གཞི་བཞག་སྟེ་གིས་སྦེ་ཅིག་ཞུ་དཝ་ཅིག་འབད་བ་ཅིན་ད་སྤྱིར་ལས་བལྟ་བ་ཅིན་ང་བཅས་ར་གིས་ཚོང་རྐྱབ་ནི་ཟེར་མནོ་བསམ་བཏངམ་ཅིག་ར་ད་རིས་ནངས་པ་ཏེ་ས་གོ་ག་ཏེ་འགྱོ་རུང་ཚོང་རྐྱབ་མི་རྐྱངམ་ཅིག་ཨིན། ཚོང་རྐྱབ་མི་ཙང་ཙང་ཨིན་མས་ལགས། ད་ཨ་ནི་སྦེ་བལྟཝ་ད་ལུ་ད་ཚོང་ལཱ་འགོ་བཙུགས་ནི་ཨིན་ཟེར་དེ་སྦེ་ཏེ་རེ་འདོད་བསྐྱེད་སྦེ་འབདཝ་ད་ལུ་དེ་ཚུ་ག་དེ་སྦེ་དང་པ་ར་ཏེ་མནོ་བསམ་ཅིག་བཏང་དགོཔ་ག་དེ་སྦེ་འདུག་ལགས། ང་བཅས་ཀྱིས་དེ་ནང་ལུ་བཅའ་སྒྲིག་རྐྱབ་དགོཔ་ཅིག་ག་དེ་སྦེ་འདུག་ལགས། ད་ནཱ་གིས་ད་ད་ལྟོ་ཚུན་ཚོད་ཏེ་དེ་ནང་ལུ་ཚོང་འབྲེལ་གྱི་ཕྱག་ལཱ་མཛད་མི་གི་ད་ཉམས་མྱོང་དང་འཁྲིལ་ཏེ་གིས་འབད་བ་ཅིན་དེ་ཚུ་ག་དེ་སྦེ་འགོ་བཙུགས་དགོ་ག་དང་པ་ར་ཨ་ནི་ཅིག་སླབ་ད་མ་ཤེས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་ད་ལྟོ་གི་དྲི་བ་འདི་བཟུམ་ཅིག་འབད་བ་ཅིན་ནཱ་གིས་ད་ང་བཅས་ར་ཚོང་ག་ཅི་བཟུམ་ཅིག་རྐྱབ་སྟེ་འབད་རུང་ཡམ་ཡོང་ཅིག་དང་ཏེ་རོགས་ལུ་འབད་དོ་ཟེར་དཔེ་བལྟ་སྟེ་གིས་མེན་མ་གཞི་ནཱ་རང་གི་ཡམ་ཡོང་ཅིག་དང་བཅའ་སྒྲིག་ཅིག་གྲ་སྒྲིག་ཅིག་རྐྱབ་དགོ་ཟེར་གི་ལན་ཞུ་དགོཔ་ཨིན་མས། ད་ཨ་ནི་བཟུམ་ཅིག་ཨིན་པ་ཅིན་འདི་ད་ངེ་གི་ཁ་ཐུག་ལས་ཨིན་པ་ཅིན་འདི་ད་ཚོང་འདི་ཏེ་གནམ་མེད་ས་མེད་འདུག་ལགས། ལགས། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ཚོང་མ་འདྲཝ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 ་ཅོག་ར་འཐདཔ་གི་ཚོང་ཏེ་གྱངས་ཁ་མེདཔ་སྦེ་ཏེ་གཅིག་ཁར་སྦེ་ཨ་ནི་སྦེ་རྐྱབ་སྟེ་གིས་སྦེ་ལེ་ཤ་འོང་མས་ལགས། ལགས། ད་ཨ་ནི་འབདཝ་ད་ད་ནཱ་ལས་དོ་རུང་ལོག་སྟེ་གིས་སྦེ་ཚོང་གསརཔ་བཙུགས་ཏེ་གིས་སྦེ་ཚོང་ལཱ་འགོ་བཙུགས་ཏེ་གིས་འོང་མི་འདི་ཚུ་གི་དོན་ལུ་ཨིན་པ་ཅིན་ལགས། ད་ངེ་གི་ཁ་ཐུག་ལས་ཞུ་དགོཔ་འདི་བཅའ་སྒྲིག་འདི་ག་ཅི་རྐྱབ་དགོ་པས་ཟེར་བ་ཅིན་རང་གིས་ག་ཅི་ཤེས་པས་ལགས། ལགས། རང་གིས་ག་ཅི་འབད་ཚུགས་པས་ལགས། མི་གཅིག་ལུ་ལྕོགས་གྲུབ་ཅིག་འདི་ཡོདཔ་འདི་སྨོ་ཤིག་ལགས། ལགས། ཨ་ནི་ལྕོགས་གྲུབ་འདི་ཏེ་ད་ཨ་ནི་གཡོག་བཀོལ་བ་ཅིན་ལགས། ད་རོགས་འབདཝ་མས་ཟེར་མེན་པར་ཞིན་ན་ད་རོགས་ཀྱིས་འབད་ཚུགས་པས་ཟེར་མི་འདི་རོགས་ཚོང་ལམ་ལེགས་ཤོམ་འགྱོ་དེས་ཟེར་འདི་ནང་སླབ་མ་ཚུགས་པར་ཞིན་ན་རང་གིས་ག་ཅི་ལྕོགས་གྲུབ་ཡོད་སྨོ། རང་གིས་ག་ཅི་ཧ་ཧ་ཡོད་སྨོ། ཨ་ནི་འདི་གཡོག་བཀོལ་བ་ཅིན་ཏེ་ཚོང་གི་ལམ་འདི་ནང་ལུ་འགྱོ་ར་འགྱོ་ཚུགས་པས་ཟེར། ལགས། ཨ་ནི་ཞུ་ནི་སྦེ་ལགས། ལགས། ཏེ་དེ་མེན་པར་འདི་གིས་སྦེ་ཏེ་ད་རོགས་གོ་ལ་བཙོང་མི་ཅིག་ཨིན་པ་ཅིན་གོ་ལ་བཙོང་མི་གི་ཚོང་འདི་ལེགས་ཤོམ་འགྱོ་དེས། ང་བཅས་ཨ་ནི་རྐྱབ་དགོ་ནི་མས་ཟེར། དེ་ནང་འགྱོ་བ་ཅིན་ད་ཨ་ནི་གོ་ལ་བཙོང་སའི་ས་གོ་འདི་ནང་མིང་འདི་གོ་ལ་རྐྱངམ་ཅིག་ཨིན་མས་ལགས། ལགས། དེ་འབདཝ་ད་ཨ་ནི་ནང་ལུ་གོ་ལ་གི་ཅ་ཆས་མ་འདྲཝ་ག་དེ་ཅིག་དགོ་པས་ལགས། ལགས། ད་ཨམ་སྲུ་གི་ཨིན་པ་ཅིན་ད་ཨམ་སྲུ་གི་གོ་ལ་གི་ཅ་ཆས་ག་དེ་ཅིག་ཚང་དགོ་པས། ཕོ་སྐྱེས་ཀྱི་འབད་བ་ཅིན་ག་དེ་ཅིག་ཚང་དགོ་པས། ཨ་ནི་གི་ཉམས་མྱོང་འདི་དགོ་པས་པ་ལགས། ཏེ་ད་རང་གི་ལགས་རང་ལུ་ང་བཟུམ་ཅིག་ཨིན་པ་ཅིན་ལགས། ང་ལུ་ཡོད་རུང་མེད་རུང་ཉམས་མྱོང་ཡོད་རུང་མེད་རུང་བཟོ་རིག་གི་ལཱ་འདི་ལས་བརྒལ་མི་ཤེས་པས་ལགས་ང་གིས། ད་ཨ་ནི་བཟོ་རིག་གི་ལཱ་འདི་ད་པ་ཏྲ་དང་ཚོན་བཏང་ནི་བཟོ་གི་ལཱ་འབད་ནི་ནང་ལུ་ཉམས་མྱོང་ཆུང་ཀུ་ཅིག་ཡོད་ནི་འདི་གིས་ང་རའི་གི་ཉམས་མྱོང་ཨ་ནི་ལས་བརྒལ་མེད། ཨ་ནི་ར་གཡོག་བཀོལ་བ་ཅིན་ཏེ་དེ་ལས་ཨ་ནི་གིས་སྦེ་ཏེ་ང་བཅས་ར་མི་ཚེ་ནང་ལུ་ཏེ་དུམ་གྲ་ཅིག་ཨ་ནི་གིས་ཆ་རོགས་འབད་ཚུགས་པས་ཟེར། ལགས། ཨ་ནི་ཅིག་ལགས། ལགས། འགོ་བཙུགས་མི་ཆ་ཁྱབ་ཀྱི་དོན་ལས་ལགས། ལགས། ད་ཚོང་ལཱ་འབད་བའི་གི་ནམ་དུས་ལུ་ད་གདོང་ལེན་འདྲཝ་འདི་ཚུ་ག་ཅི་ག་ཅི་བཟུམ་ར་བྱུང་མས་ལགས། དེ་འདི་ཐོན་སྲིད་ལགས། ལགས། དེ་འདི་ཐོན་སྲིད། གདོང་ལེན་འདི་ཐོན་སྲིད། ག་ཅི་སྦེ་ཟེར་བ་ཅིན་ང་བཅས་བཟུམ་གྱི་ཚོང་ལཱ་ཆུང་ཀུ་རྐྱབ་མི་ཚུ་ལུ་མར་ལས་འོང་མི་གསརཔ་དང་ང་བཅས་བཟུམ་ལུ་འདི་ཏེ་ད་ག་ཅི་གི་གདོང་ལེན་མི་ཐོན་མས། ལགས། ད་ཚོང་གནམ་མེད་ས་མེད་ཡར་ལས་སྦོམ་སྦོམ་རྐྱབ་མི་ལུ་ཏེ་གདོང་ལེན་འདི་ཏེ་བྱུང་སྲིད་ར་སྲིད་ལགས། ལགས། ཏེ་གདོང་ལེན་གྱི་སྐོར་ལས་ཞུ་དགོ་པ་ཅིན་འདི་ད་གདོང་ལེན་འདི་ཏེ་ད་གྱངས་ཁ་མེད་ལགས། ད་སེལ་དགོ་པ་ཅིན་སེལ་མི་ཚུགས་ལགས་ཏེ། ལགས། ཞུ་དགོ་པ་ཅིན་ཞུ་མི་ཚར་ལགས། ཏེ་ཞུ་དགོ་པ་ཅིན་ཏེ་རེ་རེ་བཞིན་དུ་ཞུ་དགོ་པ་ཅིན་ཏེ་གདོང་ལེན་ག་ར་གདོང་ལེན་ཨིན་ལགས། ལགས། ད་ཨ་ནི་གདོང་ལེན་འདི་ག་གི་དོན་ལས་འོང་ནུག། ད་ཨ་ནི་གདོང་ལེན་འདི་ལགས། རང་གི་དོན་ལས་འོང་ནུག་པ་ཏེ་ཨ་ནི་གདོང་ལེན་འདི་ལགས། ཚོང་རྐྱབ་མི་འདི་རང་མེན་པ་ཏེ་ལགས། ལགས། ཏེ་རང་འབདཝ་ལས་བརྟེན་ཏེ་གིས་སྦེ་གདོང་ལེན་འདི་རང་གིས་འོངམ་མེན་པ། ཨ་ནི་གདོང་ལེན་འདི་གིས་ཏེ་ག་ཅི་ལོ་དེ་གི་གདོང་ལེན་འདི་རང་གི་གདོང་ལེན་ར་རྐྱབ་པ་ཅིན་ད་མ་དངུལ་གྱི་གདོང་ལེན་ཨིན་མས། མ་དངུལ་གྱི་གདོང་ལེན་རྐྱབ་དགོ་པ་ཅིན་དེ་ལཱ་ཁག་ཨིན་ལགས། ད་ཚོང་ནང་ལུ་ང་བཅས་ཚོང་གི་ལཱ་ནང་ལཱ་འབད་མི་ཡོད་རིགས་ཡོད་ཚད་ཅིག་གི་ནང་ལུ་ཏེ་སྟབས་མ་བདེ་གདོང་ལེན་སྦོམ་ཤོས་སྦོམ་ཤོས་དེ་ཨ་ནི་ཨིན་ལགས། ལགས། ཏི་རུ་གི་གདོང་ལེན་འདི། ལགས། ཏེ་འདི་འདི་སེལ་ཚུགས་པ་གནམ་མེད་ས་མེད་ལཱ་ཁག་འདུག། ད་ལགས། འདི་གི་དོན་ལས་ཐབས་ཤེས་གནས་སྐབས་འདི་འདི་ཏེ་ད་ག་དེ་སྦེ་སྟོན་ཚུགས་ག་དེ་འདི་ང་གིས། ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཅིག་ཞུ་དགོ་པས་ལགས། ད་རིས་ང་བཅས་ར་ཚོང་རྐྱབ་ནི་གི་ད་ཚོང་འབྲེལ་པ་འདི་ཚུ། ལགས། ད་འགོ་བཙུགས་པའི་གི་ནམ་དུས་ལུ་འབད་རུང་འདྲ་ཏེ་ཚོང་རྐྱབ་སྟེ་གིས་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་གི་ཏེ་དུས་ཚོད་ཁར་ལུ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་འཕྲད་འཕྲད་སྐབས་མ་དངུལ་གྱིས་མ་པ་ལས་ད་མ་བཟུམ། ད་འདི་ནང་ལུ་འབད་བའི་སྒང་ལས་ནཱ་གིས་འབད་རུང་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། དེའི་སྒང་ལུ་ཝའི་ཚོང་འདི་བཀོ་བཞག་དགོ་པས་ཟེར་དེ་སྦེ་ཐུགས་བསམ་རེ་བཞེས་དོ་ག། ཡང་ཅིན་དེ་གིས་མི་བཏུབ། ད་རང་གི་བློ་ཕུགས་ཅིག་བཙུགས་ཏེ་གིས་སྦེ་འདི་ནང་ལུ་ད་ཚོང་ཟེར་མི་འདི་ག་དེ་འབད་རུང་ད་འཕྲལ་འཕྲལ་སྐབས་སྟབས་བདེཝ་ད་ལུ་ལེགས་ཤོམ་འགྱོ་ནི་སྟབས་མ་བདེཝ་ད་ལུ་འདི་ནང་ལུ་དཀའ་ངལ་འབྱུང་ནི་མས་ཟེར་མནོ་བསམ་ཅིག་བཏང་སྟེ་གིས་སྦེ་དེ་ཚུ་ལོག་སྟེ་འཕྲོ་མཐུད་དེ་སྦེ་ར་ཤུགས་བཏོན་དགོ་པས་ག། དེ་ཚུ་ཨ་ནི་བཟུམ་མའི་གི་གནས་སྟངས་ཅིག་ནང་ལུ་ག་དེ་སྦེ་ཅིག་ཤར་ཡི་ག་ཟེར་བའི་གི་ ལགས་ལགས། ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཏེ་གནང་ཡི་ཟེར་ཞུ་ནི་ལགས། ད་ཨ་ནི་འདི་འདི་བདེན་ལགས། ད་ང་བཅས་ཀྱི་ཚོང་རྐྱབ་མི་ནང་ལུ་ཏེ་གདོང་ལེན་འདི་འདི་སྦོམ་ཤོས་ར་ཨ་ནི་ནང་ཐོན་འོང་ལགས། ལགས། ཏེ་ཐོནམ་ད་ལུ་ད་ད་ཅི་གི་གདོང་ལེན་གྱི་བྱམས་ཆེ་འདི་གདོང་ལེན་ར་རྐྱབ་དགོ་ཟེར་མི་འདི་ཨ་ནི་ལགས། ཏེ་ད་ང་བཅས་ཀྱི་ཚོང་གི་ནང་ལྷོདཔ་ད་ལུ་འཕྲལ་འཕྲལ་སྐབས་འདི་ཡར་ཡང་འགྱོཝ་མས། ལགས། འཕྲལ་འཕྲལ་སྐབས་འདི་མར་ཡང་འགྱོཝ་མས་ལགས། ཏེ་ཨ་ནི་འགྱོ་བའི་སྐབས་འདི་ལུ་ཨ་ནི་གི་གནས་སྟངས་འདི་ང་ལུ་ངེ་གི་མི་ཚེ་ནང་ལུ་ང་གིས་ཚོང་རྐྱབ་སྟེ་ཨ་ནི་ཅིག་ཡར་སོ་འོང་ཡི་ལགས། འཕྲལ་འཕྲལ་སྐབས་འདི་ད་ཚོང་གི་ལཱ་འདི་མིན་འདུག། ད་ལཱ་འབད་འོང་ཤུལ་བཞག་དགོ་ནི་མས། འདི་གོ་འདི་གཞན་མི་འདི་གཅིག་ཁར་ལཱ་ཅིག་འབད་འབད་ཏེ་ད་རང་ལྟོ་དཔེ་འབད་བ་ཅིན་ཏེ་ད་དངུལ་ཕོགས་ཅིག་ལེན་སྦེ་འབད་དགོ་པས་ཟེར་མནོ་བ་བཏང་ཡི་ལགས། ལགས། བཞག་ནི་གི་ཏེ་ད་དཔའ་བའི་གནམ་མེད་ས་མེད་ཙམ་ཅིག་ང་གིས་ལགས། འདི་འབདཝ་ད་ལུ་ཐེངས་མ་གཅིག་བཞག་ནི་ཟེར་མནོ་བསམ་བཏང་དོ་རུང་དེ་སྦེ་མི་བཏུབ། ད་རིས་མེན་ནངས་པ་ཐོན་འོང་། ནངས་པ་མེན་གནངས་ཚེ་ཐོན་འོང་། གནངས་ཚེ་མེན་གཞེས་ཚེ་ཐོན་འོང་། ད་ག་དེ་སྦེ་ཨིན་རུང་ཐབས་ཤེས་ཅིག་སྟོན་ར་སྟོན་དགོ་ཟེར་ལགས། ལགས། ཨ་ནི་འདི་རང་གི་བློ་སྟོབས་བཙུགས་ཏེ་ར་རང་གིས་ར་རྩ་འགེངས་ཏེ་གིས་སྦེ་ཏེ་ཚོང་འདི་རྒུད་ཕོགཔ་མས་ཟེར་བ་ཅིན་བཞག་ཐབས་འདྲཝ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་ཚོང་འདི་ཡར་དང་རྒྱབ་འགྱོ་དེ་ར་མི་བདེ་མས། ལགས། ཏེ་ཨ་ནི་བཟུམ་འདི་ང་གིས་མིག་གིས་མཐོང་ལག་གིས་ཟུན་ཡི་ལགས། ལེ་ཤ་གིས་ར་ཨ་ནི་བཟུམ་སྦེ་ཏེ་ཚར་གཅིག་འབད་ད་འབད་མ་ཚུགས་ཞིནམ་ལས་དེ་ལས་བཞག་ཨ་ནི་བཟུམ་སྦེ་འབད་མི་ལེ་ཤ་ཐོན་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་ང་རའི་གི་མི་ཚེ་ནང་ལུ་ཡང་འོང་ཡི། ཨ་ནི་འདི་མི་དཀའ་ངལ་འདི་ཏེ་ད་ལྟོ་ཡང་མེད་ཟེར་ཞུ་ནི་མེད། ཡོད་དེ་དཀའ་ངལ་འདི་ཐོན་ཏེ་ར་ཡོད། ཨིན་རུང་ར་ཏེ་ད་རང་གི་བློ་སྟོབས་རང་གིས་ར་བཙུགས་ཞིནམ་ལས་དེ་སྦེ་འདི་མི་བཏུབ་ཟེར་མི་འདི་ད་ང་ད་རིས་མེན་ནངས་པ་འདི་ཐོན་ར་ཐོན་འོང་ཟེར་མི་འདི་ཨ་ནི་མནོ་བསམ་བཏང་སྦེ་ཏེ་ལཱ་ཨ་ནི་སྦེ་ར་འཕྲོ་མཐུད་དེ་ར་ད་ལྟོ་ཚུན་ཚོད་ཨ་ནི་སྦེ་ར་འབད་དེ་ར་ཡོད་ལགས། ལགས། ད་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཚོང་ལཱ་རྐྱབ་སྡོད་པའི་གི་དུས་ཡུན་ནང་འབད་རུང་འདྲ་ཚོང་ལཱ་འགོ་བཙུགས་མི་འདི་ཚུ་གི་ཏེ་ཐད་ལུ་འབད་རུང་འདྲ་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་ད་ཚོང་ལཱ་རྐྱབ་མི་འདི་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་མཛད་དོ་ག། རྒྱབ་སྐྱོར་ཅིག་ག་དེ་སྦེ་ལྷོདཔ་མས་ག་ཟེར་བའི་གི་དྲི་བ་ཅིག་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་འདི་ད་ག་དེ་སྦེ་ཨིན་ན་ཟེར་ཞུ་མི་ཤེས་པས་ལགས། ད་ག་ཅི་སྦེ་ཟེར་བ་ཅིན་ད་ང་ར་བཟུམ་ཅིག་གི་ཆེད་དུ་བཏང་པ་ཅིན་ཏེ་2019དང་20གི་བར་ན་དེ་ཅིག་ཁར་འོང་ལགས། ལགས། ཨ་ནེམ་ཅིག་གི་ནང་ན་ལུ་ཚོང་འདི་ང་གིས་རྐྱབ་སྟེ་གིས་འོང་སྦེ་ཨ་ནེམ་ཅིག་ཁར་ལྷོདཔ་ད་ལུ་ཏེ་ཡུདཔ་ཅིག་དེ་ལས་ཚོང་ཉོ་མི་ཉུང་སུ་ཅིག་དེ་ལས་ལཱ་འདི་ལཱ་འབད་མི་བཙུགས་ནི་ལུ་ཡང་ཨ་ཙི་ཙི་ཉུང་སུ་ཅིག་སྦེ་འགྱོ། དེ་ཁ་ལས་ག་ཅི་སྦེ་ཟེར་བ་ཅིན་དེ་ཁ་ལས་པ་ཀི་འདི་སྐམ་སུ་སྐམ་སུ་སྦེ་ག་ལས་སྟབས་མ་བདེ་ཁག་ཁ་འགྱོཝ་མས་པ་ལགས། ལགས། ཏེ་ཨ་ནི་སྦེ་སྡོད་སྡོད་པའི་བར་ན་ལུ་ཏེ་ད་རུང་གཞུང་ལས་རྒྱབ་སྐྱོར་ཅིག་ཆུང་ཀུ་ཅིག་ཐོབ་ཅི། ལགས། ཏེ་ཨ་ནི་འདི་གིས་སྦེ་ཐུགས་དགའ་སུ་ཅིག་ལགས། ཏེ་ཨ་ནི་བཟུམ་སྦེ་ཐུགས་ང་བཟུམ་ཅིག་གིས་འདི་ཨ་ནི་སྦེ་ཐུགས་དགའ་ཅི་ལགས། ལགས། དུམ་གྲ་ཅིག་ད་ལྟོ་ས་གོ་དུམ་གྲ་ཅིག་ཡང་ང་བཅས་ར་གི་ཟ་ས་ཚུ་ཕོཝ་འགྲངམ་ཅིག་ཏེ་གཟུགས་སྒྱེན་མོ་མ་ལུསཔ་ཅིག་ཐོན་ཚུགས་མི་འདི་ལགས། ཏེ་གཞུང་གིས་དུམ་གྲ་ཅིག་ཏེ་རྒྱབ་སྐྱོར་གནང་ནི་འདི་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ཚོང་རྐྱབ་མི་ལུ་མ་རྩ་སྦོམ་སྦེ་འདི་ཏེ་ཚོང་མང་ཤོས་ཅིག་རྐྱབ་མི་མི་འོང་ཟེར་མནོཝ་མས་ལགས། ལགས། ཏེ་ག་ར་མ་རྩ་ཆུང་སུ་ཆུང་སུ་སྦེ་ར་རྐྱབ་མི་ཙང་ཙང་དེ་ནང་ལུ་མ་རྩ་གི་དཀའ་ངལ་འདི་ཐོན་ཏེ་ར་ཡོད་ལགས། ལགས། ད་ཨ་ནི་འབདཝ་ད་དེ་ནང་ལུ་དཀའ་ངལ་འདི་སེལ་ཐབས་འདི་ཏེ་ང་ར་གིས་བལྟ་བ་ཅིན་འདི་ཏེ་ག་ཏེ་འཚོལ་ས་མིན་འདུག། གཞུང་ལུ་ར་ཞུ་དགོ་ནི་མས་ལགས་ཨ་ནི་འདི། ལགས། ད་ཨ་ནི་འབདཝ་ད་གཞུང་གིས་སྦེ་ཏེ་དུམ་གྲ་ཅིག་ཏེ་ཨ་ནི་ཚོང་འདི་དང་འཁྲིལ་འཁྲིལ་བའི་གི་ཉམས་མྱོང་འདི་དང་འཁྲིལ་འཁྲིལ་བའི་གི་ཞིབ་འཚོལ་ཅིག་ལེགས་ཤོམ་སྦེ་ར་གནང་སྦེ་མི་འདི་གིས་ཚོང་ལཱ་ག་དེ་སྦེ་འབད་དེ་ག་ཨ་ནི་གི་སྐོར་ལས་ཞིབ་འཚོལ་ཅིག་ལེགས་ཤོམ་སྦེ་གནང་ཞིནམ་ལས་ཏེ་ཨ་ནི་ཚུ་ལུ་རྒྱབ་སྐྱོར་ཅིག་གནང་ཚུགས་པ་ཅིན་ལགས། ལགས། ཏེ་ཨ་ནི་གི་ཚོང་འདི་ཏེ་མ་པ་ལས་ར་ལེགས་ཤོམ་ཅིག་འགྱོ་ར་འགྱོ་ཚུགས་ཟེར། ལགས། ཨ་ནི་འདི་རྒྱབ་སྐྱོར་འདི་ད་ང་བཅས་ཀྱིས་ཏེ་ག་ཏེ་ལས་ཞུ་ས་མིན་འདུག། གཞུང་ལུ་ར་ཞུ་དགོ་པས་ལགས། ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ཨ་ནི་ཅིག་རྒྱབ་སྐྱོར་གནང་ཚུགས་པ་ཅིན་ཏེ་ག་ར་ལུ་ཕན་ཐོགས་པས་ཟེར། ལགས། ཨ་ནི་ཅིག་ཞུ་དོ་ལགས། ད་ཨ་ནི་ཅིག་ཞུ་དགོ་པས། ད་རིས་མ་པ་ང་བཅས་ར་གཞུང་གི་ཁ་ཐུག་ལས་ཏེ་བཟོ་གྲྭ་ཆུང་བ་འདི་ཚུ་གོང་འཕེལ་བཏང་ནི་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་མ་མཛདཔ་འདི་མེན་པས་པ་ལགས། ད་ཨིན་རུང་འདི་ནང་ལུ་ག་ར་ལུ་ད་མི་ཚོང་རྐྱབ་མི་རེ་རེ་ལུ་ཁྱབ་ནུག་ག་ཟེར་བ་ཅིན་དེ་ཡང་ཁྱབ་པ་ལཱ་ཁག་བཏང་དོ་ལགས། ཨིན་རུང་གཞུང་གི་ཁ་ཐུག་ལས་རང་གིས་འདི་ནང་ལུ་ཚོང་ལཱ་འབད་འབདཝ་ད་ད་ཁྲིད་དེ་གིས་སྦེ་རྒྱབ་སྐྱོར་རེ་གནང་། དེ་ལས་ཚོང་ལཱ་འབད་མི་རང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རྒྱབ་སྐྱོར་འདི་གཞུང་ལུ་ག་ར་དེ་སྦེ་ཏེ་བློ་གཏད་དེ་གིས་སྦེ་འདི་ནང་ལུ་དེ་ནི་མེན་པར་འབད་ཞིནམ་ལས་རང་གི་ཁ་ཐུག་ལས་འབད་རུང་འདི་ནང་ལུ་ཚོང་ལཱ་རྐྱབ་མི་འདི་ཚུ་གི་ཁ་ཐུག་ལས་འབད་རུང་ཤུགས་བཏོན་དགོཔ་འདི་ནང་ལུ་ག་དེ་ག་ཅི་བཟུམ་ར་ཡོད་ག། ད་ཨ་ནི་འདི་གཙོ་བོ་གཙོ་བོ་ར་ད་ཨ་ནི་མས་ལགས། ང་བཅས་ར་གི་མི་གི་མ་དངུལ་འདི་མ་ཐོབ་ཚུན་ཚོད་ཅིག་ཨིན་མས་ཟེར་མནོཝ་མས་ལགས། ལགས། ཏེ་མ་དངུལ་འདི་ཐོབ་ཚར་བའི་སྒང་ལས་མང་ཆེ་བ་འདི་ང་གིས་བལྟ་ཚུགས་པའི་གི་འདི་ལོག་བཏབ་ནི་འདི་ནང་ལུ་ཨ་ཙི་ཙི། ལགས། རྒྱུ་རུ་བཟོ་དོ་བཟུམ་ཅིག་ཏེ་ཡ་མེད་བཙོང་དོ་བཟུམ་ཅིག་སྦེ། ལགས། ཏི་རུ་འདི་ཚུར་ཐོབ་ཚར་ཞིནམ་ལས་ཨ་ནི་ཏི་རུ་འདི་གཞུང་གིས་ག་དེ་ཚུན་ཚོད་དཀའཝ་སྤྱད་དེ་གིས་སྦེ་གནང་དོ་འོང་ག་ང་བཅས་ཀྱིས་ཤེས་དགོ་པས་པ་ལགས། ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གི་གཞུང་ལས་གནང་མི་གི་ཏི་རུ་འདི་ང་བཅས་ཀྱིས་ག་དེ་དྲག་དྲག་ལེགས་ཤོམ་ཅིག་བཅུག་སྟེ་ལགས། ལགས། ལོག་སྟེ་གཞུང་ལུ་ལེགས་ཤོམ་སྦེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ལགས། ཨ་ནི་གི་དངུལ་ཁང་ལས་ཞུ་མི་གི་ང་བཅས་ཀྱིས་ད་ཨ་ནི་ལོན་དང་ཨ་ནི་ཚུ་ལེགས་ཤོམ་སྦེ་ལོག་ཡར་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་དོ་རུང་ང་བཅས་གུ་ལྷག་པའི་དོ་རུང་མར་ལས་འོང་མི་ལེ་ཤ་འདུག། ལགས། ཚོང་རྐྱབ་མི་ལགས། ལགས། ཨ་ནི་ཚུ་གི་དོན་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར་མནོཝ་མས་ལགས། ལགས། ཏེ་ང་བཅས་ཀྱིས་ང་གིས་བལྟ་བ་ཅིན་ཏེ་རོགས་སྤྱིར་བཏང་གི་དེ་མཛདཔ་མས་ཟེར་ང་གིས་ཞུ་རྩ་དང་པོ་ལས་མེན་ལགས། ལགས། ཏེ་རེ་ཙ་གཉིས་ཙ་གི་དུམ་གྲ་རེ་ང་བལྟ་ཚུགས་པའི་གི་ཨ་ནི་འདི་ཡར་མ་བཏབ་ལས་བརྟེན་ཏེ་ང་བཅས་ཚོང་ལམ་སྤྱིར་བཏང་གཞན་མི་ཤུལ་ལས་ཀྱི་དོན་ལས་འདི་གིས་ཐོ་ཕོག་ནི་མས་པ་ལགས། གཞན་མི་གཞན་མི་ལུ་ཐོ་ཕོགཔ་ལགས། ལགས། ང་བཅས་ལུ་ཕོག་པའི་ཁར་ལུ་ཤུལ་མ་དོ་རུང་འོང་མི་གི་མར་ལས་ད་ང་བཅས་ཚོང་ཨ་ནི་བཟུམ་ཅིག་བཙུགས་ནི་ཨིན་ཟེར་འོང་མི་ཆ་ཁྱབ་ཀྱི་དོན་ལུ་ཏེ་ཧེ་མ་འདི་གི་ ཏེ་མ་དངུལ་འདི་ལེགས་ཤོམ་ཅིག་འོང་མ་བཏུབ་ཟེར་ཞིནམ་ལས་ཏེ་དེ་ལས་ཤུལ་མ་འདི་ལུ་ཐོ་ཕོགཔ་མེན་ན་ཟེར་ཨ་ནི་ཅིག་མནོཝ་མས་ལགས། ཨ་ནི་འདི་ ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ཚོང་འབྲེལ་གྱི་ཐད་ཁར་ལུ་ཡོདཔ་ད་ལུ་ད་ང་བཅས་ར་གི་ཚོང་ལཱ་འབད་མི་འདི་ཚུ་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འབད་དེ་གིས་སྦེ་ཅ་ཆས་འདི་ཚུ་ད་རིས་ནཱ་གི་བཟུམ་ཅིག་འབད་བ་ཅིན་ཏེ་རང་ལུགས་ཀྱི་ཏེ་བཟོ་གྲྭ་ཁང་འདི་ཅིག་བཙུགས། དེ་ནང་ལུ་ཅ་ཆས་འདི་ཚུ་བཙུགས་འབདཝ་ད་ལུ་ད་འདི་ང་བཅས་ར་གི་ཚོང་འབྲེལ་འཐབ་ས་གི་ས་གོ་འདི་ང་བཅས་ར་རྒྱལ་ཁབ་ནང་ལུ་ར་ཏེ་འོང་དགོ་ག་ཟེར་བ་ཅིན་འདི་ཅ་ཆས་དང་འཁྲིལ་ཏེ་གིས་སྦེ་ཅ་ལ་དང་འཁྲིལ་ཏེ་གིས་སྦེ་ཚོང་དང་འཁྲིལ་ཏེ་གིས་སྦེ་འོང་དགོ་པས་ལགས། ལ་ལུ་ང་བཅས་ར་གི་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་འདི་ཚུ་ཚོང་འབྲེལ་རྐྱབ་བཏུབ་པའི་གི་ཏེ་འདི་ནང་ལུ་ཅ་ཆས་རེ་ཡོདཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་འདི་ནང་ལུ་ཚོང་ལཱ་རེ་འདི་ཚུ་ག་དེ་སྦེ་ཆ་རོགས་ཅིག་མཛད་དོ་ག་ཟེར་མི་ཅིག་ལགས། ད་སྤྱིར་བཏང་གི་ཚོང་གཞན་མི་ཨིན་པ་ཅིན་འདི་ཕྱི་ཁ་ལས་ནཱ་འོངམ་མས་པ་ལགས། ལགས། ཕྱི་ཁ་ལས་སྦེ་ནང་ན་ང་བཅས་ནང་ན་བཙུགས་ཏེ་གིས་སྦེ་ནཱ་བཙོངམ་མས་པ་ལགས། ལགས། ནཱ་བཙུགས་ཏེ་ག་ཅི་གི་ཅ་ཆས་གཞན་མི་ག་ཅི་འབད་དེ་འབད་རུང་ཕྱི་ཁ་ལས་རོགས་ཀྱིས་ཅ་ཆས་བཟོ་བཟོ་རོགས་ཀྱིས་འབད་འབདཝ་འདི་ཚུ་ག་ར་འབད་ཅི་འབད་ཅི་སྦེ་ནཱ་ང་བཅས་ར་འབྲུག་རྒྱལ་ཁབ་ནང་བཙོངམ་མས་པ་ལགས། ལགས། ཏེ་ང་བཅས་ཀྱི་བཟུམ་ཅིག་ཨིན་པ་ཅིན་ང་བཅས་ཀྱིས་འདི་ནཱ་ར་བཙོང་ནཱ་དགོ་འདི་ཕྱི་ཁ་འདི་ཁག་ཆེ་ཟེར་ཞུ་ནི་ལགས། ལགས། ང་བཅས་སྦེ་ཟེར་བ་ཅིན་ད་ག་ར་གིས་གསུངམ་མས། ག་ཏེ་ལུ་ཡང་འདི་དགོཔ་མས། ང་བཅས་ར་གི་རང་ལུགས་འདི་བདག་འཛིན་འབད་དགོ་ཟེར། ཨིན་པས་ག་ཏེ་ད་རང་ལུགས་འདི་བདག་འཛིན་འབདཝ་མས་ག་ཟེར་བ་ཅིན་ཏེ་ང་བཅས་ཀྱི་ཅ་ཆས་འདི་ང་བཅས་ར་འབྲུག་རྒྱལ་ཁབ་ནང་ར་སྡོདཔ་མས་ལགས། ལགས། ང་བཅས་ར་འབྲུག་རྒྱལ་ཁབ་ནང་ར་སྡོད་པ་ཅིན་ང་བཅས་འབྲུག་རྒྱལ་ཁབ་ཀྱི་མི་གིས་ཤེས་པ་དེ་ལགས། སྨོ་ཤིག་ལགས། ལགས། ང་བཅས་འབྲུག་རྒྱལ་ཁབ་ཅ་ལ་ཨིན་ཟེར། ཆོས་ཤོག་འབད་བ་ཅིན་ཆོས་ཤོག་ཨིན། ཏེ་ཆོས་ཤོག་འདི་ག་ཏེ་འདུག་ཟེར། ལྕོགས་གྲུབ་ཨིན་པ་ཅིན་ལྕོགས་གྲུབ་ཨིན་མས། ཡིག་ཚང་ག་ཏེ་འབད་རུང་ཏེ་འདུག། ག་ཏེ་འབད་རུང་ཏེ་འདུག་པ་ལགས། ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་བཙོང་བཙོངམ་གིས་འདི་ཏེ་ད་གནམ་མེད་ས་མེད་ཅིག་ཏེ་དེ་འབད་མི་ཚུགས་པས་ལགས། ལགས། ཏེ་ད་ང་བཅས་ཀྱི་ནཱ་གིས་གསུང་དོ་བཟུམ་སྦེ་རྒྱལ་སྤྱི་གི་གནས་ཚུལ་ནང་ལས་ཕར་འགྱོ་དགོ་པ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་ལས་ཏེ་ཨ་ནི་ཅིག་ཐོན་ནི་འདུག་ལགས། མ་འདྲཝ་ཅིག་འདི་ང་ལགས། ཕྱི་རྒྱལ་ཁབ་གཞན་མི་ག་ཏེ་མེད་མི་ཅིག་ཨ་ནི་བཟུམ་ཅིག་མཇལ་ཡི་ལགས། ལགས། ཨ་ནི་འབདཝ་ད་ང་བཅས་ཀྱི་རང་ལུགས་ཀྱི་བཟོ་བཟོ་གི་ཅ་ཆས་འདི་ཚུ་ཕྱི་རྒྱལ་ཁབ་ལུ་ཡང་ཏེ་ཨ་ཙི་རེ་ཏེ་ཨ་ནི་བཟུམ་ནང་ལུ་ང་བཅས་ཀྱིས་ད་འཚོལ་ཏེ་གིས་སྦེ་འབད་བ་ཅིན་ཏེ་ང་བཅས་ཀྱིས་རྒྱལ་སྤྱི་སླབ་མི་དགོ་འདི་ཏེ་གཞུང་གིས་ཅིག་གསུངས་ད་མི་འདི་ལགས། ཏེ་གནམ་མེད་ས་མེད་ཨ་ཙི་ཙི་ཁྱད་པར་ར་མི་འདྲ་ཟེར་ལགས། ཏེ་ཨ་ནི་ཅིག་དུམ་གྲ་ཅིག་ང་བཅས་ཀྱི་ནཱ་ལས་ཀྱི་རང་ལུགས་ཀྱི་ཅ་ཆས་འདི་ཚུ་ཕྱི་ཁ་དང་ཏེ་ད་ལྟོ་ཚུན་ཚོད་མ་འགྱོ་ག་ཟེར་བ་ཅིན་འགྱོ་འགྱོཝ་འདུག་ལགས། ཏེ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ་ཨིན་པས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་རང་ལུགས་ཀྱི་ལཱ་འབད་མི་འདི་ཚུ་ནང་ལུ་ཨ་ཙི་ཙི་རྒྱབ་སྐྱོར་མཛད་ཞིནམ་ལས་ཨ་ནི་ཚུ་དུམ་གྲ་ཅིག་ཕྱི་ཁ་ལས་ཕར་བཏང་ནི་ནང་ལུ་ཤུགས་ཅིག་བཏོན་ཚུགས་པ་ཅིན་ཏེ་ཨ་ནི་རང་ལུགས་ཀྱི་ལཱ་འབད་མི་ནང་ལུ་གྱངས་ཁ་མང་སུ་ཅིག་ཏེ་ལཱ་གི་གོ་སྐབས་འདི་ཚུ་ཏེ་མང་སུ་ཅིག་མི་འགྱོ་ག་ཟེར་ཨ་ནི་མནོ་བསམ་མས་ལགས་ང་གིས་འདི། ད་ནཱ་ལུ་སྤྱིར་བཏང་གི་དྲི་བ་ཅིག་ཞུ་དགོ་པས་ལགས། ད་རིས་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ཚོང་ལཱ་འབད་མི་འདི་ཚུ་ལགས། ཏེ་ལ་ལུ་གསརཔ་འགོ་བཙུགས་ཏེ་གིས་སྦེ་ལ་ལུ་ཏེ་ཚོང་ལཱ་འབད་དེ་གིས་སྦེ་ལོ་ངོ་གཉིས་གཉིས་གསུམ་གསུམ་དེ་ཅིག་འགྱོ་མི་འདི་ཚུ་གི་གནས་སྟངས་ཅིག་ཏེ་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ག་ཅི་བཟུམ་གཟིགསཔ་མས་ལགས། འགོ་བཙུགསཔ་ད་ལུ་དཀའ་ངལ་ད་འདི་ནང་ལུ་ག་དེ་སྦེ་འགོ་བཙུགས་ཚུགས་ནི་གི་དོན་ལས་ད་ང་བཅས་ར་ཚོང་འབྲེལ་ནང་ལུ་ད་ང་བཅས་ར་ཚོང་རྐྱབ་ནི་གི་དོན་ལས་ད་ཁོང་ལུ་ག་ཅི་གི་ཐད་ཁར་ལས་འབད་དེ་འབད་ཟེར་འདི་ནང་ལུ་ཚོང་ལཱ་འགོ་བཙུགས་པའི་སྐབས་ལུ་དཀའ་ངལ་སྦོམ་ཤོས་ཅིག་ག་ཅི་བྱུངམ་མས་ག། དེ་ལས་ཚོང་ལཱ་འགོ་བཙུགས་ཏེ་གིས་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་སྒང་ལས་ཏེ་ཚོང་འདི་སྒྲིང་སྒྲིང་འགྱོ་ཚུགས་པར་ལཱ་ཁག་བཏངམ་མས་པ་ལགས། ཨ་ནེམ་ཅིག་གི་བར་ན་ལུ་ཏེ་ཁོང་ལུ་དོ་རུང་དཀའ་ངལ་ག་ཅི་བཟུམ་བྱུངམ་མས་ག། ད་ཨ་ནེམ་ཅིག་གི་སྡེ་ཚན་ནང་ལུ་རང་གི་མནོ་བསམ་ཅིག་འབད་རུང་ག་དེ་སྦེ་བཏང་སྟེ་གིས་སྦེ་ཚོང་ལཱ་འདི་འཕྲོ་མཐུད་དེ་ར་འབད་དགོ་ག། ཨ་ནི་ཚུ་གི་སྐོར་ལས་ལོ་རྒྱུས་ཅིག་གསུང་གནང་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཚོང་འདི་གི་ཐད་ཁར་ལྷོདཔ་ད་ལུ་ད་ཚོང་གི་དཀའ་ངལ་འདི་ད་ཅི་ལས་ཞུ་དོ་བཟུམ་སྦེ་ཨིན། ད་ཚོང་ནང་ལྷོད་པའི་སྒང་ལས་དཀའ་ངལ་མ་ཐོན་མི་འདི་མ་པ་ལས་ར་མེད། ད་མི་གིས་ལགས། བལྟ་བ་ཅིན་ཁྱོད་ཚོང་ཅིག་རྐྱབ་ཁྱོད་ཏི་རུ་ཅིག་འདུག་ཟེར་མི་འདི་མི་གི་སེམས་ཁ་ལུ་ཡོད་ལགས། ལགས། ཏེ་དེ་འབདཝ་ད་ལུ་ཨ་ནི་མི་འདི་གི་ནང་ཁོག་ནང་ཚར་གཅིག་འཛུལ་བལྟ་དགོ་ལགས། ཨ་ནི་མི་འདི་ནང་ཁོག་ནང་འཛུལ་བ་ཅིན་ཁོ་ལུ་དཀའ་ངལ་ཅིག་ཡོད་ར་ཡོད་ལགས། ལགས། གནམ་མེད་ས་མེད་དཀའ་ངལ་ཡོད་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ཚོང་འགོ་བཙུགས་ཏེ་གིས་དེ་ཁར་གྱི་དཀའ་ངལ་འདི་དང་ཚོང་འགོ་བཙུགས་ཚར་བའི་ལོ་གཉིས་གསུམ་གྱི་རྒྱབ་ཁ་ལས་ཀྱི་དཀའ་ངལ་འདི་ག་དེ་སྦེ་ར་རྐྱབ་རུང་ཡར་ལས་རྐྱབ་མར་ལས་རྐྱབ་རུང་མ་དངུལ་འདི་ག་ར་ཨིན་ལགས། ལགས། དེ་ལས་བློ་གཞན་མི་ག་ནི་ཐོན་ས་མེད་ལགས། དཀའ་ངལ་ཆེ་ཤོས་འདི་ར་ཨ་ནི་ར་ཨིན་ལགས། ཨ་ནི་ནང་ན་ལུ་ཏེ་ཆ་རོགས་འབད་མི་ཅིག་མ་ཐོན་པ་ཅིན་ཏེ་དེ་ལས་མ་ཤེས་མང་ཤོས་ཅིག་ར་ཨ་ནི་ནང་ལས་ཚོང་ནང་ལས་དགོངསམ་ཞུ་འགྱོ་མི་འདི་ལགས། ཨ་ནི་མེན་ན་ར་ཟེར་ང་ར་གིས་པར་འབད་རུང་ཨ་ནི་སྦེ་ར་ཚོར་ཡི་ལགས། ལགས། ཏེ་ངེ་གི་ཐད་ཁར་ལྷོད་དེ་འབད་རུང་ང་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་དཀའ་ངལ་འདི་གནམ་མེད་ས་མེད་ཐོན་ཡི་ལགས། སྟབས་མ་བདེཝ་འདི་སྦོམ་སྦེ་ར་ཐོན་ཡི། ཐོན་ཏེ་འབད་རུང་ར་ད་ཅི་ལས་ཞུ་དོ་བཟུམ་སྦེ་ང་ར་གི་བློ་སྟོབས་ཅིག་ཡོད་ནི་འདི་གིས་ང་འབད་དགོ་ཟེར་མི་ཅིག་གདོང་ཁར་བཙུགས་ཡོད་ནི་འདི་གིས་ཨ་ནི་འདི་ཏེ་གདོང་ཁའི་ལམ་འདི་བཟང་ཨ་ནི་གནས་སྟངས་ཅིག་ག་དེ་སྦེ་འདུག་ལགས། ད་རིས་ང་བཅས་ར་ནཱ་རྒྱལ་ཁབ་ནང་གི་ད་འདི་ནང་ལུ་ད་ཚོང་འབྲེལ་པ་འདི་ཚུ་ལགས་ཁོང་མང་ཤོས་ཅིག་འགོ་བཙུགས་ཚོང་འཕྲོ་མཐུད་དེ་རྐྱབ་མ་ཚུགས། ད་ནཱ་བུ་ད་འབྲེལ་བ་རེ་འཐབ་དོ་འོང་མས་ལགས། ད་ཚོང་འབྲེལ་པ་འདི་ཚུ་ད་ང་བཅས་ར་གི་ཨེན་ཊར་པི་རེ་ནར་འདི་ཚུ་འཕྲལ་འཕྲལ་སྐབས་ར་ཞལ་འཛོམས་རེ་ཚོགས། གཞུང་གི་ཁ་ཐུག་ལས་འདི་ནང་ལུ་ཏེ་རིག་རྩལ་གོང་འཕེལ་བཏང་ནི་གི་དོན་ལས་འདི་ཚུ་ཞལ་འཛོམས་རེ་གནང་འབདཝ་ད་ལུ་འདི་སྐབས་རེ་ཏེ་ནཱ་བུ་འདི་ནང་ལུ་འབྲེལ་བ་རེ་འཐབ་སྦེ་འབད་དོ་འོང་ལགས། ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་གནས་སྟངས་ད་ང་མང་ཤོས་ར་འདི་ནང་ལུ་ཚོང་ལཱ་འགོ་ད་བཙུགས་ཏེ་གིས་སྦེ་དེ་ལས་འཕྲོ་མཐུད་དེ་འབད་མ་ཚུགས་མི་དགོངསམ་ཞུ་མི་ཡང་ཡོད་ག་ལགས། འདི་ཚུ་ག་དེ་སྦེ་འདུག་ལགས། དེ་འདི་མཇལཝ་མས་ལགས། ལགས། དེ་འདི་ད་རེ་ཚར་གཉིས་ཚར་ཐེ་རེ་བ་རེ་ཨ་ནི་དང་ཨ་ནི་ཨིན་ཟེར་ག་དེ་སྦེ་ཞུ་བ། དེ་འབདཝ་ད་ལུ་ད་ སྤྱིར་བཏང་གི་གནས་སྟངས་ཅིག་ལགས། མང་ཤོས་ཅིག་འདི་ཏེ་ད་ ཏེ་རེས་ནངས་པ་ད་མི་གིས་གཅིག་སླབ་རུང་གཉིས་སླབ་རུང་ཏེ་ཕྱི་ཁ་ལས་ཕར་འགྱོ་བའི་ལོ་རྒྱུས་རེ་མེད་པ་ལགས། ཏེ་མང་ཆེ་ཤོས་ཅིག་འདི་ང་བལྟཝ་ད་ཏེ་མང་ཆེ་ཤོས་ཅིག་འདི་ཨ་ནི་སྦེ་ནཱ་གི་ཚོང་གི་ལཱ་འདི་ཚུ་བཞག་སྦེ་ཕྱི་ཁར་ད་འགྱོཝ་མེན་ན་ཟེར། ཕྱི་ཁ་གི་ལམ་ལེགས་ཤོམ་འདི་ཚུ་འཚོལ་སྦེ་འགྱོཝ་མེན་ན་ཟེར་མནོ་བཏངམ་མས་ལགས། ཏེ་ཚོང་གི་གུ་ཕོག་སྟེ་གི་སྦེ་འགྱོ་ཡི་ག་ཟེར་ཚོང་ལུ་གུ་ཕོག་སྟེ་སྦེ་འགྱོ་འགྱོཝ་ཨིན་ན་ཟེར་ཞུ་མི་ཚུགས་པས་ཨ་ནི་འདི་ལགས། ཏེ་ད་མ་ཕོག་པར་སྦེ་ད་ཁོང་ར་ཏེ་ནཱ་གི་འདི་ཨ་ཙི་ཙི་ཏེ་ཕྱི་ཁ་གི་གོ་སྐབས་འདི་ཨ་ཙི་བཟང་མས། ནཱ་གི་འདི་ཨ་ཙི་གོ་སྐབས་ཉུང་མས་ཟེར་མནོ་བསམ་བཏང་སྟེ་གི་སྦེ་ཕྱི་ཁར་བྱོན་བྱོནམ་ཨིན་ན། ཏེ་ད་ཚོང་གི་ལམ་ར་ལེགས་ཤོམ་སྦེ་མ་འགྱོ་བར་ཕྱི་ཁར་བྱོན་བྱོནམ་ཨིན་ན་འདི་མི་ཤེས་པས། འདི་དགོངསམ་ཏེ་ད་ཚོང་ནང་ལས་དགོངསམ་ཞུ་མི་འདི་ཏེ་ད་ལེ་ཤ་ཅིག་ར་ཐོན་དོ་བཟུམ་སྦེ་ཚོར་ཡི་ང་གིས་བལྟཝ་ད་ལགས། ད་རིག་རྩལ་གྱི་ཐད་ཁར་ལུ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཚོང་ལཱ་འདི་ག་ཅི་ར་འགོ་བཙུགས་ནི་ཨིན་དེ་གིས་འབད་དེ་འབད་རུང་ད་ཅི་ཏེ་འགོ་བཙུགསཔ་ད་ལུ་ད་ནཱ་སློབ་དཔོན་དབང་ཕྱུག་ཁྱོད་ཀྱིས་གསུངས་དོ་བཟུམ་སྦེ་ཨིན་ལགས། དེ་ནང་ལུ་རང་གི་ཚོང་ལཱ་འདི་ད་རིས་ཏེ་གོ་ལ་གུ་ཤུགས་བཏོན་ནི་ཟེར་བ་ཅིན་གོ་ལ་གུ་རང་གི་རིག་པ་འདི་དགོ་པས་པ་ལགས། ད་དེ་བཟུམ་སྦེ་ད་ང་བཅས་ར་གི་རིག་རྩལ་འདི་ཚུ་རང་ལུ་དགོཔ་ཁག་ཆེ། དང་པ་དང་པ་ཚོང་ལཱ་མ་བཙུགས་པའི་སྔོན་མ་ལས་ར་རང་ལུ་རིག་རྩལ་དགོཔ་འདི་ཁག་ཆེ་བས་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་གིས་ཏེ་འདི་ནང་ལུ་ཐུགས་བསམ་རེ་མནོ་བསམ་རེ་བཏང་སྟེ་གི་སྦེ་འདི་ནང་ལུ་ཕྱག་ལཱ་མཛད་ནི་གི་ཏེ་འགོ་མ་བཙུགས་པའི་སྔོན་མ་ལས་ཏེ་འདི་གུ་རང་གི་རིག་རྩལ་འདི་ཚུ་ཁྱད་ཆོས་ག་དེ་སྦེ་དགོཔ་ཨིན་ན་ད་འདི་ཚུ་གི་གནས་སྟངས་ཅིག་ད་ཅིག་གསུང་གནང་བ་ཅིན་ལགས། དང་པ་ར། ལགས། བཀའ་དྲིན་ཆེ་ལགས། ད་ཨ་ནི་འདི་མ་གཞི་ང་གིས་ལོ་རྒྱུས་ཅིག་སྦེ་གོ་གོཝ་ཨིན་ལགས། ཏེ་ད་རུང་མཁས་པ་ཚུ་གིས་གསུངས་བཞག་བཞགཔ་ཨིན་མས། ང་གསུངས་བཟུམ་ཅིག་སྦེ་གོ་གོཝ་ཨིན། ཏེ་ཨ་ནི་འདི་ག་དེ་སྦེ་ཨིན་ཟེར་བ་ཅིན་ད་ང་བཅས་ར་ག་རི་བཏང་མི་རླུང་འཁོར་བཏང་མི་ཅིག་ལུ་གཞི་བཞག་སྟེ་གི་སྦེ་གསུངས་བཞག་ནུག་པ་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་ཅིག་གིས་རང་གི་རླུང་འཁོར་བཏང་མི་གི་དེད་གཡོགཔ་འདི་གིས་དཔེ་བལྟ་སྟེ་གི་སྦེ་ཏེ་སོ་སོ་གིས་མ་བཏང་ཟེར་སླབ་དོ་བཟུམ་ཅིག་འོང་ནི་མས་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་དེད་གཡོགཔ་འདི་གིས་རོགས་ལྟ་བུ་ར་ད་རླུང་འཁོར་བཏང་སྟེ་གི་སྦེ་བྱོན་པ་ཅིན་ཁོ་གིས་ལམ་ག་ཏེ་ལས་འགོ་བཏངམ་ཡོདཔ་ཨིན་ན་ག་ཏེ་ཕར་ཕྲང་བཏང་བཏངམ་ཡོདཔ་ཨིན་ན་ཁོ་ར་གིས་ཤེས་ནི་འདི་གིས་ཁོ་ར་བཟི་ནི་དང་ག་ཅི་གུ་ཅི་འབད་ནི་འདི་ག་ནི་མེད་པས་ཟེར། རྒྱབ་ཁར་བཞུགས་མི་འདི་ཚུ་དང་ག་ར་ནི་ཚུ་ར་བཟི་ཁ་ལས་བཅུག་འབད་མི་འདི་ར་ཨ་ནི་ཨིན་ཟེར་ལགས། ད་ཨ་ནི་བཟུམ་སྦེ་འབདཝ་ད་ད་ཨ་ནི་གི་དཔེ་དང་འདྲཝ་སྦེ་རང་གིས་ཤེས་མི་གི་རིག་རྩལ་འདི་ག་ཅི་ཡོདཔ་སྨོ་ལགས། ད་དཔེ་སྦེ་ཞུ་བ་ཅིན་ད་ཨ་ལུ་སོ་སོ་ཅིག་འདུག། དེ་ཁོ་གི་ཁྱད་ཆོས་འདི་ཨའི་ཊི་གི་ལཱ་ཅིག་ཏེ་ཨ་ནི་ཀམ་པིའུ་ཊར་གྱི་ལཱ་ཅིག་སྤྲོད་ནི་ནང་ལུ་ཁྱད་ཆོས་ཅིག་འདུག་ལགས་ཁོ་ལུ། དེ་འབདཝ་ད་ལུ་ཁོ་གི་ལཱ་འདི་ཚོང་གཞན་མི་ཅིག་ནང་ལུ་ལགས། ད་བཟོ་རིག་གི་ལཱ་ཅིག་ནང་ལུ་ཡང་ཅིན་ང་བཅས་ཀྱི་བཟོ་རིག་གི་ཨ་ནི་བཟུམ་བཟོ་དང་པ་ཏྲ་བརྐོ་ནི་གི་ལཱ་ཅིག་ནང་འཛུལ་སོང་པ་ཅིན་ཁོ་གི་ཚོང་གི་ལཱ་འདི་འགྱོ་འོང་ག་ལགས། མི་འགྱོ་བ་དེ་སྨོ་ཤིག་ལགས། ཏེ་ཁོ་གི་རིག་རྩལ་འདི་ཕར་མེད་པ་དེ། ཀམ་པིའུ་ཊར་གྱི་ལཱ་འབད་ས་ནང་ལུ་ཏེ་ཚུར་གྱི་ནང་འཛུལ་སོང་པ་ཅིན་ཏེ་ཁོ་མ་པ་ལས་སྟབས་མ་བདེཝ་ཐོན་འོང་ལགས། ཁོ་ར་གིས་མི་ཤེས་པས་གཞན་མི་ལུ་འབད་བཅུག་དགོ་པས་ལགས། གཞན་མི་ལུ་འབད་བཅུགཔ་ད་གཞན་མི་འདི་གིས་ཐད་རི་བ་རི་འབད་འོང་ག་ལགས། མི་འབད་བ་དེ། ད་ཁོ་ཁོ་ར་གི་དངུལ་ཕོགས་དང་འཁྲིལ་འཁྲིལ་བའི་ལཱ་ཅིག་ལས་བརྒལ་ར་འབད་མི་བཏུབ་པས་མི་གིས་ལགས། ཨ་ནི་སྦེ་འབད་ནི་འདི་གིས་ད་རང་གིས་ཤེས་མི་གི་ལཱ་འདི་ག་ཅི་སྨོ། ཉམས་མྱོང་འདི་ག་ཅི་ཡོདཔ་སྨོ། རང་ག་ཅི་ནང་ལུ་ཉམས་མྱོང་ཏོག་ཏོ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ཕམ་སྤུན་ཆ་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་དེ་ལས་ཆ་རོགས་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ག་དང་གཅིག་ཁར་སྡོད་དེ་འབད་རུང་ཁོ་ལུ་ཉམས་མྱོང་ག་ཅི་ཡོདཔ་སྨོ། ཨ་ནི་ཉམས་མྱོང་འདི་ར་གཡོག་བཀོལ་བ་ཅིན་གོ་ལ་བཙོང་ནི་གི་ཉམས་མྱོང་ཅིག་རུང་ཆ་རོགས་ལས་འབད་རུང་སྤུན་ཆ་ལས་འབད་རུང་འདི་ཚུ་དང་གཅིག་ཁར་འབྲེལ་བ་འཐབ། ཁོང་གི་ཚོང་ཁང་ནང་འགྱོ། ཁོང་གི་གོ་ལ་གི་སྐོར་ལས་ཧ་གོ་སྦེ་འབད་མི་ཅིག་ཨིན་པ་ཅིན་ཚོང་འདི་ཏེ་འགོ་བཙུགས་ད་རུང་མ་ཐོབ་མིན་འདུག་པ་ལགས། ཨ་ནི་འབད་བ་ཅིན་འདི་ཏེ་ག་དེ་སྦེ་ར་ཐབས་ཤེས་ཅིག་སྟོན་ཚུགས་པས་པ་ལགས། ཨ་ནི་ནང་ལུ་ད་དེ་ག་ཅིག་ནང་ལས་མ་བྱུང་ཅིག་ནང་འགྱོ་བཏུབ་པས་པ། ཏེ་ཁོ་གིས་ཤེས་མི་འདི་ཀམ་པིའུ་ཊར་འདི་འབད་ནཱ་ལཱ་འདི་ཏེ་བཟོ་རིག་གི་ལཱ་ཅིག་འགོ་བཙུགས་པ་ཅིན་ད་ཨ་ནི་ནང་དཀའ་ངལ་ཐོན་མས་ཟེར། ཨ་ནི་ད་ཅིག་ཨ་ནི་ཞུ་དགོ་པས། ད་སྐྱིན་འགྲུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ད་རེས་ཚོང་ལཱ་གསརཔ་ག་ཅི་ར་འགོ་བཙུགས་ཏེ་གི་འབད་ཞུ་རུང་ཏེ་རང་ལུ་ཏེ་མ་དངུལ་ཅིག་མེད་པའི་སྒང་ལས་ཏེ་སྐྱིན་འགྲུལ་འདི་ང་བཅས་ར་ཏེ་གཞུང་ལུ་ར་ཏེ་འདི་ནང་ལུ་དངུལ་ཁང་ཚུ་ནང་ལུ་ར་ཏེ་བློ་གཏད་དེ་གི་སྦེ་འདི་ནང་ལས་ར་ལེན་དགོ་པས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་ཅིག་གསརཔ་འགོ་བཙུགས་ནི་ཨིན་ཟེར་ཏེ་དེ་སྦེ་འབདཝ་ད་ལུ་སྐྱིན་འགྲུལ་གྱི་ཐད་ལས་འབད་རུང་འདི་ཚུ་ཏེ་ཐོབ་ཚུགས་མ་ཚུགས་པའི་གི་གནས་སྟངས་ཅིག་ག་དེ་སྦེ་འདུག་ལགས། བདེན་ལགས། ད་སྐྱིན་འགྲུལ་གྱི་ཐད་ཁར་ཨིན་པ་ཅིན་ཏེ་སྐྱིན་འགྲུལ་འདི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། མར་ལུས་མི་འདི་མར་ར་ཨིན་ལགས། ཡར་འགྱོ་མི་འདི་ཡར་ར་མས་ཟེར་མནོཝ་མས་ལགས། ཨ་ནི་འདི་ད་ཐད་རི་བ་རི་སྦེ་ཞུ་ནི་མེད་མས་ལགས། ཏེ་ཨ་ནི་འབདཝ་ད་ལུ་ད་ག་དེ་སྦེ་སྨོ་ཟེར་བ་ཅིན་ཚོང་ཅིག་རྐྱབ་གེ་ཟེར་མནོ་སྟེ་གི་སྦེ་ད་ཚོང་གི་ལམ་འདི་ལེགས་ཤོམ་སྦེ་ཤེས་པས་ཁོ་ར་གིས་ལགས། དེ་གི་སྐོར་ལས་ཚོང་གི་སྐོར་ལས་འགྱོ་འོང་ཟེར་ཁོ་གི་ཉམས་མྱོང་འདུག་ལགས། དཔེ་རྩ་སྦེ་ཤེས་པས། དེ་འབདཝ་ད་ད་ཨ་ནི་ཏི་རུ་འདི་མེད་པའི་དཀའ་ངལ་འདི་མས་པ་ལགས། མ་དངུལ་འདི་མེད་པའི་དཀའ་ངལ་འདི། མ་དངུལ་འདི་སྐྱིན་འགྲུལ་ལས་ལེན་དགོ་པས་ལགས། སྐྱིན་འགྲུལ་ལེནམ་ད་ལུ་སྐྱིན་འགྲུལ་འདི་མི་ཐོབ་ལགས། མ་ཐོབ་མི་འདི་ག་ཅི་སྨོ་ཟེར་བ་ཅིན་སྐྱིན་འགྲུལ་འདི་ལེན་དགོ་པ་ཅིན་ད་ཨ་ནི་ནང་ལུ་གཏམ་བཙུགས་དགོ་ལགས། ཏེ་སྐྱིན་འགྲུལ་འདི་ཐོབ་དགོ་ན་གཏམ་བཙུགས་དགོ་པས། གཏམ་བཙུགས་པའི་སྒང་ལས་ཏེ་ད་གཏམ་འདི་ད་ང་བཅས་ར་གཡུས་སྒོ་གི་ས་གོ་ནང་གི་ས་དང་ཁྱིམ་འདི་ཚུ་མི་བཏུབ་པས་ལགས། ཏེ་ད་ཁྲོམ་ཁ་དང་དེ་ལས་ཨ་ནི་བཟུམ་གྱི་ཉེ་འདབས་ཀྱི་ཡོད་མི་གི་ཏེ་ས་ཨིན་པ་ཅིན་ཏེ་རུང་ཏེ་ད་དངུལ་ཁང་གི་ཁ་ཐུག་ལས་ཏེ་དེ་ནང་ལུ་ངོས་ལེན་འབདཝ་མས་ལགས། དེ་རུང་ཁོང་རའི་གི་ཁྲིམས་ལུགས་ཅིག་འོང་། དེ་ནང་ལུ་ང་གིས་སྐྱོན་བརྗོད་ཞུ་ནི་མེད་ལགས། དེ་ཁོང་ར་གི་ཁྲིམས་ལུགས་ཅིག་འོང་། ཁྲིམས་དང་འཁྲིལ་ཏེ་འབད་དོ་འོང་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་སྐྱིན་འགྲུལ་འདི་ལེན་དགོ་པ་ཅིན་ཚོང་འདི་བཙུགས་དགོ་པ་ཅིན་མ་དངུལ་དགོ་པས། མ་དངུལ་འདི་དགོ་པ་ཅིན་མ་དངུལ་འདི་དངུལ་ཁང་ནང་མེད་པས་ལགས། དངུལ་ཁང་ནང་ལས་སྐྱིན་འགྲུལ་ལེན་དགོ་པ་ཅིན་སྐྱིན་འགྲུལ་འདི་གཏའ་མ་བཙུགས་དགོ་པས། ཏེ་གཏའ་མ་འདི་མེད་པ་ཅིན་ཏེ་དེ་ལས་ལཱ་འབད་ས་ར་མིན་འདུག་ལགས། ཏེ་ཨ་ནི་འབདཝ་ད་ལུ་གཏའམ་ཡོད་མི་གིས་ཏེ་སྐྱིན་འགྲུལ་ཅིག་ལེན་སྦེ་ཏེ་ཚོང་ང་བཅས་བཟུམ་སྦེ་ཆུང་ཀུ་བཙུགས་ག་ལགས། མི་ཚུགས་པས་ཏེ་སྨོ་ལགས་རོགས། ཏེ་མ་པ་ལས་ར་ད་གཏའམ་སྦོམ་ཡོད་ནི་དེ་གིས་སྐྱིན་འགྲུལ་སྦོམ་ཐོབ་པས། སྐྱིན་འགྲུལ་སྦོམ་ཐོབ་པའི་སྒང་ལས་ཏེ་ལཱ་ཡང་ཏེ་རུང་སྦོམ་སྦེ་འགྱོ་འོང་ཟེར་མནོཝ་མས་ལགས། ཏེ་ཨ་ནི་འབདཝ་ད་ང་བཅས་བཟུམ་སྦེ་ཚོང་ལཱ་ཆུང་ཀུ་ལས་བཙུགས་འོང་མི་ཆ་ཁྱབ་ཀྱིས་འདི་ཏེ་ཨ་ནི་ནང་ལུ་ཏེ་སྐྱིན་འགྲུལ་གྱི་ཨ་ནི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། ཏེ་ཨ་ནི་གཏའམ་ཡོད་མི་གིས་གཏའམ་བཙུགས་དགོ་མི་སྐྱིན་འགྲུལ་འབད་སྒང་ལས་ཏེ་ང་བཅས་ཏེ་དེ་ལས་ཁག་འགེལ་ས་ར་མེད་ལགས། ལགས། ད་ནཱ་ལུ་ད་དྲི་བ་མཇུག་ཅིག་ཞུ་གེ་ལགས། དུས་ཚོད་ཅིག་ཏེ་བཟོ་བ་ལས་བརྟེན་ཏེ་གིས་སྦེ་ད་དྲི་བ་མཇུག་ཅིག་སྦེ་ཞུ་གེ་ལགས། ད་ད་རིས་ང་བཅས་ར་གི་ཚོང་འབྲེལ་པ་ད་འདི་ནང་ལུ་ད་གསརཔ་འདི་ཚུ་ཏེ་རང་ཚོང་ད་ནཱ་ལས་ཕར་ད་ཚོང་ཅིག་འགོ་བཙུགས་ནི་ཨིན་ཟེར་ཏེ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ཏེ་དང་པ་ཚོང་མ་རྐྱབ་པའི་གི་སྔོན་མ་ལུ་རང་གིས་འདི་ནང་ལུ་ཞིབ་འཚོལ་མཛད་དགོཔ་ག་ཅི་ཡོདཔ་ཨིན་ན། རང་ལུ་རིག་རྩལ་དགོཔ་ག་ཅི་ཡོདཔ་ཨིན་ན། དེ་ལས་ཅིག་ང་བཅས་ར་ཚོང་འདི་འགོ་བཙུགས་ཞིནམ་ལས་ཏེ་རྒྱབ་སྐྱོར་འདི་ཨ་ཙི་རེ་ཏེ་གཞུང་གི་ཁ་ཐུག་ལས་ཐོབ་སྟེ་གིས་སྦེ་འབད་ཞིནམ་ལས་གཙོ་འདི་ནང་ལུ་ཤུགས་བཏོན་ཏེ་གིས་སྦེ་གནས་སྐབས་བཏོན་ཏེ་གིས་སྦེ་ལཱ་འབད་དགོཔ་རྩ་འགེངས་ཏེ་གིས་སྦེ་འབད་དགོཔ་འདི་ཏེ་རང་ར་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་འདི་ཐོག་ཁ་ལུ་ནཱ་གིས་ག་ཅི་ར་གསུང་ནི་ཡོད་རུང་ཅིག་ལགས། ལགས། ལགས། བཀའ་དྲིན་ཆེ་ལགས། ད་མ་གཞི་གིས་ཏེ་ད་ད་ལྟོ་གི་དྲི་བ་དང་འཁྲིལ་བའི་གི་ལན་ཅིག་ཏེ་ད་ཅི་ལས་ར་ག་ར་ལགས། ཏེ་ཚང་མ་མ་ཚང་ཚང་སྦེ་ད་ཅི་ལས་ར་ཏེ་ཞུ་ཚརཝ་བཟུམ་ཅིག་སྦེ་ཚོར་ཡི་ལགས། ཏེ་ཨིན་རུང་དོ་རུང་ཁ་སྐོང་བཟུམ་ཅིག་སྦེ་ཞུ་བ་ཅིན་ཏེ་ད་ནཱ་ལས་མར་ད་འདི་དོ་རུང་ལོག་ཚོང་ལེགས་ཤོམ་སྦེ་ཏེ་ཚོང་རྐྱབ་ནི་གི་ཏེ་འཆར་གཞི་བཀྲམ་དེ་ལས་ཉམས་མྱོང་ཡོད། ཨ་ནི་བཟུམ་སྦེ་འབད་མི་ཆ་ཁྱབ་ཚོང་གསརཔ་བཙུགས་ནི་གི་ཨིན་མི་ཆ་ཁྱབ་འདི་ཏེ་ད་ག་ཅི་སྦེ་ཟེར་བ་ཅིན་ཚོང་འདི་མ་བཙུགས་པའི་གི་ཧེ་མ་རང་གི་རིག་རྩལ་འདི་དང་འཁྲིལ་བའི་གི་ཚོང་ཅིག་བཙུགས་ཟེར་མི་འདི་ར་ཨིན་ལགས། ལགས། ངེ་གི་ཁ་ཐུག་ལས་འདི་ཏེ་མང་ཤོས་ཅིག་འདི་ཏེ་ད་འཐུས་ཤོར་སྟབས་མ་བདེཝ་ཐོན་མི་འདི་ར་ང་གིས་ད་ལྟོ་ཚུན་ཚོད་ཀྱི་བར་ན་བལྟཝ་ད་ཏེ་ཨ་ནི་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ལ་ལུ་ཅིག་གིས་ཏི་རུ་ཡོད། ང་ཏི་རུ་ཡོད། ད་འབད་དེ་ཏོག་ཏོ་ཡོད་ཟེར་བ་ཅིན་ཏེ་དེ་ལས་ང་བཅས་བཟུམ་སྦེ་བཟོ་གྲྭ་ཁང་ཅིག་སྒོ་ཕྱེཝ་མས་པ་ལགས། ད་ལགས། ཕེཀ་ཊི་རི་ཅིག་སྒོ་ཕྱེཝ་མས་ལགས། ད་ཨ་ནི་སྒོ་ཕྱེ་བའི་སྒང་ལས་ལོ་གཉིས་གཅིག་གཉིས་ཀྱི་རྒྱབ་ཁ་ལས་ཏེ་དེ་ལུ་སྟབས་མ་བདེཝ་གནམ་མེད་ས་མེད་ཐོན་དེས་ལགས། ལགས། ཐོན་མི་འདི་ག་ཅི་སྦེ་ཐོནམ་སྨོ་ཟེར་བ་ཅིན་ཨ་ནི་ནང་ལུ་ཁོང་ར་གིས་གནམ་མེད་ས་མེད་ཅིག་ཉམས་མྱོང་མིན་ནུག། ཁོང་ཏི་རུ་ཡོད་ནི་ཏི་རུ་ཁར་སྐད་བཏང་ཡར་སོང་ནུག་ལགས། ལགས། དེ་འབདཝ་ད་ལུ་ཨ་ནི་ལཱ་འབད་མི་འདི་བཙུགས་པའི་སྒང་ལས་ཨ་ནི་ལཱ་འབད་མི་མི་མི་ཐོབ་པས་ཟེར། ལཱ་གི་རིག་རྩལ་ཡོད་མི་མི་མི་ཐོབ་པས་ཟེར། སྟབས་མ་བདེ་ཁག་ཁ་འདུག་ཟེར། ལཱ་ལེགས་ཤོམ་འབད་མི་བཏུབ་པས་ཟེར། ཨ་ནི་བཟུམ་མའི་དཀའ་ངལ་ཐོན་མི་འདི་ར་གཙོ་བོ་གཙོ་བོ་འདི་ར་ཏེ་ད་ཨ་ནི་འདི་རང་གི་ཤེས་ཚད་དང་འཁྲིལ་བའི་གི་རང་གི་ཡོན་ཏན་དང་འཁྲིལ་བའི་གི་ཚོང་འདི་མ་བཙུགས་པའི་གི་རྟགས་མཚན་ཅིག་མས་པ་ལགས། ལགས། ཨ་ནི་འབད་འབད་ནི་གིས་ད་ནཱ་ལས་ཕར་ཅིག་བྱོན་མི་ཆ་ཁྱབ་ཨིན་པ་ཅིན་རང་གི་ཤེས་ཚད་ག་ཅི་ཡོདཔ་སྨོ། རང་གི་ལྕོགས་གྲུབ་ག་ཅི་ཡོདཔ་སྨོ། ཨ་ནི་དང་འཁྲིལ་ཏེ་ར་ཏེ་ཚོང་ཅིག་ཏེ་ཨ་ནི་སྦེ་བཙུགས་པ་ཅིན་མི་དྲག་ག་ཟེར་ངེ་གི་ཁ་ཐུག་ལས་ག་ར་ལུ་ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཚོང་འབྲེལ་པ་ཆ་ཁྱབ་ལགས། ད་ང་བཅས་ར་ཚོང་འབྲེལ་རྐྱབ་མི་ཚུ་དང་གཅིག་ཁར་ལུ་ད་དྲི་ལན་གྱི་ལས་རིམ་འདི་ཚུ་ཏེ་འདི་ནང་ལུ་གཙོ་བོ་ར་ད་རིས་ང་བཅས་ར་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འདི་ནང་ལུ་ཏེ་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། དེ་ལས་ཏེ་གཞུང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་ང་བཅས་ར་ཚོང་ལཱ་རྐྱབ་མི་འདི་ཚུ་གི་ནང་ལུ་ཏེ་འདི་ནང་ལུ་རྒྱབ་སྐྱོར་མཛད་དགོཔ་ག་ཅི་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2019-79ལུ་གཞི་བཙུགས་འབདཝ་བཞིན་དུ་ད་ཚུན་གྱི་བར་ན་འབད་རུང་སྨན་ཁབ་འདི་ནད་གཞི་ཚུ་བཀག་ཐབས་ལུ་མེད་ཐབས་མེདཔ་ཅིག་ཨིནམ་ད་འབྲེལ་ཡོད་ཕམ་དང་ཨ་ལོ་གཅེས་སྐྱོང་པ་ཚུ་གིས་སྨན་ཁབ་ཚུ་གི་སྐོར་ལས་གོ་བརྡ་སྤེལ་ཏེ་རང་སོའི་ཨ་ལོ་ཚུའི་འཕྲོད་བསྟེན་ལུ་བརྩོན་ཤུགས་བསྐྱེད་དགོཔ་ཨིན་མས། རང་སོའི་ཨ་ལོ་ཚུ་དུས་ཚོད་དང་བསྟུན་སྨན་ཁབ་ཚུ་བཙུགས་ཏེ་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་འདི་ག་ར་གི་འགན་ཁུར་ཅིག་ཨིན་མས། དེ་འབདཝ་ལས་སྨན་ཁབ་ཚུ་ཚུལ་མཐུན་སྦེ་བཙུགས་ཞིནམ་ལས་ནད་གཞི་ཚུ་རྩ་མེད་བཏང་སྟེ་འགྲོ་ཡུལ་དེ་ནང་ལུ་དགའ་སྐྱིད་སྤྲོ་གསུམ་གྱི་ངང་ལས་སྡོད་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་བ་འབདཝ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་ཆུ་མཛོད་ཁང་ནང་ལུ་ཆུ་ལྷག་སོང་མི་ལུ་བརྟེན་ཆུ་བཏོན་དགོཔ་ལས་འབྲེལ་ཡོད་ཡོངས་ཀྱིས་ཝང་ཆུ་འཐམ་བདའ་འགྱོ་ནི་དང་ཡང་ན་སྟབས་ཅིག་ཆུ་མཛོད་ཁང་གི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་མས། ག་ར་གིས་ཁྱབ་བསྒྲགས་འདི་ལུ་ངོས་ལེན་མཛད་དེ་གོང་འཁོད་ས་ཁོངས་ཉེ་འདབས་ལུ་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེ་ཅིག་སྦེ་འདི་ལུ་ངོས་ལེན་མེད་པར་སྟབས་མ་བདེཝ་རེ་བྱུང་པ་ཅིན་ཆུ་ཁ་དང་དྭགས་ལ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་མས། ལཱ་གཡོག་དང་ལས་མི་བཅའ་ཁྲིམས་དང་བཅའ་ཡིག་གི་ལཱ་ཡིག་མི་ཚུ་ངེས་གཏན་བཟོཝ་ཨིན། དེ་ཡང་ལཱ་འབད་མི་ཚུ་ལས་སྡེ་ནང་ ཕན་ཐོགས་ཅན་སྦེ་བརྩི་མཐོང་བསྐྱེད་དོ་བཟུམ་གྱི་ཚོར་བ་དང་རྒྱབ་སྐྱོར་ཡོད་པའི་ཚོར་བ་ཚུ་བྱིན་ཚུགསཔ་ལས་ཧེང་སྐལ་ར་སེམས་ཤུགས་ཐོབ་སྟེ་ཐོན་ཁུངས་ཡར་དྲག་བཏང་ཚུགསཔ་ཨིན། ཉེན་སྲུང་དང་འཕྲོད་བསྟེན་ཅན་གྱི་ལཱ་འབད་ས་གི་ས་ཁོངས་ཀྱིས་ལཱ་འབད་མི་ཚུ་གི་ཚ་གྱང་མར་ཕབ་བཏང་ནི་དེ་གིས་སེམས་ཁམས་ཀྱི་ཞི་བདེ་བྱིན་ཚུགསཔ་ལས་ཐོན་ཁུངས་ཡར་འཕར་འགྱོ་ཚུགསཔ་ཨིན། ལཱ་འབད་ས་གི་ས་ཁོངས་ཚུ་ཉེན་སྲུང་དང་ལྡནམ་སྦེ་བཟོ་བ་ཅིན་དེ་གིས་ Kuzuzangpo, you're watching the BBS News with me, Kuloti Guragai. In the headlines. Department of Revenue and Customs considering keeping tax filing open till May end. Over 40,000 people yet to file property taxes. And European Union to provide 1 million euros to support Bhutan's digital learning and skill development initiatives. With the property tax filing season drawing to a close today, there are still approximately 40,000 property owners who have yet to file their property taxes. This is according to the Department of Revenue and Customs. The department is now considering keeping the tax filing open for another month. If approved, this will also apply to personal income taxpayers who earn rental income. The Department of Revenue and Customs started collecting property taxes in January this year. However, due to the system being implemented for the first time, tax collection experienced delays. In response, the government extended the deadline by one month in March. As today is the last day to file taxes after the extension, Revenue and Customs Office and Gewog centers were swamped by people. Most of the people BBS talked to complained about system failures leading to the delays. We come to file our taxes every day, but it is the system that has failed. Instead of improving, the system is not working each day. It's not fair on the people if they are penalized. ཁྲལ་བཏབ་མ་ཚར་མི་དེ་མི་སེར་གྱིས་ཁྲལ་བཏབ་པར་མ་འོངམ་མེན་པར་འབད་ཞིནམ་ལས་ཏེ་ This delay is not because our people did not come to file their taxes. It's because the system is not working. Some people have to walk for 6 hours to reach the Gewog office, and when the system doesn't work, they have to walk back 6 hours again. གྷན་ཊ་དྲུག་དེ་རེ་རྐང་སྟོང་འོང་། ནཱ་འོང་སིསི་ཊེམ་འདི་མ་བཏུབ། ལོག་སྟེ་གྷན་ཊ་དྲུག་དེ་རེ་ཏེ་ཕྱི་ནང་འགྱོ་དགོ་པས། ས་ཁྲལ་བསྡུ་ནི་གི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ཨིན་ཊར་ནེཊ་གི་དཀའ་ངལ་ཐོན་ཡི་ལགས། ད་ང་བཅས་མཐའ་ཟུར་གྱི་སྤྱི་འོག་འདི་ཚུ་ནང་ལུ་ད་ང་བཅས་རྒེད་འོག་གི་ཉིནམ་དེ་སྒྲིག་འབད་དེ་གིས་ས་ཁྲལ་བསྡུ་ལེན་འབདཝ་ད་ལུ་ད་ཨིན་ཊར་ནེཊ་གིས་མ་བཏུབ་པར་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ཏེ་དུས་ཚོད་ཁར་འབད་མ་ཚུགས་པར་ལགས། དུས་ཚོད་ཁར་འབད་མ་ཚུགས་པར་ས་གོ་གཅིག་ནང་འབད་མ་ཚུགས་པར་ས་གོ་སྤོ་ཡི་སྤོ་ཡི་འབད་ཨ་ནི་བཟུམ་འབདཝ་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ཨིན་ཊར་ནེཊ་གིས་མ་བཏུབ་པའི་སྒང་ལས་ད་ཁོང་ལཱ་ཏོ་བཅའ་འདི་ནང་ལས་ལཱ་འདི་མ་བཏུབ་འབདཝ་ད་ལུ་ཏེ་འདྲཝ་མ་འདྲཝ་ཉོ་ཤེས་སྐྱེཝ་མས། According to the National Land Commission's record, there are close to 200,000 property owners in the country. Out of them, more than 154,000 taxpayers have paid their taxes amounting to around 424 million ngultrum. While there are issues with system failures, the department says it has been receiving around 4 to 5 million ngultrum daily as tax payments on average. ད་ལྟོ་རྒྱུ་དངོས་ཀྱི་ཁྲལ་བཏབ་ནི་གི་སིསི་ཊེམ་གྱི་དཀའ་ངལ་དུམ་གྲ་ཅིག་ཐོན་ཏེ་ཡོད་ཟེར་ཞུ་ནི་སྦེ། འདི་དང་ཞག་ལས་ར་ཐོན་དོ་མི་འདི་རྩ་ལས་ར་མེན། I agree that there is a little problem, but this problem has not been there for a long time. It has only been a few days. One main reason is because people wait for the last minute to pay their taxes. When the number of taxpayers increases to around 3,000 to 4,000, it overloads the system. སིསི་ཊེམ་འདི་སྤྱོད་པའི་སྒང་ལས་འདི་སིསི་ཊེམ་གྱི་ལྗིད་པ་མ་ཐེག་པའི་དཀའ་ངལ་གྱིས་སྦེ་བརྟེན་ཏེ་གིས་སྦེ་ཏེ་ད་ལྟོ་གི་གནད་དོན་དཀའ་ངལ་དུམ་གྲ་ཅིག་ཐོན་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ། He also said the interconnectivity of the property tax system with other systems like Bhutan Integrated Revenue Management System or BIRMS for payment gateways and the e-Sakhur system managed by the National Land Commission is also hampering its functionality. He said if any of these systems experience an issue, it directly impacts the property tax system. ཁྲལ་བཏབ་མ་ཚུགས་པར་མི་40,000་དེ་ཅིག་ཡོདཔ་ཨིན་པས། ད་འདི་གི་ཐབས་ལམ་འདི་ང་བཅས་ཁ་ཐུག་ལས་འབད་བ་ཅིན་འདི། There are around 40,000 people who have not been able to pay their taxes so far. As a solution, we put a letter to the ministry. There will be no extension of time for tax payment, but within one month starting today, if people pay their taxes, there's going to be exemption on late payment fees. ཏེ་ཉེས་ཆད་འདི་མེདཔ་སྦེ་ཏེ་འབད་ནི་གི་ཏེ་ཐབས་ལམ་ཅིག་བསྟན་དོ་ཟེར་ཞུ་ནི་ཨིན། The GovTech agency responsible for delivering efficient and technology-based government services stated that in order to address system overload issues, they are currently in discussions with the vendor who developed the system. They plan to address any design flaws and implement a solution to pre-calculate taxes for the upcoming tax season. With additional information from Sonam Dargay and Pema Tshong, this is Samten Dolkar, BBS News. To know more about the situation in the districts, we will now talk to our reporters in Samtse and Paro. Hello, Pasang and Namgay. Can you hear me? Yes, Kula, we can hear you. Yes, sir. Yes. What are some of the issues people are facing in your district? We heard some people had to walk for hours to file their taxes. Well, can I start? Yes, please. All right. Well, I agree that some of the people have walked and worked for hours to pay their taxes. This is basically because most of the gewogs, for instance, in Haa, is located in far-flung places. And in Paro, of course, although the gewogs are located in the vicinity, people had to go again and again to ascertain the amount of the taxes they are owed or they had to pay, because unlike in the past, the tax has multiplied by hundreds, and they were not aware of how many they had to pay for the customs. And another reason that I have learned through communicating with gewog officials and other officials was that our people who are not very tech friendly had to rely on limited number of gewog officials that assisted them in filing their taxes. And also there was another cause that may have delayed the tax filing was that after the details and the documents being filed by the gewog officials, it had to be confirmed and verified by the customs office. That is one reason they pointed out was time consuming. Okay. Yes, can we hear from Samtse reporter, Pasang? Yes, la. The case is quite as similar to that of Paro la. Yes. Talking to the gewog officials here, many said, like other districts, the tax filing process in Samtse and its 15 gewogs has been quite challenging with the new tax filing system la. And most of them said that PTS, or the property tax system, was constantly out of service, and it was quite impossible to get anything done at some phase of life la, time la. And not only the gewog officials, I talked with also few of the residents, and they also complained that the whole process was very time consuming and full of glitches. But despite these challenges, gewog officials involved in the tax filing procedures, like tshogpas, mangmis, and gewog ADMs and GUPs and many more la, they have been putting in extra efforts just to ensure taxes were filed on time. Yes, Pasang, DRC claims the issue has been there for only a few days. How's the ground reality? Yes, la. But from what I've been hearing, many people have been experiencing issues with the new system for quite some time now, not just recently. Most of the residents said this has been a recurring problem. Even residents I've spoken to over the past few months have shared similar experiences ལགས། Many of them had to return home just because of system failure. Yes. Tshogpas and Mangmis were trained by DRC to facilitate tax filing ལགས། Have they been helpful? Namgay, if you could answer that. We already heard from Pasang. Yeah, well, thank you. That's true that the Tshogpas and Mangmis were trained on to facilitating the tax filing. However, the enactment of the property tax 2022 began since January. The training was done only sometimes in February. So that also has maybe contributed to the delay in tax filing. And of course, once some of the Tshogpas and Mangmis that we communicated said once they are acquainted with the system, the system itself is quite user-friendly. Of course, due to the buffering or the slow system, yes, of the, yeah, that may have hampered in the delaying of the tax payment. Yes, the property tax filing system has been online for a few months now. Did you ask people why they waited until the last minute ལགས? Any one of you can answer. Well, if I say something, it is an interesting question, of course. To be really honest and practical, we have the habit of keeping all or maybe certain jobs at the 11th hour. So this could be one reason. But this time, people had their reasons to wait also, because they have been hoping for the interventions from the new government, while some had confusions in the concession, such as concession of 90% in the wetlands, similarly for highland communities and dry land. So maybe these are some of the pertinent issues that had resulted in waiting for the last hour. That's, Pasang, do you have anything to say on this? On this question ལགས, I've also talked with the Gewog officials here in Samtse. Yes. And while there was no exact answer to this question, but the Gewog officials here, they speculate that the last minute rush, especially this year, might be attributed to issues related to the online system. And with the fact that most of the villages being helpless and not so educated in terms of filing their taxes, although some managed to file their taxes on time, right, many of them had to seek assistance from Gewog officials ལགས. And witnessing numerous people leaving without completing their task from Gewog offices, yes, these things might have discouraged many of them to wait for until the deadline day. Yes, thank you so much, Pasang and Namgay, for joining us. Moving on, technological advancement is taking the world by storm. It has touched the lives of individuals in every section of society. However, not everyone is digitally literate to take advantage of this technological advancement. To empower monks to use digital technology meaningfully, a workshop called Digital Monk Era was held at the Jigme Namgyel Wangchuck Super Fab Lab in Thimphu recently. It was supported by the Bhutan Foundation. Close to 40 participants from the Central Monastic Body attended the two-day digital literacy workshop facilitated by four trainers from the DHI Innotech. The workshop, initiated by Kezang Choden Tashi, the executive director of the Buddhist Art and Cultural Conservation Center, provided the participants with basic knowledge on emerging technologies, including cryptocurrency, blockchain, artificial intelligence, and social media. ད་ནངས་པ་གི་ད་འཕྲུལ་རིག་གསརཔ་ཏེ་ཀི་རིཔ་ཊོ་ཀ་རེན་སི་ཨིན་པས། བློག་ཅེན་ཨིན་པས། ཨེ་ཨའི་ཨིན་པས། ཏེ་With the changing times, even within the central monastic body, training in digital technology such as cryptocurrency, blockchain, and AI has become vital. Likewise, social media has also gained importance with the passage of time. We have learned about digital technologies and how to conduct related trainings in the future during the two-day training. ཏེ་ག་ཅི་ག་ཅི་ལྷབ་དགོཔ་འདུག་ག་ཨ་ནི་ཚུ་ག་ར་ཏེ་ ཏེ་ང་བཅས་ནཱ་ཉིནམ་གཉིས་ཀྱི་སྦྱོང་བརྡར་ནང་ལྷབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ད་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ང་བཅས་གོམ་པ་མདུན་དུ་སྤོ་ནི་འདི་གནམ་མེད་ས་མེད་ཁག་ཆེ་དྲགས་སྦེ་ཚོར་ཡི་ལགས། ཏེ་ཨ་ནི་འབདཝ་ད་གཙོ་བོ་ད་རེས་ལས་འགུལ་ With global digitalization, it's important for us to keep up with it. The main agenda of the program is to maintain a digital record of every lhakhang and monastery under the central monastic body through digitization. For this, we have this training on camera handling, internet usage, cryptocurrency, and social media. ཀྲིཔ་ཊོ་ཀ་རེན་སི་ལས་འགོ་བཟུང་དེ་ལས་བློག་ཅེན་དེ་ལས་སོ་ཤལ་མི་ཌི་ཡ་ལག་ལེན་འཐབ་དགོཔ་འདུག་པ་ལགས། ང་འདི་མི་སྡེ་བརྡ་བརྒྱུད་འདི་ཚུ། During the workshop, participants also presented ideas to digitize scripts and foster online learning for philosophical studies, among others, reflecting a modern approach while preserving the essence of monastic traditions. The participants even expressed some challenges like technological infrastructure, cultural sensitivity, privacy, and security concerns. ད་ང་བཅས་ཀྱི་DHI ཨི་ནོ་ཊེཀ་ནང་ལུ་འབད་བ་ཅིན་ཏེ་ད་རེས་ནངས་པ་ཡར་རྒྱས་འགྱོ་ཡོད་པའི་གི་འཕྲུལ་ཆས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི། DHI Innotech studies show advanced artificial intelligence, blockchain, and Internet of Things benefit the country. We also focus on strengthening Bhutan's innovation ecosystem. ཨི་ནོ་ཝེ་ཤཱན་ཨི་ཀོ་སིས་ཊེམ་འདི་གནམ་མེད་ས་མེད་སྒྲིང་སྒྲི་སྦེ་བཟོ་ནི་ལུ་ཡང་གཙོ་བོ་བཏོནམ་ཨིན་ཟེར་ཞུ་ནི་ཨིན། The Central Monastic Body and the DHI Innotech both have expressed interest in future collaborative projects to expand digital literacy and explore innovative ways to integrate technology into the monastic community. For Tsheyang Tsogyal, this is Kinzang Lhaden, BBS News. ReNEW, a non-governmental organization focusing on empowering survivors of domestic violence and gender-based violence, inaugurated its community service center in Samtse earlier this year. However, despite its crucial role in providing support, the center has not seen many individuals coming forward to receive its assistance. The center served 16 clients in the past 4 months. The newly opened Community Service Center is situated behind the Samtse General Hospital. The center can accommodate up to eight individuals in its emergency shelter. However, many are unaware of its services. From January to April, we have received around 16 cases, out of which most of the cases were of emotional abuse, followed by economic abuse, and then physical abuse. Some of them we receive a walk-in client, and most of them they are referred cases from hospital, RBP, from Dzongkhag administrations and all. To address the issue, the center plans to initiate its outreach programs aimed at reaching individuals in remote areas soon. People from far-flung areas, they are not well aware of ReNEW Center, and they are, you know, they don't know where to report it. So that is the thing. So we are not able to reach out to far-flung places. However, this year we are focusing on outreach program. So, however, we will try to reach out to those places where the people, they are not aware of this center and the services that we provide. Besides providing case management and counseling services, the center today offers livelihood skilling programs to empower women, children, and men affected by violence. ReNEW has 10 community service centers across 10 districts. Last year, ReNEW recorded close to 800 cases, which were mostly related to emotional abuse, with over 370 cases, followed by 216 cases of gender-based violence. For Pasang Dorji in Samtse, this is Sherab Dorji, BBS News. To enhance children's digital learning and skill development and narrow the digital divide, the European Union will provide 1 million euros to the Ministry of Education and Skills Development. This will be done through a new partnership between the European Union and the United Nations Children's Fund, UNICEF, which was announced in the capital today. The STEM and Innovation Division under the ministry will work closely with the UNICEF to implement the initiative. According to the UNICEF country representative, the 3-year program will promote digital connectivity and learning opportunities in the country. So, following His Majesty's vision of developed Bhutan, we need to ensure that our children are ready for the 21st century and that they have those required skills. So we're looking at developing, in partnership with the Ministry of Education and Skills Development and funded by the European Union, an architecture of digitization within education. So that's really ensuring that children have digital connectivity and are learning and having the skills required for the 21st century world. So through this partnership, we actually want to have an overarching ecosystem that brings together the different actors working on digitization, making sure there's a good governance system in place, online safety for children, schools are connected, and that schools are connected in an equitable way. So all children having access to digitization in their schools. Once the blacktopping of Chimong Gewog Center Road in Pema Gatshel is complete, the entire Gewog Center Road network in the district would have been blacktopped. Residents are all smiles with the blacktopping expected to be finished by the mid of next month after initial hiccups. They said blacktopped roads significantly improve access to healthcare and market. The blacktopping work was given to two contractors in three packages. Only one of them was able to complete the work on time. After the contractor who was carrying out works for the other two packages failed to meet the deadline, the contractors were terminated. འཕྲུལ་ཁང་གི་ལས་རིམ་འདི་ཐོན་པའི་འབདཝ་ད། It was delayed as he could not get laborers during the pandemic. For that, we gave him time extension. But he could not complete the work again. We gave him another extension on the condition that he complete the work with a set target. Even then, the contractor failed to complete the work. That's why we had to terminate the contract as per the tender rules. The work is now awarded to another contractor recently. Works on the 10-kilometer stretch between Thungo to Yurung Center is in full swing. People are already taking advantage of the improved road. ཧེ་མ་འབད་བ་ཅིན། In the past, we had to drive really slowly due to potholes on the road. Today, we can reach our destination quickly. We are happy now. ཐུང་ཀུ་ཅིག་ནང་ལཱ་འདི་ཚུ་བཟོ་མས་ལགས། སེམས་དགའ་ཡི་ལགས། As the road is being blacktopped, we hope that the vehicle owners would reduce fares. With the road blacktopped now, we can reach the hospital within 2 hours. It used to take us 4 hours in the past. The blacktopping of the 26-kilometer Chimong Gewog Center Road started in 2020. The blacktopping work is done spending over 108 million ngultrum. Almost 100 households of Chimong and Yurung Gewogs will be benefited once the work is complete. For Thinley Dorji in Pema Gatshel, this is Deki Lhazom for BBS News. In the ongoing Asian Boxing Confederation Asian Under-22 and Youth Boxing Championships in Kazakhstan, Bhutan boxer Migma Dorji lost his quarter-final bout to Yanur Karap from Kazakhstan today. 22-year-old Migma in blue competed in men's under-22 48 kilogram weight category. His opponent won the match on unanimous decision, meaning all five judges adjudged the Kazakhstani as the clearly winner after three rounds. Bhutan now have 19-year-old Kinley Phuntsho remaining in the tournament. He will face an Indian opponent in the under-22 flyweight category in the quarterfinals on Thursday. Reminder of the headlines. Department of Revenue and Customs considering keeping tax filing open till May end. Over 40,000 people yet to file property taxes. And European Union to provide 1 million euros to support Bhutan's digital learning and skill development initiatives. In the weather forecast from the NCHM, partly to mostly cloudy weather is expected over the country during the next 3 days, with light rain over the isolated parts of the country towards evening or night hours. Gusty winds are also likely over western, northern, eastern and isolated places of southern and central parts of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram and YouTube. Thank you for joining us. See you next time. The Gedu College of Business Studies, Royal University of Bhutan announces that the convocation for the graduates of 2019 to 2023 will be held on 22nd May 2024 at the college campus, Gedu. All graduates are cordially invited to attend the convocation ceremony. For confirmation, interested graduates may kindly log on to the college website www.gcbs.edu.bt and register using the link provided under the announcements, registration for Convocation 2024 by 8th May 2024. The Royal University of Bhutan informs the graduates of 2019 to 2023 that the 15th convocation of the Royal University of Bhutan will be held in the respective colleges. The colleges will announce the dates and other details on the websites. For registration and any inquiries, please contact the colleges. The Druk Air Corporation Limited announces vacancy for one dishwasher. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 14th of May 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. The Jigme Namgyal Engineering College announces that the convocation for the graduates of 2019 to 2023 cohorts will be held on 20th of May 2024 at the college campus. All graduates who are interested to attend may register online by 5th of May. Those who have already received their certificates are also eligible to attend the convocation. For further information, please log on to www.jnec.edu.bt. With the possibility of heavy rainfall and early arrival of the monsoon season, when the Wangchu River inflow upstream of the diversion dam below the CHP Trail Raised Tunnel, TRT, Tala is greater than that required by the turbines at the Tala Underground Powerhouse, the dam gates will be operated to discharge the excess water from the dam. Water will also be required to discharge from the dam gates when machines are shut down under outage or for maintenance works. Going near the banks of the Wangchu River from THP Dam down the lines till the outfall of the Trail Raised Tunnel, Tabje under Dala Gewog is very risky. Therefore, in order to avoid accidents, all are requested not to go near along the river banks or its sides and not to attempt to cross the river or the mainstream in between THP Dam and the areas around the outfall of the Trail Raised Tunnel at Tabje. The THP Rinchintse and CHP Chukha hereby kindly informs the general public that it will not be held responsible for any mishaps arising from above. The College of Natural Resources announces that the convocation of the year 2024 for the graduates of 2019 to 2023 will be held at college campus on 2nd of June 2024, coinciding with the auspicious day of the fourth Druk Gyalpo's coronation anniversary. As such, the graduates of CNR for the above year range are asked to register for the said event until 16th of May through Google Form, link available on cnr.edu.bt and Facebook page. For more information, please contact Drupchu Zangmo at 17862636 or email at dzangmo@cnr@rub.edu.bt. ཟེར་ཝའེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེར། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེར། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལགས། ཝའེ་ཟ་ལགས། ལོག་ད་མི་འོང་ག། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. Kuzuzangpo and warm welcome. Just recently, Bhutan hosted the Sustainable Finance for Tiger Landscapes Conference, a truly impactful global summit. One of the conservation leaders who graced the event with their presence was Mr. Carlos M. Rodriguez, the esteemed Chief Executive Officer of the Global Environment Facility, or better known as GEF. As we talk to Mr. Carlos today, we have the privilege of delving into GEF's important role into Bhutan's conservation efforts. We will explore the organization's past contributions and give insights into its future plans. Join us as we uncover how GEF is shaping the future of environmental conservation in Bhutan and beyond. So, Mr. Carlos, thank you so much for joining us today. We are so honored to have you here, Mr. Carlos. My pleasure, my pleasure. Okay. Now, before we delve into other serious questions about GEF, we will ask about, you know, something about you. Yesterday, when I was going through your bio on internet, I learned that you are the former Environment and Energy Minister in Costa Rica. So I also learned that during your three terms as a minister there, Costa Rica doubled the size of its forests, made its electric sector 100% clean and renewable, and consolidated a national park system that has positioned the Central American country as a prime ecotourism destination. That sounds like an impactful work that you did. Now, could you please share us how you were able to do that and what's the current status of it there? Well, thank you so much. And what Costa Rica has done is little compared to what Bhutan is today, because as opposed to what Bhutan is today, which is a high forest, low deforestation nation, it's a nation that is in peace with nature and has a green energy sector. Costa Rica, because of our development policies in the 1940s and 50s and 60s, created a system, particularly in the agricultural sector, where we destroy our forests, thinking that producing food for the exportation and food security was the right way for our economy and our people. And we found the hard way that destroying our forests and trying to develop agricultural activities was not good for the economy and for the people. And we were forced to restore the landscapes, bring the forest back. And this is part of the work I did. So I was the minister, but I was part of a political process. I was part of a national commitment to restore the landscapes, the hills, the valleys, because we lost the soils, we lost biodiversity, and we lost the water. And those elements were impacting our economy. So we found that there's a balance between productive activities, agriculture, livestock, and conservation. We lost many of our natural ecosystems. And I wish no other countries go through that process because it was very hard on us. And for me, Bhutan is an example of wisdom and vision. Unfortunately, my country, which today is very similar to Bhutan because it's a carbon neutral, nature positive country, we learned the hard way. So I was just part of a process, and my contribution was, you know, trying to set the right policies. But I will say that the whole country was committed to restore nature. And today, the restoration of nature has given us a lot of benefits. We got water once more. We got biodiversity helping us. Biodiversity underpin economic activities. You cannot have coffee, which is our main exportation crops, without pollination by wasps and bees. And we lost that. We lost productivity because there was no biodiversity. And we found that biodiversity is kind of the raw material for ecotourism. People like to travel and see nature, and more and more, as we become more urbanized, people living in cities, we lose contact with nature. So we saw the possibility to offer nature as a way to attract people, and that generates a lot of money. So it has been, I will say, very interesting, very successful. You need a lot of consistency throughout governments, and you need to have aspiration and commitment to pursue these goals, because it is complicated. And in Costa Rica, we got a strong democracy. Every 4 years, there's a new government. We don't have a parliamentarian system. And, you know, different presidents and ministers come and go, and they continue to build on what the previous government has been doing. And I will say that that gives the political stability for the country to achieve these goals. It's truly impactful to hear all these, and I can't really wait to, you know, go to Costa Rica one fine day and then visit the place. Right. So now, if you could also share us your visit to Bhutan today, what's the purpose, and then how did you find Bhutan? Well, I got three objectives for my visit to Bhutan. One is because of this international conference on finance, sustainable finance for tiger conservation. Tigers has been the top predator. If you protect tigers, you're protecting a lot of other species and a lot of other ecosystems. And Bhutan and 15 other nations, which are what we call tiger range nations, countries where you still find tigers, committed in 2010 to stop the decline in the population of tigers. And many reasons are associated to that. Probably two are the main one. One is poaching, because of the trade of parts of tigers, and the other is habitat loss. So since 2010, there has been a, I will say, a comprehensive approach from governments, from scientists, from organizations like the GEF. I mean, the GEF has been supporting governments in protecting tigers and tigers' landscape for, I would say, three decades. We've been able to mobilize around $300 million in that period. And this conference, with the patronage of Her Majesty, aims to increase the actions around different landscapes to continue increasing the population of tigers. The population of tigers has decreased dramatically from 100,000 tigers 50 years ago to less than 3,000 tigers in 2010. And from 2010, countries has been able to double the size of the population, particularly in three nations, India, Nepal, and Bhutan. Some countries are still struggling with very small populations, which are very vulnerable to many different activities. But that is one of my objectives to come here. The second objective is to see the GEF projects in Bhutan. You know, GEF has been financially supporting the government and the society in Bhutan in protecting nature. We've been doing many works for many years, and we have a portfolio of projects, projects associated primarily to the protection of nature. So this is a great opportunity for me to see, to go to the field and see the projects that the GEF is financing, because by doing that, we can learn much better how we can upscale and give the sustainability element of what we are doing. So being able to see the projects, to talk with the stakeholders, it is important. And the third objective is to talk with the government officials. I had the opportunity to talk with the king and the queen, which are enlightened people with a clear vision. I wish many global leaders had that commitment to the people by protecting nature, but also very importantly with the politicians, with the ministers, with the ministers of finance, environment, agriculture, energy, which are the key partners for us at the GEF. And it is an inspiration to be able to hear the wisdom and the political commitment of these political leaders. This also helps me to bring more resources and put them in use for the government so they can continue upscaling their efforts in terms of sustainability. I don't want Bhutan to go through the same process that my country, Costa Rica, went, because we had the wrong ideas for development. And yes, of course, Bhutan has always been an inspiration in terms of values and principles. And I need to learn a lot from this country. And this is my third objective, coming here and learn from the government, learn from the people, learn from the Majesty in terms of the big challenges, because Bhutan may be doing very good, but at the global level, the impact of climate change and loss of biodiversity can generate big impacts. Even though you protect your forests, climate change, and particularly the impact on water resources may be very heavy on Bhutan. Exactly. Now, Global Environment Facility, we have been talking about it a lot. I'm pretty sure a lot of people out there have heard about Global Environment Facility or GEF through BBS, but a lot of them must be eager to know what it really is. If you could say a little about GEF. Well, I'm very grateful with BBS that has been, you know, promoting the work that we do. The GEF is this multilateral fund. It's like a bank, but instead of giving loans, we give grants. And it is the product of an agreement of 187 countries. 30 years ago, 187 countries agree on providing funding to developing nations so they can implement actions that respond to the international environmental agreements. We got agreements on nature, we got agreements on the climate, we got international agreements on land restoration, and on chemicals and pollutions. So the GEF is the financial mechanism that provides grant money to countries to implement those commitments. For example, Bhutan may have an issue of toxic pollutant coming from the industry, coming from the medicals, from hospitals, coming from regular waste, and we are the ones that provide strategic fundings so that management of that waste can be the right one. Bhutan has a commitment to electrify the transportation sector. So the GEF comes and does the investments to do the piloting, to do the research, to do investments in how do we go from fossil fuels into a green e-mobility scheme. And yes, of course, the GEF has been providing resources to Bhutan to create the system of protected areas, which is extremely important. And I believe that, you know, keeping a healthy system of protected areas will not only help the local economy by being more resilient to climate change and loss of biodiversity, but also gives Bhutan an opportunity to become a major tourist destination, which is something that I heard from the King, I heard from the Prime Minister. Big investments are being done in airport, in new airport, new agreements with airlines, which in a matter of few years, Bhutan may become a major destination for ecotourism. And the GEF resources are available for the country to do those kinds of investments. So today, we have around 2,000 projects in 144 countries with a budget of around $8.4 billion. So we are a large organization. Still, the challenge for us, there's still many challenges, but I feel that we do progress as countries understand better how to better use the GEF resources. Right. So, I believe GEF started providing assistance to Bhutan starting 1992, 1 year after its launch in 1991. It provided assistance to Bhutan Trust Fund to start with. And then, since then, you said one of your objectives to visit Bhutan was to see how the GEF projects are doing. So how do you think, you know, from 1992 to now, how do you think the impact of your GEF's financing mechanism has really worked in Bhutan? Well, that's a very good question. So because we use money from donors, the money is coming from the US, Canada, Europeans, Australia, New Zealand, Japan, developed nations. Since we use their resources and we are using the taxpayers' resources, we have all kind of accountability and monitoring and reporting systems. So we constantly assess the impacts of the projects that we do. And as an average, around 90% of all the GEF projects, in between 80 to 90%, rank highly satisfactory. But when I see the portfolio of what we've been doing in Bhutan, the positive ranking goes very high, up to 95%. So that means that there is political consistency, there is human capacities, there are strong partnerships within the central government here in Bhutan and the implementing agencies. This can be UN agencies or international conservation organization. So we monitor and report, and we assess the effectiveness of our policies and the effectiveness of the implementing agencies in Bhutan. And Bhutan always rank very, very high, which is quite satisfactory. So that is a good reason for me to come here and learn more on Bhutan, on why they do so good. So I can go to other nations, other countries, and bring the learned lessons out of Bhutan and try to implement similar approaches. Right. So were you able to learn anything from here during those few days? Oh, yes, of course. I mean, there's something that we constantly underestimate, which is the vision, the long-term vision. Many countries, because of limitations, human limitations or political limitations, are unable to have clear the long-term vision. What do we want in 20, 40 years? And Bhutan is always very clear of what they want. Also, I see a lot of political consistency across agencies. So in many countries, the big political challenges are the different views within ministries of environment and ministries of energy. And in Bhutan, there is no conflict because you got energy and environment in the same agency, which is very clever. So these are the kinds of things I've been learning. But most importantly, has to do with ambition and aspiration from the political point of view. And I've been very impressed by what I have seen. And I hope that many other countries can do similar. Looking into the future, I think that we need to use Bhutan as a testing ground where we can bring politicians, private sector, and NGOs from other countries and see what Bhutan is doing here, so there can be South-South cooperation within nations, and this is something very important for the GEF. Right. Now, Mr. Carlos, one of the main concerns, you know, Bhutan graduated from LDC, and then one of the main concerns from a lot of Bhutanese was, you know, international financial entities like GEF withdrawing their, you know, financing from our country. So how do you think is GEF's, how will the GEF's involvement be in future, despite the fact that, you know, Bhutan graduated from LDC? First, let me say that I'm super happy that Bhutan has done whatever they needed to do in order not to be an LDC country. And that is great, but it brings challenges. For example, we used to provide to Bhutan a lot of money for climate adaptation because of their LDC condition. Now that they are not in LDC condition, we don't provide Bhutan with this specific climate adaptation funds, but there are other opportunities. As the GDP per capita grows, as the economy grows, Bhutan will have new sources of resources that can be available for them. But I believe that the big challenges in Bhutan, like many other developing countries, is not if they can afford or be subject to international cooperation. It's a matter of debt, debt for development. And When I see the financial condition in Bhutan, I see that there's a big debt, foreign debt. So most of the savings that this country has goes to pay debt. So that is a big, big issue. So we got ideas on how do we solve two problems. One is protecting nature and dealing with debt. So debt swaps, using your debt as a way to mobilize more resources for nature conservation, will be a very interesting option for Bhutan. So Costa Rica, my country, went through something similar. Costa Rica used to be the poorest nation in the Western Hemisphere 100 years ago, and today Costa Rica's human development standards are higher than in many countries in the global north. And the fact that we were not subject anymore to traditional cooperation was not a limitation. And I think that Bhutan is learning that. I see a very clear tendency on economic growth. So that economic growth will eventually give the opportunities to Bhutan to mobilize financial resources that previously came as aid because of their LDC condition. So it is a process of change, and we need to see it on the positive side. I believe that once more, having such a big burden because of their international debt, give us the opportunity to negotiate that debt and do a swap kind of to nature conservation. I think that the conservation trust funds in Bhutan has the human and financial conditions to participate in these debt swaps. So the debt relief process by using resources and channeling to nature may be a very good option looking into the future. The other potential source, new source of finance to Bhutan may be the carbon credits coming from the forest sector. We're still far from having a global system that really compensates countries for the positive benefit of keeping your forest. Bhutan has a lot of forest, it's carbon neutral, but nobody pays them for that. So one of the reasons of my visit, and I had a very interesting conversation with your prime minister about bringing together nations which are what we call high forest, low deforestation nations. These countries are giving a global service, a global benefit by keeping these carbon stocks and contributing to climate mitigation. But these countries are not being properly compensated, financially speaking, for that service. So we need to create a group of countries that becomes a major political force, so the price of carbon and the expansion of the carbon market can be a good new additional source of finance for Bhutan and many other countries. Right, right. Now, going forward, because electric vehicle, for example, in Bhutan as of now is very popular when it comes to GEF's financing. Now, going forward, how does GEF plan to involve itself with Bhutan? Well, the Prime Minister told us that for him and for the government, it is a high priority to invest in e-mobility. And e-mobility is not just moving towards electric vehicles, it is a new paradigm of mobility, whereby public transportation may be a good way to decarbonize. I'm very pleased that the Prime Minister drives an electric car. How many prime ministers in the world drive an electric car? I will say less than 10. So that shows us the commitment. In order to really electrify the transportation sector, you need to do a lot of early investments in piloting, in demonstrating the new technologies, and bringing all sectors around it. And yes, of course, in helping make the cost of the purchase of these buses or particular cars something that can be affordable, because the technology is still very expensive. Yes, there is a benefit by the fact that you don't need to purchase fossil fuels, which are becoming every day more expensive, and that down the line will be the savings. But I think that Bhutan has a very clear commitment in going into e-mobility, and the GEF today is the number one source of finance, grant money for e-mobility. So, Mr. Carlos, now before we end this conversation, do you want to say anything about your visit here in Bhutan, or about GEF, or about Bhutan's conservation efforts, anything? Yes, of course. As I previously said, coming to Bhutan has been something that I had in my priorities for many years, because when I was a minister in the late 1990s, Costa Rica and Bhutan began to collaborate and cooperate within themselves. These are two countries that didn't have diplomatic relationship, didn't have trade relationship, but we share a lot of things. And we felt that through the help of the GEF and other nations, we were able to begin exchanging experiences. So based on the fact that I was back in the 1990s helping in this South-South cooperation, I always had a personal interest to visit the country. And yes, of course, visiting the country for me has been extremely positive from the intellectual, spiritual point of view, which is very important, because this country, as opposed to many countries, do have very clear that what they want to do at the end of the day. So having a country that is very consistent in principles and values is an inspiration. And this does help me in my work in countries which are in conflict, countries which are coming from a conflict, an armed conflict, countries which are struggling in terms of human development, countries that has been highly impacted by climate change. I mean, the forest in Bhutan has become a safety net to them. But many countries who lost their forests are now feeling the high impacts of climate change. And this has become a very serious matter. So coming here helps me understand much better the things that the GEF should be doing in other countries so they can catch up with what Bhutan is doing right now. Great, Mr. Carlos. So this is the end. Again, thank you so much for joining us today. I truly hope that GEF's contribution to Bhutan and beyond gives us a wonderful world that we envision for ourselves and our children. Thank you so much. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, you're watching the BBS News with me, Kuloti Guragai. In the headlines. Department of Revenue and Customs considering keeping tax filing open till May end, over 40,000 people yet to file property taxes. And European Union to provide 1 million euros to support Bhutan's digital learning and skill development initiatives. With the property tax filing season drawing to a close today, there are still approximately 40,000 property owners who have yet to file their property taxes. This is according to the Department of Revenue and Customs. The department is now considering keeping the tax filing open for another month. If approved, this will also apply to personal income taxpayers who earn rental income. The Department of Revenue and Customs started collecting property taxes in January this year. However, due to the system being implemented for the first time, tax collection experienced delays. In response, the government extended the deadline by one month in March. As today is the last day to file taxes after the extension, Revenue and Customs Office and Gewog centers were swamped by people. Most of the people BBS talked to complained about system failures leading to the delays. We come to file our taxes every day, but it is the system that has failed. Instead of improving, the system is not working each day. It's not fair on the people if they are penalized. ཁྲལ་བཏབ་མ་ཚང་མི་དེ་མི་སེར་གྱིས་ཁྲལ་བཏབ་པ་མ་འོངམ་མེན་པར་འབད་ཞིནམ་ལས་ཏེ་ This delay is not because our people did not come to file their taxes. It's because the system is not working. Some people have to walk for 6 hours to reach the Gewog office, and when the system doesn't work, they have to walk back 6 hours again. དྲུག་དེ་རེ་རྐང་སྟོང་འོང་། ནཱ་འོང་སིསི་ཊེམ་འདི་མ་བཏུབ། ལོག་སྟེ་གྷན་ཊ་དྲུག་དེ་རེ་ཏེ་ཕྱི་ནང་འགྱོ་དགོ་པས། ས་ཁྲལ་བསྡུ་ནི་གི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ཨིན་ཊར་ནེཊ་གི་དཀའ་ངལ་ཐོན་ཡི་ལགས། ད་ང་བཅས་མཐའ་ཟུར་གྱི་སྤྱི་འོག་འདི་ཚུ་ནང་ལུ་ད་ང་བཅས་རྒེད་འོག་གི་ཉིནམ་དེ་སྒྲིག་འབད་དེ་གིས་ས་ཁྲལ་བསྡུ་ལེན་འབདཝ་ད་ལུ་ད་ཨིན་ཊར་ནེཊ་གིས་མ་བཏུབ་པར་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ཏེ་དུས་ཚོད་ཁར་འབད་མ་ཚུགས་པར་ལགས། དུས་ཚོད་ཁར་འབད་མ་ཚུགས་པར་ས་གོ་གཅིག་ནང་འབད་མ་ཚུགས་པར་ས་གོ་སྤོ་ཡི་སྤོ་ཡི་འབད་ཨ་ནི་བཟུམ་འབདཝ་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ཨིན་ཊར་ནེཊ་གིས་མ་བཏུབ་པའི་སྒང་ལས་ད་ཁོང་ལཱ་ཏོ་རྐྱབ་འདི་ནང་ལས་ལཱ་འདི་མ་བཏུབ་འབདཝ་ད་ལུ་ཏེ་དགྲ་བོ་མ་འདྲཝ་ཉུང་ཤས་སྐྱེཝ་མས། According to the National Land Commission's record, there are close to 200,000 property owners in the country. Out of them, more than 154,000 taxpayers have paid their taxes amounting to around 424 million ngultrum. While there are issues with system failures, the department says it has been receiving around 4 to 5 million ngultrum daily as tax payments on average. ད་ལྟོ་རྒྱུ་དངོས་ཀྱི་ཁྲལ་བཏབ་ནི་གི་སིསི་ཊེམ་གྱི་དཀའ་ངལ་དུམ་གྲ་ཅིག་ཐོན་ཏེ་ཡོད་ཟེར་ཞུ་ནི་སྦེ། འདི་དང་ཞག་ལས་ར་ཐོན་དོ་མི་རྩ་ལས་ར་མེན། I agree that there is a little problem, but this problem has not been there for a long time. It has only been a few days. One main reason is because people wait for the last minute to pay their taxes. When the number of taxpayers increases to around 3,000 to 4,000, it overloads the system. སིསི་ཊེམ་འདི་བཅོས་པའི་སྒང་ལས་འདི་སིསི་ཊེམ་གྱིས་ལྗིད་འབག་མ་ཐེག་པའི་དཀའ་ངལ་གྱིས་སྦེ་བརྟེན་ཏེ་གིས་སྦེ་ཏེ་ད་ལྟོ་གི་གནད་དོན་དཀའ་ངལ་དུམ་གྲ་ཅིག་ཐོན་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ། He also said the interconnectivity of the property tax system with other systems like Bhutan Integrated Revenue Management System or BIRMS for payment gateways and the e-Sakhur system managed by the National Land Commission is also hampering its functionality. He said if any of these systems experience an issue, it directly impacts the property tax system. ཁྲལ་བཏབ་མ་ཚུགས་པར་མི་40,000་དེ་ཅིག་ཡོདཔ་ཨིན་པས། ད་འདི་གི་ཐབས་ལམ་འདི་ང་བཅས་ཁ་ཐུག་ལས་འབད་བ་ཅིན་འདི། There are around 40,000 people who have not been able to pay their taxes so far. As a solution, we put a letter to the ministry. There will be no extension of time for tax payment, but within one month starting today, if people pay their taxes, there's going to be exemption on late payment fees. ཏེ་ཉེས་ཆད་འདི་མེདཔ་སྦེ་ཏེ་འབད་ནི་གི་ཏེ་ཐབས་ལམ་ཅིག་བསྟན་དོ་ཟེར་ཞུ་ནི་ཨིན་ལགས། The GovTech agency responsible for delivering efficient and technology-based government services stated that in order to address system overload issues, they are currently in discussions with the vendor who developed the system. They plan to address any design flaws and implement a solution to pre-calculate taxes for the upcoming tax season. With additional information from Sonam Dargay and Pema Tshong, this is Samten Dolkar, BBS News. To know more about the situation in the districts, we will now talk to our reporters in Samtse and Paro. Hello, Pasang and Namgay. Can you hear me? Yes, Kula, we can hear you. Yes, sir. What are some of the issues people are facing in your district? We heard some people had to walk for hours to file their taxes. Well, can I start? Yes, please. All right. Well, I agree that some of the people have walked and worked for hours to pay their taxes. This is basically because most of the gewogs, for instance, in Haa, is located in far-flung places. And in Paro, of course, although the gewogs are located in the vicinity, people had to go again and again to ascertain the amount of the taxes they are owed or they had to pay, because unlike in the past, the tax has multiplied by hundreds, and they were not aware of how many they had to pay for the customs. And the another reason that I have learned through communicating with gewog officials and other officials was that our people who are not very tech friendly had to rely on limited number of gewog officials that assisted them in filing their taxes. And also there was another cause that may have delayed the tax filing was that after the details and the documents being filed by the gewog officials, it had to be confirmed and verified by the customs office. That is one reason they pointed out was time consuming. Okay. Yes, can we hear from Samtse reporter Pasang? Yes, la. The case is quite similar to that of Paro la. Yes. Talking to the gewog officials here, many said, like other districts, the tax filing process in Samtse and its 15 gewogs has been quite challenging with the new tax filing system now. And most of them said that PTS, or the property tax system, was constantly out of service, and it was quite impossible to get anything done at some phase of life la, time la. And not only the gewog officials, I've talked with also a few of the residents, and they also complained that the whole process was very time consuming and full of glitches. But despite these challenges, gewog officials involved in the tax filing procedures, like tshogpas, mangmis, and gewog ADMs and GUPs and many more la, they have been putting in extra efforts just to ensure taxes were filed on time. Yes, Pasang, DRC claims the issue has been there for only a few days. How's the ground reality? Yes, la. But from what I've been hearing, many people have been experiencing issues with the new system for quite some time now, not just recently. Most of the residents said this has been a recurring problem. Even residents I've spoken to over the past few months have shared similar experiences la. Many of them had to return home just because of system failure. Yes. Tshogpas and Mangmis were trained by DRC to facilitate tax filing la. Have they been helpful? Namgay, if you could answer that. We already heard from Pasang. Yeah, well, thank you. That's true that the Tshogpas and Mangmis were trained on to facilitating the tax filing. However, the enactment of the property tax 2022 began since January. The training was done only sometimes in February. So that also has maybe contributed to the delay in tax filing. And of course, once some of the Tshogpas and Mangmis that we communicated said once they are acquainted with the system, the system itself is quite user-friendly. Of course, due to the buffering or the slow system, yes, of the, yeah, that may have hampered in the delaying of the tax payment. Because the property tax filing system has been online for a few months now. Did you ask people why they waited until the last minute la? Any one of you can answer. Well, if I say something, it is an interesting question, of course. To be really honest and practical, we have the habit of keeping all or maybe certain jobs at the 11th hour. So this could be one reason. But this time, people had their reasons to wait also, because they have been hoping for the interventions from the new government, while some had confusions in the concession, such as concession of 90% in the wetlands, similarly for highland communities and dry land. So maybe these are some of the pertinent issues that had resulted in waiting for the last hour. That's, Pasang, do you have anything to say on this? On this question la, I've also talked with the Gewog officials here in Samtse. Yes. And while there was no exact answer to this question, but the Gewog officials here, they speculate that the last minute rush, especially this year, might be attributed to issues related to the online system. And with the fact that most of the villagers being helpless and not so educated in terms of filing their taxes, although some managed to file their taxes on time, many of them had to seek assistance from Gewog officials la. And witnessing numerous people leaving without completing their task from Gewog offices, these things might have discouraged many of them to wait for until the deadline day. Yes, thank you so much, Pasang and Namgay, for joining us. Moving on, technological advancement is taking the world by storm. It has touched the lives of individuals in every section of society. However, not everyone is digitally literate to take advantage of this technological advancement. To empower monks to use digital technology meaningfully, a workshop called Digital Monk Era was held at the Jigme Namgyel Wangchuck Super Fab Lab in Thimphu recently. It was supported by the Bhutan Foundation. Close to 40 participants from the Central Monastic Body attended the two-day digital literacy workshop facilitated by four trainers from the DHI Innotech. The workshop, initiated by Kezang Choden Tashi, the Executive Director of the Buddhist Art and Cultural Conservation Center, provided the participants with basic knowledge on emerging technologies, including cryptocurrency, blockchain, artificial intelligence, and social media. ད་ནངས་པ་གི་ད་འཕྲུལ་རིག་གསརཔ་ཏེ་ཀྲིཔ་ཊོ་ཀ་རེན་སི་ཨིན་པས། བློག་ཅེན་ཨིན་པས། ཨེ་ཨའི་ཨིན་པས། ཏེ་ང་བཅས་ར With the changing times, even within the central monastic body, training in digital technologies such as cryptocurrency, blockchain, and AI has become vital. Likewise, social media has also gained importance with the passage of time. We have learned about digital technologies and how to conduct related trainings in the future during the two-day training. ཏེ་ག་ཅི་ག་ཅི་ལྷབ་དགོཔ་འདུག་ག་ཨ་ནི་ཚུ་ག་ར་ཏེ་ང་བཅས་ནཱ་ཉིནམ་གཉིས་ཀྱི་སྦྱོང་བརྡར་ནང་ལྷབ་ཅི་ཟེར་ཞུ་ནི་ཨིན་ལགས། ཏེ་ད་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ང་བཅས་གོམ་པ་མདུན་དུ་སྤོ་ནི་འདི་གནམ་མེད་ས་མེད་ཁག་ཆེ་དྲགས་སྦེ་ཚོར་ཡི་ལགས། ཏེ་ཨ་ནི་འབདཝ་ད་གཙོ་བོ་ད་རེས་ལས་འགུལ་ With global digitalization, it's important for us to keep up with it. The main agenda of the program is to maintain a digital record of every lhakhang and monastery under the central monastic body through digitization. For this, we have this training on camera handling, internet usage, cryptocurrency, and social media. ལས་འགོ་བཟུང་དེ་ལས་བློག་ཅེན་དེ་ལས་སོ་ཤལ་མི་ཌི་ཡ་ལག་ལེན་འཐབ་དགོཔ་འདུག་པ་ལགས། ང་འདི་མི་སྡེ་བརྡ་བརྒྱུད་འདི་ཚུ། During the workshop, participants also presented ideas to digitize scripts and foster online learning for philosophical studies, among others, reflecting a modern approach while preserving the essence of monastic traditions. The participants even expressed some challenges like technological infrastructure, cultural sensitivity, privacy, and security concerns. ད་ང་བཅས་ཀྱི་DHI ཨི་ནོ་ཊེཀ་ནང་ལུ་འབད་བ་ཅིན་ཏེ་ད་རེས་ནངས་པ་ཡར་རྒྱས་འགྱོ་ཡོད་པའི་གི་འཕྲུལ་ཆས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི། DHI Innotech studies show advanced artificial intelligence, blockchain, and Internet of Things benefit the country. We also focus on strengthening Bhutan's innovation ecosystem. ཨི་ནོ་ཝེ་ཤཱན་ཨི་ཀོ་སིས་ཊེམ་འདི་གནམ་མེད་ས་མེད་སྒྲིང་སྒྲི་སྦེ་བཟོ་ནི་ལུ་ཡང་གཙོ་བོ་བཏོནམ་ཨིན་ཟེར་ཞུ་ནི་ཨིན། The Central Monastic Body and the DHI Innotech both have expressed interest in future collaborative projects to expand digital literacy and explore innovative ways to integrate technology into the monastic community. For Tsheyang Tsogyal, this is Kinzang Lhaden, BBS News. Renew, a non-governmental organization focusing on empowering survivors of domestic violence and gender-based violence, inaugurated its community service center in Samtse earlier this year. However, despite its crucial role in providing support, the center has not seen many individuals coming forward to receive its assistance. The center served 16 clients in the past 4 months. The newly opened Community Service Center is situated behind the Samtse General Hospital. The center can accommodate up to eight individuals in its emergency shelter. However, many are unaware of its services. From January to April, we have received around 16 cases, out of which most of the cases were of emotional abuse, followed by economic abuse, and then physical abuse. Some of them we receive a walk-in client, and most of them they are referred cases from hospital, RBP, from Dzongkhag administrations and all. To address the issue, the center plans to initiate its outreach programs aimed at reaching individuals in remote areas soon. People from far-flung areas, they are not well aware of Renew Center, and they are, you know, they don't know where to report it. So that is the thing. So we are not able to reach out to far-flung places. However, this year we are focusing on outreach program. So however, we will try to reach out to those places where the people, they are not aware of this center and the services that we provide. Besides providing case management and counseling services, the center today offers livelihood skilling programs to empower women, children, and men affected by violence. Renew has 10 community service centers across 10 districts. Last year, Renew recorded close to 800 cases, which were mostly related to emotional abuse, with over 370 cases, followed by 216 cases of gender-based violence. For Pasang Dorji in Samtse, this is Sherab Dorji, BBS News. To enhance children's digital learning and skill development and narrow the digital divide, the European Union will provide 1 million euros to the Ministry of Education and Skills Development. This will be done through a new partnership between the European Union and the United Nations Children's Fund, UNICEF, which was announced in the capital today. The STEM and Innovation Division under the ministry will work closely with the UNICEF to implement the initiative. According to the UNICEF country representative, the three-year program will promote digital connectivity and learning opportunities in the country. So, following His Majesty's vision of developed Bhutan, we need to ensure that our children are ready for the 21st century and that they have those required skills. So we're looking at developing, in partnership with the Ministry of Education and Skills Development and funded by the European Union, an architecture of digitization within education. So that's really ensuring that children have digital connectivity and are learning and having the skills required for the 21st century world. So through this partnership, we actually want to have an overarching ecosystem that brings together the different actors working on digitization, making sure there's a good governance system in place, online safety for children, schools are connected, and that schools are connected in an equitable way. So all children having access to digitization in their schools. Once the blacktopping of Chimong Gewog Center Road in Pemagatshel is complete, the entire Gewog Center Road network in the district would have been blacktopped. Residents are all smiles with the blacktopping expected to be finished by the mid of next month after initial hiccups. They said blacktopped roads significantly improve access to healthcare and market. The blacktopping work was given to two contractors in three packages. Only one of them was able to complete the work on time, after the contractor who was carrying out works for the other two packages failed to meet the deadline, the contractors were terminated. འཕྲུལ་ཁང་གི་ལས་རིམ་འདི་ཐོན་པའི་འབདཝ་ད། It was delayed as he could not get laborers during the pandemic. For that, we gave him time extension. But he could not complete the work again. We gave him another extension on the condition that he complete the work with a set target. Even then, the contractor failed to complete the work. That's why we had to terminate the contract as per the tender rules. The work is now awarded to another contractor recently. Works on the 10-kilometer stretch between Thungo to Yurung Center is in full swing. People are already taking advantage of the improved road. ཧེ་མ་འབད་བ་ཅིན། In the past, we had to drive really slowly due to potholes on the road. Today, we can reach our destination quickly. We are happy now. ཐུང་གུ་ཅིག་ནང་ལཱ་འདི་ཚུ་བཟོ་མས་ལགས། སེམས་དགའ་ཡི་ལགས། As the road is being blacktopped, we hope that the vehicle owners would reduce fares. With the road blacktopped now, we can reach the hospital within 2 hours. It used to take us 4 hours in the past. The blacktopping of the 26-kilometer Chimong Gewog Center Road started in 2020. The blacktopping work is done spending over 108 million ngultrum. Almost 100 households of Chimong and Yurung Gewogs will be benefited once the work is complete. For Thinley Dorji in Pemagatshel, this is Deki Lhazom for BBS News. In the ongoing Asian Boxing Confederation Asian Under-22 and Youth Boxing Championships in Kazakhstan, Bhutan boxer Migma Dorji lost his quarter-final bout to Yanar Karap from Kazakhstan today. 22-year-old Migma in blue competed in men's under-22 48 kilogram weight category. His opponent won the match on unanimous decision, meaning all five judges adjudged the Kazakhstani as the clearly winner after three rounds. Bhutan now have 19-year-old Kinley Phuntsho remaining in the tournament. He will face an Indian opponent in the under-22 flyweight category in the quarterfinals on Thursday. Reminder of the headlines. Department of Revenue and Customs considering keeping tax filing open till May end. Over 40,000 people yet to file property taxes. And European Union to provide 1 million euros to support Bhutan's digital learning and skill development initiatives. In the weather forecast from the NCHM, partly to mostly cloudy weather is expected over the country during the next 3 days, with light rain over the isolated parts of the country towards evening or night hours. Gusty winds are also likely over western, northern, eastern and isolated places of southern and central parts of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram and YouTube. Thank you for joining us. See you next time. Gedu College of Business Studies, Royal University of Bhutan announces that the convocation for the graduates of 2019 to 2023 will be held on 22nd May 2024 at the college campus, Gedu. All graduates are cordially invited to attend the convocation ceremony. For confirmation, interested graduates may kindly log on to the college website www.gcbs.edu.bt and register using the link provided under the announcements, registration for Convocation 2024 by 8th May 2024. The Royal University of Bhutan informs the graduates of 2019 to 2023 that the 15th convocation of the Royal University of Bhutan will be held in the respective colleges. The colleges will announce the dates and other details on the websites. For registration and any inquiries, please contact the colleges. The Druk Air Corporation Limited announces vacancy for one dishwasher. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 14th of May 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. The Jigme Namgyal Engineering College announces that the convocation for the graduates of 2019 to 2023 cohorts will be held on 20th of May 2024 at the college campus. All graduates who are interested to attend may register online by 5th of May. Those who have already received their certificates are also eligible to attend the convocation. For further information, please log on to www.jnec.edu.bt. With the possibility of heavy rainfall and early arrival of the monsoon season, when the Wangchu River inflow upstream of the diversion dam below the CHP Trail Raised Tunnel, TRT, Tala is greater than that required by the turbines at the Tala Underground Powerhouse, the dam gates will be operated to discharge the excess water from the dam. Water will also be required to discharge from the dam gates when machines are shut down under outage or for maintenance works. Going near the banks of the Wangchu River from THP Dam down the lines till the outfall of the Trail Raised Tunnel, Tabji under Dala Gewog is very risky. Therefore, in order to avoid accidents, all are requested not to go near along the river banks or its sides and not to attempt to cross the river or the mainstream in between THP Dam and the areas around the outfall of the Trail Raised Tunnel at Tabji. The THP Rinchintse and CHP Chukha hereby kindly informs the general public that it will not be held responsible for any mishaps arising from above. The College of Natural Resources announces that the convocation of the year 2024 for the graduates of 2019 to 2023 will be held at college campus on 2nd of June 2024, coinciding with the auspicious day of the fourth Druk Gyalpo's coronation anniversary. As such, the graduates of CNR for the above year range are asked to register for the said event until 16th of May through Google Form, link available on cnr.edu.bt and Facebook page. For more information, please contact Drupchu Zangmo at 17862636 or email at dzangmo@cnr@rub.edu.bt. ཙའི་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེར། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེར། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལགས། ཝའི་ཟ་ལགས། ལོག་ད་མི་འོང་ག། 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 ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. Kuzuzangpo and warm welcome. Just recently, Bhutan hosted the Sustainable Finance for Tiger Landscapes Conference, a truly impactful global summit. One of the conservation leaders who graced the event with their presence was Mr. Carlos M. Rodriguez, the esteemed Chief Executive Officer of the Global Environment Facility, or better known as GEF. As we talk to Mr. Carlos today, we have the privilege of delving into GEF's important role into Bhutan's conservation efforts. We will explore the organization's past contributions and give insights into its future plans. Join us as we uncover how GEF is shaping the future of environmental conservation in Bhutan and beyond. So, Mr. Carlos, thank you so much for joining us today. We are so honored to have you here, Mr. Carlos. My pleasure, my pleasure. Okay. Now, before we delve into other serious questions about GEF, we will ask about, you know, something about you. Yesterday, when I was going through your bio on internet, I learned that you are the former Environment and Energy Minister in Costa Rica. So I also learned that during your three terms as a minister there, Costa Rica doubled the size of its forests, made its electric sector 100% clean and renewable, and consolidated a national park system that has positioned the Central American country as a prime ecotourism destination. That sounds like an impactful work that you did. Now, could you please share us how you were able to do that and what's the current status of it there? Well, thank you so much. And what Costa Rica has done is little compared to what Bhutan is today, because as opposed to what Bhutan is today, which is a high forest, low deforestation nation, it's a nation that is in peace with nature and has a green energy sector. Costa Rica, because of our development policies in the 1940s and 50s and 60s, created a system, particularly in the agricultural sector, where we destroy our forests, thinking that producing food for the exportation and food security was the right way for our economy and our people. And we found the hard way that destroying our forests and trying to develop agricultural activities was not good for the economy and for the people. And we were forced to restore the landscapes, bring the forest back. And this is part of the work I did. So I was the minister, but I was part of a political process. I was part of a national commitment to restore the landscapes, the hills, the valleys, because we lost the soils, we lost biodiversity, and we lost the water. And those elements were impacting our economy. So we found that there's a balance between productive activities, agriculture, livestock, and conservation. We lost many of our natural ecosystems. And I wish no other countries go through that process because it was very hard on us. And for me, Bhutan is an example of wisdom and vision. Unfortunately, my country, which today is very similar to Bhutan because it's a carbon neutral, nature positive country, we learned the hard way. So I was just part of a process, and my contribution was, you know, trying to set the right policies. But I will say that the whole country was committed to restore nature. And today, the restoration of nature has given us a lot of benefits. We got water once more. We got biodiversity helping us. Biodiversity underpin economic activities. You cannot have coffee, which is our main exportation crops, without pollination by wasps and bees. And we lost that. We lost productivity because there was no biodiversity. And we found that biodiversity is kind of the raw material for ecotourism. People like to travel and see nature, and more and more, as we become more urbanized, people living in cities, we lose contact with nature. So we saw the possibility to offer nature as a way to attract people, and that generates a lot of money. So it has been, I will say, very interesting, very successful. You need a lot of consistency throughout governments, and you need to have aspiration and commitment to pursue these goals, because it is complicated. And in Costa Rica, we got a strong democracy. Every 4 years, there's a new government. We don't have a parliamentarian system. And, you know, different presidents and ministers come and go, and they continue to build on what the previous government has been doing. And I will say that that gives the political stability for the country to achieve these goals. It's truly impactful to hear all these, and I can't really wait to, you know, go to Costa Rica one fine day and then visit the place. Right. So now, if you could also share us your visit to Bhutan today, what's the purpose, and then how did you find Bhutan? Well, I got three objectives for my visit to Bhutan. One is because of this international conference on finance, sustainable finance for tiger conservation. Tigers has been the top predator. If you protect tigers, you're protecting a lot of other species and a lot of other ecosystems. And Bhutan and 15 other nations, which are what we call tiger range nations, countries where you still find tigers, committed in 2010 to stop the decline in the population of tigers. And many reasons are associated to that. Probably two are the main one. One is poaching, because of the trade of parts of tigers, and the other is habitat loss. So since 2010, there has been a, I will say, a comprehensive approach from governments, from scientists, from organizations like the GEF. I mean, the GEF has been supporting governments in protecting tigers and tigers' landscape for, I would say, three decades. We've been able to mobilize around $300 million in that period. And this conference, with the patronage of Her Majesty, aims to increase the actions around different landscapes to continue increasing the population of tigers. The population of tigers has decreased dramatically from 100,000 tigers 50 years ago to less than 3,000 tigers in 2010. And from 2010, countries has been able to double the size of the population, particularly in three nations, India, Nepal, and Bhutan. Some countries are still struggling with very small populations, which are very vulnerable to many different activities. But that is one of my objectives to come here. The second objective is to see the GEF projects in Bhutan. You know, GEF has been financially supporting the government and the society in Bhutan in protecting nature. We've been doing many works for many years, and we have a portfolio of projects, projects associated primarily to the protection of nature. So this is a great opportunity for me to see, to go to the field and see the projects that the GEF is financing, because by doing that, we can learn much better how we can upscale and give the sustainability element of what we are doing. So being able to see the projects, to talk with the stakeholders, it is important. And the third objective is to talk with the government officials. I had the opportunity to talk with the king and the queen, which are enlightened people with a clear vision. I wish many global leaders had that commitment to the people by protecting nature, but also very importantly with the politicians, with the ministers, with the ministers of finance, environment, agriculture, energy, which are the key partners for us at the GEF. And it is an inspiration to be able to hear the wisdom and the political commitment of these political leaders. This also helps me to bring more resources and put them in use for the government so they can continue upscaling their efforts in terms of sustainability. I don't want Bhutan to go through the same process that my country, Costa Rica, went, because we had the wrong ideas for development. And yes, of course, Bhutan has always been an inspiration in terms of values and principles. And I need to learn a lot from this country. And this is my third objective, coming here and learn from the government, learn from the people, learn from the Majesty in terms of the big challenges, because Bhutan may be doing very good, but at the global level, the impact of climate change and loss of biodiversity can generate big impacts. Even though you protect your forests, climate change, and particularly the impact on water resources may be very heavy on Bhutan. Exactly. Now, Global Environment Facility, we have been talking about it a lot. I'm pretty sure a lot of people out there have heard about Global Environment Facility or GEF through BBS, but a lot of them must be eager to know what it really is. If you could say a little about GEF. Well, I'm very grateful with BBS that has been, you know, promoting the work that we do. The GEF is this multilateral fund. It's like a bank, but instead of giving loans, we give grants. And it is the product of an agreement of 187 countries. 30 years ago, 187 countries agree on providing funding to developing nations so they can implement actions that respond to the international environmental agreements. We got agreements on nature, we got agreements on the climate, we got international agreements on land restoration, and on chemicals and pollutions. So the GEF is the financial mechanism that provides grant money to countries to implement those commitments. For example, Bhutan may have an issue of toxic pollutant coming from the industry, coming from the medicals, from hospitals, coming from regular waste, and we are the ones that provide strategic fundings so that management of that waste can be the right one. Bhutan has a commitment to electrify the transportation sector. So the GEF comes and does the investments to do the piloting, to do the research, to do investments in how do we go from fossil fuels into a green e-mobility scheme. And yes, of course, the GEF has been providing resources to Bhutan to create the system of protected areas, which is extremely important. And I believe that, you know, keeping a healthy system of protected areas will not only help the local economy by being more resilient to climate change and loss of biodiversity, but also gives Bhutan an opportunity to become a major tourist destination, which is something that I heard from the King, I heard from the Prime Minister. Big investments are being done in airport, in new airport, new agreements with airlines, which in a matter of few years, Bhutan may become a major destination for ecotourism. And the GEF resources are available for the country to do those kinds of investments. So today, we have around 2,000 projects in 144 countries with a budget of around $8.4 billion. So we are a large organization. Still, the challenge for us, there's still many challenges, but I feel that we do progress as countries understand better how to better use the GEF resources. Right. So, I believe GEF started providing assistance to Bhutan starting 1992, 1 year after its launch in 1991. It provided assistance to Bhutan Trust Fund to start with. And then, since then, you said one of your objectives to visit Bhutan was to see how the GEF projects are doing. So how do you think you know, from 1992 to now, how do you think the impact of your GEF's financing mechanism has really worked in Bhutan? Well, that's a very good question. So, because we use money from donors, the money is coming from the US, Canada, Europeans, Australia, New Zealand, Japan, developed nations. Since we use their resources and we are using the taxpayers' resources, we have all kind of accountability and monitoring and reporting systems. So we constantly assess the impacts of the projects that we do. And as an average, around 90% of all the GEF projects, in between 80 to 90%, rank highly satisfactory. But when I see the portfolio of what we've been doing in Bhutan, the positive ranking goes very high, up to 95%. So that means that there is political consistency, there is human capacities, there are strong partnerships within the central government here in Bhutan and the implementing agencies. This can be UN agencies or international conservation organization. So we monitor and report, and we assess the effectiveness of our policies and the effectiveness of the implementing agencies in Bhutan. And Bhutan always rank very, very high, which is quite satisfactory. So that is a good reason for me to come here and learn more on Bhutan, on why they do so good. So I can go to other nations, other countries, and bring the learned lessons out of Bhutan and try to implement similar approaches. Right. So were you able to learn anything from here during those few days? Oh, yes, of course. I mean, there's something that we constantly underestimate, which is the vision, the long-term vision. Many countries, because of limitations, human limitations or political limitations, are unable to have clear the long-term vision. What do we want in 20, 40 years? And Bhutan is always very clear of what they want. Also, I see a lot of political consistency across agencies. So in many countries, the big political challenges are the different views within ministries of environment and ministries of energy. And in Bhutan, there is no conflict because you got energy and environment in the same agency, which is very clever. So these are the kinds of things I've been learning. But most importantly, has to do with ambition and aspiration from the political point of view. And I've been very impressed by what I have seen. And I hope that many other countries can do similar. Looking into the future, I think that we need to use Bhutan as a testing ground where we can bring politicians, private sector, and NGOs from other countries and see what Bhutan is doing here, so there can be South-South cooperation within nations, and this is something very important for the GEF. Right. Now, Mr. Carlos, one of the main concerns, you know, Bhutan graduated from LDC, and then one of the main concerns from a lot of Bhutanese was, you know, international financial entities like GEF withdrawing their, you know, financing from our country. So how do you think is how will the GEF's involvement be in future, despite the fact that, you know, Bhutan graduated from LDC? First, let me say that I'm super happy that Bhutan has done whatever they needed to do in order not to be an LDC country. And that is great, but it brings challenges. For example, we used to provide to Bhutan a lot of money for climate adaptation because of their LDC condition. Now that they are not in LDC condition, we don't provide Bhutan with this specific climate adaptation funds, but there are other opportunities. As the GDP per capita grows, as the economy grows, Bhutan will have new sources of resources that can be available for them. But I believe that the big challenges in Bhutan, like many other developing countries, is not if they can afford or be subject to international cooperation. It's a matter of debt, debt for development. And When I see the financial condition in Bhutan, I see that there's a big debt, foreign debt. So most of the savings that this country has goes to pay debt. So that is a big, big issue. So we got ideas on how do we solve two problems. One is protecting nature and dealing with debt. So debt swaps, using your debt as a way to mobilize more resources for nature conservation, will be a very interesting option for Bhutan. So Costa Rica, my country, went through something similar. Costa Rica used to be the poorest nation in the Western Hemisphere 100 years ago, and today Costa Rica's human development standards are higher than in many countries in the global north. And the fact that we were not subject anymore to traditional cooperation was not a limitation. And I think that Bhutan is learning that. I see a very clear tendency on economic growth. So that economic growth will eventually give the opportunities to Bhutan to mobilize financial resources that previously came as aid because of their LDC condition. So it is a process of change, and we need to see it on the positive side. I believe that once more, having such a big burden because of their international debt, give us the opportunity to negotiate that debt and do a swap kind of to nature conservation. I think that the conservation trust funds in Bhutan has the human and financial conditions to participate in these debt swaps. So the debt relief process by using resources and channeling to nature may be a very good option looking into the future. The other potential source, new source of finance to Bhutan may be the carbon credits coming from the forest sector. We're still far from having a global system that really compensates countries for the positive benefit of keeping your forest. Bhutan has a lot of forest, it's carbon neutral, but nobody pays them for that. So one of the reasons of my visit, and I had a very interesting conversation with your prime minister about bringing together nations which are what we call high forest, low deforestation nations. These countries are giving a global service, a global benefit by keeping these carbon stocks and contributing to climate mitigation. But these countries are not being properly compensated, financially speaking, for that service. So we need to create a group of countries that becomes a major political force, so the price of carbon and the expansion of the carbon market can be a good new additional source of finance for Bhutan and many other countries. Right, right. Now, going forward, because electric vehicle, for example, in Bhutan as of now is very popular when it comes to GEF's financing. Now, going forward, how does GEF plan to involve itself with Bhutan? Well, the Prime Minister told us that for him and for the government, it is a high priority to invest in e-mobility. And e-mobility is not just moving towards electric vehicles, it is a new paradigm of mobility, whereby public transportation may be a good way to decarbonize. I'm very pleased that the Prime Minister drives an electric car. How many prime ministers in the world drive an electric car? I will say less than 10. So that shows us the commitment. In order to really electrify the transportation sector, you need to do a lot of early investments in piloting, in demonstrating the new technologies, and bringing all sectors around it. And yes, of course, in helping make the cost of the purchase of these buses or particular cars something that can be affordable, because the technology is still very expensive. Yes, there is a benefit by the fact that you don't need to purchase fossil fuels, which are becoming every day more expensive, and that down the line will be the savings. But I think that Bhutan has a very clear commitment in going into e-mobility, and the GEF, today is the number one source of finance grant money for e-mobility. So, Mr. Carlos, now before we end this conversation, do you want to say anything about your visit here in Bhutan, or about GEF, or about Bhutan's conservation efforts, anything? Yes, of course. As I previously said, coming to Bhutan has been something that I had in my priorities for many years, because when I was a minister in the late 1990s, Costa Rica and Bhutan began to collaborate and cooperate within themselves. These are two countries that didn't have diplomatic relationship, didn't have trade relationship, but we share a lot of things. And we felt that through the help of the GEF and other nations, we were able to begin exchanging experiences. So based on the fact that I was back in the 1990s helping in this South-South cooperation, I always had a personal interest to visit the country. And yes, of course, visiting the country for me has been extremely positive from the intellectual, spiritual point of view, which is very important, because this country, as opposed to many countries, do have very clear that what they want to do at the end of the day. So having a country that is very consistent in principles and values is an inspiration. And this does help me in my work in countries which are in conflict, countries which are coming from a conflict, an armed conflict, countries which are struggling in terms of human development, countries that has been highly impacted by climate change. I mean, the forest in Bhutan has become a safety net to them. But many countries who lost their forests are now feeling the high impacts of climate change. And this has become a very serious matter. So coming here helps me understand much better the things that the GEF should be doing in other countries so they can catch up with what Bhutan is doing right now. Mr. Carlos, so this is the end. Again, thank you so much for joining us today. I truly hope that GEF's contribution to Bhutan and beyond gives us a wonderful world that we envision for ourselves and our children. Thank you so much. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ཟེར། ལགས། སེམས་གསོ་སྟེ་ད་རེས་ཡང་དེ་ཏོག་ཙམ་ཞུ་ནི་ལགས། ཨིན་མས། ཐུགས་རྗེ་ཆེ་ཡོད་དེ་སྦེ། ལགས་སོ། ཐུགས་རྗེ་ཆེ། འགོ་བཙུགས་གནང་ཤིག་ལགས། ང་ཉེ་བའི་ལམ་ནང་ལུ་ད་ལྟ་རྟེན་འབྲེལ་བཟང་བའི་ནུ་ཆུ་མེན་འགྲོ་ར།